ཙན་དན་བཀོད་པའི་རྒྱལ་ཁབ་ནང་། དེ་ལུ་ངེའི་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཆུ་བ་ཆུ་གི་རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཕྱི་ཁ་ས་གནས་ཐེམ་ཐད་ཁ་ལས་ཕར་གཟིགས་ཏེ་བཞུགས་མི་ག་ར་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་དཔལ་སྒྲོན་གྱིས་སྐུ་གཟུགས་བཟང་པོ་ལགས། ད་ད་རིས་ཀྱི་ལས་རིམ་ནང་ལུ་གནས་ཚུལ་དང་གནམ་བཟང་ངན་འདི་བཟུམ་སྦེ་ར་གཟའ་སྐར་འཕྲོད་སྦྱོར་དང་མི་མང་གསལ་བསྒྲགས་ལས་རིམ་འདི་ཚུ་ཕུལ་འོང་། ད་འདི་ཚུ་མ་ཕུལ་ཧེ་མ་གནས་ཚུལ་འདི་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རིས་བཀྲ་ཤིས་ཆོས་རྫོང་ནང་སྦེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁྲི་འཛིན་དང་ལྷན་འཛིན་ཚུ་ལུ་གོ་གནས་གསར་བསྐོས་ཀྱི་དར་གནང་ཡི། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་འོག་གི་མཐའ་འཁོར་གནས་སྟངས་དང་ས་གཞི་བསྒྱུར་སྒྲིག་ལས་ཁུངས་ཀྱི་ཡོངས་ཁྱབ་མདོ་ཆེན་བཀྲ་ཤིས་དཔལ་འདི་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁྲི་འཛིན་སྦེ་བསྐོ་བཞག་གནང་ནུག། དེ་ལས་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ལྷན་འཛིན་བཞིཔ་འདི་ཡང་བཀྲ་ཤིས་གཡང་རྩེ་རྫོང་བདག་བ་བུ་རམ་ཤེར་པ་དང་སོ་ནམ་དང་སྒོ་ནོར་ལྷན་ཁག་འོག་གི་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱི་ཡོངས་ཁྱབ་མདོ་ཆེན་ཀུན་ལེགས་ཚེ་རིང་། དེ་ལས་གསར་སྤང་རྫོང་བདག་བློ་བཟང་རྡོ་རྗེ་དང་སེ་ལིས་བྷུ་ཊཱན་སྒེར་སྡེའི་བཀོད་ཁྱབ་གཙོ་འཛིན་འོགམ་དང་ཐིམ་ཕུག་བརྡ་དོན་འཕྲུལ་རིག་གླིང་ག་གི་ཧེ་མའི་བཀོད་ཁྱབ་གཙོ་འཛིན་འགོ་དཔོན་མཁས་དབང་ཚེ་རིང་རྡོ་རྗེ་ཚུ་ཨིན་མས། ཞི་གཡོག་ལྷན་ཚོགས་ཀྱི་ཁྲི་འཛིན་དྲག་ཤོས་ཀརྨ་ལྷ་མོ་རྡོ་རྗེ་གིས་འགོ་ཁྲིད་འབད་དེ་ཡོད་མི་ལྷན་ཚོགས་གསུམ་པའི་གནས་ཡུན་ལོ་ལྔ་པོ་འདི་སྤྱི་ཟླ་བཞི་པའི་སྤྱི་ཚེས་16་ལུ་ཚང་ཡོདཔ་ཨིན་མས། འབྲུག་གི་རྩ་ཁྲིམས་ཆེན་མོའི་རྩ་ཚན་26་པའི་དོན་ཚན་2་དང་འཁྲིལ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁྲི་འཛིན་དང་ལྷན་འཛིན་ཚུ་ཡང་བློན་ཆེན་དང་འབྲུག་གི་ཁྲིམས་སྤྱི་བློན་པོ་དེ་ལས་ཚོགས་དཔོན་དང་རྒྱལ་ཡོངས་ཚོགས་སྡེའི་ཁྲི་འཛིན་ལྡོག་ཕྱོགས་ཚོགས་པའི་འགོ་ཁྲིདཔ་བཅས་ཀྱིས་གྲོས་མཐུན་ཐོག་ལས་གྲོས་འདེབས་ཕུལ་བའི་མི་ངོ་གི་མིང་ཐོའི་ནང་གསེས་ལས་འབྲུག་རྒྱལ་པོ་མཆོག་གིས་བསྐོ་བཞག་གནངམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། གཞུང་གྲྭ་ཚང་གི་གཙུག་ལག་སློབ་དཔོན་གྱིས་ད་རིས་ལས་ཐ་ག་ནང་གི་སྨོན་ལམ་ཆེན་མོ་ཐེངས་11་པ་འདི་དབུ་བཞུགས་མཛད་གནང་དོ་ཡོདཔ་ཨིན། ཏེ་སྨོན་ལམ་ཆེན་མོ་འདི་ཡང་བླམ་གནས་བརྟན་གྱིས་གཙོས་པའི་ཐ་ག་རབ་སྡེ་ལས་དགེ་སློང་ཞལ་གྲངས་200་དེ་ཅིག་གིས་གནང་དོ་ཡོདཔ་ཨིན་མས། དོ་རུང་སྨོན་ལམ་ཆེན་མོ་གནང་ས་ལུ་དད་ཅན་གྱི་མི་སེར་700་ལྷགཔ་ཅིག་ཡང་འཛོམས་ནུག། ཉིནམ་དྲུག་གི་རིང་གནང་མི་སྨོན་ལམ་ཆེན་མོ་འདི་གཟའ་སྤེནམ་གྱི་ཚེ་བཀའ་དབང་གནང་སྟེ་གྲོལ་ནི་གི་ལས་རིམ་འདུག། འཇིགས་མེད་རྡོ་རྗེ་དབང་ཕྱུག་མི་མང་དཔེ་མཛོད་ཁང་འདི་ཐིམ་ཕུག་ཆུ་བ་ཆུ་ལས་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་འོག་གི་རྒྱལ་ཡོངས་དཔེ་མཛོད་དང་རྟེན་མཛོད་ཀྱི་ས་གོ་ནང་ལུ་སྤོ་ཡོདཔ་ཨིན་མས། ཏེ་དཔེ་མཛོད་ཁང་ས་གོ་གསརཔ་ནང་སྤོ་བའི་གི་ཤུལ་གཞུང་འབྲེལ་སྒོ་འབྱེད་འདི་ད་རེས་འགོ་འདྲེན་འཐབ་ནུག། སྤྱི་ལོ་1978་ལུ་འགོ་བཙུགས་ཏེ་ཡོད་མི་དཔེ་མཛོད་ཁང་འདི་ནང་ལུ་ད་རེས་ཀི་དེབ་60000་དེ་ཅིག་ཡོདཔ་ད་དེ་གི་ཞབས་ཏོག་ལེན་མི་2000་ལྷགཔ་ཅིག་ཡོདཔ་ཨིན་མས། ལྕང་བྱི་བྱི་ལུ་ཡོད་པའི་རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱི་སྡོད་ཁྱིམ་ནང་སྡོད་མི་ཆ་ཁྱབ་གཞུང་གཡོག་ནང་ལས་དགོངསམ་མ་ཞུ་ཚུན་ཚོད་ཁོང་ར་གི་ཁྱིམ་ནང་ར་སྡོད་ཆོག་ནི་ཨིན་མས། ཨིན་རུང་གཟའ་སྤེནམ་གྱི་ཚེ་ཟླ་འགྱེལ་ཚུ་དང་ཕྱད་ནི་ཟེར་བའི་ལས་རིམ་གྱི་སྐབས་ལུ་བློན་ཆེན་གྱིས་གསུངས་མི་ནང་ལུ་ཐིམ་ཕུག་ལྕང་བྱི་བྱི་ལུ་ལས་འཛིན་གྱི་ཁྱིམ་ཚུ་ཐོབ་ནི་གི་དོན་ལས་སྒྲིག་གཞི་ཚང་དགོཔ་ཡོད་ཟེར་ཨིན་མས། ཏེ་ད་རེས་ཀྱི་གཞུང་དབུ་བརྙེས་ཏེ་ཉིནམ་དང་པའི་ཚེས་ལས་ར་དངུལ་རྩིས་ལྷན་ཁག་ལུ་ལྕང་བྱི་བྱི་གི་སྡོད་ཁྱིམ་ནང་སྡོད་མི་ཚུ་གི་དོན་ལས་ ཁང་གླ་གི་གན་ཡིག་བསྐྱར་ཞིབ་འབད་དགོ་པའི་ཁར་འོང་འབབ་ཆུང་བ་ཚུ་གི་དོན་ལས་སྡོད་ཁྱིམ་ཚུ་རྐྱབ་དགོ་པའི་བཀོད་རྒྱ་གནང་ཡོདཔ་ཨིན། དེ་གི་ཀོན་ཌི་ཤཱན་ཚུ་ཐུགས་ཐག་བཅདཔ་ད་ལུ་མར་སྡོད་མི་ཚུ་ལཱ་གཡོག་འདི་ཐིམ་ཕུག་ལུ་ར་འབད་དགོ་ཟེར། ཨོ་ཁེ། ད་ལཱ་གཡོག་འདི་ཐིམ་ཕུག་ལས་སྦེ་ས་གནས་གཞན་ཁར་ཏེ་ང་བཅས་ཊཱནསི་ཕར་སྦེ་ཡར་སོང་པ་ཅིན་གནས་སྤོ་འདི་ཡར་སོང་པ་ཅིན་ཏེ་ཁོང་སྡོད་མི་ཆོག་ཟེར་ཞུ་ནི་མས། གཉིས་པ་ཟེརཝ་ད་ལུ་ད་ལྕང་ཇི་ཇི་ལུ་སྡོད་མི་ཆ་ཁྱབ་ཀྱིས་ཏེ་ཐིམ་ཕུག་ཁྲོམ་སྡེ་གི་ནང་འཁོད་ལུ་ཏེ་ཁོང་གི་མིང་ཐོག་ཁར་ཡང་ཁོང་གི་ཨམ་སྲུ་གི་ཨམ་སྲུ་འབད་རུང་ཕོ་སྐྱེས་འབད་རུང་ཁོང་གི་མིང་ཐོག་ཁར་ནང་ཁོང་གི་སྤའུསི་གི་མིང་ཐོག་ཁར་ནང་ལུ་ཏེ་ས་ཆ་འདི་མ་པ་ལས་མ་ཆོགཔ་སྦེ་ཨིན་ཟེར་ཞུ་ནི། དེ་གིས་མ་ཚད་ཏེ་ལོ་ལྟར་བཞིན་དུ་དངུལ་ཕོགས་ག་དེ་སྦེ་བཟོ་དོ་ག་ཨ་ནི་བཟོ་མི་འདི་དངུལ་ཕོགས་ཐོབ་མི་འདི་ཏེ་རྩིས་ཕབ་སྦེ་ཏེ་དབུལ་ཕོངས་དཀའ་ངལ་གྱིས་ཕོག་མི་ཚུ་གི་གྲལ་ཁར་ཨིན་པ་ཅིན་ཏེ་མར་སྡོད་ཆོགཔ་སྦེ་བཟོ་ནི་ཨིན། ཏེ་འདི་མེན་པ་ཅིན་ཏེ་འདི་མར་སྡོད་མ་ཆོགཔ་སྦེ་ཏེ་ཨ་ནི་སྦེ་ཏེ་སྒྲིག་གཞི་ཅིག་བཟོ་སྟེ་འདུག་ཟེར་ཞུ་ནི། ཏེ་ང་བཅས་ཀྱི་ཧོངས་ལས་འདི་ཨ་ནི་སྒྲིག་གཞི་ལུ་གནས་ཏེ་གིས་སྦེ་ལག་ལེན་འཐབ་ཆོགཔ་སྦེ་ཏེ་ང་བཅས་ཐུགས་ཐག་བཅད་ཚར་ཡི་ཟེར་ཞུ་ནི། འབྲུག་རྒྱལ་ཁབ་འདི་གངས་ལྗོངས་ཀྱི་ས་གོ་ནང་འབདཝ་ལས་ས་ཡོམ་དང་ས་རུད་ཆུ་རུད་དེ་ལས་ནགས་ཚལ་མེ་རྐྱེན་བཟོ་མི་གི་རྐྱེན་ངན་ཚུ་འབྱུང་ནི་གི་ཉེན་ཁ་ཆེ་སུ་ཡོདཔ་ཨིན་མས། ཏེ་མཁས་མཆོག་ཚུ་དང་འཁྲིལ་བ་ཅིན་རྐྱེན་ངན་དེ་ཚུ་ལས་བརྟེན་པའི་སྟབས་མ་བདེཝ་ཚུ་སེལ་ཐབས་ལུ་རྐྱེན་ངན་དེ་ཚུ་གནོད་མ་ཚུགས་པའི་གཞི་རྟེན་མཁོ་ཆས་རྐྱབ་དགོཔ་འདི་ཁག་ཆེ་ཟེར་ཨིན་མས། ཕུན་ཚོགས་གླིང་ལུ་སྦེ་ལོ་ལྟར་Green Technology Challenge ཟེར་སྔོ་ལྗང་འཕྲུལ་རིག་གི་འགྲན་བསྡུར་ནང་ལུ་གྲལ་ཁར་གཏོགས་མི་ཆ་ཁྱབ་ཀྱིས་རྐྱེན་ངན་དེ་ཚུ་གིས་གནོད་མ་ཚུགས་པའི་གི་སྡོད་ཁྱིམ་རྐྱབ་ནི་གི་གནས་སྐབས་ཚུ་སྟོན་ཡོདཔ་ཨིན་མས། སྔོ་ལྗང་འཕྲུལ་རིག་གི་འགྲན་བསྡུར་འདི་ནང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་ནང་ལས་སློབ་ཕྲུག་སྡེ་ཚན་ལྔ་གིས་གྲལ་ཁར་གཏོགས་ནུག། ཏེ་འགྲན་བསྡུར་འདི་ཡང་རྒྱལ་ཁབ་ནང་གནམ་གཤིས་འགྱུར་བ་དང་རྐྱེན་ངན་ཚུ་གིས་གནོད་མ་ཚུགས་པའི་ཁྱིམ་བཟོ་བཀོད་འབད་ནི་ལུ་གཙོ་བོ་བཏོན་ཡོདཔ་ད་འདི་ནང་ཉེན་སྲུང་དང་སྟབས་བདེ་ཧིང་དེ་ལས་ཁྱིམ་འདི་ཚུ་ནང་སྡོད་མི་ཚུའི་ཕན་བདེ་ཚུ་ལུ་གཙོ་རིམ་བཟུང་ནུག། འགྲན་བསྡུར་འདི་ནང་ལས་རྒྱལ་ཁ་ཐོབ་མི་ཚུ་གིས་ལག་ཁྱེར་དང་འབྲེལ་དངུལ་ཀྲམ་50000་དང་ཨང་གཉིས་པ་ཐོན་མི་དེ་གིས་དངུལ་ཀྲམ་20000་དེ་ལས་ཨང་གསུམ་པ་ཐོན་མི་ཚུ་གིས་དངུལ་ཀྲམ་25000་ཐོབ་ནུག། རྒྱལ་ཁ་ཐོབ་མི་སྡེ་ཚན་ཚུ་གིས་བཏོན་ཡོད་པའི་ཐབས་ཤེས་དང་གནས་སྐབས་ཚུ་ཏཱ་ར་ཡ་ན་གཞི་ཚོགས་ཀྱི་ཤུལ་ལས་ཁྱིམ་བཟོ་བཀོད་འབད་བའི་སྐབས་ལག་ལེན་འཐབ་ནི་ཨིན་མས། Change, and with the change of climate events, we have focused in གནམ་གཤིས་དེ་འགྱུར་བཅོས་འགྱོ་མི་དང་བསྟུན་ང་བཅས་ཀྱིས་ཡང་བཟོ་བཀོད་ཁག་གསུམ་ལུ་གཙོ་བོ་བཏོན། དེ་ཚུ་ཡང་གནམ་གཤིས་དང་མཐུན་ཏོག་ཏོ་དང་ས་ཆ་དང་བསྟུན་པའི་རྒྱུ་རྐྱེན་དེ་ལས་རྒྱུ་ཆ་གདམ་ཁ་རྐྱབ་ནི་ཚུ་ཨིན། ཨ་ནི་འདི་ང་བཅས་ཀྱི་ཕྱག་ཞུ་མི་མི་སྡེ་ཚུ་ནང་ཉེན་ཁ་མར་ཕབ་ཀྱི་དོན་ལས་ཏཱ་ར་ཡ་ན་གི་གཙོ་རིམ་ལས་རིམ་ཅིག་ཨིན། Development program is a Tarayana's flagship initiatives to reduce vulnerabilities. Great significance in improving the rural livelihoods. གྲོང་གསེབ་ཀྱི་སྡོད་ཁྱིམ་ཚུའི་བཟོ་བཀོད་ཡར་དྲག་བཏང་ནི་འདི་གལ་གནད་ཆེ་དྲགས་ཅིག་ཨིན་མས། དེ་གིས་མི་ཚུ་ལུ་རང་ལུགས་ཀྱི་རྒྱུ་ཆ་ཚུ་ལག་ལེན་འཐབ་སྟེ་གནམ་གཤིས་དང་རྐྱེན་ངན་ཚུ་གིས་གནོད་མ་ཚུགས་པའི་ཁྱིམ་རྐྱབ་ནི་ལུ་ཕན་ཐོགས་ནི་མས། Climate resilient household or house structures. To conceive a building with exceptional qualities like cost effective, sustainable. ཡུན་ཐུབ་ཡོད་པའི་ཁར་ཟད་འགྲོ་འཇམ་དེ་ལས་ནུས་ཤུགས་ཀྱི་ཕན་ནུས་ཡོད་པའི་ཁར་མི་སྡེའི་ལམ་སྲོལ་དང་བསྟུན་པའི་གི་བཟོ་བཀོད་འབད་ནི་འདི་ལཱ་ཁག་འདུག། ཨིན་རུང་ང་བཅས་ཀྱི་མི་སྡེའི་ལམ་སྲོལ་དང་ཉེན་སྲུང་གི་ཁྱད་ཆོས་ཚུ་གི་བར་ན་འབྲེལ་བ་ཡོད་པའི་གི་བཟོ་བཀོད་ཅིག་སྦེ་ཨིན། Which proves the genuine relationship between occupants, culture, energy, method, cost and material. So, as a civil student, I have been studying upon this. ང་ར་ཞི་བའི་བཟོ་རིག་གི་སློབ་ཕྲུག་ཅིག་འབདཝ་ལས་གཞི་རྟེན་མཁོ་ཆས་ཀྱི་བཟོ་བཀོད་ཚུ་ལྷབ་ཅི། ཏེ་སློབ་ཁང་ནང་དང་ད་རེས་འགྲན་བསྡུར་འདི་ནང་ལས་ང་ལུ་ཐོབ་ཡོད་པའི་རིག་པ་དང་ཡོན་ཏན་ཚུ་གིས་ད་ལས་ཕར་ད་རེས་ཡོད་པའི་གཞི་རྟེན་མཁོ་ཆས་ཡར་དྲག་བཏང་ནི་ནང་གནས་སྐབས་གསརཔ་བཏོན་ནི་ཚུ་གི་སྐོར་ལས་ཧ་གོ་སྟེ་ཡོད། Condition of an existing structure or maybe come up with new ideas for an newer buildings. སློབ་ཕྲུག་ཚུ་གིས་སླབ་མིའི་ནང་དེ་བཟུམ་མའི་ལས་རིམ་ཚུ་གིས་ཁོང་ཆ་ཁྱབ་ཀྱིས་སློབ་ཁང་ནང་ལྷབ་སྟེ་ཡོད་པའི་རིག་པ་དང་ཡོན་ཏན་ཚུ་གཡོག་བཀོལ་ནི་གི་གོ་སྐབས་ཐོབ་པས་ཟེར་བཤད་ཅི། ལས་རིམ་དེ་ཡང་ལྷ་གཞུང་དང་ཡོན་ཏན་ནུས་ཤུགས་གོང་འཕེལ་ལྟེ་བ་དང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭའི་གློག་མེ་བཟོ་རིག་ལས་ཁུངས་ཀྱིས་ཏཱ་ར་ཡ་ན་གཞི་ཚོགས་དང་ཆ་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། འགྲན་བསྡུར་ལས་རིམ་དེ་ཡང་སྤྱི་ལོ་2013་ལས་ཚུར་འགོ་བཙུགས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། བཀྲ་ཤིས་མཁའ་འགྲུལ་ལས་སྡེ་གིས་བྷུ་ཊཱན་ཨེར་ལའིནསི་གི་ཁ་ཙ་ལས་རྒྱ་གར་གྱི་ཁྲོམ་ཚོགས་བེང་ག་ལུ་རུ་ལས་སྤ་རོ་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཡོདཔ་ཨིན། ཏེ་བྷུ་ཊཱན་ཨེར་ལའིནསི་ལས་གནས་ཚུལ་གསར་བཏོན་ཅིག་བཏང་མི་ནང་ལུ་དེ་སྦེ་གནམ་གྲུ་འཕུར་འགྲུལ་གྱི་ལམ་གསརཔ་འགོ་བཙུགས་མི་དེ་ཡང་གཞུང་གིས་ལོ་ལྟར་བཞིན་དུ་ལྟ་བཤལཔ་300,000་རེ་འོང་བཅུག་ནི་གི་དམིགས་ཡུལ་བསྐྱེད་མི་དང་འཁྲིལ་ཏེ་ཨིན་ཟེར་བཀོད་ནུག། གནམ་གྲུ་འཕུར་འགྲུལ་དེ་ཡང་ནམ་དུས་དང་བསྟུན་ཏེ་འོང་ནི་ཨིནམ་ད་ དེ་ཡང་སྤྱི་ཟླ་4པ་ལས་5པ་ཚུན་དང་སྤྱི་ཟླ་9པ་མཇུག་ཁམས་ལས་སྤྱི་ཟླ་11པ་ཟླཝ་ཕྱེད་ཚུན་ཚོད་ཞབས་ཏོག་བྱིན་ནི་སྦེ་ཨིན་མས། ཏེ་ཞབས་ཏོག་འདི་བདུན་ཕྲག་རེ་ལུ་ཚར་གཉིས་གཉིས་བྱིན་འོང་ཟེར་བཀོད་ནུག། སྤ་རོ་དང་བེང་ག་ལུ་རུ་གི་བར་ན་གནམ་གྲུ་ཕྲང་ཕྲང་ས་འཕུར་འགྲུལ་གྱི་ཞབས་ཏོག་བྱིན་མི་དེ་གིས་རྒྱ་གར་གྱི་ལྷོ་ཁ་ཐུག་ལས་འོང་མི་ལྟ་བཤལཔ་ཚུ་ལུ་སྟབས་བདེ་ནི་ཨིན་མི་ཁར་འགྲོ་འགྲུལ་གྱི་དུས་ཚོད་ཡང་མར་ཕབ་འབད་ཚུགས་པའི་རེ་བ་འདུག། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་པོ་འདི་ས་གནས་ལ་ལུ་ཅིག་ནང་ལུ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ཏེ་ནངས་པ་རང་ཟླ་3པའི་21གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཉིནམ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་མགྱོནམ་བསྐྱལ་ནི་དང་ལེན་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་3པའི་22གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་དབང་བསྐུར་འབད་ནི་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་གཉེན་རྐྱབ་ནི་དང་གོང་མའི་གི་ཞབས་ས་ལུ་བཅར་ནི་ལེགས་པའི་གི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཏེ་སྨན་སྦྱོར་ནི་དང་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་དང་ཀླུའི་བུམ་གཏེར་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚར་ཡི། ལས་རིམ་དེ་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ན། ཁྱོད་ཀྱིས་འབྲུག་རྒྱལ་ཁབ་ཀྱི་འགྲུལ་འཕྲིན་ཡོངས་འབྲེལ་གྱི་གནས་ཚད་སྙན་ཞུ་དང་མང་ཚོགས་སྤྲོད་ནི་ཅིག་ཡོད་ཟེར་ཤེས་ག། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་འབྲུག་སྤིཌ་ཊེསཊ་ཨེཔ་ལག་ལེན་འདི་འགོ་བཙུགས་ཏེ་ཡོད། འབྲུག་སྤིཌ་ཊེསཊ་ཨེཔ་འདི་རིན་མེད་སྟོང་པ་ཅིག་ཨིན། འབྲུག་སྤིཌ་ཊེསཊ་ཨེཔ་ལག་ལེན་འདི་འབྲུག་རྒྱལ་ཁབ་ཀྱི་འགྲུལ་འཕྲིན་བོའིསི་ཌེ་ཊ་ཞབས་ཏོག་ཚུ་གིས་འཇམ་ཏོང་ཏོ་སྦེ་དབང་འཛིན་ལུ་སྤུས་ཚད་ཀྱི་སྙན་ཞུ་འབད་ཚུགས་པའི་གི་རིམ་ལུགས་ཅིག་ཨིན། རིམ་ལུགས་འདི་གིས་ཁེ་ཕན་ལེ་ཤ་ཡོད། ལག་ལེན་པ་ཚུ་གིས་བརྟག་དཔྱད་འབད་བའི་སྐབས་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་ཡོངས་འབྲེལ་གྱི་ཞབས་ཏོག་གི་སྤུས་ཚད་ཀྱི་ཚད་གཞི་ཚུ་རང་བཞིན་གྱིས་ར་སྙན་ཞུ་འབད་ཚུགསཔ་ཨིན། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་མང་ཚོགས་ལས་ཐོབ་པའི་གནད་དོན་གྱི་གནོད་སྐྱོན་ཕོག་པའི་ས་གོ་ཚུ་ཤེས་ནི་དང་ཁོང་གི་ཞབས་ཏོག་གི་དབྱེ་ཁག་འདི་གནོད་སྐྱོན་ཕོག་པའི་ས་གོ་ཚུ་ཡར་རྒྱས་དང་རྒྱུ་དངོས་ལག་ལེན་ལེགས་ཤོམ་བཟོ་ནི་ལུ་དམིགས་གཏད་འབད་ཚུགས། ལག་ལེན་པ་ཚུ་གིས་ཡོངས་འབྲེལ་གྱི་དབྱེ་ཁག་གི་ལྟ་རྟོག་ནང་བཅའ་མར་གཏོགས་ནི་འདི་གིས་གནད་དོན་ལག་ལེན་པ་དང་ཁྲིམས་རྩོདཔ་གི་གཅིག་མཐུན་གྱི་ཡོངས་འབྲེལ་ལྟ་རྟོག་ཡར་རྒྱས་གཏང་ནི་གི་གོ་སྐབས་སྦོམ་ཡོད། སྒྲུབ་བྱེད་དང་འཁྲིལ་ཏེ་ཡོངས་འབྲེལ་གྱི་ལྟ་རྟོག་འབད་ཚུགསཔ་བཟོཝ་ཨིན། རིམ་ལུགས་འདི་ལག་ལེན་འཐབ་པའི་སྐབས་དགོས་མཁོ་ཡོད་པའི་བརྡ་དོན་དཔེ་འབད་བ་ཅིན་བརྟག་དཔྱད་ཀྱི་དུས་ཚོད་དང་ཚེས་གྲངས། བི་མོ་བཱའིལ་ཡང་ཅིན་བཀྲ་ཤིས་སེལ་གྱི་ཞབས་ཏོག་3G 4G 5G ཨིན་ན་མེན་ན། Geo-coordinates of the testing device location. འགྲུལ་འཕྲིན་ཡོངས་འབྲེལ་གྱི་ཕབ་ལེན་དང་བཙུགས་ལེན་གྱི་མགྱོགས་ཚད། ལེ་ཊེན་སི། པེ་ཀེཊ་ཌོབ་ཚུ་བསྡུ་ལེན་འབདཝ་ཨིན། རིམ་ལུགས་ལག་ལེན་འཐབ་ནི་གི་དོན་ལུ་གུ་གཱལ་པི་ལེ་སི་ཊོར་ཡང་ན་ཨེཔ་སི་ཊོར་ནང་ལས་ཁྱོད་ཀྱིས་རིམ་ལུགས་འདི་ཕབ་ལེན་འབད་དེ་བཙུགས་དགོ། འདི་བཙུགསཔ་ད་ཐོ་བཀོད་ཡང་འབད་མི་དགོ། འདི་གིས་ས་གནས་ཀྱི་ཨང་མ་གཏོགས་ཁྱོད་རའི་སྒེར་གྱི་གནད་དོན་ཚུ་བསྡུ་ལེན་མི་འབད། བརྟག་དཔྱད་འབད་ནི་གི་དོན་ལུ་ནེཊ་ཝརཀ་སི་པིཌ་ཊེསཊ་ཨེབ་དགོ། ཡོངས་འབྲེལ་དང་འབྲེལ་བའི་བརྟག་དཔྱད་གྲུབ་འབྲས་དང་བརྡ་དོན་ཚུ་ཁྱོད་རའི་སི་ཀི་རིན་ནང་གསལ་སྟོན་འབད་འོང་། འདི་ཕབ་ལེན་དང་བཙུགས་ལེན་གྱི་མགྱོགས་ཚད་ཀྱི་གྲུབ་འབྲས། དེ་ལས་ལེ་ཊེན་སི་གྲུབ་འབྲས་དང་ཞབས་ཏོག་བྱིན་མིའི་བརྡ་དོན་ཨིན། བརྡ་དོན་གཞན་སིག་ནཱལ་སི་ཊེནཐ། ཌི་ཝའིསི་མོ་ཌེལ་དང་མོ་བཱའིལ་ཨོ་ཨེསི་ཝར་ཤཱན་ཚུ་བལྟ་ནི་གི་དོན་ལུ་བརྡ་དོན་གཞན་ནང་ཨེབ་གནང་། ཁྱོད་ཀྱི་ཞིབ་དཔྱད་ལོག་འབད་ནི་གི་དོན་ལུ་རི་ཊེསཊ་ནང་ཨེབ་གནང་། ཁྱོད་ཀྱི་བོའིསི་ཀོལ་སྤུས་ཚད་ཉམས་མྱོང་ལེགས་ཉེས་ཚད་རྟགས་བཀོད་ནི་གི་དོན་ལུ་ཀོལ་ཨེགསི་པི་རི་ཡེནསི་ཕིཌ་བེཀ་ནང་ཨེབ་སྟེ་ཁྱོད་རའི་ལེགས་ཉེས་ཚད་རྟགས་གདམ་ཁ་རྐྱབ་གནང་། བརྟག་དཔྱད་གྲུབ་འབྲས་ཚུ་རང་བཞིན་གྱིས་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱི་སར་ཝར་ནང་འཛུལཝ་ཨིན། དེ་ལས་འཆར་གཞི་ལྟ་རྟོག་དང་ཁྲིམས་ལུགས་བདེན་དཔྱད་ཀྱི་དོན་ལུ་འགོ་དཔོན་ཚུ་གིས་བརྟག་དཔྱད་ཀྱི་གྲུབ་འབྲས་ཚུ་བསྐྱར་ཞིབ་འབད་འོང་། གསོ་བ་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ལོ་2019-79ལུ་གཞི་བཙུགས་འབདཝ་བཞིན་དུ་ད་ཚུན་གྱི་བར་ན་འབད་རུང་སྨན་ཁབ་འདི་ནད་གཞི་ཚུ་བཀག་ཐབས་ལུ་མེད་ཐབས་མེདཔ་ཅིག་ཨིནམ་ད་འབྲེལ་ཡོད་ཕམ་དང་ཨ་ལུ་གཅེས་སྐྱོང་པ་ཚུ་གིས་སྨན་ཁབ་ཚུ་གི་སྐོར་ལས་གོ་བརྡ་སྤེལ་ཏེ་རང་སོའི་ཨ་ལུ་ཚུའི་འཕྲོད་བསྟེན་ལུ་བརྩོན་ཤུགས་བསྐྱེད་དགོཔ་ཨིན་མས། རང་སོའི་ཨ་ལུ་ཚུ་དུས་ཚོད་དང་བསྟུན་སྨན་ཁབ་ཚུ་བཙུགས་ཏེ་གཟུགས་ཁམས་སྒྲིང་སྒྲིང་སྦེ་བཞག་ནི་འདི་ག་ར་གི་འགན་ཁུར་ཅིག་ཨིན་མས། དེ་འབདཝ་ལས་སྨན་ཁབ་ཚུ་ཚུལ་མཐུན་སྦེ་བཙུགས་ཞིནམ་ལས་ནད་གཞི་ཚུ་རྩ་མེད་བཏང་སྟེ་འབྲུག་ཡུལ་འདི་ནང་ལུ་དགའ་སྐྱིད་སྤྲོ་གསུམ་གྱི་ངང་ལས་སྡོད་ནི་ལུ་བརྩོན་ཤུགས་བསྐྱེད་གནང་ཟེར་ཞུ་བ་འབདཝ་ཨིན་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་འཕྲལ་ཁམས་ཅིག་ཁར་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལག་གཡོག་ཡོད་པའི་གི་སྐོར་ལས་ཁྱབ་བསྒྲགས་འབད་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། བཅའ་ཡིག་དང་སྒྲིག་གཞི་དང་འཁྲིལཝ་ད་རྒྱལ་ཁབ་ནང་ལུ་ཕྱིའི་རྒྱལ་ཁབ་ལས་ཕར་ལག་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་ཅིག་གིས་འབད་ཆོག་ནི་དང་གལ་སྲིད་ཆོག་ཐམ་མེད་པར་དེ་བཟུམ་མའི་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་ཨིན་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་ལག་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་ཨིན་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, Wangchuk Overseas Employment Agent ཡང་ན་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་ལས་རིམ་ཚུ་ནང་ལུ་ལག་གཡོག་འཚོལ་དགོ་ཟེར་ཨིན་མས། དེ་བཟུམ་སྦེ་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་ལུ་དངུལ་སྤྲོད་ནི་ལས་འཛེམ་དགོ། དེ་འབདཝ་ལས་ད་ལྟོ་ཚུན་ཚོད་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་ལས་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་འབྲེལ་བ་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་232873་3088དེ་ལས་330787དང་ཡང་ན་གློག་འཕྲིན་ཁ་བྱང་overseas@moic.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདུན་ཕྲག་གནས་ཚུལ་བསྐྱར་ཞུ་ཕུལ་ནི་འགོ་བཙུགསཔ་དང་གཅིག་ཁར་ད་རེས་ཀྱི་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་ཚེ་རིང་བཟངམོ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་བརྡ་ཁ་བསྒྱུར་མི་སློབ་དཔོན་ཚེ་རིང་དབངམོ་ང་བཅས་གཉིས་ཀྱི་ཁ་ཐུག་ལས་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན་ནང་ལུ། མི་དབང་རྒྱལ་བཙུན་མཆོག་གིས་ཡུན་བརྟན་རྟགས་ཉམས་སྲུང་མ་དངུལ་གྱི་ཞལ་འཛོམས་སྒོ་འབྱེད་གནང་ཡི། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱི་བླམ་གནས་བརྟན་དང་སྲུང་འཁོརཔ་དེ་ལས་དགེ་འདུན་སློབ་གྲྭའི་དབུ་འཛིན་འོགམ་ཚུ་བསྐོ་བཞག་གནང་ཡི། ཏེ་རྒྱལ་ཁབ་ནང་རྒྱལ་སྲུང་གི་ལས་རིམ་འདི་མགྱོགས་པ་ར་འགོ་བཙུགས་ནི་སྦེ་ཡོདཔ་ལས་ཆུ་ཁ་བཀྲ་ཤིས་དགའ་ཚལ་ལུ་ཡོད་པའི་རྒྱལ་ཡོངས་འཚོལ་ཞིབ་དང་སྲོག་སྐྱབས་སྦྱོང་བརྡར་ལྟེ་བའི་ནང་སྦེ་སྦྱོང་བརྡར་བྱིན་མི་180དེ་ཅིག་ལུ་སྦྱོང་བརྡར་ཚུ་བྱིན་ནུག། མི་དབང་རྒྱལ་བཙུན་མཆོག་གིས་སྤྱི་ཚེས་22ཀྱི་ཚེ་སྤ་རོ་སྤང་སྦིས་ས་དུང་དཀར་རྫོང་ནང་སྦེ་ཡུན་བརྟན་རྟགས་ཉམས་སྲུང་གི་མ་དངུལ་ཞལ་འཛོམས་ཀྱི་སྒོ་འབྱེད་ནང་ལུ་དབུ་བཞུགས་མཛད་གནང་ཡི། ཏེ་ཞལ་འཛོམས་འདི་ཡང་འབྲུག་གཞུང་དང་རྟགས་ཉམས་སྲུང་ལས་ཚོགས་ཀྱིས་འགོ་འདྲེན་འཐབ་ཡོདཔ་ཨིན་མས། ཞལ་འཛོམས་སྒོ་འབྱེད་ཀྱི་སྐབས་མི་དབང་རྒྱལ་བཙུན་མཆོག་གིས་མཐའ་འཁོར་ཉམས་སྲུང་གི་དོན་ལས་གཅན་གཟན་སྟག་དང་སྟག་ཚུ་འཁྱམ་སའི་ས་གོ་ཚུ་ཉམས་སྲུང་འབད་དགོཔ་ཁག་ཆེ་བའི་སྐོར་ལས་གསུངས་གནང་ཡི། ད་རུང་མི་དབང་རྒྱལ་བཙུན་མཆོག་གིས་འབྲུག་དང་གཞན་མི་ལུང་ཕྱོགས་རྒྱལ་ཁབ་ཚུ་ནང་གཅན་གཟན་སྟག་གི་གྱངས་ཁ་ཡར་སེང་འབད་ནི་ནང་བརྩོན་ཤུགས་བསྐྱེད་མི་ཚུ་ལུ་ཡང་བཀའ་དྲིན་དགའ་ཚོར་ཡོདཔ་སྦེ་གསུངས་གནང་བའི་ཁར་གཅན་གཟན་ཚུ་ཉམས་སྲུང་འབད་ནི་གི་དོན་ལས་ཡུན་བརྟན་མ་དངུལ་གྱི་རྒྱབ་སྐྱོར་དགོཔ་ཁག་ཆེ་བའི་སྐོར་ལས་ཡང་གསུངས་གནང་ནུག། ད་རུང་ཞལ་འཛོམས་ཀྱི་སྐབས་ལུ་དགེ་ལེགས་ཕུག་རང་སྐྱོང་ལུང་ཕྱོགས་ལས་འགུལ་གྱི་བརྡ་དོན་ཚུ་གསལ་ཞུ་ཕུལ་ཡོདཔ་མ་ཚད་ཐིམ་ཕུག་ཁས་བླངས་རི་མོ་ཚོགས་པ་གིས་གཅན་གཟན་སྟག་གི་རི་མོ་བཀོད་ཡོད་མི་ཚུ་འགྲེམས་སྟོན་འབད་ཡོདཔ་ཨིན་མས། ཏེ་ཉིནམ་གཉིས་ཀྱི་ཞལ་འཛོམས་དེ་ནང་གཅན་གཟན་སྟག་ཡོད་མི་རྒྱལ་ཁབ་དང་སྒེར་དང་མི་མང་རྒྱབ་སྐྱོར་འབད་མི་ལས་སྡེ་དེ་ལས་རྒྱལ་སྤྱིའི་གོང་འཕེལ་ལས་སྡེ་དང་སྟག་ཉམས་སྲུང་འབད་མི་གཞུང་མིན་ཚོགས་པ་ཚུ་གིས་གཅན་གཟན་སྟག་དང་སེམས་ཅན་དེ་ཚུ་འཆམ་སའི་ས་གོ་ཉམས་སྲུང་འབད་ནི་གི་མཉམ་འབྲེལ་དང་ཐབས་ལམ་ཚུ་གི་སྐོར་ལས་གསུང་གྲོས་གནང་ནི་ཨིན་མས། ད་རུང་མཁས་མཆོག་ཚུ་གིས་ཡུན་བརྟན་མ་དངུལ་གྱི་རྒྱབ་སྐྱོར་དང་འཛམ་གླིང་སྤྱི་ཚོགས་རྒྱལ་སྤྱིའི་སྐྱེ་ལྡན་རིགས་སྣའི་གཞི་སྐྱེས་དང་མཐུནམ་སྦེ་བཟོ་ནི་དེ་བཟུམ་སྦེ་གཅན་གཟན་དེ་ཚུ་ཉམས་སྲུང་འབད་ནི་གི་དོན་ལས་གཞུང་དང་སྒེར་སྡེ་མཉམ་འབྲེལ་གྱི་འགན་ཁུར་ཚུ་གི་སྐོར་ལས་ཡང་གྲོས་བསྡུར་ཚུ་འབད་ནི་ཨིན་མས། ཏེ་ཞལ་འཛོམས་འདི་ལོ་10གྱི་ནང་འཁོད་གཅན་གཟན་སྟག་ཉམས་སྲུང་འབད་ནི་གི་དོན་ལས་རྒྱབ་སྐྱོར་འབད་མི་མཉམ་རོགས་ག་ར་གིས་མ་དངུལ་ཡུ་ཨེསི་ཌོ་ལར་ཐེར་འབུམ་1བཟོ་ནི་གི་ཁས་བླངས་འབད་དེ་མཇུག་བསྡུ་ནི་སྦེ་འདུག། དེ་ཡང་སྐྱེ་ལྡན་རིགས་སྣ་དང་མཐའ་འཁོར་ཉམས་སྲུང་འབད་ནི་དང་བཙོག་རླུང་མར་ཕབ་འབད་ནི་གི་དོན་ལུ་ཁག་ཆེཝ་ལས་བརྟེན་ཏེ་ཨིན་མས། ཏེ་ཞལ་འཛོམས་འགོ་བཙུགས་པའི་སྐབས་བློན་ཆེན་ཚེ་རིང་སྟོབས་རྒྱས་དང་མ་ལེ་ཤི་ཡ་གི་པ་ཧང་གི་རྒྱལ་སྲས་ཏེང་ཀུ་ཧ་ས་ནཱལ་ཨིབ་ར་ཧིམ་ཨ་ལམ་ཤཱ་དེ་ལས་ཡུ་ཨེསི་འཛམ་གླིང་རི་དྭགས་མ་དངུལ་གྱི་གཙོ་འཛིན་དང་བཀོད་ཁྱབ་གཙོ་འཛིན་འགོ་དཔོན་ཀར་ཊར་རོ་བཱརཊསི་དེ་བཟུམ་སྦེ་རྒྱལ་སྤྱིའི་མཐའ་འཁོར་མཐུན་རྐྱེན་གྱི་བཀོད་ཁྱབ་གཙོ་འཛིན་འགོ་དཔོན་ཀར་ལོསི་མ་ནུ་ཨེལ་རོ་ཌི་རི་གེསི་ཚུ་གིས་གསུང་བཤད་གནང་ནུག། ཏེ་སྟག་ཉམས་སྲུང་ལས་ཚོགས་འདི་སྤྱི་ལོ་2022ཀྱི་ཧེ་མ་ལས་གཞི་བཙུགས་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་སྤྱི་ཚེས་19གི་ཚེ་བང་ལ་དེཤ་གི་རྒྱལ་ཁབ་རང་དབང་ཐོབ་པའི་ཉིནམ་དང་རྒྱལ་ཡོངས་དུས་ཆེན་བརྩི་སྲུང་གི་བསུ་སྟོན་ལས་རིམ་ཅིག་ནང་ལུ་དབུ་བཞུགས་མཛད་གནང་ཡི། ཏེ་ལས་རིམ་དེ་ཁར་མི་དབང་སྐུ་འཁོར་ཚུ་དང་བང་ལ་དེཤ་གི་ཕྱི་འབྲེལ་དྲུང་ཆེན་དེ་ལས་གཞུང་གི་ཆེ་མཐོའི་འགོ་དཔོན་དང་དོན་གཅོདཔ་ཚུ་གིས་ཡང་གྲལ་ཁར་གཏོགས་ནུག། བསུ་སྟོན་ལས་རིམ་དེ་ནང་དེ་ཡང་ཐིམ་ཕུག་ལུ་ཡོད་པའི་བང་ལ་དེཤ་གི་གཞུང་ཚབ་ཡིག་ཚང་གིས་འགོ་འདྲེན་འཐབ་ནུག། བསུ་སྟོན་ལས་རིམ་དང་འབྲེལ་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་དང་བང་ལ་དེཤ་གི་ཕྱི་འབྲེལ་དྲུང་ཆེན་དེ་ལས་འབྲུག་ལུ་བང་ལ་དེཤ་གི་གཞུང་ཚབ་ཚུ་གིས་འབྲུག་དང་བང་ལ་དེཤ་གི་བར་ན་དོན་གཅོད་ཀྱི་མཐུན་ལམ་སྒྲིང་སྒྲི་ཡོད་པའི་སྐོར་ལས་གསུང་བཤད་གནང་ཡོདཔ་ཨིན། ཏེ་རྒྱལ་ཁབ་གཉིས་ཀྱི་བར་ན་ལེགས་སྨོན་གྱི་བརྡ་མཚོན་ལུ་འབྲུག་ལུ་བང་ལ་དེཤ་གི་གཞུང་ཚབ་ཀྱིས་མི་དབང་རྒྱལ་ཡུམ་མཆོག་ལུ་བང་ལ་དེཤ་བྷུ་ཊཱན་ཕྲེནཌ་ཤིཔ་ཀྲེསཊ་ཟེར་བང་ལ་དེཤ་དང་འབྲུག་གི་མཐུན་འབྲེལ་གྱི་ལས་རྟགས་ཕུལ་ཡོདཔ་ཨིན། དེ་ལས་རང་ལུགས་སྙན་ཆ་དང་ཟློས་གར་ལྟེ་བའི་ཁ་ཐུག་ལས་བང་ལ་དེཤ་དང་འབྲུག་པའི་གླུ་གཞས་ལས་རིམ་ཚུ་སྤྱན་འབུལ་ཕུལ་ཡོདཔ་ཨིན། ལས་རིམ་འདི་ཚོགས་ཐེངས་དང་བཅསཔ་སྦེ་འབྲེལ་ཡོདཔ་ཨིན། བང་ལ་དེཤ་གི་རྒྱལ་ཁབ་རང་དབང་ཐོབ་པའི་ཉིནམ་དང་རྒྱལ་ཡོངས་དུས་ཆེན་འདི་ལོ་ལྟར་བཞིན་དུ་སྤྱི་ཟླ་གསུམ་པའི་སྤྱི་ཚེས་26ལུ་བརྩི་སྲུང་ཞུ་དོ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱལ་སྤྱིའི་ཨོ་ལིམ་པིག་གི་ཉིནམ་དང་འབྲེལ་འབྲུག་ཨོ་ལིམ་པིག་ཚོགས་པ་གིས་སྤྱི་ཚེས་23གྱི་ཚེ་ཕུན་ཚོགས་གླིང་སྤོརཊསི་སའེནསི་ཨི་ནི་ཤི་ཡེ་ཊིབ་ཟེར་མི་རྩེད་རིགས་ལས་རིམ་ཅིག་སྒོ་འབྱེད་གནང་ནུག། ཏེ་རྩེད་རིགས་ལས་རིམ་དེ་ཡང་ཕུན་ཚོགས་གླིང་ཁྲོམ་སྡེ་ནང་མོ་བཏབ་འབད་བའི་ཤུལ་མ་མ་འོངས་པའི་ནང་གཞན་མི་རྫོང་ཁག་ཚུ་ནང་ཡང་འགོ་བཙུགས་ནི་ཨིན་མས། དེ་ཡང་རྒྱལ་ཁབ་ནང་རྩེད་རིགས་ཡར་དྲག་བཏང་སྟེ་རིག་རྩལ་དང་ལྡན་པའི་ལུས་རྩལཔ་ཚུ་ཡོདཔ་བཟོ་ཐབས་ལུ་ཨིན་མས། ཏེ་དུས་སྟོན་དེ་ཁར་མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་དབུ་བཞུགས་མཛད་གནང་ཡི། རྩེད་རིགས་ལས་རིམ་དེ་གིས་ན་གཞོན་ཚུ་ལས་གཟུགས་སྟོབས་དང་རིག་ཚན་དེ་ལས་བཞེས་སྒོ་བཟའ་ཐངས་དང་རྩེད་རིགས་ཀྱི་ལས་སྣ་ཚུ་བརྩིས་ཏེ་གནད་དོན་མ་འདྲཝ་ཚུ་བསྡུ་ལེན་འབད་དོ་ཡོདཔ་ཨིན་མས། དེ་ཡང་སློབ་ཕྲུག་རེ་རེ་ལུ་ཁོང་རའི་གནས་ཚད་དང་བསྟུན་པའི་རྒྱབ་སྣོན་དང་ལམ་སྟོན་ཚུ་འབད་དེ་འཕྲོད་བསྟེན་དང་རིག་རྩལ་ཚུ་ཡར་དྲག་གཏང་ཐབས་ལུ་དམིགས་ཏེ་ཨིན་མས། བདུན་ཕྲག་གཅིག་གི་ཧེ་མ་ལས་ར་ང་བཅས་ནཱ་ཕུན་ཚོགས་གླིང་ལུ་ཏེ་ང་དང་ཏེ་ངེའི་ཆ་རོགས་སྡེ་ཚན་ཅིག་ནཱ་ལུ་འོང་སྟེ་ཡོད་ཟེར་ཞུ་ནི་ལགས། དེ་ཡང་ཏེ་ང་བཅས་སྤོརཊསི་སའེནསི་གི་ཁ་ཐུག་ལས་སྦེ་ཏེ་ནཱ་གི་ཕུན་ཚོགས་གླིང་ནང་ལུ་བཞུགས་མི་གི་ཨ་ལུ་ཚུ་གི་ཏེ་ཁོང་གི་ཕིཊ་ནེསི་ལེ་ཝེལ་ཧེལཐ་དེ་ལས་སྤོརཊསི་ག་བཟུམ་ཅིག་ཁོང་ལུ་ང་བཅས་ཀྱིས་རི་ཀོ་མེནཌ་འབད་བ་ཅིན་ལེགས་ཤོམ་འདུག་ག། དེ་ལས་ཨ་ནི་ཚུ་ང་བཅས་ཀྱིས་ཨའི་ཌེན་ཊི་ཕའི་འབད་དེ་ལས་ཁོང་དང་ཁོང་རང་རང་སོ་གི་ཨ་ནི་ད་ ལུས་རྩལ་དང་དེ་ལས་རང་སོ་གི་གཟུགས་ཀྱི་སྟོབས་ཤུགས་དང་འཁྲིལཝ་ད་ལུ་ཏེ་ཨ་ནི་ང་བཅས་ཀྱིས་སི་པོརཊསི་རི་ཀོ་མེནཌ་འབད་སྦེ། Under the initiative of His Royal Highness Prince Jigyel Ugyen Wangchuck, we initiated a program. མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གི་དབུ་ཁྲིད་འོག་ལུ་ང་བཅས་ཀྱིས་རྩེད་རིགས་ཀྱི་སློབ་སྟོན་པ་ཚུ་ལུ་གཟུགས་ཁམས་དང་བཞེས་སྒོ་བཟའ་ཐངས་ཚུ་བརྩིས་ཏེ་རྩེད་རིགས་ཀྱི་ཚན་རིག་དང་འཕྲུལ་རིག་དེ་ལས་གསར་གཏོད་ཚུ་སྟོན་བྱིན་ནི་གི་དོན་ལས་ལས་རིམ་འདི་འགོ་བཙུགས་ཅི། ཏེ་དེ་གིས་སྦེ་སློབ་སྟོན་པ་ཚུ་གིས་ལུས་རྩལཔ་ཚུ་ལུ་གཟུགས་སྟོབས་དང་གཟུགས་ཁམས་ཚུ་སྒྲིང་སྒྲིང་སྦེ་བཞག་ནི་གི་དོན་ལས་བཞེས་སྒོ་བཟའ་ཐངས་ཀྱི་སྐོར་ལས་སྟོན་བྱིན་ཚུགས། And maybe also take care of themselves so that they do not get injured. འགོ་དཔོན་ཚུ་དང་འཁྲིལཝ་ད་ལས་རིམ་འདི་གིས་རྒྱལ་ཁབ་ནང་སློབ་ཕྲུག་ཚུ་གི་རིག་རྩལ་ཚུ་ངོས་འཛིན་འབད་ནི་ནང་ཐབས་ལམ་གསལ་རི་རི་ཅིག་སྟོན་ཚུགས་ནི་ཨིནམ་ལས་རྩེད་རིགས་གོང་འཕེལ་གཏང་ནི་ནང་ཕན་ཐོགས་འོང་ཟེར་བཤད་ཅི། དེ་བཟུམ་སྦེ་ལས་རིམ་འདི་གིས་ན་གཞོན་ཚུ་ལོ་ན་ཆུང་ཀུའི་སྒང་ལས་ར་རིག་རྩལ་དང་ལྕོགས་གྲུབ་ཡོདཔ་བཟོ་ནི་ནང་ཡང་ལྷན་ཐབས་འབད་ནི་ཨིན་མས། ཏེ་དུས་སྟོན་འདི་ནང་ཕུན་ཚོགས་གླིང་ཁྲོམ་སྡེའི་འོག་ལུ་ཡོད་པའི་སློབ་གྲྭ་ཁག་ཚུ་ནང་ལས་སློབ་ཕྲུག་སྟོང་ཕྲག་ལྷགཔ་ཅིག་གིས་གྲལ་ཁར་གཏོགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་སྤྱི་ཚེས་22ཀྱི་ཚེ་སྤུ་ན་ཁ་རྫོང་ནང་སྦེ་བཀྲ་ཤིས་གཡང་རྩེ་རབ་སྡེ་གི་བླམ་གནས་བརྟན་གསརཔ་དང་རྒྱ་གར་ཀ་ལི་ཕུག་ཕོ་བྲང་ནང་མི་དབང་མཆོག་གི་སྲུང་འཁོརཔ་དེ་ལས་དགེ་ལེགས་ཕུག་བྱང་སེམས་དགུ་པའི་སྲུང་འཁོརཔ་དང་མོང་སྒར་རྒྱལ་པོ་ཤིང་ཀུན་ཕན་འོད་གསལ་ཆོས་གླིང་དགེ་འདུན་སློབ་གྲྭའི་དབུ་འཛིན་འོགམ་ཚུ་ལུ་གོ་གནས་གསར་བསྐོས་ཀྱི་བདའ་གནང་ཡི། བཀྲ་ཤིས་གཡང་རྩེ་རབ་སྡེ་གི་བླམ་གནས་བརྟན་གསརཔ་འདི་དབང་འདུས་ཕོ་བྲང་ཉི་ཤོག་རྒེད་འོག་ལས་སྐྱེས་ལོ་46ལང་མི་བླམ་ཚེ་རིང་རྡོ་རྗེ་ཨིན་མས། ད་རེས་ཀྱི་གོ་གནས་མ་ཞུ་བའི་ཧེ་མ་བླམ་ཚེ་རིང་རྡོ་རྗེ་གིས་སྤ་རོ་གདོང་དཀར་ལ་བླམ་གྱི་གོ་གནས་དང་གཞུང་གྲྭ་ཚང་གི་ཆོས་འབྱུང་དྲུང་ཆེ་འོགམ་སྦེ་ཕྱག་ཞུ་ཡོདཔ་མ་ཚད་སྤུངས་ཐིམ་གྲྭ་ཚང་ནང་གྲྭ་པའི་ཞུ་ཆེན་སྦེ་ཡང་ཕྱག་ཞུ་ནུག། བླམ་ཚེ་རིང་རྡོ་རྗེ་གིས་སྐྱེས་ལོ་12ལས་སྤུངས་ཐིམ་གྲྭ་ཚང་ནང་འཛུལ་ཞུགས་འབད་དེ་ཤེས་ཡོན་ཚུ་ཡང་རྟ་མགོ་ནང་པའི་གཙུག་ལག་སློབ་གྲྭ་ལས་མཐར་འཁྱོལ་ཡོདཔ་ཨིན་མས། དེ་ལས་ལོ་གསུམ་ཕྱོགས་གསུམ་འདི་དཔལ་གྱི་རིའི་སྒྲུབ་སྡེ་ནང་ལུ་བཅད་གནང་ནུག། རྒྱ་གར་ཀ་ལི་ཕུག་ཕོ་བྲང་ནང་ལུ་མི་དབང་མཆོག་གི་སྲུང་འཁོརཔ་གསརཔ་འདི་སྤུ་ན་ཁ་བ་སྦི་རྒེད་འོག་ལས་སྐྱེས་ལོ་44ལང་མི་བཀྲ་ཤིས་དབང་ཕྱུག་ཨིནམ་ད་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་ཐིམ་ཕུག་ལྷུན་རྩེ་དགོན་པ་ལུ་ཐུགས་དམ་གནང་བཞུགས་ནུག། ཁོ་གིས་གཞུང་བུ་འདྲེན་པའི་སློབ་དཔོན་དང་འཆམ་མའི་སློབ་དཔོན་སྦེ་ཕྱག་ཞུ་ཡོདཔ་མ་ཚད་གཞུང་གྲྭ་ཚང་གི་མཆོད་དཔོན་སྦེ་ཡང་ཕྱག་ཞུ་ཡོདཔ་ཨིན་མས། ཏེ་སྲུང་འཁོརཔ་བཀྲ་ཤིས་དབང་ཕྱུག་གིས་སྐྱེས་ལོ་10ལས་དགེ་སློང་ནང་འཛུལ་ཏེ་ལོ་གསུམ་ཕྱོགས་གསུམ་ཡང་ཚར་གཉིས་བཅད་གནང་ནུག། དགེ་ལེགས་ཕུག་ལུ་རྒྱལ་གཞུང་བསྟན་སྲུང་དམག་སྡེའི་བྱང་སེམས་དགུ་པའི་སྲུང་འཁོརཔ་གསརཔ་འདི་དབང་འདུས་ཕོ་བྲང་ཕང་ཡུལ་རྒེད་འོག་ལས་སྐྱེས་ལོ་36ལང་མི་མགོན་པོ་རྡོ་རྗེ་ཨིན་མས། ཏེ་ད་ལྟོ་གི་གོ་གནས་མ་ཞུ་བའི་ཧེ་མ་ཁོ་གིས་རྟ་མགོ་གསང་ཆེན་རྡོ་རྗེ་ཐེག་པའི་སློབ་སྦྱོང་སྤེལ་ཁང་གི་རིག་འཛིན་སློབ་དཔོན་སྦེ་ཕྱག་ཞུ་ནུག། སྲུང་འཁོརཔ་མགོན་པོ་རྡོ་རྗེ་གིས་སྐྱེས་ལོ་8ལས་དགེ་སློང་ནང་འཛུལ་ཏེ་ཤེས་ཡོན་ཚུ་ཡང་རྟ་མགོ་ནང་པའི་གཙུག་ལག་སློབ་གྲྭ་ལས་མཐར་འཁྱོལ་ཡོདཔ་ད་ལོ་གསུམ་ཕྱོགས་གསུམ་འདི་རྟ་མགོ་རྫོང་ཁག་ལུ་སྦེ་བཅད་གནང་ནུག། དེ་ལས་དབང་འདུས་ཕོ་བྲང་ཉི་ཤོག་རྒེད་འོག་ལས་སྐྱེས་ལོ་33ལང་མི་བསོད་ནམས་རྡོ་རྗེ་འདི་མོང་སྒར་རྒྱལ་པོའི་ཞིང་ཀུན་ཕན་འོད་གསལ་ཆོས་གླིང་དགེ་འདུན་སློབ་གྲྭའི་དབུ་འཛིན་འོགམ་སྦེ་བསྐོ་བཞག་གནང་ནུག། ཁོ་གིས་སྐྱེས་ལོ་14ལས་དགེ་སློང་ནང་འཛུལ་ཏེ་ཤེས་ཡོན་ཚུ་ཡང་ཐིམ་ཕུག་རྡོར་གདན་བཀྲ་ཤིས་ཐང་ནང་པའི་གཙུག་ལག་སློབ་གྲྭ་ལས་མཐར་འཁྱོལ་ཡོདཔ་ཨིན་མས། དེ་ལས་ལོ་གསུམ་ཕྱོགས་གསུམ་འདི་ནཱ་ལེནྡྲ་དང་ལྕགས་རི་དགོན་པ་ལུ་བཅད་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་རྒྱལ་ཁབ་ཀྱིས་སྐྱིན་འགྲུལ་ཡུ་རོ་ས་ཡ་150ལེན་ནི་གི་དོན་ལས་གཟའ་པ་སངས་ཀྱི་ཚེ་ཡུ་རོབ་གཅིག་བསྡོམས་ཚོགས་པའི་དངུལ་ཁང་དང་གཅིག་ཁར་གན་ཡིག་གུ་ལུ་མཚན་རྟགས་བཀོད་ནུག། ཏེ་དངུལ་ཁང་དེ་གིས་འབྲུག་ལུ་མཐའ་འཁོར་དང་མཐུན་པའི་ནུས་ཤུགས་ལས་འགུལ་ནང་རྒྱབ་སྐྱོར་འབད་ནི་དེ་ད་རེས་འགོ་དང་པ་ཨིནམ་ད་མ་དངུལ་དེ་ཡང་ཉིན་དྲོད་དང་གློག་མེ་ལས་འགུལ་ཚུ་གི་དོན་ལུ་ལག་ལེན་འཐབ་ནི་ཨིན་མས། གན་ཡིག་དེ་ཡང་ཡུ་ཨེསི་ལུ་སྦེ་དངུལ་རྩིས་དྲུང་ཆེན་ལེགས་སྐྱིད་དབང་མོ་དང་ཡུ་རོབ་གཅིག་བསྡོམས་ཚོགས་པའི་དངུལ་ཁང་གི་འཛིན་སྐྱོང་མདོ་ཆེན་གྱིས་མཚན་རྟགས་བཀོད་ཡོདཔ་ད་དེའི་སྒང་དངུལ་ཁང་དེ་གི་གཙོ་འཛིན་ཡང་དེ་ཡོདཔ་ཨིན་མས། དངུལ་རྩིས་ལྷན་ཁག་ནང་ལས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་མ་དངུལ་དེ་ཡང་འབྲུག་ལུ་ཉིན་དྲོད་ལས་བརྟེན་པའི་གློག་མེ་ལས་འགུལ་དང་གློག་མེ་ལས་འགུལ་ཆུང་ཀུ་ཚུ་རྐྱབ་ནི་གི་དོན་ལས་ལག་ལེན་འཐབ་འོང་ཟེར་ཨིན་མས། དེ་གིས་སྦེ་རྒྱལ་ཁབ་ནང་སླར་འབྱུང་ནུས་ཤུགས་ཚུ་གོང་འཕེལ་བཏང་ནི་ནང་ཕན་ཐོགས་པའི་རེ་བ་འདུག། ད་རུང་གནས་ཚུལ་གསར་བཏོན་དང་འཁྲིལ་བ་ཅིན་གཙོ་འཛིན་དེ་གིས་དེ་བཟུམ་གྱི་གན་ཡིག་ཚུ་ལས་བརྟེན་དམིགས་བསལ་གྱི་རིང་མཐའ་ཟུར་གྱི་ལུང་ཕྱོགས་དང་མི་སྡེ་ཚུ་ནང་ལས་ཕར་མཐའ་འཁོར་དང་མཐུན་པའི་ཁར་བློ་གཏད་ཚུགས་པའི་ནུས་ཤུགས་བཀྲམ་མི་དེ་གིས་རང་བཞིན་གནས་སྟངས་ཀྱིས་མ་དོ་བར་གསོ་བ་ཤེས་རིག་དེ་ལས་དཔལ་འབྱོར་གྱི་ལས་སྣ་ཚུ་ལུ་ཡང་ཕན་ཐོགས་འོང་ཟེར་བཤད་དེ་ཡོདཔ་ཨིན་མས། དེ་དང་གཅིག་ཁར་དངུལ་རྩིས་བློན་པོ་ལེགས་སྐྱིད་རྡོ་རྗེ་གིས་ཡང་གད་སྙིགས་འདི་ལས་བརྟེན་འབྲུག་རྒྱལ་ཁབ་འདི་ནག་རླུང་མེད་པའི་རྒྱལ་ཁབ་སྦེ་བཞག་ནི་ནང་ཕན་སྦོམ་སྦེ་ར་ཐོགས་ཟེར་ཨིན་མས། དེ་ཡང་བློན་པོ་གིས་གསུངས་མི་ནང་ད་རེས་འཛམ་གླིང་ནང་གནམ་གཤིས་འགྱུར་བའི་གདོང་ལེན་ཚུ་ཡར་སེང་འགྱོ་བའི་དུས་ཚོད་ཁར་འབྲུག་རྒྱལ་ཁབ་ཀྱིས་ནག་རླུང་མེདཔ་སྦེ་བཞག་ནི་ནང་བརྩོན་ཤུགས་བསྐྱེད་མི་དང་བསྟུན་མཉམ་འབྲེལ་འདི་ལས་བརྟེན་འབྲུག་པའི་སླར་འབྱུང་ནུས་ཤུགས་ལས་སྡེ་འདི་སྒྲིང་སྒྲིང་བཟོ་ཚུགས་ནི་ཨིནམ་མ་ཚད་ལུང་ཕྱོགས་དང་རྒྱལ་སྤྱི་ནང་གནམ་གཤིས་འགྱུར་བ་ལུ་གདོང་ལེན་འབད་ནི་ནང་ཡང་ལྷན་ཐབས་འབད་འོང་ཟེར་ཨིན་མས། ཏེ་པི་ཝི་མེ་ག་ཛིན་ཟེར་མི་ཉིན་རེ་དང་འཕྲུལ་རིག་ཚུ་གི་སྐོར་ལས་གནས་ཚུལ་བསྡུ་ལེན་འབད་མི་ལས་སྡེ་དང་འཁྲིལཝ་ད་ལོ་30གི་དོན་ལུ་བྱིན་མི་སྐྱིན་འགྲུལ་འདི་གིས་འབྲུག་པའི་མཐའ་ཟུར་གྱི་ས་གནས་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་སླར་འབྱུང་ནུས་ཤུགས་མེ་ག་ཝཊ་310དེ་ཅིག་བཏོན་ཚུགས་ཟེར་ཨིན་མས། ད་རུང་ལས་སྡེ་དང་འཁྲིལ་བ་ཅིན་ལས་འགུལ་གསརཔ་ཚུ་བསྟར་སྤྱོད་འབད་ནི་གི་འགན་ཁུར་འདི་འབྲུག་སླར་འབྱུང་གློག་མེ་ལས་འཛིན་ལུ་སྤྲོད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། འབྲུག་ལུ་ཡོད་པའི་འཛམ་གླིང་སྤྱི་ཚོགས་ཀྱིས་དུས་ཅི་གཞུང་ལུ་ཡུ་ཨེསི་ཌོ་ལར་ས་ཡ་40མ་ལངམ་ཅིག་བྱིན་ནི་སྦེ་ཁ་བཟེད་དེ་ཡོདཔ་ཨིན་མས། ཏེ་འཛམ་གླིང་སྤྱི་ཚོགས་ཀྱི་ཧོངས་ལས་མི་སྡེ་ཞབས་ཏོག་དང་དཔལ་འབྱོར་མཐའ་འཁོར་དང་གཞུང་སྐྱོང་གི་ལས་དོན་ཚུ་ནང་ལུ་གཙོ་རིམ་བཟུང་ནི་གི་ཨིནམ་ད་དེ་ཡང་ལོ་ལྔ་འཆར་གཞི་13པ་དང་རྟགས་མཐུནམ་སྦེ་ཨིན་མས། འབྲུག་གི་དོན་ལུ་འཛམ་གླིང་སྤྱི་ཚོགས་ཀྱི་ལོ་ལྟར་སྙན་ཞུ་དང་འཁྲིལཝ་ད་ན་ཧིང་འཛམ་གླིང་སྤྱི་ཚོགས་ལས་གོང་འཕེལ་གྱི་རྒྱབ་སྐྱོར་ཡུ་ཨེསི་ཌོ་ལར་ས་ཡ་35ལྷགཔ་ཅིག་བྱིན་ནུག། འབྲུག་ལུ་ཡོད་པའི་འཛམ་གླིང་སྤྱི་ཚོགས་ཡིག་ཚང་ནང་ལས་གནས་ཚུལ་གསར་བཏོན་སྟོན་མི་དང་འཁྲིལཝ་ད་ཡིག་ཚང་དེ་གི་ཁ་ཐུག་ལས་འབྲུག་རྒྱལ་ཁབ་འདི་གོང་འཕེལ་ཉུང་སུ་སྦེ་འགྱོ་མི་རྒྱལ་ཁབ་ཀྱི་དབྱེ་ཁག་ནང་ལས་མཐར་འཁྱོལ་ནི་དང་དབང་པོ་སྐྱོན་ཅན་ཚུ་གི་དབང་ཆ་གི་མཐུན་འབྲེལ་ལག་ལེན་འཐབ་ནི་ལུ་ལྷན་ཐབས་འབད་ནི། དེ་ལས་གོང་འཕེལ་ཉུང་སུ་སྦེ་འགྱོ་མི་རྒྱལ་ཁབ་ཀྱི་དབྱེ་ཁག་ནང་ལས་མཐར་འཁྱོལ་བའི་གི་སྐབས་ལས་རིམ་ཚུ་འགོ་འདྲེན་འཐབ་ནི་གི་དོན་ལུ་རྒྱབ་སྐྱོར་འབད་འོང་ཟེར་བཀོད་ནུག། ད་རུང་གནས་ཚུལ་གསར་བཏོན་དེ་ནང་འཛམ་གླིང་སྤྱི་ཚོགས་ཀྱི་ཁ་ཐུག་ལས་གཞུང་ལུ་མཉམ་འབྲེལ་དང་གསར་གཏོད་དེ་ལས་གོང་འཕེལ་གྱི་དམིགས་ཡུལ་ཚུ་གཙོ་རིམ་སྒྲུབ་ནི་ལུ་རྒྱབ་སྐྱོར་འབད་འོང་ཟེར་ཨིན་མས། ཏེ་སྤྱི་ལོ་2023ལུ་འཛམ་གླིང་སྤྱི་ཚོགས་ཀྱི་ཧོངས་ལས་རྒྱབ་སྐྱོར་ཚུ་ཡང་འབྲུག་གི་གནས་སྡུད་འཛིན་སྐྱོང་ལམ་ལུགས་གཞི་བཙུགས་འབད་དེ་གནས་སྡུད་འཛིན་སྐྱོང་དང་གོང་འཕེལ་ལུ་གཙོ་བོ་བཏོན་ཡོདཔ་ཨིན་མས། ལམ་ལུགས་དེ་གིས་གྲུབ་འབྲས་ལུ་གཞི་བཞག་པའི་གྲོས་ཐག་བཅད་ནི་དང་རྐྱེན་ངན་གྱི་དོན་ལས་གྲ་སྒྲིག་འབད་ནི་དང་གློ་བུར་གྱི་གནས་སྟངས་ཀྱི་མཉམ་འབྲེལ་རྒྱ་སྐྱེད་བཏང་ནི་ལུ་ལྷན་ཐབས་འབདཝ་ཨིན་མས། ཏེ་གནས་ཚུལ་གསར་བཏོན་དང་འཁྲིལཝ་ད་འཛམ་གླིང་སྤྱི་ཚོགས་ཀྱིས་རྒྱབ་སྐྱོར་འབད་ཡོད་པའི་ལས་རིམ་ཚུ་གིས་སྤུས་ཚད་དང་ལྡན་པའི་མི་སྡེའི་ཞབས་ཏོག་ཚུ་ག་ར་ཐོབ་ཚུགསཔ་དང་ཨ་ལུའི་ཉེན་སྲུང་དང་གསོ་བ་དང་ཤེས་རིག་གི་གནད་དོན་ཚུ་སེལ་ནི་གི་རྩིས་རྐྱབ་དོ་ཡོདཔ་ཨིན་མས། In a context marked by dramatic shifts and emerging challenges, our collaboration སྟབས་མ་བདེཝ་གསརཔ་ཚུ་ཐོན་ཏེ་འབད་རུང་ང་བཅས་ཀྱི་མཉམ་འབྲེལ་འདི་ལམ་སྟོན་ཅོག་འཐདཔ་ཅིག་འབདཝ་ལས་ལེགས་ཤོམ་སྦེ་འགྱོ་འོང་། ང་བཅས་ཀྱི་རྒྱབ་སྐྱོར་ཚུ་ཡང་འབྲུག་གི་རྒྱལ་ཡོངས་རྩོད་རིམ་དང་གོང་འཕེལ་གཞི་བཀོད་ཚུ་དང་རྟགས་མཐུནམ་སྦེ་བཟོ་དོ། Our support has been anchored in aligning our initiatives. ཏེ་སྙན་ཞུ་དང་འཁྲིལཝ་ད་སྤྱི་ལོ་2023ལུ་འཛམ་གླིང་སྤྱི་ཚོགས་ཀྱི་Football for Goals ཟེར་མི་ལས་རིམ་དེ་གིས་སྦེ་ཡུན་བརྟན་གོང་འཕེལ་གྱི་དམིགས་ཡུལ་ཚུ་སྒྲུབ་ནི་ལུ་ཕན་སྦོམ་སྦེ་ར་ཐོགས་ཡོདཔ་ཨིན་མས། འབྲུག་རྒྱལ་ཁབ་འདི་སྤྱི་ལོ་1971ལུ་འཛམ་གླིང་སྤྱི་ཚོགས་ཀྱི་འཐུས་མི་128པ་སྦེ་འཛུལ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། ཆུ་ཁ་དང་ཕུན་ཚོགས་གླིང་གི་གཞུང་ལམ་གྱི་བར་ན་སྟག་ཐིག་གི་ཟམ་འདི་རྐྱབ་ནི་འགོ་བཙུགས་ཏེ་ལོ་5དེ་ཅིག་འགྱོ་བའི་ཤུལ་སྤྱི་ཚེས་24གི་ཚེ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་ཅནྡྲ་བྷ་དུར་གུ་རུང་དང་འབྲུག་ལུ་རྒྱ་གར་གྱི་གཞུང་ཚབ་གཉིས་ཀྱིས་སྒོ་འབྱེད་གནང་ཡི། ཏེ་ཟམ་འདི་གུ་ལས་དོ་གི་ལྗིད་ཚད་མེ་ཊིག་ཊོན་70འབག་ཚུགས་ནི་ཨིན་མས། མི་ཊར་100འབད་མི་ཟམ་འདི་ཡང་དྲན་ཊག་ལས་འགུལ་གྱིས་རྐྱབ་ཡོདཔ་ད་ཟམ་འདི་རྐྱབ་ནི་གི་དོན་ལས་ཟད་འགྲོ་དངུལ་ཀྲམ་ས་ཡ་200དེ་ཅིག་གནས་ནུག། ཏེ་ཟམ་གསརཔ་རྐྱབ་མི་འདི་གིས་གཞུང་ལམ་འདི་ནང་ལས་འགྱོ་མི་ཚུ་ཐོགས་ཆགས་མེད་པར་སྟབས་བདེ་ཏོག་ཏོ་སྦེ་རྒྱུན་འགྲུལ་འཐབ་ནི་ནང་ལྷན་ཐབས་འབད་ཚུགས་ནི་ཨིན་མས། ཏེ་གཞུང་ལམ་འདི་ཁ་ལས་ཉིནམ་རེ་ཆད་མེད་སྣུམ་འཁོར་3000དེ་ཅིག་རྒྱུན་འགྲུལ་འཐབ་ཨིན་མས། ཏེ་དྲན་ཊག་ལས་འགུལ་དང་འཁྲིལ་བ་ཅིན་ཟམ་འདི་གི་གནས་ཚད་མཐོ་ཤོས་ཀྱི་བཟོ་སྐྲུན་དང་བཟོ་རིག་གི་སྤུས་ཚད་བརྟག་དཔྱད་འབད་བའི་གི་སྐབས་ལུ་གྲུབ་འབྲས་ལེགས་ཤོམ་སྦེ་ཐོན་ཡི་ཟེར་ཨིན་མས། ཟམ་གསརཔ་འདི་ཡང་ཧེ་མའི་ཟམ་རྙིངམ་དང་ཕྱདཔ་ད་རོང་ཆུ་ལས་ཐག་རིང་སུ་ཅིག་ཁར་དང་མཐོ་ཚད་ཡང་ཧེ་མ་ལས་རིང་སུ་ཅིག་ཡོདཔ་ལས་ད་ལས་ཕར་སྟག་ཐིག་རོང་ཆུ་འདི་གིས་ཉེན་ཁ་མེདཔ་སྦེ་ཡོད་ཟེར་ཨིན་མས། During monsoons, when the Takti Nala was in spate, the boulder གནམ་བྱཱར་ལུ་སྟག་ཐིག་ཆུ་འདི་བྲེལ་བའི་སྐབས་རྡོ་དང་ར་རོ་ཚུ་ཟམ་གུ་ལུ་ཕྱགས་འབག་སྟེ་སྣུམ་འཁོར་ཚུ་རྒྱུན་འགྲུལ་འཐབ་ནི་ནང་ཐོ་ཕོག་ནི་ཡོད། དེ་གིས་སྦེ་ང་བཅས་ཀྱིས་ཞིབ་འཇུག་ཅིག་འབད་བའི་སྐབས་ཟམ་འདི་རོང་ཆུ་ལས་ཟུར་ཞིནམ་ལས་མཐོ་སུ་ཅིག་སྦེ་རྐྱབ་དགོཔ་སྦེ་མཐོང་ཡི། The bridge has to be made little away from the stream and at a particular height. ད་རུང་ཁོ་གིས་སླབ་མི་ནང་ཟམ་རྐྱབ་མི་འདི་གིས་རྒྱ་འབྲུག་རྒྱལ་ཁབ་གཉིས་ཀྱི་བར་ན་ གཞི་རྟེན་མཁོ་ཆས་གོང་འཕེལ་བརྒྱུད་དེ་སྦེ་མཐུན་ལམ་ཡོད་པའི་གི་བརྡ་མཚོན་སྟོནམ་ཨིན་ཟེར་བཤད་ཅི། ཏེ་ཟམ་གསརཔ་སྒོ་འབྱེད་འབད་མི་དེ་གིས་གཞུང་ལམ་དེ་ཁ་ལས་རྒྱུན་འགྲུལ་འཐབ་མི་ཚུ་གིས་ཡང་ད་ལས་ཕར་ཉེན་སྲུང་དང་ལྡནམ་སྦེ་རྒྱུན་འགྲུལ་འཐབ་ཚུགས་ནི་མས་ཟེར་ཨིན་མས། अब आज चाहिँ अब नयाँ ब्रिज ད་རིས་ཟམ་འདི་ཁ་ལས་སྣུམ་འཁོར་ཚུ་རྒྱུན་འགྲུལ་འཐབ་བཅུག་སྟེ་ཡོདཔ་ལས་སེམས་དགའ་ཡི། དེ་གིས་སྦེ་ད་ལས་ཕར་མི་ཚུ་ཕར་ཚུར་རྒྱུན་འགྲུལ་འཐབ་ནི་ནང་ཕན་སྦོམ་སྦེ་ར་ཐོགས་ནི་མས། केही पनि भएन, अब हुँदैन। एमा बेउचिन अनि जाम अनि ओपनमा बेउददी याले जोद ठेटेखा समर टाइम ना लाम ब्लक जो देले छु जाम गी थो ताले बे जो मेबा दि दातो ना साफ जोन जो बेदी आचि चा अनि जुम चि प्रॉब्लम मिथिनो सुनो। ཟམ་འདི་སྤྱི་ལོ་2019ལས་རྐྱབ་ནི་འགོ་བཙུགས་ཏེ་2025ལུ་གྲུབ་དགོཔ་ཨིན་རུང་ནད་ཡམས་ལུ་བརྟེན་ཏེ་སྦེ་དུས་ཚོད་ཁར་མཇུག་བསྡུ་མ་ཚུགས་པས། ཏེ་ཟམ་འདི་ན་ཧིང་སྤྱི་ཟླ་11པའི་ནང་ལས་གྲུབ་ཡོད་རུང་དུག་གི་ལྗིད་ཚད་བལྟ་ནི་དང་སྤུས་ཚད་བརྟག་དཔྱད་འབད་ནི་གི་དོན་ལས་ད་རེས་ལས་ཀྱི་སྣུམ་འཁོར་རྒྱུན་འགྲུལ་གྱི་དོན་ལུ་སྒོ་འབྱེད་འབད་མ་ཚུགས་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་བཀྲ་ཤིས་སྒྲོལ་དཀར་གྱི་སྙན་ཞུ་དེ་ཕུརཔ་གིས་ཕུལཝ་ཨིན། རྒྱལ་ཁབ་ནང་རྒྱལ་སྲུང་གི་ལས་རིམ་འདི་མགྱོགས་པ་ར་འགོ་བཙུགས་ནི་སྦེ་ཡོདཔ་ལས་ཆུ་ཁ་བཀྲ་ཤིས་དགའ་ཚལ་ལུ་ཡོད་པའི་རྒྱལ་ཡོངས་འཚོལ་ཞིབ་དང་སྲོག་སྐྱབས་སྦྱོང་བརྡར་ལྟེ་བའི་ནང་སྦེ་སྦྱོང་བརྡར་བྱིན་མི་180དེ་ཅིག་ལུ་སྦྱོང་བརྡར་ཚུ་བྱིན་ནུག། ཏེ་སྤྱི་ཚེས་19གི་ཚེ་སྦྱོང་བརྡར་མཇུག་བསྡུ་བའི་རྟེན་འབྲེལ་ནང་ཁྲིམས་སྲུང་གཙོ་འཛིན་གྱིས་གྲལ་བཞུགས་གནང་ནུག། རྒྱལ་སྲུང་སྦྱོང་བརྡར་ལས་རིམ་ནང་འགོ་ཁྲིད་པའི་རིག་རྩལ་དང་དམག་མིའི་གཞི་རྟེན་སྦྱོང་བརྡར་དེ་ལས་གཞན་མིའི་རིག་རྩལ་གོང་འཕེལ་གྱི་སྦྱོང་བརྡར་ཚུ་བྱིན་ནི་ཨིན་མས། ཏེ་སྦྱོང་བརྡར་འདི་འགོ་བཙུགས་ནིའི་རེ་འདུན་ཡོད་མི་དང་བསྟུན་བཅའ་སྒྲིག་ཚུ་རྐྱབ་པའི་བསྒང་ར་འདུག། རྒྱལ་སྲུང་འཚོལ་ཞིབ་དང་སྲོག་སྐྱབས་སློབ་སྟོན་གྱི་སྦྱོང་བརྡར་ནང་ཁྲིམས་སྲུང་འགོ་དཔོན་བདུན་དང་ཁྲིམས་སྲུང་འགག་པ་100གིས་གྲལ་ཁར་གཏོགས་ནུག། དེ་བཟུམ་སྦེ་གཞན་མི་འགོ་དཔོན་ལྔ་དང་ཁྲིམས་སྲུང་འགག་པ་70དེ་ཅིག་ལུ་རྒྱལ་སྲུང་གཞི་བཀོད་དང་མི་སེར་གྱི་སློབ་སྟོན་པའི་སྦྱོང་བརྡར་བྱིན་ནུག། རྒྱལ་སྲུང་ཀོ་མུ་ནི་ཊི་སེ་ཀུ་རི་ཊི་སི་ཀི་ལིང་ཟེར་མི་གི་ཏེ་ཀོམ་པོ་ནེནཊ་གི་ནང་ལས་ཏེ་ང་བཅས་ཀྱི་ནང་ལུ་སརཆ་ཨེནཌ་རེསི་ཀིའུ་དང་དེ་ལས་ཕ་ཡར་ཕའི་ཊིང་ཏེ་ད་ང་བཅས་ཀྱི་དམག་མི་གི་བཟུམ་སྦེ་ར་མེན་པར་འབད་ཞིན་ན་ག་དེ་སྦེ་སྟོན་ཚུགས་ག་འདི་ཚུ་གི་སྐོར་ལས་ང་བཅས་ཀྱིས་ཨིནསི་ཊག་ཤ་ནཱལ་པརེཀ་ཊིསི་ཟེར་ཏེ་ཨ་ནི་ཚུ་ཡང་སྟོན་ཏེ་ཡོད་ལགས། དེ་ལས་ILQ ཟེར་མི་ཅིག་ལུ་གཙོ་བོ་བཏོན་ཡི་ལགས། ILQ ཟེར་བ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ཨིནསི་ཊག་ཊར་ལའིཀ་ཀོ་ལི་ཊི་ཟེར། ད་དེ་ནང་ལུ་འབད་བ་ཅིན་ཁོ་ར་གི་ཀོཌ་ཨོཕ་ཀོན་ཌག་ཁ་སླབ་ཐངས་གོ་ལ་གྱོན་ཐངས། ཨིནསི་ཊག་ཊར་འདི་ཚུ་ལུ་ཏེ་སྦྱང་བ་མ་བཏུབ་བཏུབ་སྦེ་བྱིན་ཏེ་ཡོད། ད་ནཱ་ལས་ཕར་ད་ཏེ་ད་རིས་མཇུག་ཚུ་རུང་ཡང་ཏེ་མཇུག་ཆོགཔ་བཀོད་རྒྱ་བཏང་ཚུགསཔ་སྦེ་གྲ་སྒྲིག་ཡར་སོ་ཡི་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་ཨིནསི་ཊག་ཊར་ཕ་ཡར་ཕའི་ཊིང་ནང་ལུ་ད་ཧམ་པ་ལེ་ཤ་ཡོད་ལགས། མེ་འདི་ཆུང་ཀུ་སྒང་ལས་ག་དེ་སྦེ་བསད་ནི་ཨིན་ན། ད་འདི་དང་གཅིག་ཁར་ལུ་ད་མང་ཆེ་བ་ཅིག་ང་བཅས་ར་ཁྱིམ་ནང་ལས་ཕར་ད་LPG གེསི་གི་མེ་རྐྱེན་འདི་མང་ཆེ་སུ་ཅིག་ཐོན་ནི་འདི་གིས་ད་འདི་ཚུ་ཐོན་པའི་གི་སྐབས་ལུ་ང་བཅས་མི་ངོམ་རེ་རེ་བཞིན་དུ་གིས་ད་འདི་ག་དེ་སྦེ་གདོང་ལེན་འབད་ནི་ཨིན་ན་ཏེ་འདི་ཚུ་ཡང་སྦྱང་བ་མ་བཏུབ་བཏུབ་སྦེ་ཡོད་ཟེར་ཞུ་ནི་ཨིན་ལགས། གཅིག་འདི་ང་བཅས་ཀྱི་མེ་བསད་ནི་གི་སྣུམ་འཁོར་ཡང་ཡོད་པས་ལགས། ཏེ་འདི་ཚུ་ཡང་ཏེ་ག་དེ་སྦེ་ལག་ལེན་འཐབ་ནི་ཨིན་ན་ཏེ་ལེགས་ཤོམ་སྦེ་ར་སྟོན་ཏེ་ཡོད་ཟེར་ཞུ་ནི་ཨིན་ལགས། འཚོལ་ཞིབ་དང་སྲོག་སྐྱབས་ཀྱི་སྦྱོང་བརྡར་འདི་ཡང་ཉིན་གྲངས་45གི་རིང་དང་རྒྱལ་སྲུང་གཞི་བཀོད་དང་མི་སེར་གྱི་སྦྱོང་བརྡར་འདི་ཉིན་གྲངས་30གི་རིང་བྱིན་ཡོདཔ་ཨིན་མས། ང་སརཆ་ཊེ་ནིང་རྐྱབ་ནི་གི་གོ་སྐབས་ཐོབ་མི་འདི་ལུ་གནམ་མེད་ས་མེད་སྐལ་བ་བཟང་ཟེར་ཞུ་ནི་སྦེ་ཨིན། ད་རེས་ཕར་ཡང་ང་རྒྱལ་སྲུང་ཚུ་ལུ་སྟོན་ནི་འདི་འཇམ་ཏོང་ཏོ་སྦེ་སྟོན་ཚུགས་ནི་ཟེར་ཞུ་ནི་ཨིན། ད་ཚུན་ཚོད་ལྷབ་མི་འདི་མར་ལུ་གོ་བརྡ་ལེགས་ཤོམ་སྦེ་ར་སྤྲོད་ཚུགས་ནི་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ནི་སརཆ་ཨེནཌ་རེསི་ཀིའུ་གི་སྦྱོང་བརྡར་འདི་ཐོབ་ཞིནམ་ལས་འདི་ནང་ལུ་ང་བཅས་ཌེ་ལི་ལའིཕ་ནང་ལུ་ཕན་ཐོགས་པའི་སྦྱོང་བརྡར་ཅིག་ཨིན་མས་ཟེར་ཞུ་ནི་ལགས། ཏེ་འདི་ནང་ལུ་ག་དེམ་ཅིག་སྦེ་ད་ང་བཅས་སྦྱོང་བརྡར་འདི་འབད་ཚར་འབདཝ་ད་ལུ་ཨིན་ཀེསི་ད་ནཱ་ལས་མར་རེསི་ཀིའུ་ར་འབད་དགོཔ་འགྱོ་བ་ཅིན་འདི་ནང་ལས་སྒྲིག་ཁྲོམ་ལས་ར་ང་བཅས་ཀྱིས་གདོང་ལེན་འབད་ཚུགས་ནི་ཕན་ཐོགས་ནི་མས་ཟེར་ཞུ་ནི་ལགས། འདི་དང་གཅིག་ཁར་ཁྲིམས་སྲུང་གཙོ་འཛིན་དང་འཁྲིལཝ་ད་རྒྱལ་སྲུང་ལྟེ་བ་བཞི་ག་རའི་དོན་ལུ་རྒྱལ་གཞུང་བསྟན་སྲུང་དམག་སྡེ་དང་རྒྱལ་པོའི་སྐུ་སྲུང་དམག་སྡེ་དེ་ལས་རྒྱལ་གཞུང་འབྲུག་གི་འགག་སྡེ་ལས་འགོ་དཔོན་ཚུ་གིས་དམག་སྡེའི་འགོ་འཛིན་ཚུ་ངོས་འཛིན་འབད་ཚར་ཏེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཆུ་ཁ་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ཐིམ་ཕུག་ལུ་ཨ་ལུ་དང་འབྲེལ་བའི་རྩུབ་སྤྱོད་ཀྱི་གནད་དོན་ཚུ་ཡར་སེང་འགྱོ་སྟེ་ར་ཡོདཔ་ཨིན་མས། དེ་ཡང་སྤྱི་ལོ་2021ལས་ཚུར་རྒྱལ་ཡོངས་གཙོ་བསྟེན་སྨན་ཁང་ནང་དེ་བཟུམ་གྱི་གནད་དོན་ཁག་130ལྷགཔ་ཅིག་སྙན་ཞུ་འབད་དེ་ཡོདཔ་མ་ཚད་དུས་ཅི་ཡང་སྤྱི་ཟླ་དང་པ་ལས་གསུམ་པ་ཚུན་གནད་དོན་ཁག་15སྙན་ཞུ་འབད་ནུག། ཨ་ལུ་དང་འབྲེལ་བའི་རྩུབ་སྤྱོད་ཀྱི་གནད་དོན་ཚུ་ཡང་གཟུགས་ཁམས་དང་སེམས་ཁམས་ཀྱི་རྩུབ་སྤྱོད་དེ་ལས་སྣང་མེད་སྦེ་བཞག་མི་དང་ལོག་སྤྱོད་འབད་ནི་ཚུ་ཚུདཔ་ཨིན་མས། ཏེ་ཉམས་རྒུདཔ་བྱུང་མི་ཚུ་ལུ་སྨན་བཅོས་དང་བརྟག་དཔྱད་ཀྱི་ཞབས་ཏོག་ཚུ་བྱིན་མི་རྒྱལ་ཡོངས་གཙོ་བསྟེན་སྨན་ཁང་ནང་ཡོད་པའི་One Stop Crisis Center ཟེར་མི་ལྟེ་བ་དང་འཁྲིལཝ་ད་ཧེ་མའི་ལོ་ཚུ་ནང་ལས་རྩུབ་སྤྱོད་ཀྱི་གནད་དོན་འདི་ཡར་སེང་སོང་ཡི་ཟེར་ཨིན་མས། དེ་ཡང་སྤྱི་ལོ་2021ལུ་ལྟེ་བ་དེ་ནང་གནད་དོན་ཁག་39སྙན་ཞུ་འབད་དེ་ཡོདཔ་ད་སྤྱི་ལོ་2022ལུ་གནད་དོན་ཁག་40སྙན་ཞུ་འབད་ནུག། དེ་བཟུམ་སྦེ་སྤྱི་ལོ་2023ལུ་གནད་དོན་ཁག་53སྙན་ཞུ་འབད་དེ་ཡོདཔ་མ་ཚད་དུས་ཅི་ཡང་སྤྱི་ཟླ་དང་པ་ལས་གསུམ་པ་ཚུན་གནད་དོན་ཁག་15སྙན་ཞུ་འབད་དེ་འདུག། As per the research done by the UNICEF nationwide. འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་གྱིས་རྒྱལ་ཡོངས་ཀྱི་གནས་ཚད་ཁར་ཞིབ་འཚོལ་འབད་མི་དང་འཁྲིལཝ་ད་ཨ་ལུ་10གྱི་གྲས་ལས་ཨ་ལུ་དྲུག་ལུ་རྩུབ་སྤྱོད་ཀྱི་གནད་དོན་མ་འདྲཝ་དང་བརྒྱ་ཆ་12དེ་ཅིག་ལུ་བདེ་སྤྱོད་ཀྱི་རྩུབ་སྤྱོད་ཚུ་བྱུང་དོ་ཡོདཔ་ཨིན་མས། ཏེ་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་ཡོད་པའི་ལྟེ་བ་གིས་འབད་བ་ཅིན་ཐིམ་ཕུག་གི་གནད་དོན་ཚུ་རྐྱངམ་ཅིག་བལྟ་དོ་ཡོད་རུང་འཕྲལ་འཕྲལ་གཞན་མི་རྫོང་ཁག་ནང་ལས་ཡང་ལྷོད་མི་གནད་དོན་ཚུ་བལྟ་དོ་ཡོདཔ་ཨིན། We have the One Stop Crisis Center. We only manage the cases where the patient are in Thimphu region, and then we do get cases which are referred from districts. ལྟེ་བ་འདི་ནང་སྨན་བཅོས་ཀྱི་ཞབས་ཏོག་ལེན་པར་སྐྱེས་ལོ་5ལས་18ཚུན་ལང་མི་ཨ་ལོ་ཚུ་འོང་དོ་ཡོདཔ་ལས་དེ་ཚུ་གི་གྲས་ལས་མང་ཤོས་ཅིག་ར་སློབ་ཕྲུག་བུམོ་ཚུ་ཨིན་མས། རྒྱལ་སྤྱི་གི་སྙན་ཞུ་ཚུ་ནང་བལྟ་བ་ཅིན་ཨ་ལོ་ཚུ་ལུ་བྱ་ངན་འབད་མི་ཚུ་ཡང་ཨ་ལོ་ཚུ་དང་གཅིག་ཁར་འབྲེལ་བ་ཡོད་མི་ཚུ་ར་འོངམ་མས་ཟེར་ཨིན་མས། ཏེ་འབྲུག་ལུ་འབད་རུང་ར་ཨ་ལོ་ཚུ་ལུ་རྩུབ་སྤྱོད་འབད་མི་འདི་བཟའ་ཚང་དང་ཡང་ཅིན་ཁྱིམ་ཚང་ཚུ་ཨིན་མས། མ་གཞི་གནས་སྡུད་ཚུ་ནང་བཀོད་དེ་མེད་རུང་རྩུབ་སྤྱོད་ཀྱི་གནད་དོན་མང་ཤོས་ཅིག་ར་གནམ་དགུན་ངལ་གསོའི་སྐབས་ཨ་ལོ་ཚུ་སློབ་གྲྭ་འགྱོ་མ་དགོ་པའི་དུས་ཚོད་ཁར་ཐོནམ་མས། Children are not engaged in various activities. ལྟེ་བ་དང་འཁྲིལཝ་ད་ཨ་ལོ་ཚུ་ཡང་གཟུགས་ཁར་རྨ་སྐྱོན་བྱུང་བྱུངམ་ཚུ་འོང་ནི་འདུག་ཟེར་བཤད་ཅི། The sexual violence is a very sensitive. བདེ་སྤྱོད་དང་འབྲེལ་བའི་རྩུབ་སྤྱོད་ཀྱི་ཐད་ཁར་ཕམ་མང་ཤོས་ཅིག་གིས་ར་གཡང་ཟ་སྟེ་སྙན་ཞུ་མི་འབད་བས། དེ་གིས་སྦེ་མི་ཚུ་གིས་གཡང་ཟ་མ་སྡོད་པར་དེ་བཟུམ་གྱི་བྱ་ངན་ཚུ་སྙན་ཞུ་འབད་དེ་ང་བཅས་ཀྱི་ལྟེ་བ་གི་ཞབས་ཏོག་འདི་ལེན་དགོཔ་འདི་ཁག་ཆེ་ཟེར་སླབ་ནི། ཏེ་ང་བཅས་ཀྱི་ཞབས་ཏོག་ཚུ་ཡང་ཉིན་ནུབ་བརྟག་དཔྱད་དེ་བྱིན་དོ། And then have examined. We have 24-hour service in One Stop Crisis Center. རྒྱལ་ཁབ་ནང་ཨ་ལུ་དང་འབྲེལ་བའི་རྩུབ་སྤྱོད་ཀྱི་གནད་དོན་ཚུ་སེལ་ཐབས་སྒྲིག་ནི་གི་དོན་ལས་ལྟེ་བ་འདི་གིས་བྱིན་མི་ཚན་རིག་དང་བརྟག་དཔྱད་དེ་ལས་སྨན་བཅོས་ཀྱི་ཞབས་ཏོག་ཚུ་ལུང་ཕྱོགས་གཙོ་བསྟེན་སྨན་ཁང་ཚུ་ནང་ལས་བྱིན་ནི་གི་འཆར་གཞི་འདུག། དེ་བཟུམ་སྦེ་ཨ་ལུ་དང་འབྲེལ་བའི་རྩུབ་སྤྱོད་ཀྱི་གནད་དོན་ཚུ་ལུ་འབྲེལ་བ་འཐབ་ཐངས་ཀྱི་སྐོར་ལས་སྦྱོང་བརྡར་བྱིན་ནི་གི་དོན་ལུ་རྫོང་ཁག་ག་ར་ནང་མི་ངོམ་རེ་ངོས་འཛིན་འབད་ནི་གི་འཆར་གཞི་ཡང་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་དཔལ་སྐྱིད་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། བཀའ་དྲིན་ཆེ། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་ཆུ་མཛོད་ཁང་ནང་ལུ་ཆུ་ལྷག་སོང་མི་ལུ་བརྟེན་ཆུ་བཏོན་དགོཔ་ལས་དེ་ལས་ཡོངས་ཀྱིས་ཝང་ཆུ་འཐབ་ད་འགྱོ་ནི་དང་ཡང་ན་སྟབས་གཅིག་ཆུ་མཛོད་ཁང་གི་ཉེ་འདབས་ལས་ཕར་འགྱོ་ནི་ལས་འཛེམ་གནང་ཟེར་མས། གལ་རང་གིས་ཁྱབ་བསྒྲགས་འདི་ལུ་ངོས་ལེན་མཛད་དེ་གོང་འཁོད་ས་ཁོངས་ཉེ་འདབས་ལུ་འགྱོ་ནི་ལས་འཛེམ་གནང་ཟེར་ཨིནམ་ད་ག་དེ་ཅིག་སྦེ་འདི་ལུ་ངོས་ལེན་མེད་པར་སྟབས་མ་བདེཝ་རེ་བྱུང་པ་ཅིན་ཆུ་ཁ་དང་དྭགས་ལ་གློག་མེ་ལས་འགུལ་གྱི་ཉེན་ཁ་མེད་པ་ཟེར་མས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་རང་ཟླ་བཞི་པའི་ནང་ས་ག་ཟླ་བའི་དུས་ཆེན་དང་འབྲེལ་བོད་ལྷ་ས་བསམ་ཡས་ལྷ་ཁང་པོ་ཏ་ལ་ཕོ་བྲང་ཇོ་བོ་ལྷ་ཁང་དེ་ལས་ར་ལུང་ཚུ་བརྩིས་ཏེ་གནས་རྩ་ཅན་ལེ་ཤ་ཅིག་མཇལ་བར་འཁྱིད་ནི་ཟེར་ཨིན་མས། སྤུས་ཚད་དང་ལྡན་པའི་ཞབས་ཏོག་ཚུ་ཕུལ་ནི་གི་དོན་ལུ་གནས་སྐོར་གྱི་གྱངས་ཁ་ཡང་མཐོ་ཤོས་གྱངས་ཁ་15རྐྱངམ་ཅིག་སྦེ་བཞག་ནི་དང་ཐོ་བཀོད་ཀྱི་དོན་ལུ་77757274དང་176139 ཡང་ན་གློག་འཕྲིན་ཁ་བྱང་booking@tigtat.com དང་www.tigtat.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལཱ་གཡོག་དང་ལས་མི་བཅའ་ཁྲིམས་དང་བཅའ་ཡིག་གི་ལཱ་ཡིག་ངོས་ཚུ་ངེས་གཏན་བཟོཝ་ཨིན། དེ་ཡང་ལཱ་འབད་མི་ཚུ་ལས་སྡེ་ནང་ཕན་ཐོགས་ཅན་སྦེ་བརྩི་མཐོང་བསྐྱེད་དོ་བཟུམ་གྱི་ཚོར་བ་དང་རྒྱབ་སྐྱོར་ཡོད་པའི་ཚོར་བ་ཚུ་བྱིན་ཚུགསཔ་ལས་ཧེང་སྐལ་ར་སེམས་ཤུགས་ཐོབ་སྟེ་ཐོན་ཁུངས་ཡར་དྲག་གཏང་ཚུགསཔ་ཨིན། ཉེན་སྲུང་དང་འཕྲོད་བསྟེན་ཅན་གྱི་ལཱ་འབད་ས་གི་ས་ཁོངས་ཀྱིས་ལཱ་འབད་མི་ཚུ་གི་ཚ་གྱང་མར་ཕབ་གཏང་ནི་དེ་གིས་ སེམས་ཁམས་ཀྱི་ཞི་བདེ་བྱིན་ཚུགསཔ་ལས་ཐོན་ཁུངས་ཡར་འཕར་འགྱོ་ཚུགསཔ་ཨིན། ལཱ་འབད་ས་གི་ས་ཁོངས་ཚུ་ཉེན་སྲུང་དང་ལྡནམ་སྦེ་བཟོ་བ་ཅིན་དེ་གིས་ལཱ་འབད་མི་ཚུ་ཉེན་སྲུང་འབདཝ་མ་ཚད་ལས་སྡེ་དེ་ཡང་ཉེན་ཆེ་གྱོང་རྒུད་ཕོག་ནི་གི་ཉེན་ཁ་ལས་བཀག་ཚུགསཔ་ཨིན། ལཱ་འབད་ས་གི་ས་ཁོངས་དེ་ལཱ་གི་ཉེན་སྲུང་དང་འཕྲོད་བསྟེན་གྱི་ཁྲིམས་ལུགས་དང་ལམ་ལུགས་ལུ་རྐྱངམ་ཅིག་མེན་པར་གློ་བུར་གྱི་ལས་རིམ་ཉེན་སྲུང་སྦྱོང་བརྡར་དང་ཉེན་ཁ་དབྱེ་ཞིབ་ལ་སོགས་པའི་ལས་རིམ་ཚུ་ཡང་ཡར་དྲག་གཏང་དགོ། འབྲུག་གི་ལས་མི་དང་ལཱ་གཡོག་བཅའ་ཁྲིམས་སྤྱི་ལོ་2007ཅན་མ་དང་དེའི་སྒྲིག་གཞི་ཚུ་དང་འཁྲིལ་བ་ཅིན་ལཱ་གཡོག་བྱིན་མི་ཡང་ན་ལཱ་གཡོགཔ་གང་རུང་ཅིག་གིས་བཅའ་ཡིག་དང་བཅའ་ཁྲིམས་དེ་ལས་འགལ་བ་ཡོད་པ་ཅིན་ཉེས་བྱ་དང་ཉེས་ཁྲིམས་ཚུ་ལུ་བསྙད་དགོཔ་མ་ཚད་ཁྲིམས་མཐུན་བསྟར་སྤྱོད་འབད་དགོ་ཟེར་བཀོད་དེ་ཡོདཔ་ཨིན། རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྱི་ལོ་2019ལས་23ཚུན་མཐོ་རིམ་སློབ་གྲྭ་སྦྱང་ཚར་མི་ཚུ་གི་དོན་ལུ་སྤྱི་ལོ་2024ལོའི་མཐར་འཁྱོལ་མཛད་སྒོ་དེ་མི་དབང་འབྲུག་རྒྱལ་བཞི་པ་ཁྲི་མངའ་གསོལ་མཛད་པའི་དུས་སྟོན་དང་འབྲེལ་སྤྱི་ཟླ་6པའི་སྤྱི་ཚེས་2ལུ་མཐོ་རིམ་སློབ་གྲྭའི་ས་གོ་ནང་ལུ་སྦེ་བརྩི་སྲུང་ཞུ་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་སློབ་ཕྲུག་ཚུ་གིས་སྤྱི་ཟླ་5པའི་སྤྱི་ཚེས་16གི་ནང་འཁོད་ཡོངས་འབྲེལ་འཆར་སྒོ་cnr.edu.bt དང་ཡང་ན་ཕེསི་བུཀ་པེཇ་གི་ཐོག་ལས་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་སྒྲུབ་ཆུ་བཟང་མོ་དང་གཅིག་ཁར་17862636དང་ dzangmo.cnr@rub.edu.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཡ། ཨ་ཡ། ཨ་ཡ། ཟེར་ཝེ། ཨ་ནི་ཨ་ལུ་འདི་ག་ཅི་ཟེར་མི་འདི་འབདཝ་སྨོ་ཟེར། ཨ་པ། ང་འགྱོ་དགོ་པས། ཡ། ག་ཏེ་འགྱོ་ནི་ཟེར། ང་ཁག་ཆེ་ཏོག་ཏོ་ཅིག་ཏེ་འགྱོ་དགོ་པས། ཟ་ལ། ཝའི་ཟ་ལ། ལོག་ད་མི་འོང་ག། ལོག་ད་མི་འོང་ག། ཁྱོད་རའི་ཕམ་ཚུ་གིས་ཁྱོད་ཚུ་འགྲུལ་འཕྲིན་ནང་མཐོང་རུང་ཚོགས་བརྡ་མི་བཏང་། ག་ཅི་སྦེ་ཟེར་བ་ཅིན་ཨེ་ཌུ་ཀེར་སི་ཀིལ་གིས་ང་བཅས་ཨ་ལུ་ཚུ་ཤེས་རིག་གི་ནང་དོན་ལེ་ཤ་གི་སྒོ་ལས་སློབ་སྦྱོང་འབད་བཅུག་སྟེ་ང་བཅས་ཀྱི་རིག་པ་གོང་འཕེལ་བཏང་འོང་། དེ་འབདཝ་ལས་ཨེ་ཌུ་ཀེར་སི་ཀིལ་གི་མེམ་བར་ཤིཔ་ནང་ལུ་འཛུལ་ཞུགས་འབད་གནང་། Download the Educare Skill app and sign up today and make screen time for your little ones meaningful and entertaining. འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་13གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་གཤམ་གྱི་ཨང་གྲངས་ནང་ཐོ་བཀོད་འབད་གནང་ཟེར་མས། ཁྱོད་ཀྱིས་འབྲུག་རྒྱལ་ཁབ་ཀྱི་འགྲུལ་འཕྲིན་ཡོངས་འབྲེལ་གྱི་གནས་ཚད་སྙན་ཞུ་དང་མང་ཚོགས་སྤྲོད་ནི་ཅིག་ཡོད་ཟེར་ཤེས་ག། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་འབྲུག་སྤིཌ་ཊེསཊ་ཨེཔ་ལག་ལེན་འདི་འགོ་བཙུགས་ཏེ་ཡོད། འབྲུག་སྤིཌ་ཊེསཊ་ཨེཔ་འདི་རིན་མེད་སྟོང་པ་ཅིག་ཨིན། འབྲུག་སྤིཌ་ཊེསཊ་ཨེཔ་ལག་ལེན་འདི་འབྲུག་རྒྱལ་ཁབ་ཀྱི་འགྲུལ་འཕྲིན་བོའིསི་ཌེ་ཊ་ཞབས་ཏོག་ཚུ་གིས་འཇམ་ཏོང་ཏོ་སྦེ་དབང་འཛིན་ལུ་སྤུས་ཚད་ཀྱི་སྙན་ཞུ་འབད་ཚུགས་པའི་གི་རིམ་ལུགས་ཅིག་ཨིན། རིམ་ལུགས་འདི་གི་ཁེ་ཕན་ལེ་ཤ་ཡོད། ལག་ལེན་པ་ཚུ་གིས་བརྟག་དཔྱད་འབད་བའི་སྐབས་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་ཡོངས་འབྲེལ་གྱི་ཞབས་ཏོག་གི་སྤུས་ཚད་ཀྱི་ཚད་གཞི་ཚུ་རང་བཞིན་གྱིས་ར་སྙན་ཞུ་འབད་ཚུགསཔ་ཨིན། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་མང་ཚོགས་ལས་ཐོབ་པའི་གནད་དོན་གྱི་གནོད་སྐྱོན་ཕོག་པའི་ས་གོ་ཚུ་ཤེས་ནི་དང་ཁོང་གི་ཞབས་ཏོག་གི་དབྱེ་ཁག་འདི་གནོད་སྐྱོན་ཕོག་པའི་ས་གོ་ཚུ་ཡར་རྒྱས་དང་རྒྱུ་དངོས་ལག་ལེན་ལེགས་ཤོམ་བཟོ་ནི་ལུ་དམིགས་གཏད་འབད་ཚུགས། ལག་ལེན་པ་ཚུ་གིས་ཡོངས་འབྲེལ་གྱི་དབྱེ་ཁག་གི་ལྟ་རྟོག་ནང་བཅའ་མར་གཏོགས་ནི་འདི་གིས་གནད་དོན་ལག་ལེན་པ་དང་ཁྲིམས་རྩོདཔ་གི་གཅིག་མཐུན་གྱི་ཡོངས་འབྲེལ་ལྟ་རྟོག་ཡར་རྒྱས་གཏང་ནི་གི་གོ་སྐབས་སྦོམ་ཡོད། སྒྲུབ་བྱེད་དང་འཁྲིལ་ཏེ་ཡོངས་འབྲེལ་གྱི་ལྟ་རྟོག་འབད་ཚུགསཔ་བཟོཝ་ཨིན། རིམ་ལུགས་འདི་ལག་ལེན་འཐབ་པའི་སྐབས་དགོས་མཁོ་ཡོད་པའི་བརྡ་དོན་དཔེ་འབད་བ་ཅིན་བརྟག་དཔྱད་ཀྱི་དུས་ཚོད་དང་ཚེས་གྲངས། བི་མོ་བཱའིལ་ཡང་ཅིན་བཀྲ་ཤིས་སེལ་གྱི་ཞབས་ཏོག 3G 4G 5G ཨིན་ན་མེན་ན། Geo-coordinates of the testing device location. འགྲུལ་འཕྲིན་ཡོངས་འབྲེལ་གྱི་ཕབ་ལེན་དང་བཙུགས་ལེན་གྱི་མགྱོགས་ཚད། Latency. Packet drop ཚུ་བསྡུ་ལེན་འབདཝ་ཨིན། རིམ་ལུགས་ལག་ལེན་འཐབ་ནི་གི་དོན་ལུ་ Google Play Store ཡང་ན་ App Store ནང་ལས་ཁྱོད་ཀྱི་རིམ་ལུགས་འདི་ཕབ་ལེན་འབད་དེ་བཙུགས་དགོ། འདི་བཙུགསཔ་ད་ཐོ་བཀོད་ཡང་འབད་མི་དགོ། འདི་གིས་ས་གནས་ཀྱི་ཨང་མ་གཏོགས་ཁྱོད་རའི་སྒེར་གྱི་གནད་དོན་ཚུ་བསྡུ་ལེན་མི་འབད། བརྟག་དཔྱད་འབད་ནི་གི་དོན་ལུ་ Network Speed Test ཨེབ་དགོ། ཡོངས་འབྲེལ་དང་འབྲེལ་བའི་བརྟག་དཔྱད་གྲུབ་འབྲས་དང་བརྡ་དོན་ཚུ་ཁྱོད་རའི་སི་ཀི་རིན་ནང་གསལ་སྟོན་འབད་འོང་། འདི་ཕབ་ལེན་དང་བཙུགས་ལེན་གྱི་མགྱོགས་ཚད་ཀྱི་གྲུབ་འབྲས། དེ་ལས་ལེ་ཊེན་སི་གྲུབ་འབྲས་དང་ཞབས་ཏོག་བྱིན་མིའི་བརྡ་དོན་ཨིན། བརྡ་དོན་གཞན་ Signal Strength, Device Model དང་ Mobile OS Version ཚུ་བལྟ་ནི་གི་དོན་ལུ་བརྡ་དོན་གཞན་ནང་ཨེབ་གནང་། ཁྱོད་ཀྱི་ཞིབ་དཔྱད་ལོག་འབད་ནི་གི་དོན་ལུ་ Retest ནང་ཨེབ་གནང་། ཁྱོད་ཀྱི་ Voice Call སྤུས་ཚད་ཉམས་མྱོང་ལེགས་ཉེས་ཚོད་ལྟ་བཀོད་ནི་གི་དོན་ལུ་ Call Experience Feedback ནང་ཨེབ་སྟེ་ཁྱོད་རའི་ལེགས་ཉེས་ཚོད་ལྟ་གདམ་ཁ་རྐྱབ་གནང་། བརྟག་དཔྱད་གྲུབ་འབྲས་ཚུ་རང་བཞིན་གྱིས་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱི་སར་ཝར་ནང་འཛུལཝ་ཨིན། དེ་ལས་འཆར་གཞི་ལྟ་རྟོག་དང་ཁྲིམས་ལུགས་བདེན་དཔྱད་ཀྱི་དོན་ལུ་འགོ་དཔོན་ཚུ་གིས་བརྟག་དཔྱད་ཀྱི་གྲུབ་འབྲས་ཚུ་བསྐྱར་ཞིབ་འབད་འོང་། གསོ་བ་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ལོ་2019-79ལུ་གཞི་བཙུགས་འབདཝ་བཞིན་དུ་ད་ཚུན་གྱི་བར་ན་འབད་རུང་སྨན་ཁབ་འདི་ནད་གཞི་ཚུ་བཀག་ཐབས་ལུ་མེད་ཐབས་མེདཔ་ཅིག་ཨིནམ་ད་འབྲེལ་ཡོད་ཕམ་དང་ཨ་ལོ་གཅེས་སྐྱོང་པ་ཚུ་གིས་སྨན་ཁབ་ཚུ་གི་སྐོར་ལས་གོ་བརྡ་སྤེལ་ཏེ་རང་སོའི་ཨ་ལོ་ཚུའི་འཕྲོད་བསྟེན་ལུ་བརྩོན་ཤུགས་བསྐྱེད་དགོཔ་ཨིན་མས། རང་སོའི་ཨ་ལོ་ཚུ་དུས་ཚོད་དང་བསྟུན་སྨན་ཁབ་ཚུ་བཙུགས་ཏེ་གཟུགས་ཁམས་སྒྲིང་སྒྲིང་སྦེ་བཞག་ནི་འདི་ག་ར་གི་འགན་ཁུར་ཅིག་ཨིན་མས། དེ་འབདཝ་ལས་སྨན་ཁབ་ཚུ་ཚུལ་མཐུན་སྦེ་བཙུགས་ཞིནམ་ལས་ནད་གཞི་ཚུ་རྩ་མེད་བཏང་སྟེ་འགྲོ་ཡུལ་དེ་ནང་ལུ་དགའ་སྐྱིད་སྤྲོ་གསུམ་གྱི་ངང་ལས་སྡོད་ནི་ལུ་བརྩོན་ཤུགས་བསྐྱེད་གནང་ཟེར་ཞུ་བ་འབདཝ་ཨིན་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་འཕྲལ་ཁམས་ཅིག་ཁར་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལག་གཡོག་ཡོད་པའི་གི་སྐོར་ལས་ཁྱབ་བསྒྲགས་འབད་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། བཅའ་ཡིག་དང་སྒྲིག་གཞི་དང་འཁྲིལཝ་ད་རྒྱལ་ཁབ་ནང་ལུ་ཕྱིའི་རྒྱལ་ཁབ་ལས་ཕར་ལག་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་ཅིག་གིས་འབད་ཆོག་ནི་དང་གལ་སྲིད་ཆོག་ཐམ་མེད་པར་དེ་བཟུམ་མའི་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་ཨིན་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་ལག་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་ཨིན་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་ Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, Wangchuk Overseas Employment Agent ཡང་ན་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་ལས་རིམ་ཚུ་ནང་ལུ་ལག་གཡོག་འཚོལ་དགོ་ཟེར་ཨིན་མས། དེ་བཟུམ་སྦེ་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་ལུ་དངུལ་སྤྲོད་ནི་ལས་འཛེམ་དགོ། དེ་འབདཝ་ལས་ད་ལྟོ་ཚུན་ཚོད་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་ལས་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་འབྲེལ་བ་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་330788དེ་ལས་330787དང་ཡང་ན་གློག་འཕྲིན་ཁ་བྱང་ overseas@moic.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་དཔལ་སྒྲོན་གྱིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་རེས་བཀྲ་ཤིས་ཆོས་རྫོང་ནང་སྦེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁྲི་འཛིན་དང་ལྷན་འཛིན་ཚུ་ལུ་གོ་གནས་གསར་བསྐོ་གི་དར་གནང་ཡི། བློན་ཆེན་གྱིས་གསུངས་མི་ནང་ལུ་ཐིམ་ཕུག་ལྕང་བརྗེ་བརྗེ་ལུ་རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱིས་ཁྱིམ་ཚུ་ཐོབ་ནི་གི་དོན་ལས་སྒྲིག་གཞི་ཚང་དགོཔ་ཡོད་ཟེར་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་བཀྲ་ཤིས་ཆོས་རྫོང་ནང་སྦེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁྲི་འཛིན་དང་ལྷན་འཛིན་ཚུ་ལུ་གོ་གནས་གསར་བསྐོ་གི་དར་གནང་ཡི། ནུས་ཤུགས་དང་རང་བྱུང་ཐོན་སྐྱེད་ལྷན་ཁག་འོག་གི་མཐའ་འཁོར་གནས་སྟངས་དང་ས་གཞི་བསྒྱུར་སྒྲིག་ལས་ཁུངས་ཀྱིས་ཡོངས་ཁྱབ་མདོ་ཆེན་བཀྲ་ཤིས་དཔལ་ཡོན་འདི་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁྲི་འཛིན་སྦེ་བསྐོ་བཞག་གནང་ནུག། དེ་ལས་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ལྷན་འཛིན་བཞིཔ་འདི་ཡང་བཀྲ་ཤིས་གཡང་རྩེ་རྫོང་བདག་བ་བུ་རམ་ཤེར་པ་དང་སོ་ནམ་དང་སྒོ་ནོར་ལྷན་ཁག་འོག་གི་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱི་ཡོངས་ཁྱབ་མདོ་ཆེན་ཀུན་ལེགས་ཚེ་རིང་། དེ་ལས་གསར་སྤང་རྫོང་བདག་བློ་བཟང་རྡོ་རྗེ་དང་སེ་ལིས་བྷུ་ཊཱན་སྒེར་སྡེའི་བཀོད་ཁྱབ་གཙོ་འཛིན་འོགམ་དང་ཐིམ་ཕུག་བརྡ་དོན་འཕྲུལ་རིག་གླིང་ག་གི་ཧེ་མའི་བཀོད་ཁྱབ་གཙོ་འཛིན་འགོ་དཔོན་མཁས་དབང་ཚེ་རིང་རྡོ་རྗེ་ཚུ་ཨིན་མས། ཞི་གཡོག་ལྷན་ཚོགས་ཀྱི་ཁྲི་འཛིན་དྲག་ཤོས་ཀརྨ་ལྷ་མོ་རྡོ་རྗེ་གིས་འགོ་ཁྲིད་འབད་དེ་ཡོད་མི་ལྷན་ཚོགས་གསུམ་པའི་གནས་ཡུན་ལོ་ལྔ་པོ་འདི་སྤྱི་ཟླ་བཞི་པའི་སྤྱི་ཚེས་16ལུ་ཚང་ཡོདཔ་ཨིན་མས། འབྲུག་གི་རྩ་ཁྲིམས་ཆེན་མོའི་རྩ་ཚན་26པའི་དོན་ཚན་2དང་འཁྲིལ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁྲི་འཛིན་དང་ལྷན་འཛིན་ཚུ་ཡང་བློན་ཆེན་དང་འབྲུག་གི་ཁྲིམས་སྤྱི་བློན་པོ་དེ་ལས་ཚོགས་དཔོན་དང་རྒྱལ་ཡོངས་ཚོགས་སྡེའི་ཁྲི་འཛིན་ལྡོག་ཕྱོགས་ཚོགས་པའི་འགོ་ཁྲིདཔ་བཅས་ཀྱིས་གྲོས་མཐུན་ཐོག་ལས་གྲོས་འདེབས་ཕུལ་བའི་མི་ངོམ་གྱི་མིང་ཐོའི་ནང་གསེས་ལས་འབྲུག་རྒྱལ་པོ་མཆོག་གིས་བསྐོ་བཞག་གནངམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། གཞུང་གྲྭ་ཚང་གི་གཙུག་ལག་སློབ་དཔོན་གྱིས་ད་རེས་ལས་དར་དཀར་ན་གི་སྨོན་ལམ་ཆེན་མོ་ཐེངས་11པ་འདི་དབུ་བཞུགས་མཛད་དོ་ཡོདཔ་ཨིན། ཏེ་སྨོན་ལམ་ཆེན་མོ་འདི་ཡང་བླམ་གནས་བརྟན་གྱིས་གཙོས་པའི་དར་དཀར་རབ་སྡེ་ལས་དགེ་སློང་ཞལ་གྲངས་200དེ་ཅིག་གིས་གནང་དོ་ཡོདཔ་ཨིན་མས། དོ་རུང་སྨོན་ལམ་ཆེན་མོ་གནང་ས་ལུ་དད་ཅན་གྱི་མི་སེར་700ལྷགཔ་ཅིག་ཡང་འཛོམས་ནུག། ཉིནམ་དྲུག་གི་རིང་གནང་མི་སྨོན་ལམ་ཆེན་མོ་འདི་གཟའ་སྤེནམ་གི་ཚེ་བཀའ་དབང་གནང་སྟེ་གྲོལ་ནི་གི་ལས་རིམ་འདུག། ད་རེས་འཛམ་གླིང་ལ་ས་ལུ་ཉེན་སྲུང་དང་འཕྲོད་བསྟེན་གྱི་ཉིནམ་ཨིན་མས། ཏེ་རྒྱལ་ས་ལུ་ཉིནམ་བརྩི་སྲུང་འབདཝ་དང་འབྲེལ་ཏེ་ལས་མི་ལས་ཁུངས་དང་འབྲུག་བཟོ་སྐྲུན་ཚོགས་པ་གིས་བཟོ་སྐྲུན་གྱི་ས་གོ་ཚུ་ནང་ལུ་ཉེན་སྲུང་གི་ཐབས་ལམ་ཚུ་ལག་ལེན་དང་ལྟ་རྟོག་གི་དོན་ལས་གོ་བརྡའི་ཆིངས་ཡིག་གུ་ལུ་མཚན་རྟགས་བཀོད་ཡོདཔ་ཨིན། ཉིམ་རྩེ་སྲུང་འདི་གིས་ལཱ་འབད་ས་ལུ་ཉེན་སྲུང་དང་འཕྲོད་བསྟེན་ཁག་ཆེ་བའི་སྐོར་ལས་གཙོ་བོ་སྟོནམ་ཨིན་མས། ན་ཧིང་ལོ་གཅིག་ནང་ར་བཟོ་སྐྲུན་གྱི་ས་གོ་ཚུ་ནང་ལུ་ལཱ་འབད་ས་ལུ་བར་རྐྱེན་ཁག་38བྱུང་ས་ལས་གནད་དོན་ཁག་15ནང་མི་ཚུ་ལུ་ཤི་རྐྱེན་བྱུང་ཡོདཔ་ཨིན་མས། ད་རུང་ད་རེས་ཉིམ་རྩེ་སྲུང་དང་འབྲེལ་བཟོ་སྐྲུན་གྱི་ས་གོ་ཚུ་ནང་ལུ་ལྟ་རྟོག་འབད་བའི་སྐབས་མི་སྟོབས་མ་ལང་མི་དཀའ་ངལ་སེལ་ཐབས་ལུ་འཕྲུལ་ཆས་ཌོརོན་ཅིག་ལག་ལེན་འཐབ་ནི་སྦེ་ཡོད་མི་དེ་ཡང་སྒོ་འབྱེད་འབད་ཡོདཔ་ཨིན། ཏེ་ཐིམ་ཕུག་ལུ་ར་ཁྱིམ་དང་ཟམ་དེ་ལས་ལམ་སེལ་མི་ཚུ་བརྩིས་ཏེ་བཟོ་སྐྲུན་གྱི་ས་གོ་560དེ་ཅིག་ཡོདཔ་ཨིན། ཨ་ནི་ཌོརོན་འདི་ནམ་གང་འཕུར་ཞིནམ་ལས་ཨ་ནི་ཀོན་སི་ཊ꯭ރག་ཤཱན་ནང་ལས་ཕར་ང་བཅས་ཀྱིས་ཏེ་ཁོང་གིས་ཕྱི་ཁར་འབད་རུང་འདྲ་ནང་ན་འབད་རུང་གཟིགས་སྦེ་ལྟ་ཆོགཔ་སྦེ་ཏེ་ང་བཅས་ཀྱིས་ཉེན་སྲུང་དང་ལྡན་པའི་ལཱ་འབད་མི་ཚུ་ལུ་ག་དེ་སྦེ་འདུག་ག། ཉེན་སྲུང་དང་ལྡན་པའི་ལཱ་འབད་དོ་ག། ཁོང་ལུ་ཉེན་ཁ་ག་དེ་སྦེ་འདུག་ག། ཁོང་ལུ་ཏེ་ཨ་ནི་སྦེ་ཉེན་ཁ་ག་དེ་སྦེ་འབྱུང་ནི་མས་ག། ཨ་ནི་ཉེན་སྲུང་འདི་ཚུ་ང་བཅས་ཀྱིས་དམ་དམ་བཟོ་ནི་གི་དོན་ལས་ཏེ་ང་བཅས་ཀྱིས་ཨ་ནི་བཟུམ་གྱི་འཕྲུལ་ཆས་ཅིག་ད་རིས་ལས་ང་བཅས་ཀྱིས་སྒོ་འབྱེད་རྟེན་འབྲེལ་འབད། ཏེ་ད་རིས་ལས་རྟེན་འབྲེལ་འབད་ཞིནམ་ལས་ད་ལས་ཕར་ང་བཅས་ཀྱིས་བཟོ་སྐྲུན་ནང་ལས་ཕར་ང་བཅས་མི་འགྱོ་མ་ཚུགས་མི་ནང་ལས་ཕར་ཨ་ནི་ཌོརོན་ཟེར་མི་བཏང་ཞིནམ་ལས་ང་བཅས་ཀྱིས་ཏེ་བཟོ་སྐྲུན་གྱི་ས་གོ་ནང་ལས་ཕར་དབྱེ་ཞིབ་འབད་ནི་ཨིན་ཟེར་ཞུ་དོ་ལགས། མ་ལང་ནི་གི་ཉེན་ཁ་ཡང་འདུག་པ་ལགས། ཏེ་མི་མ་ལང་པ་ཅིན་ཏེ་ཡར་ལས་ཁྲིམས་འདི་བཀལ་ཏེ་ར་འབག་འོང་པ་ཅིན་ཏེ་སྟབས་མ་བདེཝ་འདི་ཨ་ནཱ་ལུ་ཐོན་ནི་མས་ཟེར་མནོ་སྟེ་གིས་སྦེ་ཏེ་ང་བཅས་ཀྱི་ཕྱག་རྟགས་ནང་ལུ་ཏེ་དང་པ་ར་ང་བཅས་ཀྱི་མི་1000དེ་ཅིག་འདི་ག་དེ་སྦེ་འབད་རུང་ཏེ་ག་དེ་འགྱོ་འགྱོ་སྦེ་ང་བཅས་ཀྱིས་ཏེ་སྦྱོང་བརྡར་སྤྲོད། ཏེ་ཨ་ནཱ་ལས་ཕར་འདི་ཏེ་ཁྲིམས་ག་བཟུམ་ཨིན་ན་ལག་ལེན་འཐབ། ཏེ་ཨ་ནི་སྦེ་འབད་ནི་ཨིན་ཟེར་བཙུགས་ཏེ་ཡོད་པས་ལགས། འཇིགས་མེད་རྡོ་རྗེ་དབང་ཕྱུག་སྨན་མང་དཔེ་མཛོད་ཁང་དེ་ཐིམ་ཕུག་ཆུ་བ་ཆུ་ལས་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་འོག་གི་རྒྱལ་ཡོངས་དཔེ་མཛོད་དང་རྟེན་མཛོད་ཀྱི་ས་གོ་ནང་ལུ་སྤོ་ཡོདཔ་ཨིན་མས། ཏེ་དཔེ་མཛོད་ཁང་ས་གོ་གསརཔ་ནང་སྤོ་བའི་གི་ཤུལ་གཞུང་འབྲེལ་སྒོ་འབྱེད་དེ་ད་རེས་འགོ་འདྲེན་འཐབ་ནུག། སྤྱི་ལོ་1978ལུ་འགོ་བཙུགས་ཏེ་ཡོད་མི་དཔེ་མཛོད་ཁང་དེ་ནང་ལུ་ད་རེས་ཀི་དེབ་60000དེ་ཅིག་ཡོདཔ་ད་དེ་གི་ཞབས་ཏོག་ལེན་མི་2000ལྷགཔ་ཅིག་ཡོདཔ་ཨིན་མས། ལྕང་ཇི་ཇི་ལུ་ཡོད་པའི་རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱིས་སྡོད་ཁྱིམ་ནང་སྡོད་མི་ཆ་ཁྱབ་གཡོག་ནང་ལས་དགོངསམ་མ་ཞུ་ཚུན་ཚོད་ཁོང་ར་གི་ཁྱིམ་ནང་ར་སྡོད་ཆོག་ནི་ཨིན་མས། ཨིན་རུང་གཟའ་སྤེནམ་གི་ཚེ་བརྡ་བརྒྱུད་ཚུ་དང་ཕྱད་ནི་ཟེར་བའི་ལས་རིམ་གྱི་སྐབས་ལུ་བློན་ཆེན་གྱིས་གསུངས་མི་ནང་ཐིམ་ཕུག་ལྕང་ཇི་ཇི་ལུ་ལས་འཛིན་གྱི་ཁྱིམ་ཚུ་ཐོབ་ནི་གི་དོན་ལས་སྒྲིག་གཞི་ཚང་དགོཔ་ཡོད་ཟེར་ཨིན་མས། ཏེ་ད་རེས་ཀྱི་གཞུང་དབུ་བརྙེས་ཏེ་ཉིནམ་དང་པའི་ཚེ་ར་དངུལ་རྩིས་ལྷན་ཁག་ལུ་ལྕང་ཇི་ཇི་གི་སྡོད་ཁྱིམ་ནང་སྡོད་མི་ཚུ་གི་དོན་ལས་ཁང་གླའི་གན་ཡིག་བསྐྱར་ཞིབ་འབད་དགོ་པའི་ཁར་འོང་འབབ་ཆུང་བ་ཚུ་གི་དོན་ལས་སྡོད་ཁྱིམ་ཚུ་རྐྱབ་དགོ་པའི་གི་བཀོད་རྒྱ་གནང་ཡོདཔ་ཨིན། དེ་གི་ཀོན་ཌི་ཤཱན་ཚུ་ཐུགས་ཐག་བཅདཔ་ད་ལུ་མར་སྡོད་མི་ཚུ་ལཱ་གཡོག་འདི་ཐིམ་ཕུག་ལུ་ར་འབད་དགོ་ཟེར། ཨོ་ཀེ། ད་ལཱ་གཡོག་འདི་ཐིམ་ཕུག་ལས་སྦེ་ས་གནས་གཞན་ཁར་ཏེ་ང་བཅས་ཊེན་སི་ཕར་སྦེ་ཡར་སོང་པ་ཅིན་གནས་སྤོ་འདི་ཡར་སོང་པ་ཅིན་ཏེ་ཁོང་སྡོད་མི་ཆོག་ཟེར་ཞུ་ནི་མས། གཉིས་པ་ཟེརཝ་ད་ལུ་ད་ལྕང་ཇི་ཇི་ལུ་སྡོད་མི་ཆ་ཁྱབ་ཀྱིས་ཏེ་ཐིམ་ཕུག་ཁྲོམ་སྡེ་གི་ནང་འཁོད་ལུ་ཏེ་ཁོང་གི་མིང་ཐོག་ཁར་ཡང་ཁོང་གི་ཨམ་སྲུ་འབད་རུང་ཕོ་སྐྱེས་འབད་རུང་ཁོང་གི་མིང་ཐོག་ཁར་ནང་ཁོང་གི་སྤའུསི་གི་མིང་ཐོག་ཁར་ནང་ལུ་ཏེ་ས་ཆ་འདི་མ་པ་ལས་མ་ཆོགཔ་སྦེ་ཨིན་ཟེར་ཞུ་ནི། དེ་གིས་མ་ཚད་ཏེ་ལོ་ལྟར་བཞིན་དུ་དངུལ་ཕོགས་ག་དེ་སྦེ་བཟོ་དོ་ག་ཨ་ནི་བཟོ་མི་འདི་དངུལ་ཕོགས་ཐོབ་མི་འདི་ཏེ་རྩིས་ཕབ་སྦེ་ཏེ་དབུལ་ཕོངས་དཀའ་ངལ་གྱིས་ཕོག་མི་ཚུ་གི་གྲལ་ཁར་ཨིན་པ་ཅིན་ཏེ་མར་སྡོད་ཆོགཔ་སྦེ་བཟོ་ནི་ཨིན། ཏེ་དེ་མེན་པ་ཅིན་ཏེ་དེ་མར་སྡོད་མ་ཆོགཔ་སྦེ་ཏེ་ཨ་ནི་སྦེ་ཏེ་སྒྲིག་གཞི་ཅིག་བཟོ་སྟེ་འདུག་ཟེར་ཞུ་ནི། ཏེ་ང་བཅས་ཀྱི་ཧོངས་ལས་འདི་ཨ་ནི་སྒྲིག་གཞི་ལུ་གནས་ཏེ་གིས་སྦེ་ལག་ལེན་འཐབ་ཆོགཔ་སྦེ་ཏེ་ང་བཅས་ཐུགས་ཐག་བཅད་ཚར་ཡི་ཟེར་ཞུ་ནི། འབྲུག་རྒྱལ་ཁབ་འདི་གངས་ལྗོངས་ཀྱི་ས་གོ་ནང་འབདཝ་ལས་ས་ཡོམ་དང་ས་རུད་ཆུ་རུད་དེ་ལས་ནགས་ཚལ་མེ་རྐྱེན་བཟུམ་མའི་རྐྱེན་ངན་ཚུ་འབྱུང་ནི་གི་ཉེན་ཁ་ཆེ་སུ་ཡོདཔ་ཨིན་མས། ཏེ་ཁྱད་ཆོས་ཚུ་དང་འཁྲིལ་བ་ཅིན་རྐྱེན་ངན་དེ་ཚུ་ལས་བརྟེན་མི་སྟབས་མ་བདེཝ་ཚུ་སེལ་ཐབས་ལུ་རྐྱེན་ངན་དེ་ཚུ་གིས་གནོད་མ་ཚུགས་པའི་གི་གཞི་རྟེན་མཁོ་ཆས་རྐྱབ་དགོཔ་འདི་ཁག་ཆེ་ཟེར་ཨིན་མས། ཕུན་ཚོགས་གླིང་ལུ་སྦེ་ལོ་ལྟར་གི་རིན་ཊེཀ་ནོ་ལོ་ཇི་ཅེ་ལེནཇ་ཟེར་སྔོ་ལྗང་འཕྲུལ་རིག་གི་འགྲན་བསྡུར་ནང་ལུ་གྲལ་ཁར་གཏོགས་མི་ཆ་ཁྱབ་ཀྱིས་རྐྱེན་ངན་དེ་ཚུ་གིས་གནོད་མ་ཚུགས་པའི་གི་སྡོད་ཁྱིམ་རྐྱབ་ནི་གི་གནས་སྐབས་ཚུ་སྟོན་ཡོདཔ་ཨིན་མས། སྔོ་ལྗང་འཕྲུལ་རིག་གི་འགྲན་བསྡུར་དེ་ནང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་ནང་ལས་སློབ་ཕྲུག་སྡེ་ཚན་ལྔ་གིས་གྲལ་ཁར་གཏོགས་ནུག། ཏེ་འགྲན་བསྡུར་དེ་ཡང་རྒྱལ་ཁབ་ནང་གནམ་གཤིས་འགྱུར་བ་དང་རྐྱེན་ངན་ཚུ་གིས་གནོད་མ་ཚུགས་པའི་ཁྱིམ་བཟོ་བཀོད་འབད་ནི་ལུ་གཙོ་བོ་བཏོན་ཡོདཔ་ད་དེ་ནང་ཉེན་སྲུང་དང་སྟབས་བདེ་ཧིང་དེ་ལས་ཁྱིམ་དེ་ཚུ་ནང་སྡོད་མི་ཚུ་གི་ཕན་བདེ་ཚུ་ལུ་གཙོ་རིམ་བཟུང་ནུག། འགྲན་བསྡུར་འདི་ནང་ལས་རྒྱལ་ཁ་ཐོབ་མི་ཚུ་གིས་ལག་ཁྱེར་དང་འབྲེལ་དངུལ་ཀྲམ་25000དང་ཨང་གཉིས་པ་ཐོབ་མི་དེ་གིས་དངུལ་ཀྲམ་20000་དེ་ལས་ཨང་གསུམ་པ་ཐོབ་མི་ཚུ་གིས་དངུལ་ཀྲམ་25000ཐོབ་ནུག། རྒྱལ་ཁ་ཐོབ་མི་སྡེ་ཚན་ཚུ་གིས་བཏོན་ཡོད་པའི་ཐབས་ཤེས་དང་གནས་སྐབས་ཚུ་ཏཱ་ར་ཡ་ན་གཞི་ཚོགས་ཀྱི་ཤུལ་ལས་ཁྱིམ་བཟོ་བཀོད་འབད་བའི་སྐབས་ལག་ལེན་འཐབ་ནི་ཨིན་མས། Change, and with the change of climate events, we have focused in གནམ་གཤིས་དེ་འགྱུར་བཅོས་འགྱོ་མི་དང་བསྟུན་ང་བཅས་ཀྱིས་ཡང་བཟོ་བཀོད་ཁག་གསུམ་ལུ་གཙོ་བོ་བཏོན། དེ་ཚུ་ཡང་གནམ་གཤིས་དང་མཐུན་ཏོག་ཏོ་དང་ས་ཆ་དང་བསྟུན་པའི་རྒྱུ་རྐྱེན་དེ་ལས་རྒྱུ་ཆ་གདམ་ཁ་རྐྱབ་ནི་ཚུ་ཨིན། ཨ་ནི་འདི་ང་བཅས་ཀྱི་ཕྱག་ཞུ་མི་མི་སྡེ་ཚུ་ནང་ཉེན་ཁ་མར་ཕབ་ཀྱི་དོན་ལས་ཏཱ་ར་ཡ་ན་གི་གཙོ་རིམ་ལས་རིམ་ཅིག་ཨིན། Development program is a Tarayana's flagship initiatives to reduce vulnerabilities. Great significance in improving the rural livelihoods. གྲོང་གསེབ་ཀྱི་སྡོད་ཁྱིམ་ཚུ་གི་བཟོ་བཀོད་ཡར་དྲག་གཏང་ནི་འདི་གལ་གནད་ཆེ་དྲགས་ཅིག་ཨིན་མས། དེ་གིས་མི་ཚུ་ལུ་རང་ལུགས་ཀྱི་རྒྱུ་ཆ་ཚུ་ལག་ལེན་འཐབ་སྟེ་གནམ་གཤིས་དང་རྐྱེན་ངན་ཚུ་གིས་གནོད་མ་ཚུགས་པའི་ཁྱིམ་རྐྱབ་ནི་ལུ་ཕན་ཐོགས་ནི་མས། Climate resilient household or house structures. To conceive a building with exceptional qualities like cost effective, sustainable. ཡུན་ཐུབ་ཡོད་པའི་ཁར་ཟད་འགྲོ་འཇམ་དེ་ལས་ནུས་ཤུགས་ཀྱི་ཕན་ནུས་ཡོད་པའི་ཁར་མི་སྡེའི་ལམ་སྲོལ་དང་བསྟུན་པའི་གི་བཟོ་བཀོད་འབད་ནི་འདི་ལཱ་ཁག་འདུག། ཨིན་རུང་ང་བཅས་ཀྱི་མི་སྡེའི་ལམ་སྲོལ་དང་ཉེན་སྲུང་གི་ཁྱད་ཆོས་ཚུ་གི་བར་ན་འབྲེལ་བ་ཡོད་པའི་གི་བཟོ་བཀོད་ཅིག་སྦེ་ཨིན། Which proves the genuine relationship between occupants, culture, energy, method, cost and material. So, as a civil student, I have been studying upon this. ང་ར་ཞི་བའི་བཟོ་རིག་གི་སློབ་ཕྲུག་ཅིག་འབདཝ་ལས་གཞི་རྟེན་མཁོ་ཆས་ཀྱི་བཟོ་བཀོད་ཚུ་ལྷབ་ཅི། ཏེ་སློབ་ཁང་ནང་དང་ད་རེས་འགྲན་བསྡུར་འདི་ནང་ལས་ང་ལུ་ཐོབ་ཡོད་པའི་རིག་པ་དང་ཡོན་ཏན་ཚུ་གིས་ད་ལས་ཕར་ད་རེས་ཡོད་པའི་གཞི་རྟེན་མཁོ་ཆས་ཡར་དྲག་གཏང་ནི་ནང་གནས་སྐབས་གསརཔ་བཏོན་ནི་ཚུ་གི་སྐོར་ལས་ཧ་གོ་སྟེ་ཡོད། Of an existing structure or maybe come up with new ideas for an newer buildings. སློབ་ཕྲུག་ཚུ་གིས་སླབ་མིའི་ནང་དེ་བཟུམ་མའི་ལས་རིམ་ཚུ་གིས་ཁོང་ཆ་ཁྱབ་ཀྱིས་སློབ་ཁང་ནང་ལྷབ་སྟེ་ཡོད་པའི་རིག་པ་དང་ཡོན་ཏན་ཚུ་གཡོག་བཀོལ་ནི་གི་གོ་སྐབས་ཐོབ་པས་ཟེར་བཤད་ཅི། ལས་རིམ་དེ་ཡང་ལྷ་གཞུང་དང་ཡོན་ཏན་ནུས་ཤུགས་གོང་འཕེལ་ལྟེ་བ་དང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭའི་གློག་མེ་བཟོ་རིག་ལས་ཁུངས་ཀྱིས་ཏཱ་ར་ཡ་ན་སྤྱི་ཚོགས་དང་ཆ་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། འགྲན་བསྡུར་ལས་རིམ་དེ་ཡང་སྤྱི་ལོ་2013ལས་ཚུར་འགོ་བཙུགས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། བཀྲ་ཤིས་མཁའ་འགྲུལ་ལས་སྡེ་བྷུ་ཊཱན་ཨེར་ལའིནསི་གིས་ཁ་ཙ་ལས་རྒྱ་གར་གྱི་ཁྲོམ་ཚོགས་བེང་ག་ལུ་རུ་ལས་སྤ་རོ་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཡོདཔ་ཨིན། ཏེ་བྷུ་ཊཱན་ཨེར་ལའིནསི་ལས་གནས་ཚུལ་གསར་བཏོན་ཅིག་བཏང་མི་ནང་ལུ་དེ་སྦེ་གནམ་གྲུ་འཕུར་འགྲུལ་གྱི་ལམ་གསརཔ་འགོ་བཙུགས་མི་དེ་ཡང་གཞུང་གིས་ལོ་ལྟར་བཞིན་དུ་ལྟ་བཤལཔ་འབུམ་གསུམ་རེ་འོང་བཅུག་ནི་གི་དམིགས་ཡུལ་བསྐྱེད་མི་དང་འཁྲིལ་ཏེ་ཨིན་ཟེར་བཀོད་ནུག། གནམ་གྲུ་འཕུར་འགྲུལ་དེ་ཡང་ནམ་དུས་དང་བསྟུན་ཏེ་འོང་ནི་ཨིནམ་ད་དེ་ཡང་སྤྱི་ཟླ་4པ་ལས་5པ་ཚུན་དང་སྤྱི་ཟླ་9པ་མཇུག་ཁམས་ལས་སྤྱི་ཟླ་11པ་ཟླ་ཕྱེད་ཚུན་ཚོད་ཞབས་ཏོག་བྱིན་ནི་སྦེ་ཨིན་མས། ཏེ་ཞབས་ཏོག་དེ་བདུན་ཕྲག་རེ་ནང་ལུ་ཚར་གཉིས་གཉིས་བྱིན་འོང་ཟེར་བཀོད་ནུག། སྤ་རོ་དང་བེང་ག་ལུ་རུ་གི་བར་ན་གནམ་གྲུ་ཕྲང་ཕྲང་ས་འཕུར་འགྲུལ་གྱི་ཞབས་ཏོག་བྱིན་མི་དེ་གིས་རྒྱ་གར་གྱི་ལྷོ་ཁ་ཐུག་ལས་འོང་མི་ལྟ་བཤལཔ་ཚུ་ལུ་སྟབས་བདེ་ནི་ཨིན་མི་ཁར་འགྲོ་འགྲུལ་གྱི་དུས་ཚོད་ཡང་མར་ཕབ་འབད་ཚུགས་པའི་རེ་བ་འདུག། དབང་འདུས་ཕོ་བྲང་ལུ་ཐེད་ཚོ་རྒེད་འོག་རྨ་སྟོད་ལུང་ཕྱོགས་སྤྱི་འོག་གི་མི་སེར་ཆ་ཁྱབ་ལུ་ད་ལས་ཕར་འཐུང་ཆུ་མ་ལང་པའི་གི་དཀའ་ངལ་མི་ཐོན་ནི་ཨིན་མས། ཧེ་མ་ཆུ་བཀྲམ་སྦེ་ཚད་ཅིག་ལས་བརྒལ་མེདཔ་ལས་ཁོང་ཆ་ཁྱབ་ལོ་ལས་བཅད་དེ་ཆུ་དེ་ཀ་གཅིག་ལས་ཡོད་མི་དེ་ནང་ལས་ར་བགོ་བཤའ་རྐྱབ་སྟེ་འཐུང་དོ་ཡོདཔ་ཐོན་ནུག། དེ་ཨིན་རུང་ཁ་ཙ་ཁ་ཉིནམ་སྤྱི་འོག་དེ་ནང་ལུ་ཆུ་བཀྲམ་སྤེལ་ལས་འགུལ་གསརཔ་ཅིག་སྒོ་འབྱེད་འབད་མི་དང་བསྟུན་ཏེ་དཀའ་ངལ་དེ་སེལ་ཚུགས་ཏེ་ཡོདཔ་ཨིན་མས། ད་རེས་ཁྱིམ་རེ་རེ་ནང་ཆུའི་ཀ་ལི་རེ་བཙུགས་ཏེ་ཡོདཔ་ལས་མི་ཚུ་ཡང་ཧེ་མ་བཟུམ་སྦེ་ཀ་ལི་གཅིག་ཡོད་མི་ནང་ལས་ཆུ་བཟི་ནིའི་དོན་ལུ་གྱལ་གནང་སྟེ་སྦེ་སྒུག་མི་དགོ་དོ་ཡོདཔ་ཨིན་མས། ཏེ་ཆུ་བཀྲམ་སྤེལ་གསརཔ་དེ་ཡང་སྤུ་ན་ཁ་གླིང་མུ་ཁ་རྒེད་འོག་ནང་གི་ཀ་གཅིག་ལས་བཀལ་ཡོདཔ་ཨིན་མས། ཧེ་མ་ཆུ་ཚད་ཅིག་ལས་བརྒལ་མེདཔ་ལས་མི་ཚུ་གི་བར་ན་འགྲིག་མ་ཚུགས་པར་མི་སྡེའི་ནང་སྟབས་མ་བདེཝ་ཚུ་ཡང་ཐོན་པའི་ལོ་རྒྱུས་འདུག། འཐུང་ཆུའི་དཀའ་ངལ་འདི་ཏེ་ད་ང་བཅས་མི་གསུམ་གསུམ་བཞི་བཞི་བསྡོམས་སྤོ་ཟེར་རེ་སྦེ་མེད་ལགས། དེ་ནང་ལུ་གཅིག་བཀལཝ་ད་གཅིག་གིས་འབད་ཤེས། གཅིག་བཀལཝ་ད་གཅིག་གིས་འབད་ཤེས་སྦེ་ད་ཐོན་ཏེ་དཀའ་ངལ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཧེ་མ་འདི་གུ་ཁ་ཁ་སྦེ་འབད་དོ་བ་ལོ། ད་རེས་ཨིན་ཅི་གམ་ནི་ལགས། ཧེ་མ་ཡི་ས་འཐུང་མི་འདི་གུ་ཁ་ཁ་སྦེ་ཨིན། ཨ་ནི་འབདཝ་ད་ད་རེས་འདི་གིས་དེ་གི་ཧེང་སྐལ་སྦེ་འབདཝ་ད་ལང་མི་འགྱོ་ག་ཟེར་ཏེ་རེ་བ་བཅའ་ནི་སྦེ་བསྐྱེད་དེ་ཡོད། ཏེ་ལང་ག་མ་ལང་འདི་ཏོག་ཏོ་ཏན་ཏན་ཞུ་མི་ཤེས་པས་ཟེར་ཞུ་ནི། ཉི་མ་ལ་ས་འགྱོ་ཞིནམ་ལས་ཏེ་ང་བཅས་ར་ཆུ་འབག་མི་ཚུགས་པས་ལགས། ཏེ་དེ་ལས་ཕྱི་རུ་ཁྱིམ་ནང་ལས་མར་ལས་ལ་ས་ལས་ལྷོདཔ་ཅིག་ཆུ་འབག་ཨ་ནི་འབདཝ་ད་དེ་ལས་འདྲེ་འདྲེ་འབད་རུང་ཆུ་འབག་རྐྱབ་ད་ཊེམ་གུ་ཁྲིད་མ་ཚུགས་པས་སྦེ་དཀའ་ངལ་ལི་སྦོམ་ཡོད་ཟེར་ལགས། ད་ཧེ་མ་བཟུམ་སྦེ་ལགས། ད་ཨ་ནི་སྦེ་པོསཊ་ཅིག་ནང་ལས་རྩ་སྒུག་སྡོད་མི་དགོ་པས་ལགས། ད་ད་རེས་སྦེ་རང་སི་སྒོ་ཁར་རེ་རེ་རྐྱབ་ཞིནམ་ལས་ཏེ་རང་ནམ་ར་འབག་རུང་རང་གི་དབང་ཚད་མེད་ཟེར་ཞུ་ནི་ཨིན་ལགས། སྤྱི་འོག་དེ་ནང་ཧེ་མ་གི་ཆུའི་རྐ་དེ་སྐམ་སོངམ་ལས་ཧེ་མའི་ལོ་དག་པ་ཅིག་གི་རིང་འཐུང་ཆུ་མ་ལང་པའི་དཀའ་ངལ་ཐོན་ཡོདཔ་ཨིན་མས། ཏེ་དཀའ་ངལ་སེལ་ནི་གི་དོན་ལུ་སྤྱི་འོག་གིས་ཆུ་དེ་མཛོད་ཁང་ཅིག་ནང་བསགས་བཞག་ཞིནམ་ལས་ཉིནམ་རེ་ནང་ལུ་མི་ཚུ་ལུ་ཆུ་དེ་དུས་ཡུན་ཆུ་ཚོད་དག་པ་རེ་བཏང་སྡོད་ནུག། ང་བཅས་ཆུ་འཐུང་ཆུ་འདི་དུས་ཚོད་དུས་ཚོད་མེད་པར་ཏེ་འཐུང་ནི་མ་ལང་། ཏེ་རང་གི་རྐངམ་ལགཔ་འཁྱུ་ནི་ཏེ་གཙང་སྦྲ་བཏོན་ནི་ག་ཅི་ལང་མ་ལང་། ད་རེས་ཆུ་འདི་ཐོན་ཞིནམ་ལས་དུས་ཚོད་དུས་ཚོད་ཏེ་ག་ལས་འཁྱུ་ཚུགས་པས། རྐང་ལག་ཡང་འཁྱུ་ཚུགས་པས་ལགས། རྐངམ་ལགཔ་ཡང་ལེགས་ཤོམ་སྦེ་འཁྱུ་ཚུགས་པས། ཏེ་ད་ད་ལས་ཆུ་འདི་ཏེ་མ་བཏུབ་བཏུབ་མ་དགའ་དགའཝ་སྦེ་ཏེ་གཞུང་བཀའ་དྲིན་ཆེ། ཏེ་ནཱ་བཏོན་བསྐྱལ་ཞིནམ་ལས་ཏེ་ད་ལས་ང་བཅས་ལུ་ཏེ་བཀའ་དྲིན་དགའ་ཚོར་གནམ་མེད་ས་མེད་ཡོད་ཟེར་ཞུ་ནི་ལགས། ཚོད་ཚོད་ར་འབད་རུང་ཆུ་འབག་ནི་མེད་པ་ལགས། གནམ་མེད་ས་མེད་དཀའ་ངལ་ཡོད་ལགས། ད་ཆུ་འདི་ཐོན་ཞིནམ་ལས་ང་བཅས་འོང་སྦེ་མནོ་སྟེ་ར་སྡོད་ལགས། ད་མེན་ད་ད་རེས་ཆུ་འདི་ཡོད་སེམས་དགའ་ཡི། ད་མེན་ང་བཅས་ར་འཐུང་མ་མི་དོ། ང་བཅས་ར་གཙང་སྦྲ་བཏོན་མ་མི་དོ། ཏེ་ད་ས་ཚུ་ཞིག་ནང་ལུ་ཡང་ཏེ་པ་སབ་ཅིག་དེ་ལས་ལངམ་སྦེ་ཟ་སྦེ་འབད་ནི་ནུག། ཕྱི་རུ་ལུ་བཙོང་ནི་མིན་རུང་རང་ལུ་འཇོབ་འཇོབ་ལང་ནུག། འོ་ན་སྦེ་ར་མནོ་བསམ་བཏང་དོ་ལགས། ཆུ་བཀྲམ་སྤེལ་དེ་གིས་སྤྱི་འོག་དེ་ནང་གི་ཁྱིམ་གུང་པ་25དེ་ཅིག་དང་མི་སྡེའི་ལྷ་ཁང་ཅིག་དེ་ལས་རྒྱ་སྐྱེད་སློབ་ཁང་ཅིག་ལུ་ཕན་ཐོགས་ནི་ཨིན་མས། ཆུ་བཀྲམ་སྤེལ་གྱི་ལས་འགུལ་གསརཔ་དེ་གཟའ་པ་སངས་ཀྱི་ཚེ་སྒོ་འབྱེད་འབད་ཡོདཔ་ད་ཀི་ལོ་མི་ཊར་ཕྱེད་དང་བརྒྱད་འབད་མི་ལས་འགུལ་དེ་ཡང་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེའི་འོག་ལུ་གྲོང་གསེབ་ཆུ་བཀྲམ་སྤེལ་ལས་རིམ་གྱིས་འགོ་འདྲེན་འཐབ་ནུག། ཏེ་དངུལ་ཀྲམ་ས་ཡ་2གནས་མི་གི་ལས་འགུལ་དེ་ལུ་International Climate Initiative དང་འཇར་མ་ནི་གཞུང་གི་མཐའ་འཁོར་ལྷན་ཁག་ཚུ་ལས་ཡང་རྒྱབ་སྐྱོར་ཐོབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་དེ་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་བཀྲ་ཤིས་ཆོས་རྫོང་ནང་སྦེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁྲི་འཛིན་དང་ལྷན་འཛིན་ཚུ་ལུ་གོ་གནས་གསར་བསྐོ་གི་དར་གནང་ཡི། བློན་ཆེན་གྱིས་གསུངས་མི་ནང་ལུ་ཐིམ་ཕུག་ལྕང་སྦྱིས་སྦྱིས་ལུ་རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱི་ཁྱིམ་ཚུ་ཐོབ་ནི་གི་དོན་ལས་སྒྲིག་གཞི་ཚང་དགོཔ་ཡོད་ཟེར་ཨིན་མས། ད་གནམ་བཟང་ངན་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་པོ་དེ་ས་གནས་ལ་ལུ་ཅིག་ནང་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ཞུ་གེ། ཏེ་ནངས་པ་རང་ཟླ་3པའི་21གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་མགྱོནམ་བསྐྱལ་ནི་དང་ལེན་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་3པའི་22གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་དབང་བསྐུར་འབད་ནི་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་དང་གཉེན་རྐྱབ་ནི་གོང་མའི་ཞབས་ས་ལུ་བཅར་ནི་ལེགས་པའི་རྟེན་འབྲེལ་འབད་ནི་དང་ཞིང་ཁར་སོན་བཏབ་ནི་སྐྱེ་ཤིང་མེ་ཏོག་བཙུགས་ནི་སྨན་སྦྱོར་ནི་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་དང་ཀླུའི་བུམ་གཏེར་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་། གཟིགས་གནང་། ཁྱོད་ཀྱིས་འབྲུག་རྒྱལ་ཁབ་ཀྱི་འགྲུལ་འཕྲིན་ཡོངས་འབྲེལ་གྱི་གནས་ཚད་སྙན་ཞུ་དང་མང་ཚོགས་སྤྲོད་ནི་ཅིག་ཡོད་ཟེར་ཤེས་ག། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་འབྲུག་སྤིཌ་ཊེསཊ་ཨེཔ་ལག་ལེན་འདི་འགོ་བཙུགས་ཏེ་ཡོད། འབྲུག་སྤིཌ་ཊེསཊ་ཨེཔ་འདི་རིན་མེད་སྟོང་པ་ཅིག་ཨིན། འབྲུག་སྤིཌ་ཊེསཊ་ཨེཔ་ལག་ལེན་འདི་འབྲུག་རྒྱལ་ཁབ་ཀྱི་འགྲུལ་འཕྲིན་བོའིསི་ཌེ་ཊ་ཞབས་ཏོག་ཚུ་གིས་འཇམ་ཏོང་ཏོ་སྦེ་དབང་འཛིན་ལུ་སྤུས་ཚད་ཀྱི་སྙན་ཞུ་འབད་ཚུགས་པའི་གི་རིམ་ལུགས་ཅིག་ཨིན། རིམ་ལུགས་འདི་གིས་ཁེ་ཕན་ལེ་ཤ་ཡོད། ལག་ལེན་པ་ཚུ་གིས་བརྟག་དཔྱད་འབད་བའི་སྐབས་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་ཡོངས་འབྲེལ་གྱི་ཞབས་ཏོག་གི་སྤུས་ཚད་ཀྱི་ཚད་གཞི་ཚུ་རང་བཞིན་གྱིས་ར་སྙན་ཞུ་འབད་ཚུགསཔ་ཨིན། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་མང་ཚོགས་ལས་ཐོབ་པའི་གནད་དོན་གྱིས་གནོད་སྐྱོན་ཕོག་པའི་ས་གོ་ཚུ་ཤེས་ནི་དང་ཁོང་གི་ཞབས་ཏོག་གི་དབྱེ་ཁག་འདི་གནོད་སྐྱོན་ཕོག་པའི་ས་གོ་ཚུ་ཡར་རྒྱས་དང་ རྒྱུ་དངུལ་ལག་ལེན་ལེགས་ཤོམ་བཟོ་ནི་ལུ་དམིགས་གཏད་འབད་ཚུགས། ལག་ལེན་པ་ཚུ་གིས་ཡོངས་འབྲེལ་གྱི་དབྱེ་ཁག་གི་ལྟ་རྟོག་ནང་བཅའ་མར་གཏོགས་ནི་འདི་གིས་གནས་སྡུད་ལག་ལེན་པ་དང་ཁྲིམས་རྩོདཔ་གི་གཅིག་མཐུན་གྱི་ཡོངས་འབྲེལ་ལྟ་རྟོག་ཡར་རྒྱས་གཏང་ནི་གི་གོ་སྐབས་སྦོམ་ཡོད། སྒྲུབ་བྱེད་དང་འཁྲིལ་ཏེ་ཡོངས་འབྲེལ་གྱི་ལྟ་རྟོག་འབད་ཚུགསཔ་བཟོཝ་ཨིན། རིམ་ལུགས་འདི་ལག་ལེན་འཐབ་པའི་སྐབས་དགོས་མཁོ་ཡོད་པའི་བརྡ་དོན་དཔེ་འབད་བ་ཅིན་བརྟག་དཔྱད་ཀྱི་དུས་ཚོད་དང་ཚེས་གྲངས། བི་མོ་བཱའིལ་ཡང་ཅིན་བཀྲ་ཤིས་སེལ་གྱི་ཞབས་ཏོག་3G 4G 5G ཨིན་ན་མེན་ན། Geo-coordinates of the testing device location. འགྲུལ་འཕྲིན་ཡོངས་འབྲེལ་གྱི་ཕབ་ལེན་དང་བཙུགས་ལེན་གྱི་མགྱོགས་ཚད། ལེ་ཊེན་སི། པེ་ཀེཊ་ཌོབ་ཚུ་བསྡུ་ལེན་འབདཝ་ཨིན། རིམ་ལུགས་ལག་ལེན་འཐབ་ནི་གི་དོན་ལུ་གུ་གཱལ་པི་ལེ་སི་ཊོར་ཡང་ན་ཨེཔ་སི་ཊོར་ནང་ལས་ཁྱོད་ཀྱིས་རིམ་ལུགས་འདི་ཕབ་ལེན་འབད་དེ་བཙུགས་དགོ། འདི་བཙུགསཔ་ད་ཐོ་བཀོད་ཡང་འབད་མི་དགོ། འདི་གིས་ས་གནས་ཀྱི་ཨང་མ་གཏོགས་ཁྱོད་རའི་སྒེར་གྱི་གནས་སྡུད་ཚུ་བསྡུ་ལེན་མི་འབད། བརྟག་དཔྱད་འབད་ནི་གི་དོན་ལུ་ནེཊ་ཝརཀ་སི་པིཌ་ཊེསཊ་ཨེབ་དགོ། ཡོངས་འབྲེལ་དང་འབྲེལ་བའི་བརྟག་དཔྱད་གྲུབ་འབྲས་དང་བརྡ་དོན་ཚུ་ཁྱོད་རའི་སི་ཀི་རིན་ནང་གསལ་སྟོན་འབད་འོང་། འདི་ཕབ་ལེན་དང་བཙུགས་ལེན་གྱི་མགྱོགས་ཚད་ཀྱི་གྲུབ་འབྲས། དེ་ལས་ལེ་ཊེན་སི་གྲུབ་འབྲས་དང་ཞབས་ཏོག་བྱིན་མིའི་བརྡ་དོན་ཨིན། བརྡ་དོན་གཞན་སིག་ནཱལ་སི་ཊེནཐ། ཌི་ཝའིསི་མོ་ཌེལ་དང་མོ་བཱའིལ་ཨོ་ཨེསི་ཝར་ཤཱན་ཚུ་བལྟ་ནི་གི་དོན་ལུ་བརྡ་དོན་གཞན་ནང་ཨེབ་གནང་། ཁྱོད་ཀྱི་ཞིབ་དཔྱད་ལོག་འབད་ནི་གི་དོན་ལུ་རི་ཊེསཊ་ནང་ཨེབ་གནང་། ཁྱོད་ཀྱི་བོའིསི་ཀོལ་སྤུས་ཚད་ཉམས་མྱོང་ལེགས་ཉེས་ཚད་རྟགས་བཀོད་ནི་གི་དོན་ལུ་ཀོལ་ཨེགསི་པི་རི་ཡེནསི་ཕིཌ་བེཀ་ནང་ཨེབ་སྟེ་ཁྱོད་རའི་ལེགས་ཉེས་ཚད་རྟགས་གདམ་ཁ་རྐྱབ་གནང་། བརྟག་དཔྱད་གྲུབ་འབྲས་ཚུ་རང་བཞིན་གྱིས་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱི་སར་ཝར་ནང་འཛུལཝ་ཨིན། དེ་ལས་འཆར་གཞི་ལྟ་རྟོག་དང་ཁྲིམས་ལུགས་བདེན་དཔྱད་ཀྱི་དོན་ལུ་འགོ་དཔོན་ཚུ་གིས་བརྟག་དཔྱད་ཀྱི་གྲུབ་འབྲས་ཚུ་བསྐྱར་ཞིབ་འབད་འོང་། གསོ་བ་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ལོ་2019་79་ལུ་གཞི་བཙུགས་འབདཝ་བཞིན་དུ་ད་ཚུན་གྱི་བར་ན་འབད་རུང་སྨན་ཁབ་འདི་ནད་གཞི་ཚུ་བཀག་ཐབས་ལུ་མེད་ཐབས་མེདཔ་ཅིག་ཨིནམ་ད་འབྲེལ་ཡོད་ཕམ་དང་ཨ་ལུ་གཅེས་སྐྱོང་པ་ཚུ་གིས་སྨན་ཁབ་ཚུ་གི་སྐོར་ལས་གོ་བརྡ་སྤེལ་ཏེ་རང་སོའི་ཨ་ལུ་ཚུའི་འཕྲོད་བསྟེན་ལུ་བརྩོན་ཤུགས་བསྐྱེད་དགོཔ་ཨིན་མས། རང་སོའི་ཨ་ལུ་ཚུ་དུས་ཚོད་དང་བསྟུན་སྨན་ཁབ་ཚུ་བཙུགས་ཏེ་གཟུགས་ཁམས་སྒྲིང་སྒྲིང་སྦེ་བཞག་ནི་འདི་ག་ར་གི་འགན་ཁུར་ཅིག་ཨིན་མས། དེ་འབདཝ་ལས་སྨན་ཁབ་ཚུ་ཚུལ་མཐུན་སྦེ་བཙུགས་ཞིནམ་ལས་ནད་གཞི་ཚུ་རྩ་མེད་བཏང་སྟེ་འགྲོ་ཡུལ་དེ་ནང་ལུ་དགའ་སྐྱིད་སྤྲོ་གསུམ་གྱི་ངང་ལས་སྡོད་ནི་ལུ་བརྩོན་ཤུགས་བསྐྱེད་གནང་ཟེར་ཞུ་བ་འབདཝ་ཨིན་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་འཕྲལ་ཁམས་ཅིག་ཁར་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལག་གཡོག་ཡོད་པའི་གི་སྐོར་ལས་ཁྱབ་བསྒྲགས་འབད་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། བཅའ་ཡིག་དང་སྒྲིག་གཞི་དང་འཁྲིལཝ་ད་རྒྱལ་ཁབ་ནང་ལུ་ཕྱིའི་རྒྱལ་ཁབ་ལས་ཕར་ལག་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་གལ་སྲིད་ཆོག་ཐམ་མེད་པར་དེ་བཟུམ་མའི་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་ཨིན་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་ལག་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་ཨིན་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་ Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, Wangchuck Overseas Employment Agent ཡང་ན་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་ལས་རིམ་ཚུ་ནང་ལུ་ལག་གཡོག་འཚོལ་དགོ་ཟེར་ཨིན་མས། དེ་བཟུམ་སྦེ་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་ལུ་དངུལ་སྤྲོད་ནི་ལས་འཛེམ་དགོ། དེ་འབདཝ་ལས་ད་ལྟོ་ཚུན་ཚོད་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་ལས་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་འབྲེལ་བ་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་330788དེ་ལས་330787དང་ཡང་ན་གློག་འཕྲིན་ཁ་བྱང་overseas@moic.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ལས་འགོ་བཙུགས་ཏེ་གི་སྦེ་ཏེ་ད་རིས་ང་བཅས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ང་བཅས་ར་ཏེ་རྒྱལ་ཁབ་ནང་ལུ་ཏེ་ཚོང་ལཱ་འབད་མི་ད་ང་བཅས་ར་ད་ཨིང་སྐད་ནང་ལུ་བཟུམ་ཅིག་འབད་བ་ཅིན་ད་ཨེན་ཊར་པི་རི་ནར་ཟེར་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། ད་ཚོང་ལཱ་འབད་མི་ཚུ་དང་གཅིག་ཁར་ལུ་ད་ཁོང་ར་གི་ཁ་ཐུག་ལས་ད་ཚོང་ལཱ་འདི་ཚུ་འགོ་བཙུགས་པའི་གི་ནམ་དུས་ལུ་དེ་ནང་ལུ་ཏེ་གདོང་ལེན་འདི་ཚུ་ག་དེ་སྦེ་བྱུང་དོ་ག། ཚོང་ལཱ་འབད་བའི་གི་ནམ་དུས་ལུ་ད་དེ་ནང་ལུ་ད་རང་ལུ་དགོ་པའི་གི་ད་རིག་རྩལ་འདི་ཚུ་གི་ཐད་ལས་འབད་རུང་འདི་ཚུ་དགོཔ་ག་ཅི་བཟུམ་ཅིག་འདུག་ག། གཞུང་གི་ཁ་ཐུག་ལས་འབད་རུང་དེ་ནང་ལུ་རྒྱབ་སྐྱོར་ཚུ་ཟེར་དགོཔ་ག་ཅི་འདུག་ག། ཚོང་ལཱ་རྐྱབ་མི་རང་གི་ཁ་ཐུག་ལས་འབད་རུང་དེ་ནང་ལུ་ཏེ་གནས་སྐབས་གསརཔ་འདྲཝ་བཏོན་ཏེ་གི་སྦེ་དེ་ནང་ལུ་ཏེ་འབད་དགོཔ་བྱ་དགོཔ་འདི་ཚུ་ག་ཅི་ར་འདུག་ག། ཏེ་དོན་ཚན་འདི་གུ་གཞི་བཞག་སྟེ་གི་སྦེ་ཏེ་ང་བཅས་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་ཚུ་རྒྱང་བསྒྲགས་ཞུ་གེ་ཟེར་ཞུ་ནི། ད་ད་རིས་ཀྱི་ནང་ལུ་བཟུམ་ཅིག་འབད་བ་ཅིན་ཏེ་བཅའ་མར་གཏོགས་པ་བྱོན་གནང་མི་འདི་ཏེ་ད་རིས་ང་བཅས་ར་ཏེ་རང་ལུགས་བཟོ་གྲྭ་ཁང་ནང་ལུ་ཏེ་ཚོང་ལཱ་ཅིག་ཏེ་མཛད་མི་ཏེ་སློབ་དཔོན་དབང་ཕྱུག་ནཱ་ལུ་ཡོད་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་ད་དྲི་བ་ཟེར་བ་ཨ་ནི་ཞུ་དགོ་པས་ལགས། ད་རིས་ནཱ་གི་ཁ་ཐུག་ལས་འབད་བ་ཅིན་ད་ཚོང་འབྲེལ་འདི་ཏེ་ནམ་ལས་འགོ་བཙུགས་ཡི་ག། ད་ནཱ་གི་ཚོང་འདི་ག་ཅི་བཟུམ་ཅིག་ནང་ལུ་ཞུ་ཏེ་དེ་ནང་ལུ་ཏེ་གཙོ་བོ་བཏོན་ཏེ་གི་སྦེ་ཏེ་ཕྱག་ལཱ་མཛད་ནི་འགོ་བཙུགས་ཡི་ག། དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་བཀའ་དྲིན་ཆེ་ལགས། དེ་སྦེ་ཏེ་ནཱ་ད་རིས་དེ་བཟུམ་གྱི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར། ཏེ་ང་བཅས་ར་རྒྱང་བསྒྲགས་ཁང་གི་ལས་རོགསཔ་དང་ག་ར་ལུ་ཏེ་གོ་སྐབས་དེ་བཟུམ་ཅིག་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། ཏེ་ད་ངེ་གི་ཚོང་འདི་བཟུམ་ཅིག་ཨིན་པ་ཅིན་ཏེ་ད་རུང་སྤྱིར་བཏང་གི་ཚོང་གི་གཞན་དང་ཕྱདཔ་ད་ལུ་ཨ་ཙི་ཙི་མ་འདྲཝ་ཅིག་ཡོད་ལགས། ཏེ་མ་འདྲཝ་ཡོད་མི་འདི་ག་ཅི་སྨོ་ཟེར་བ་ཅིན་ད་རོགས་གཞན་མི་འདི་ཚུ་འབད་བ་ཅིན་ག་ར་ཏེ་ད་རོགས་ཕྱི་ཁ་གི་ཚོང་འདི་ཚུ་བསྣམས་བྱོན་ཏེ་དེ་ལས་ཨ་ནི་བཟུམ་སྦེ་མཛད་དོ་ཡོདཔ་མས་ལགས། ཏེ་ད་ང་ར་བཟུམ་ཅིག་ཨིན་པ་ཅིན་ང་བཅས་ར་གི་འབྲུག་པའི་གི་རང་ལུགས་ལགས། ད་ཚོང་བཟུམ་ཅིག་སློབ་སྦྱོང་བཟུམ་ཅིག་འབད་བ་ཅིན་བཟོ་རིག་13་ད་འབྲུག་རྒྱལ་ཁབ་ནང་འབད་བ་ཅིན་ཁག་གསུམ་བཞི་དེ་ཅིག་འདུག། ཏེ་ཨ་ནི་ནང་ལས་ཏེ་མཐར་འཁྱོལ་ཨ་ནི་བཟུམ་མའི་གི་བྱོན་མི་གི་ཨ་ལུ་ཚུ་གཅིག་ཁར་ཏེ་ང་བཅས་ར་ཨ་ནི་སྦེ་ཏེ་གཅིག་ཁར་སྦེ་བློ་སླབ་སྦེ་ཏེ་ང་བཅས་ཨ་ནི་སྦེ་ཏེ་ད་ང་བཅས་ར་གི་འབྲུག་པའི་གི་རང་ལུགས་ཀྱི་བཟོ་གྲྭ་ཅིག་ཏེ་མཆོད་བཤམ་དང་དེ་ལས་ང་བཅས་ར་རང་ལུགས་ཀྱི་ག་ཅི་བཟོ་མི་ཅིག་ཏེ་དེ་ལས་ཨ་ནི་བཟུམ་ཅིག་གི་ལཱ་ཅིག་ཏེ་འགོ་བཙུགས་སྦེ་ཏེ་ད་དུས་ཅི་གི་འབད་བ་ཅིན་ལོ་དགུ་དེ་ཅིག་ཡོད་སོ་ནུག་ལགས། ཏེ་ད་ལཱ་འདི་གི་ཚོང་འདི་འགོ་འདི་འབད་བ་ཅིན་2016་དེ་ཅིག་ལས་འགོ་བཙུགས་ཡི་ལགས། ཨ་ནི་ཅིག་ལས་འགོ་བཙུགས་སྦེ་ཏེ་ད་ལྟོ་ཚུན་ཚོད་ཀྱི་བར་ན་འདི་ཏེ་ལཱ་འདི་ཏེ་ང་བཅས་ར་ཨ་ནི་ར་འབད་དེ་ཡོད་ཟེར་ཞུ་དོ་ལགས། ད་ཅི་ཨ་ནི་ཞུ་དགོ་པས་ལགས། ད་རིས་ང་བཅས་ར་ཏེ་ཚོང་ཅིག་རྐྱབ་དགོ་པས་ཟེར་མནོ་བསམ་བཏང་མི་ད་རིས་ང་བཅས་ར་ན་གཞོན་འབད་རུང་འདྲ་ཡི། ད་དེ་ཚུ་གུ་ཏེ་གཞི་བཞག་སྟེ་གི་སྦེ་ཅིག་ཞུ་དོ་ཅིག་འབད་བ་ཅིན་ད་ཅི་ལས་བལྟ་བ་ཅིན་ང་བཅས་ར་གིས་ཚོང་རྐྱབ་ནི་ཟེར་མནོ་བསམ་བཏངམ་ཅིག་ར་ད་རིས་ནངས་པ་ཏེ་ས་གོ་ག་ཏེ་འགྱོ་རུང་ཚོང་རྐྱབ་མི་རྐྱངམ་ཅིག་ཨིན། ཚོང་རྐྱབ་མི་ཙང་ཙང་ཨིན་མས་ལགས། ད་ཨ་ནི་སྦེ་བལྟཝ་ད་ལུ་ད་ཚོང་ལཱ་འགོ་བཙུགས་ནི་ཨིན་ཟེར་དེ་སྦེ་ཏེ་རེ་འདོད་བསྐྱེད་སྦེ་འབདཝ་ད་ལུ་དེ་ཚུ་ག་དེ་སྦེ་དང་པ་ར་ཏེ་མནོ་བསམ་ཅིག་བཏང་དགོཔ་ག་དེ་སྦེ་འདུག་ལགས། ང་བཅས་ཀྱིས་དེ་ནང་ལུ་བཅའ་སྒྲིག་རྐྱབ་དགོཔ་ཅིག་ག་དེ་སྦེ་འདུག་ལགས། ད་ནཱ་གིས་ད་ད་ལྟོ་ཚུན་ཚོད་ཏེ་དེ་ནང་ལུ་ཚོང་འབྲེལ་གྱི་ཕྱག་ལཱ་མཛད་མི་གི་ད་ཉམས་མྱོང་དང་འཁྲིལ་ཏེ་གིས་འབད་བ་ཅིན་དེ་ཚུ་ག་དེ་སྦེ་འགོ་བཙུགས་དགོ་ག་དང་པ་ར་ཨ་ནི་ཅིག་སླབ་ད་མ་ཚུགས། ལགས་སོ་བཀའ་དྲིན་ཆེ་ལགས། ད་ཨ་ནི་ད་ལྟོ་གི་དྲི་བ་འདི་བཟུམ་ཅིག་འབད་བ་ཅིན་ནཱ་གིས་ད་ང་བཅས་ར་ཚོང་ག་ཅི་བཟུམ་ཅིག་རྐྱབ་སྟེ་འབད་རུང་ཡམ་ཡོང་ཅིག་དང་ཏེ་རོགས་ལུ་འབད་དོ་ཟེར་དཔེ་བལྟ་སྟེ་གིས་མེན། མ་གཞི་ནཱ་རང་གི་ཡམ་ཡོང་ཅིག་དང་བཅའ་སྒྲིག་ཅིག་གྲ་སྒྲིག་ཅིག་རྐྱབ་དགོ་ཟེར་གི་ལན་ཞུ་དགོཔ་ཨིན་མས། ད་ཨ་ནི་བཟུམ་ཅིག་ཨིན་པ་ཅིན་འདི་ད་ངེ་གི་ཁ་ཐུག་ལས་ཨིན་པ་ཅིན་འདི་ད་ཚོང་འདི་ཏེ་གནམ་མེད་ས་མེད་འདུག་ལགས། ལགས། ད་ང་བཅས་འབྲུག་རྒྱལ་ཁབ་ནང་ལུ་ད་ཚོང་མ་འདྲཝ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 ་ཅོག་ར་འཐདཔ་གི་ཚོང་ཏེ་གྱངས་ཁ་མེདཔ་སྦེ་ཏེ་གཅིག་ཁར་སྦེ་ཨ་ནི་སྦེ་རྐྱབ་སྟེ་གིས་སྦེ་ལེ་ཤ་འོང་མས་ལགས། ལགས། ད་ཨ་ནི་འབདཝ་ད་ད་ནཱ་ལས་དོ་རུང་ལོག་སྟེ་གིས་སྦེ་ཚོང་གསརཔ་བཙུགས་ཏེ་གིས་སྦེ་ཚོང་ལཱ་འགོ་བཙུགས་ཏེ་གིས་འོང་མི་འདི་ཚུ་གི་དོན་ལུ་ཨིན་པ་ཅིན་ལགས། ད་ངེ་གི་ཁ་ཐུག་ལས་ཞུ་དགོཔ་འདི་བཅའ་སྒྲིག་འདི་ག་ཅི་རྐྱབ་དགོ་པས་ཟེར་བ་ཅིན་རང་གིས་ག་ཅི་ཤེས་པས་ལགས། ལགས། རང་གིས་ག་ཅི་འབད་ཚུགས་པས་ལགས། མི་གཅིག་ལུ་ལྕོགས་གྲུབ་ཅིག་འདི་ཡོདཔ་འདི་སྨོ་ཤིག་ལགས། ལགས། ཨ་ནི་ལྕོགས་གྲུབ་འདི་ཏེ་ད་ཨ་ནི་གཡོག་བཀོལ་བ་ཅིན་ལགས། ད་རོགས་འབདཝ་མས་ཟེར་མེན་པར་ཞིན་ན་ད་རོགས་ཀྱིས་འབད་ཚུགས་པས་ཟེར་མི་འདི་རོགས་ཚོང་ལམ་ལེགས་ཤོམ་འགྱོ་དེས་ཟེར་འདི་ནང་སླབ་མ་ཚུགས་པར་ཞིན་ན་རང་གིས་ག་ཅི་ལྕོགས་གྲུབ་ཡོད་སྨོ། རང་གིས་ག་ཅི་ཧ་ཧ་ཡོད་སྨོ། ཨ་ནི་འདི་གཡོག་བཀོལ་བ་ཅིན་ཏེ་ཚོང་གི་ལམ་འདི་ནང་ལུ་འགྱོ་ར་འགྱོ་ཚུགས་པས་ཟེར། ལགས། ཨ་ནི་ཞུ་ནི་སྦེ་ལགས། ལགས། ཏེ་དེ་མེན་པར་འདི་གིས་སྦེ་ཏེ་ད་རོགས་གོ་ལ་བཙོང་མི་ཅིག་ཨིན་པ་ཅིན་གོ་ལ་བཙོང་མི་གི་ཚོང་འདི་ལེགས་ཤོམ་འགྱོ་དེས། ང་བཅས་ཨ་ནི་རྐྱབ་དགོ་ནི་མས་ཟེར། དེ་ནང་འགྱོ་བ་ཅིན་ད་ཨ་ནི་གོ་ལ་བཙོང་སའི་ས་གོ་འདི་ནང་མི་འདི་གོ་ལ་རྐྱངམ་ཅིག་ཨིན་མས་ལགས། ལགས། དེ་འབདཝ་ད་ཨ་ནི་ནང་ལུ་གོ་ལ་གི་ཅ་ཆས་མ་འདྲཝ་ག་དེ་ཅིག་དགོ་པས་ལགས། ལགས། ད་ཨམ་སྲུ་གི་ཨིན་པ་ཅིན་ད་ཨམ་སྲུ་གི་གོ་ལ་གི་ཅ་ཆས་ག་དེ་ཅིག་ཚང་དགོ་པས། ཕོ་སྐྱེས་ཀྱི་འབད་བ་ཅིན་ག་དེ་ཅིག་ཚང་དགོ་པས། ཨ་ནི་གི་ཉམས་མྱོང་འདི་དགོ་པས་ལགས། ཏེ་ད་རང་གི་ལགས་རང་ལུ་ང་བཟུམ་ཅིག་ཨིན་པ་ཅིན་ལགས། ང་ལུ་ཡོད་རུང་མེད་རུང་ཉམས་མྱོང་ཡོད་རུང་མེད་རུང་བཟོ་རིག་གི་ལཱ་འདི་ལས་བརྒལ་མི་ཤེས་པས་ལགས་ང་གིས། ད་ཨ་ནི་བཟོ་རིག་གི་ལཱ་འདི་ད་པ་ཏྲ་དང་ཚོན་བཏང་ནི་བཟོ་གི་ལཱ་འབད་ནི་ནང་ལུ་ཉམས་མྱོང་ཆུང་ཀུ་ཅིག་ཡོད་ནི་འདི་གིས་ང་རའི་གི་ཉམས་མྱོང་ཨ་ནི་ལས་བརྒལ་མེད། ཨ་ནི་ར་གཡོག་བཀོལ་བ་ཅིན་ཏེ་དེ་ལས་ཨ་ནི་གིས་སྦེ་ཏེ་ང་བཅས་ར་མི་ཚེ་ནང་ལུ་ ཏེ་དུམ་གྲ་ཅིག་ཨ་ནི་གི་ཆ་རོགས་འབད་ཚུགས་པས་ཟེར། ལགས། ཨ་ནི་ཅིག་ལགས། ལགས། འགོ་བཙུགས་མི་ཆ་ཁྱབ་ཀྱི་དོན་ལས་ལགས། ད་ཚོང་ལཱ་འབད་བའི་གི་ནམ་དུས་ལུ་ད་གདོང་ལེན་འདྲཝ་འདི་ཚུ་ག་ཅི་ག་ཅི་བཟུམ་ར་བྱུངམ་མས་ལགས། འདི་འདི་ཐོན་སྲིད་ལགས། ལགས། འདི་འདི་ཐོན་སྲིད། གདོང་ལེན་འདི་ཐོན་སྲིད། ག་ཅི་སྦེ་ཟེར་བ་ཅིན་ང་བཅས་བཟུམ་གྱི་ཚོང་ལཱ་ཆུང་ཀུ་རྐྱབ་མི་ཚུ་ལུ་མར་ལས་འོང་མི་གསརཔ་དང་ང་བཅས་བཟུམ་ལུ་འདི་འདི་ཏེ་ད་ག་ཅི་གི་གདོང་ལེན་མི་ཐོན་མས། ལགས། ད་ཚོང་གནམ་མེད་ས་མེད་ཡར་ལས་སྦོམ་སྦོམ་རྐྱབ་མི་ལུ་ཏེ་གདོང་ལེན་འདི་ཏེ་ཐོན་སྲིད་ར་སྲིད་ལགས། ལགས། ཏེ་གདོང་ལེན་གྱི་སྐོར་ལས་ཞུ་དགོ་པ་ཅིན་འདི་ད་གདོང་ལེན་འདི་ཏེ་ད་གྱངས་ཁ་མེད་ལགས། ད་སེལ་དགོ་པ་ཅིན་སེལ་མི་ཚུགས་ལགས་ཏེ། ལགས། ཞུ་དགོ་པ་ཅིན་ཞུ་མི་ཚར་ལགས། ཏེ་ཞུ་དགོ་པ་ཅིན་ཏེ་རེ་རེ་བཞིན་དུ་ཞུ་དགོ་པ་ཅིན་ཏེ་གདོང་ལེན་ག་ར་གདོང་ལེན་ཨིན་ལགས། ལགས། ད་ཨ་ནི་གདོང་ལེན་འདི་ག་གི་དོན་ལས་འོང་ནུག། ད་ཨ་ནི་གདོང་ལེན་འདི་ལགས། རང་གི་དོན་ལས་འོང་ནུག་པ་ཏེ་ཨ་ནི་གདོང་ལེན་འདི་ལགས། ཚོང་རྐྱབ་མི་འདི་རང་མེན་པ་ཏེ་ལགས། ལགས། ཏེ་རང་འབདཝ་ལས་བརྟེན་ཏེ་གིས་སྦེ་གདོང་ལེན་འདི་རང་གིས་སྨོ་མེན་པ། ཨ་ནི་གདོང་ལེན་འདི་གིས་ཏེ་ག་ཅི་ལོ་དེ་གི་གདོང་ལེན་འདི་རང་གི་གདོང་ལེན་ར་རྐྱབ་པ་ཅིན་ད་མ་དངུལ་གྱི་གདོང་ལེན་ཨིན་མས། མ་དངུལ་གྱི་གདོང་ལེན་རྐྱབ་དགོ་པ་ཅིན་དེ་ལཱ་ཁག་ཨིན་ལགས། ད་ཚོང་ནང་ལུ་ང་བཅས་ཚོང་གི་ལཱ་ནང་ལཱ་འབད་མི་ཡོད་རིགས་ཡོད་ཚད་ཅིག་གི་ནང་ལུ་ཏེ་སྟབས་མ་བདེ་གདོང་ལེན་སྦོམ་ཤོས་སྦོམ་ཤོས་དེ་ཨ་ནི་ཨིན་ལགས། ལགས། ཏི་རུ་གི་གདོང་ལེན་འདི། ལགས། ཏེ་འདི་འདི་སེལ་ཚུགས་པ་གནམ་མེད་ས་མེད་ལཱ་ཁག་འདུག། ད་ལགས། འདི་གི་དོན་ལས་ཐབས་ཤེས་གནས་སྐབས་འདི་འདི་ཏེ་ད་ག་དེ་སྦེ་སྟོན་ཚུགས་ག་དེ་འདི་ང་གིས་ལགས། ད་ཨ་ནི་བཟུམ་མའི་གི་གནས་སྟངས་ནང་ལུ་ཅིག་ཞུ་དགོ་པས་ལགས། ད་རེས་ང་བཅས་ར་ཚོང་རྐྱབ་ནི་གི་ད་ཚོང་འབྲེལ་པ་འདི་ཚུ་ལགས། ད་འགོ་བཙུགས་པའི་གི་ནམ་དུས་ལུ་འབད་རུང་ཏེ་ཚོང་རྐྱབ་སྟེ་གིས་སྦེ་ལོ་གཉིས་གསུམ་དེ་ཅིག་འགྱོ་བའི་གི་ཏེ་དུས་ཚོད་ཁར་ལུ་ད་ཨ་ནི་བཟུམ་མའི་གི་གནས་སྟངས་ནང་ལུ་འཕྲད་འཕྲད་སྐབས་མ་དངུལ་གྱིས་མ་པ་ལས་ད་མ་བཟུམ། ད་འདི་ནང་ལུ་འབད་བའི་སྒང་ལས་ནཱ་གིས་འབད་རུང་ཐུགས་བསམ་ཅིག་ག་དེ་སྦེ་བཞེས་དོ་ལགས། དེའི་སྒང་ལུ་ཝའི་ཚོང་འདི་བཀོ་བཞག་དགོ་པས་ཟེར་དེ་སྦེ་ཐུགས་བསམ་རེ་བཞེས་དོ་ག། ཡང་ཅིན་དེ་གིས་མི་བཏུབ། ད་རང་གི་བློ་ཕུགས་ཅིག་བཙུགས་ཏེ་གིས་སྦེ་འདི་ནང་ལུ་ད་ཚོང་ཟེར་མི་འདི་ག་དེ་འབད་རུང་ད་འཕྲལ་འཕྲལ་སྐབས་སྟབས་བདེཝ་ད་ལུ་ལེགས་ཤོམ་འགྱོ་ནི། སྟབས་མ་བདེཝ་ད་ལུ་འདི་ནང་ལུ་དཀའ་ངལ་འབྱུང་ནི་མས་ཟེར་མནོ་བསམ་ཅིག་བཏང་སྟེ་གིས་སྦེ་དེ་ཚུ་ལོག་སྟེ་འཕྲོ་མཐུད་དེ་སྦེ་ར་ཤུགས་བཏོན་དགོ་པས་ག། དེ་ཚུ་ཨ་ནི་བཟུམ་མའི་གི་གནས་སྟངས་ཅིག་ནང་ལུ་ག་དེ་སྦེ་ཅིག་ཤར་ཡི་ག་ཟེར་བའི་གི་ ལགས་ལགས། ནཱ་གི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཏེ་གནང་ཡི་ཟེར་ཞུ་ནི་ལགས། ད་ཨ་ནི་འདི་འདི་བདེན་ལགས། ད་ང་བཅས་ཀྱི་ཚོང་རྐྱབ་མི་ནང་ལུ་ཏེ་གདོང་ལེན་འདི་འདི་སྦོམ་ཤོས་ད་ཨ་ནི་ནང་ཐོན་འོང་ལགས། ཏེ་ཐོནམ་ད་ལུ་ད་ད་ཅི་གི་གདོང་ལེན་གྱི་བྱམས་ཆེ་འདི་གདོང་ལེན་ར་རྐྱབ་དགོ་ཟེར་མི་འདི་ཨ་ནི་ལགས། ཏེ་ད་ང་བཅས་ཀྱི་ཚོང་གི་ནང་ལྷོདཔ་ད་ལུ་འཕྲལ་འཕྲལ་སྐབས་འདི་ཡར་ཡང་འགྱོཝ་མས། འཕྲལ་འཕྲལ་སྐབས་འདི་མར་ཡང་འགྱོཝ་མས་ལགས། ཏེ་ཨ་ནི་འགྱོ་བའི་སྐབས་འདི་ལུ་ཨ་ནི་གི་གནས་སྟངས་འདི་ང་ལུ་ངེ་གི་མི་ཚེ་ནང་ལུ་ང་གིས་ཚོང་རྐྱབ་སྟེ་ཨ་ནི་ཅིག་ཡར་སོ་འོང་ཡི་ལགས། འཕྲལ་འཕྲལ་སྐབས་འདི་ད་ཚོང་གི་ལཱ་འདི་མིན་འདུག། ད་ལཱ་འབད་འོང་ཤུལ་བཞག་དགོ་ནི་མས། འདི་གོ་འདི་གཞན་མི་འདི་གཅིག་ཁར་ལཱ་ཅིག་འབད་འབད་ཏེ་ད་རང་ལྟོ་དཔེ་འབད་བ་ཅིན་ཏེ་ད་དངུལ་ཕོགས་ཅིག་ལེན་སྦེ་འབད་དགོ་པས་ཟེར་མནོ་བ་བཏང་ཡི་ལགས། ལགས། བཞག་ནི་གི་ཏེ་དཔའ་བའི་གནམ་མེད་ས་མེད་ཙམ་ཅིག་ང་གིས་ལགས། འདི་འབདཝ་ད་ལུ་ཐེངས་མ་གཅིག་བཞག་ནི་ཟེར་མནོ་བསམ་བཏང་དོ་རུང་དེ་སྦེ་མི་བཏུབ། ད་རིས་མེན་ནངས་པ་ཐོན་འོང་། ནངས་པ་མེན་གནངས་ཚེ་ཐོན་འོང་། གནངས་ཚེ་མེན་གཞེས་ཚེ་ཐོན་འོང་། ད་ག་དེ་སྦེ་ཨིན་རུང་ཐབས་ཤེས་ཅིག་སྟོན་ར་སྟོན་དགོ་ཟེར་ལགས། ལགས། ཨ་ནི་འདི་རང་གི་བློ་སྟོབས་བཙུགས་ཏེ་ར་རང་གིས་ར་རྩ་འགེངས་ཏེ་གིས་སྦེ་ཏེ་ཚོང་འདི་རྒུད་ཕོགཔ་མས་ཟེར་བ་ཅིན་བཞག་དཔ་འདྲཝ་ཅིག་འབད་བ་ཅིན་འདི་ཏེ་ང་བཅས་ཀྱི་ཚོང་འདི་ཡར་དང་རྐྱབ་འགྱོ་དེ་ར་མི་བདེ་མས། ལགས། ཏེ་ཨ་ནི་བཟུམ་འདི་ང་གིས་མིག་གིས་མཐོང་ལག་གིས་ཟུན་ཡི་ལགས། ལེ་ཤ་གིས་ར་ཨ་ནི་བཟུམ་སྦེ་ཏེ་ཚར་གཅིག་འབད་ད་འབད་མ་ཚུགས་ཞིནམ་ལས་དེ་ལས་བཞག་ཨ་ནི་བཟུམ་སྦེ་འབད་མི་ལེ་ཤ་ཐོན་ཡི། ཏེ་ཨ་ནི་འབདཝ་ལས་བརྟེན་ཏེ་ང་རའི་གི་མི་ཚེ་ནང་ལུ་ཡང་འོང་ཡི། ཨ་ནི་འདི་མི་དཀའ་ངལ་འདི་ཏེ་ད་ལྟོ་ཡང་མེད་ཟེར་ཞུ་ནི་མེད། ཡོད་དེ་དཀའ་ངལ་འདི་ཐོན་ཏེ་ར་ཡོད། ཨིན་རུང་ར་ཏེ་ད་རང་གི་བློ་སྟོབས་རང་གིས་ར་བཙུགས་ཞིནམ་ལས་དེ་སྦེ་འདི་མི་བཏུབ་ཟེར་མི་འདི་ད་ང་ད་རིས་མེན་ནངས་པ་འདི་ཐོན་ར་ཐོན་འོང་ཟེར་མི་འདི་ཨ་ནི་མནོ་བསམ་བཏང་སྦེ་ཏེ་ལཱ་ཨ་ནི་སྦེ་ར་འཕྲོ་མཐུད་དེ་ར་ད་ལྟོ་ཚུན་ཚོད་ཨ་ནི་སྦེ་ར་འབད་དེ་ར་ཡོད་ལགས། ལགས། ད་ཅིག་ཨ་ནི་ཞུ་དགོ་པས། ད་རིས་ང་བཅས་ར་ཚོང་ལཱ་རྐྱབ་སྡོད་པའི་གི་དུས་ཡུན་ནང་འབད་རུང་འདྲ་ཚོང་ལཱ་འགོ་བཙུགས་མི་འདི་ཚུ་གི་ཏེ་ཐད་ལས་འབད་རུང་འདྲ་འདི་ནང་ལུ་ད་ང་བཅས་ར་གཞུང་གི་ཁ་ཐུག་ལས་ད་ཚོང་ལཱ་རྐྱབ་མི་འདི་ཚུ་ལུ་རྒྱབ་སྐྱོར་ཅིག་ག་དེ་སྦེ་མཛད་དོ་ག། རྒྱབ་སྐྱོར་ཅིག་ག་དེ་སྦེ་ལྷོདཔ་མས་ག་ཟེར་བའི་གི་དྲི་བ་ཅིག་ཨིན་ལགས། ལགས་བཀའ་དྲིན་ཆེ་ལགས། ད་ཨ་ནི་འདི་ད་ག་དེ་སྦེ་ཨིན་ན་ཟེར་ཞུ་མི་ཤེས་པས་ལགས། ད་ག་ཅི་སྦེ་ཟེར་བ་ཅིན་ད་ང་ར་བཟུམ་ཅིག་གི་ཆེད་དུ་བཏང་པ་ཅིན་ཏེ་2019དང་21གི་བར་ན་དེ་ཅིག་ཁར་འོང་ལགས། ལགས། ཨ་ནེམ་ཅིག་གི་ནང་ན་ལུ་ཚོང་འདི་ང་གིས་རྐྱབ་སྟེ་གིས་འོང་སྦེ་ཨ་ནེམ་ཅིག་ཁར་ལྷོདཔ་ད་ལུ་ཏེ་ཡུདཔ་ཅིག་དེ་ལས་ཚོང་ཉོ་མི་ཉུང་སུ་ཅིག་དེ་ལས་ལཱ་འདི་ལཱ་འབད་མི་བཙུགས་ནི་ལུ་ཡང་ཨ་ཙི་ཙི་ཉུང་སུ་ཅིག་སྦེ་འགྱོ། དེ་ཁ་ལས་ག་ཅི་སྦེ་ཟེར་བ་ཅིན་དེ་ཁ་ལས་པ་ཀི་འདི་སྐམ་སུ་སྐམ་སུ་སྦེ་ག་ལས་སྟབས་མ་བདེ་ཁག་ཁ་འགྱོཝ་མས་པ་ལགས། ལགས། ཏེ་ཨ་ནི་སྦེ་སྡོད་སྡོད་པའི་བར་ན་ལུ་ཏེ་ད་རུང་གཞུང་ལས་རྒྱབ་སྐྱོར་ཅིག་ཆུང་ཀུ་ཅིག་ཐོབ་ཅི། ལགས། ཏེ་ཨ་ནི་འདི་གིས་སྦེ་ཐུགས་དགའ་སུ་ཅིག་ལགས། ཏེ་ཨ་ནི་བཟུམ་སྦེ་ཐུགས་ང་བཟུམ་ཅིག་གིས་འདི་ཨ་ནི་སྦེ་ཐུགས་དགའ་ཅི་ལགས། ལགས། དུམ་གྲ་ཅིག་ད་ལྟོ་ས་གོ་དུམ་གྲ་ཅིག་ཡང་ང་བཅས་ར་གི་ཟ་ས་ཚུ་ཕོཝ་འགྲངམ་ཅིག་ཏེ་གཟུགས་སྒྱེན་མོ་མ་ལུསཔ་ཅིག་ཐོན་ཚུགས་མི་འདི་ལགས། ཏེ་གཞུང་གིས་དུམ་གྲ་ཅིག་ཏེ་རྒྱབ་སྐྱོར་གནང་ནི་འདི་གིས་བཀའ་དྲིན་ཆེ་ཟེར་ཞུ་དོ་ལགས། ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ཀྱི་ཚོང་རྐྱབ་མི་ལུ་ མ་རྩ་སྦོམ་སྦེ་འདི་ཏེ་ཚོང་མང་ཤོས་ཅིག་རྐྱབ་མི་མི་འོང་ཟེར་མནོཝ་མས་ལགས། ལགས། ཏེ་ག་ར་མ་རྩ་ཆུང་སུ་ཆུང་སུ་སྦེ་ར་རྐྱབ་མི་ཙང་ཙང་དེ་ནང་ལུ་མ་རྩ་གི་དཀའ་ངལ་འདི་ཐོན་ཏེ་ར་ཡོད་ལགས། ལགས། ད་ཨ་ནི་འབདཝ་ད་དེ་ནང་ལུ་དཀའ་ངལ་འདི་སེལ་ཐབས་འདི་ང་ར་གིས་བལྟ་བ་ཅིན་འདི་ཏེ་ག་ཏེ་འཚོལ་ས་མིན་འདུག། གཞུང་ལུ་ར་ཞུ་དགོ་ནི་མས་ལགས་ཨ་ནི་འདི། ལགས། ད་ཨ་ནི་འབདཝ་ད་གཞུང་གིས་སྦེ་ཏེ་དུམ་གྲ་ཅིག་ཏེ་ཨ་ནི་ཚོང་འདི་དང་འཁྲིལ་འཁྲིལ་བའི་གི་ཉམས་མྱོང་འདི་དང་འཁྲིལ་འཁྲིལ་བའི་གི་ཞིབ་འཚོལ་ཅིག་ལེགས་ཤོམ་སྦེ་ར་གནང་སྦེ་མི་འདི་གིས་ཚོང་ལཱ་ག་དེ་སྦེ་འབད་དེ་ག་ཨ་ནི་གི་སྐོར་ལས་ཞིབ་འཚོལ་ཅིག་ལེགས་ཤོམ་སྦེ་གནང་ཞིནམ་ལས་ཏེ་ཨ་ནི་ཚུ་ལུ་རྒྱབ་སྐྱོར་ཅིག་གནང་ཚུགས་པ་ཅིན་ལགས། ལགས། ཏེ་ཨ་ནི་གི་ཚོང་འདི་ཏེ་མ་པ་ལས་ར་ལེགས་ཤོམ་ཅིག་འགྱོ་ར་འགྱོ་ཚུགས་ཟེར། ལགས། ཨ་ནི་འདི་རྒྱབ་སྐྱོར་འདི་ད་ང་བཅས་ཀྱིས་ཏེ་ག་ཏེ་ལས་ཞུ་ས་མིན་འདུག། གཞུང་ལུ་ར་ཞུ་དགོ་པས་ལགས། ལགས། ད་ཨ་ནི་འབད་ནི་འདི་གིས་ཏེ་ཨ་ནི་ཅིག་རྒྱབ་སྐྱོར་གནང་ཚུགས་པ་ཅིན་ཏེ་ག་ར་ལུ་ཕན་ཐོགས་པས་ཟེར། ལགས། ཨ་ནི་ཅིག་ཞུ་དོ་ལགས། ད་ཨ་ནི་ཅིག་ཞུ་དགོ་པས། ད་རིས་མ་པ་ང་བཅས་ར་གཞུང་གི་ཁ་ཐུག་ལས་ཏེ་བཟོ་གྲྭ་ཆུང་བ་འདི་ཚུ་གོང་འཕེལ་བཏང་ནི་གི་དོན་ལས་གཞུང་གི་ཁ་ཐུག་ལས་རྒྱབ་སྐྱོར་མ་མཛདཔ་འདི་མེན་པས་ལགས། ད་ཨིན་རུང་འདི་ནང་ལུ་ག་ར་ལུ་ད་མི་ཚོང་རྐྱབ་མི་རེ་རེ་ལུ་ཁྱབ་ནུག་ག་ཟེར་བ་ཅིན་དེ་ཡང་ཁྱབ་པ་ལཱ་ཁག་བཏང་དོ་ལགས། ཨིན་རུང་གཞུང་གི་ཁ་ཐུག་ལས་རང་གིས་འདི་ནང་ལུ་ཚོང་ལཱ་འབད་འབདཝ་ད་ད་ཁྲིད་དེ་གིས་སྦེ་རྒྱབ་སྐྱོར་རེ་གནང་། དེ་ལས་ཚོང་ལཱ་འབད་མི་རང་གི་ཁ་ཐུག་ལས་འབད་རུང་འདི་ནང་ལུ་ད་རྒྱབ་སྐྱོར་འདི་གཞུང་ལུ་ག་ར་དེ་སྦེ་ཏེ་བློ་གཏད་དེ་གིས་སྦེ་འདི་ནང་ལུ་དེ་ནི་མེན་པར་འབད་ཞིནམ་ལས་རང་གི་ཁ་ཐུག་ལས་འབད་རུང་འདི་ནང་ལུ་ཚོང་ལཱ་རྐྱབ་མི་འདི་ཚུ་གི་ཁ་ཐུག་ལས་འབད་རུང་ཤུགས་བཏོན་དགོཔ་འདི་ནང་ལུ་ག་དེ་ག་ཅི་བཟུམ་ར་ཡོད་ག། ད་ཨ་ནི་འདི་གཙོ་བོ་གཙོ་བོ་ར་ད་ཨ་ནི་མས་ལགས། ང་བཅས་ར་གི་མི་གི་མ་དངུལ་འདི་མ་ཐོབ་ཚུན་ཚོད་ཅིག་ཨིན་མས་ཟེར་མནོཝ་མས་ལགས། ལགས། ཏེ་མ་དངུལ་འདི་ཐོབ་ཚར་བའི་སྒང་ལས་མང་ཆེ་བ་འདི་ང་གིས་བལྟ་ཚུགས་པའི་གི་འདི་ལོག་བཏབ་ནི་འདི་ནང་ལུ་ཨ་ཙི་ཙི། ལགས། རྒྱུ་འགྲོ་བཟོ་དོ་བཟུམ་ཅིག་ཏེ་ཡ་མེད་བཙོང་དོ་བཟུམ་ཅིག་སྦེ། ལགས། ཏི་རུ་འདི་ཚུར་ཐོབ་ཚར་ཞིནམ་ལས་ཨ་ནི་ཏི་རུ་འདི་གཞུང་གིས་ག་དེ་ཚུན་ཚོད་དཀའཝ་སྤྱད་དེ་གིས་སྦེ་གནང་དོ་འོང་ག་ང་བཅས་ཀྱིས་ཤེས་དགོ་པས་ལགས། ལགས། ཏེ་ཨ་ནི་འབདཝ་ད་ལུ་ཨ་ནི་གི་གཞུང་ལས་གནང་མི་གི་ཏི་རུ་འདི་ང་བཅས་ཀྱིས་ག་དེ་དྲག་དྲག་ལེགས་ཤོམ་ཅིག་བཅུག་སྟེ་ལགས། ལགས། ལོག་སྟེ་གཞུང་ལུ་ལེགས་ཤོམ་སྦེ་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ལགས། ཨ་ནི་གི་དངུལ་ཁང་ལས་ཞུ་མི་གི་ང་བཅས་ཀྱིས་ད་ཨ་ནི་ལོན་དང་ཨ་ནི་ཚུ་ལེགས་ཤོམ་སྦེ་ལོག་ཡར་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་དོ་རུང་ང་བཅས་གུ་ལྷག་པའི་དོ་རུང་མར་ལས་འོང་མི་ལེ་ཤ་འདུག། ལགས། ཚོང་རྐྱབ་མི་ལགས། ལགས། ཨ་ནི་ཚུ་གི་དོན་ལུ་གནམ་མེད་ས་མེད་སྟབས་བདེ་ཏོག་ཏོ་ཅིག་འོང་ནི་མས་ཟེར་མནོཝ་མས་ལགས། ལགས། ཏེ་ང་བཅས་ཀྱིས་ང་གིས་བལྟ་བ་ཅིན་ཏེ་རོགས་སྤྱིར་བཏང་གི་དེ་མཛདཔ་མས་ཟེར་ང་གིས་ཞུ་རྩ་དང་པོ་ལས་མེན་ལགས། ལགས། ཏེ་རེ་ཙ་གཉིས་ཙ་གི་དུམ་གྲ་རེ་ང་བལྟ་ཚུགས་པའི་གི་ཨ་ནི་འདི་ཡར་མ་བཏབ་ལས་བརྟེན་ཏེ་ང་བཅས་ཚོང་ལམ་སྤྱིར་བཏང་གཞན་མི་ཤུལ་ལས་ཀྱི་དོན་ལས་འདི་གིས་ཐོ་ཕོག་ནི་མས་པ་ལགས། གཞན་མི་ལུ་ཐོ་ཕོགཔ་ལགས། ལགས། ང་བཅས་ལུ་ཕོག་པའི་ཁར་ལུ་ཤུལ་མ་དོ་རུང་འོང་མི་གི་མར་ལས་ད་ང་བཅས་ཚོང་ཨ་ནི་བཟུམ་ཅིག་བཙུགས་ནི་ཨིན་ཟེར་འོང་མི་ཆ་ཁྱབ་ཀྱི་དོན་ལུ་ཏེ་ཧེ་མ་འདི་གི་ཏེ་མ་དངུལ་འདི་ལེགས་ཤོམ་ཅིག་འོང་མ་བཏུབ་ཟེར་ཞིནམ་ལས་ཏེ་དེ་ལས་ཤུལ་མ་འདི་ལུ་ཐོ་ཕོགཔ་མེན་ན་ཟེར་ཨ་ནི་ཅིག་མནོཝ་མས་ལགས། ལགས། ཨ་ནི་འདི། ད་ཅི་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་ཚོང་འབྲེལ་གྱི་ཐད་ཁར་ལུ་ཡོདཔ་ད་ལུ་ད་ང་བཅས་ར་གི་ཚོང་ལཱ་འབད་མི་འདི་ཚུ་གི་ཁ་ཐུག་ལས་ད་ཚོང་ལཱ་འདི་ཚུ་འབད་དེ་གིས་སྦེ་ཅ་ཆས་འདི་ཚུ་ད་རིས་ནཱ་གི་བཟུམ་ཅིག་འབད་བ་ཅིན་ཏེ་རང་ལུགས་ཀྱི་ཏེ་བཟོ་གྲྭ་ཁང་འདི་ཅིག་བཙུགས། དེ་ནང་ལུ་ཅ་ཆས་འདི་ཚུ་བཙུགས་འབདཝ་ད་ལུ་ད་འདི་ང་བཅས་ར་གི་ཚོང་འབྲེལ་འཐབ་ས་གི་ས་གོ་འདི་ང་བཅས་ར་རྒྱལ་ཁབ་ནང་ལུ་ར་ཏེ་འོང་དགོ་ག་ཟེར་བ་ཅིན་འདི་ཅ་ཆས་དང་འཁྲིལ་ཏེ་གིས་སྦེ་ཅ་ལ་དང་འཁྲིལ་ཏེ་གིས་སྦེ་ཚོང་དང་འཁྲིལ་ཏེ་གིས་སྦེ་འོང་དགོ་པས་ལགས། ལ་ལུ་ང་བཅས་ར་གི་ཏེ་རྒྱལ་སྤྱི་གི་གནས་ཚད་ནང་ལས་ཕར་ཡང་འདི་ཚུ་ཚོང་འབྲེལ་རྐྱབ་བཏུབ་པའི་གི་ཏེ་འདི་ནང་ལུ་ཅ་ཆས་རེ་ཡོདཔ་འདྲཝ་ཅིག་འབད་བ་ཅིན་གཞུང་གི་ཁ་ཐུག་ལས་འདི་ནང་ལུ་ཚོང་ལམ་རེ་འདི་ཚུ་ག་དེ་སྦེ་ཆ་རོགས་ཅིག་མཛད་དོ་ག་ཟེར་མི་ཅིག་ལགས། ད་སྤྱིར་བཏང་གི་ཚོང་གཞན་མི་ཨིན་པ་ཅིན་འདི་ཕྱི་ཁ་ལས་ནཱ་འོངམ་མས་པ་ལགས། ལགས། ཕྱི་ཁ་ལས་སྦེ་ནང་ན་ང་བཅས་ནང་ན་བཙུགས་ཏེ་གིས་སྦེ་ནཱ་བཙོངམ་མས་པ་ལགས། ལགས། ནཱ་བཙུགས་ཏེ་ག་ཅི་གི་ཅ་ཆས་གཞན་མི་ག་ཅི་འབད་དེ་འབད་རུང་ཕྱི་ཁ་ལས་རོགས་ཀྱིས་ཅ་ཆས་བཟོ་བཟོ་རོགས་ཀྱིས་འབད་འབདཝ་འདི་ཚུ་ག་ར་འབག་ཅི་འབག་ཅི་སྦེ་ནཱ་ང་བཅས་ར་འབྲུག་རྒྱལ་ཁབ་ནང་བཙོངམ་མས་པ་ལགས། ལགས། ཏེ་ང་བཅས་ཀྱི་བཟུམ་ཅིག་ཨིན་པ་ཅིན་ང་བཅས་ཀྱི་འདི་ནཱ་ར་བཙོང་ནཱ་དགོ་འདི་ཕྱི་ཁ་འདི་ཁག་ཆེ་ཟེར་ཞུ་ནི་ལགས། ལགས། ང་བཅས་སྦེ་ཟེར་བ་ཅིན་ད་ག་ར་གིས་གསུངམ་མས། ག་ཏེ་ལུ་ཡང་འདི་དགོཔ་མས། ང་བཅས་ར་གི་རང་ལུགས་འདི་བདག་འཛིན་འབད་དགོ་ཟེར། ཨིན་པས་ག་ཏེ་ད་རང་ལུགས་འདི་བདག་འཛིན་འབདཝ་མས་ག་ཟེར་བ་ཅིན་ཏེ་ང་བཅས་ཀྱི་ཅ་ཆས་འདི་ང་བཅས་ར་འབྲུག་རྒྱལ་ཁབ་ནང་ར་སྡོདཔ་མས་ལགས། ལགས། ང་བཅས་ར་འབྲུག་རྒྱལ་ཁབ་ནང་ར་སྡོད་པ་ཅིན་ང་བཅས་འབྲུག་རྒྱལ་ཁབ་ཀྱི་མི་གིས་ཤེས་པ་དེ་ལགས། སྨོ་ཤིག་ལགས། ལགས། ང་བཅས་འབྲུག་རྒྱལ་ཁབ་ཅ་ལ་ཨིན་ཟེར། ཆོ་ཤོ་འབད་བ་ཅིན་ཆོ་ཤོ་ཨིན། ཏེ་ཆོ་ཤོ་འདི་ག་ཏེ་འདུག་ཟེར། ལྕོགས་གྲུབ་ཨིན་པ་ཅིན་ལྕོགས་གྲུབ་ཨིན་མས། ཡིག་ཚང་ག་ཏེ་འབད་རུང་ཏེ་འདུག། ག་ཏེ་འབད་རུང་ཏེ་འདུག་པ་ལགས། ང་བཅས་ར་འབྲུག་རྒྱལ་ཁབ་ནང་རྐྱངམ་ཅིག་བཙོང་བཙོངམ་གི་འདི་ཏེ་ད་གནམ་མེད་ས་མེད་ཅིག་ཏེ་དེ་འབད་མི་ཚུགས་པས་ལགས། ལགས། ཏེ་ད་ང་བཅས་ཀྱི་རྒྱལ་ནཱ་གིས་གསུང་དོ་བཟུམ་སྦེ་རྒྱལ་སྤྱི་གི་གནས་ཚུལ་ནང་ལས་ཕར་འགྱོ་དགོ་པ་ཅིན་ང་བཅས་ར་གི་འབྲུག་རྒྱལ་ཁབ་ནང་ལས་ཏེ་ཨ་ནི་ཅིག་ཐོན་ནི་འདུག་ལགས། མ་འདྲཝ་ཅིག་འདི་ང་ལགས། ཕྱི་རྒྱལ་ཁབ་གཞན་མི་ག་ཏེ་མེད་མི་ཅིག་ཨ་ནི་བཟུམ་ཅིག་མཇལ་ཡི་ལགས། ལགས། ཨ་ནི་འབདཝ་ད་ང་བཅས་ཀྱི་རང་ལུགས་ཀྱི་བཟོ་བཟོ་གི་ཅ་ཆས་འདི་ཚུ་ཕྱི་རྒྱལ་ཁབ་ལུ་ཡང་ཏེ་ཨ་ཙི་རེ་ཏེ་ཨ་ནི་བཟུམ་ནང་ལུ་ང་བཅས་ཀྱིས་ད་འཚོལ་ཏེ་གིས་འབད་བ་ཅིན་ཏེ་ང་བཅས་ཀྱི་རྒྱལ་སྤྱི་སླབ་མི་དགོ་འདི་ཏེ་གཞུང་གིས་ཅིག་གསུངས་ད་མི་འདི་ལགས། ཏེ་གནམ་མེད་ས་མེད་ཨ་ཙི་ཙི་ཁྱད་པར་ར་མི་འདྲ་ཟེར་ལགས། ཏེ་ཨ་ནི་ཅིག་དུམ་གྲ་ཅིག་ང་བཅས་ཀྱི་ནཱ་ལས་ཀྱི་རང་ལུགས་ཀྱི་ཅ་ཆས་འདི་ཚུ་ཕྱི་ཁ་དང་ཏེ་ད་ལྟོ་ཚུན་ཚོད་མ་འགྱོ་ག་ཟེར་བ་ཅིན་འགྱོ་འགྱོཝ་འདུག་ལགས། ཏེ་འགྱོ་ཡི་ག་ཟེར་བ་ཅིན་མ་འགྱོ་བཟུམ་སྦེ་ཨིན་པས། ད་ཨ་ནི་འབདཝ་ད་ལུ་ཏེ་ད་ང་བཅས་ཀྱི་རང་ལུགས་ཀྱི་ལཱ་འབད་མི་འདི་ཚུ་ནང་ལུ་ཨ་ཙི་ཙི་རྒྱབ་སྐྱོར་མཛད་ཞིནམ་ལས་ཨ་ནི་ཚུ་དུམ་གྲ་ཅིག་ཕྱི་ཁ་ལས་ཕར་བཏང་ནི་ནང་ལུ་ཤུགས་ཅིག་བཏོན་ཚུགས་པ་ཅིན་ཏེ་ཨ་ནི་རང་ལུགས་ཀྱི་ལཱ་འབད་མི་ནང་ལུ་གྱངས་ཁ་མང་སུ་ཅིག་ཏེ་ལཱ་གི་གོ་སྐབས་འདི་ཚུ་ཏེ་མང་སུ་ཅིག་མི་བཟོ་ག་ཟེར་ ཨ་ནི་མནོ་བསམ་མས་ལགས་ང་གིས་འདི། ད་ནཱ་ལུ་སྤྱིར་བཏང་གི་དྲི་བ་ཅིག་ཞུ་དགོ་པས་ལགས། ད་རིས་ང་བཅས་ར་ཏེ་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ད་ཚོང་ལཱ་འབད་མི་འདི་ཚུ་ལགས། ཏེ་ལ་ལུ་གསརཔ་འགོ་བཙུགས་ཏེ་གིས་སྦེ་ལ་ལུ་ཏེ་ཚོང་ལཱ་འབད་དེ་གིས་སྦེ་ལོ་ངོ་གཉིས་གཉིས་གསུམ་གསུམ་དེ་ཅིག་འགྱོ་མི་འདི་ཚུ་གི་གནས་སྟངས་ཅིག་ཏེ་ནཱ་གི་ཁ་ཐུག་ལས་འབད་བ་ཅིན་ཏེ་ག་ཅི་བཟུམ་གཟིགསཔ་མས་ལགས། འགོ་བཙུགསཔ་ད་ལུ་དཀའ་ངལ་ད་འདི་ནང་ལུ་ག་དེ་སྦེ་འགོ་བཙུགས་ཚུགས་ནི་གི་དོན་ལས་ད་ང་བཅས་ར་ཚོང་འབྲེལ་ནང་ལུ་ད་ང་བཅས་ར་ཚོང་རྐྱབ་ནི་གི་དོན་ལས་ད་ཁོང་ལུ་ག་ཅི་གི་ཐད་ཁར་ལས་འབད་དེ་འབད་ཟེར་འདི་ནང་ལུ་ཚོང་ལཱ་འགོ་བཙུགས་པའི་སྐབས་ལུ་དཀའ་ངལ་སྦོམ་ཤོས་ཅིག་ག་ཅི་བྱུངམ་མས་ག། དེ་ལས་ཚོང་ལཱ་འགོ་བཙུགས་ཏེ་གིས་སྦེ་ལོ་གཉིས་གསུམ་དེ་ཅིག་འགྱོ་བའི་སྒང་ལས་ཏེ་ཚོང་འདི་སྒྲིང་སྒྲིང་འགྱོ་ཚུགས་པར་ལཱ་ཁག་བཏངམ་མས་པ་ལགས། ཨ་ནེམ་ཅིག་གི་བར་ན་ལུ་ཏེ་ཁོང་ལུ་དོ་རུང་དཀའ་ངལ་ག་ཅི་བཟུམ་བྱུངམ་མས་ག། ད་ཨ་ནེམ་ཅིག་གི་སྡེ་ཚན་ནང་ལུ་རང་གི་མནོ་བསམ་ཅིག་འབད་རུང་ག་དེ་སྦེ་བཏང་སྟེ་གིས་སྦེ་ཚོང་ལཱ་འདི་འཕྲོ་མཐུད་དེ་ར་འབད་དགོ་ག། ཨ་ནི་ཚུ་གི་སྐོར་ལས་ལོ་རྒྱུས་ཅིག་གསུང་གནང་པ་ཅིན་ལགས། ལགས་བཀའ་དྲིན་ཆེ་ལགས། ད་ཨ་ནི་ཚོང་འདི་གི་ཐད་ཁར་ལྷོདཔ་ད་ལུ་ད་ཚོང་གི་དཀའ་ངལ་འདི་ད་ཅི་ལས་ཞུ་དོ་བཟུམ་སྦེ་ཨིན། ད་ཚོང་ནང་ལྷོད་པའི་སྒང་ལས་དཀའ་ངལ་མ་ཐོན་མི་འདི་མ་པ་ལས་ར་མེད། ད་མི་གིས་བལྟ་བ་ཅིན་ཁྱོད་ཚོང་ཅིག་རྐྱབ་ཁྱོད་ཏི་རུ་ཅིག་འདུག་ཟེར་མི་འདི་མི་གི་སེམས་ཁ་ལུ་ཡོད་ལགས། ཏེ་དེ་འབདཝ་ད་ལུ་ཨ་ནི་མི་འདི་གི་ནང་ཁོག་ནང་ཚར་གཅིག་འཛུལ་བལྟ་དགོ་ལགས། ཨ་ནི་མི་འདི་ནང་ཁོག་ནང་འཛུལ་བ་ཅིན་ཁོ་ལུ་དཀའ་ངལ་ཅིག་ཡོད་ར་ཡོད་ལགས། གནམ་མེད་ས་མེད་དཀའ་ངལ་ཡོད་ལགས། ཏེ་ནཱ་གིས་གསུང་དོ་བཟུམ་སྦེ་ཚོང་འགོ་བཙུགས་ཏེ་གིས་དེ་ཁར་གྱི་དཀའ་ངལ་འདི་དང་ཚོང་འགོ་བཙུགས་ཚར་བའི་ལོ་གཉིས་གསུམ་གྱི་རྒྱབ་ཁ་ལས་ཀྱི་དཀའ་ངལ་འདི་ག་དེ་སྦེ་ར་རྐྱབ་རུང་ཡར་ལས་རྐྱབ་མར་ལས་རྐྱབ་རུང་མ་དངུལ་འདི་ག་ར་ཨིན་ལགས། དེ་ལས་བློ་གཞན་མི་ག་ནི་ཐོན་ས་མེད་ལགས། དཀའ་ངལ་ཆེ་ཤོས་འདི་ར་ཨ་ནི་ར་ཨིན་ལགས། ཨ་ནི་ནང་ན་ལུ་ཏེ་ཆ་རོགས་འབད་མི་ཅིག་མ་ཐོན་པ་ཅིན་ཏེ་དེ་ལས་མ་ཤེས་མང་ཤོས་ཅིག་ར་ཨ་ནི་ནང་ལས་ཚོང་ནང་ལས་དགོངསམ་ཞུ་འགྱོ་མི་འདི་ཨ་ནི་མེན་ན་ར་ཟེར་ང་ར་གིས་པར་འབད་རུང་ཨ་ནི་སྦེ་ར་ཚོར་ཡི་ལགས། ཏེ་ངེ་གི་ཐད་ཁར་ལྷོད་དེ་འབད་རུང་ང་གིས་ད་ལྟོ་ཚུན་ཚོད་ཀྱི་བར་ན་ལུ་དཀའ་ངལ་འདི་གནམ་མེད་ས་མེད་ཐོན་ཡི་ལགས། སྟབས་མ་བདེཝ་འདི་སྦོམ་སྦེ་ར་ཐོན་ཡི། ཐོན་ཏེ་འབད་རུང་ར་ད་ཅི་ལས་ཞུ་དོ་བཟུམ་སྦེ་ང་ར་གི་བློ་སྟོབས་ཅིག་ཡོད་ནི་འདི་གིས་ང་འབད་དགོ་ཟེར་མི་ཅིག་གདོང་ཁར་བཙུགས་ཡོད་ནི་འདི་གིས་ཨ་ནི་འདི་ཏེ་གདོང་ཁའི་ལམ་འདི་བཟང་ཨ་ནི་གནས་སྟངས་ཅིག་ག་དེ་སྦེ་འདུག་ལགས། ད་རིས་ང་བཅས་ར་ནཱ་རྒྱལ་ཁབ་ནང་གི་ད་འདི་ནང་ལུ་ད་ཚོང་འབྲེལ་པ་འདི་ཚུ་ལགས་ཁོང་མང་ཤོས་ཅིག་འགོ་བཙུགས་ཚོང་འཕྲོ་མཐུད་དེ་རྐྱབ་མ་ཚུགས། ད་ནཱ་བུ་ད་འབྲེལ་བ་རེ་འཐབ་དོ་འོང་མས་ལགས། ད་ཚོང་འབྲེལ་པ་འདི་ཚུ་ད་ང་བཅས་ར་གི་ཨེན་ཊར་པི་རེ་ནརསི་འདི་ཚུ་འཕྲལ་འཕྲལ་སྐབས་ར་ཞལ་འཛོམས་རེ་ཚོགས། གཞུང་གི་ཁ་ཐུག་ལས་འདི་ནང་ལུ་ཏེ་རིག་རྩལ་གོང་འཕེལ་བཏང་ནི་གི་དོན་ལས་འདི་ཚུ་ཞལ་འཛོམས་རེ་གནང་འབདཝ་ད་ལུ་འདི་སྐབས་རེ་ཏེ་ནཱ་བུ་འདི་ནང་ལུ་འབྲེལ་བ་རེ་འཐབ་སྦེ་འབད་དོ་འོང་ལགས། ད་ཨ་ནི་འབདཝ་ད་ལུ་དེ་བཟུམ་མའི་གི་གནས་སྟངས་ད་ང་མང་ཤོས་ར་འདི་ནང་ལུ་ཚོང་ལཱ་འགོ་ད་བཙུགས་ཏེ་གིས་སྦེ་དེ་ལས་འཕྲོ་མཐུད་དེ་འབད་མ་ཚུགས་མི་དགོངསམ་ཞུ་མི་ཡང་ཡོད་ག་ལགས། འདི་ཚུ་ག་དེ་སྦེ་འདུག་ལགས། དེ་འདི་འགྱོཝ་མས་ལགས། དེ་འདི་ད་རེ་ཚ་ངེ་ཚ་ཐེ་རེ་བ་རེ་ཨ་ནི་དང་ཨ་ནི་ཨིན་ཟེར་ག་དེ་སྦེ་ཞུ་བ། དེ་འབདཝ་ད་ལུ་ད་ སྤྱིར་བཏང་གི་གནས་སྟངས་ཅིག་ལགས། མང་ཤོས་ཅིག་འདི་ཏེ་ད་ཐེ་རེ་ནང་པ་ད་མི་གིས་གཅིག་སླབ་རུང་གཉིས་སླབ་རུང་ཏེ་ཕྱི་ཁ་ལས་ཕར་འགྱོ་བའི་ལོ་རྒྱུས་རེ་མེད་པ་ལགས། ཏེ་མང་ཆེ་ཤོས་ཅིག་འདི་ང་བལྟཝ་ད་ཏེ་མང་ཆེ་ཤོས་ཅིག་འདི་ཨ་ནི་སྦེ་ནཱ་གི་ཚོང་གི་ལཱ་འདི་ཚུ་བཞག་སྦེ་ཕྱི་ཁར་ད་འགྱོཝ་མེན་ན་ཟེར། ཕྱི་ཁ་གི་ལམ་ལེགས་ཤོམ་འདི་ཚུ་འཚོལ་སྦེ་འགྱོཝ་མེན་ན་ཟེར་མནོ་བསམ་མས་ལགས། ཏེ་ཚོང་གི་གུ་ཕོག་སྟེ་གིས་སྦེ་འགྱོ་ཡི་ག་ཟེར་ཚོང་ལུ་གུ་ཕོག་སྟེ་སྦེ་འགྱོ་འགྱོཝ་ཨིན་ན་ཟེར་ཞུ་མི་ཚུགས་པས་ཨ་ནི་འདི་ལགས། ཏེ་ད་མ་ཕོག་པར་སྦེ་ད་ཁོང་ར་ཏེ་ནཱ་གི་འདི་ཨ་ཙི་ཙི་ཏེ་ཕྱི་ཁ་གི་གོ་སྐབས་འདི་ཨ་ཙི་བཟང་མས། ནཱ་གི་འདི་ཨ་ཙི་གོ་སྐབས་ཉུང་མས་ཟེར་མནོ་བསམ་བཏང་སྟེ་གིས་སྦེ་ཕྱི་ཁར་བྱོན་བྱོནམ་ཨིན་ན། ཏེ་ད་ཚོང་གི་ལམ་ར་ལེགས་ཤོམ་སྦེ་མ་འགྱོ་བར་ཕྱི་ཁར་བྱོན་བྱོནམ་ཨིན་ན་འདི་མི་ཤེས་པས། ཏེ་འདི་ཏེ་ད་ཚོང་ནང་ལས་དགོངསམ་ཞུ་མི་འདི་ཏེ་ད་ལེ་ཤ་ཅིག་ར་ཐོན་དོ་བཟུམ་སྦེ་ཚོར་ཡི་ང་གིས་བལྟཝ་ད་ལགས། ད་རིག་རྩལ་གྱི་ཐད་ཁར་ལུ་ཅིག་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཚོང་ལཱ་འདི་ག་ཅི་ར་འགོ་བཙུགས་ནི་ཨིན་དེ་གིས་འབད་དེ་འབད་ཞུ་ད་ཅི་ཏེ་འགོ་བཙུགསཔ་ད་ལུ་ད་ནཱ་སློབ་དཔོན་དབང་ཕྱུག་ཁྱོད་ཀྱིས་གསུང་དོ་བཟུམ་སྦེ་ཨིན་ལགས། དེ་ནང་ལུ་རང་གི་ཚོང་ལཱ་འདི་ད་རིས་ད་གོ་ལ་གུ་ཤུགས་བཏོན་ནི་ཟེར་བ་ཅིན་གོ་ལ་གུ་རང་གི་རིག་པ་འདི་དགོ་པས་པ་ལགས། ད་དེ་བཟུམ་སྦེ་ད་ང་བཅས་ར་གི་རིག་རྩལ་འདི་ཚུ་རང་ལུ་དགོཔ་ཁག་ཆེ། དང་པ་དང་པ་ཚོང་ལཱ་མ་བཙུགས་པའི་སྔོན་མ་ལས་ར་རང་ལུ་རིག་རྩལ་དགོཔ་འདི་ཁག་ཆེཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་རང་གིས་ཏེ་འདི་ནང་ལུ་ཐུགས་བསམ་རེ་མནོ་བསམ་རེ་བཏང་སྟེ་གིས་སྦེ་འདི་ནང་ལུ་ཕྱག་ལཱ་མཛད་ནི་གི་ཏེ་འགོ་མ་བཙུགས་པའི་སྔོན་མ་ལས་ཏེ་འདི་གུ་རང་གི་རིག་རྩལ་འདི་ཚུ་ཁྱད་ཆོས་ག་དེ་སྦེ་དགོཔ་ཨིན་ན་ད་འདི་ཚུ་གི་གནས་སྟངས་ཅིག་ད་ཅིག་གསུང་གནང་བ་ཅིན་ལགས། དང་པ་ར། ལགས་ལགས། བཀའ་དྲིན་ཆེ་ལགས། ད་ཨ་ནི་འདི་མ་གཞི་ང་གིས་ལོ་རྒྱུས་ཅིག་སྦེ་གོ་གོཝ་ཨིན་ལགས། ཏེ་ད་རུང་མཁས་པ་ཚུ་གིས་གསུངས་བཞག་བཞགཔ་ཨིན་མས། ང་གསུངས་བཟུམ་ཅིག་སྦེ་གོ་གོཝ་ཨིན། ད་ཨ་ནི་འདི་ག་དེ་སྦེ་ཨིན་ཟེར་བ་ཅིན་ད་ང་བཅས་ར་ག་རི་བཏང་མི་རླུང་འཁོར་བཏང་མི་ཅིག་ལུ་གཞི་བཞག་སྟེ་གིས་སྦེ་གསུངས་བཞག་ནུག་པ་ལགས། ད་ཨ་ནི་འབདཝ་ད་རླུང་འཁོར་བཏང་མི་ཅིག་གིས་རང་གི་རླུང་འཁོར་བཏང་མི་གི་དེད་གཡོགཔ་འདི་གིས་དཔེ་བལྟ་སྟེ་གིས་སྦེ་ཏེ་སོ་སོ་གིས་མ་བཏང་ཟེར་སླབ་དོ་བཟུམ་ཅིག་འོང་ནི་མས་ལགས། ད་ཨ་ནི་འབདཝ་ད་རླུང་འཁོར་བཏང་མི་དེད་གཡོགཔ་འདི་གིས་རོགས་ལྟ་བུ་ར་ད་རླུང་འཁོར་བཏང་སྟེ་གིས་སྦེ་བྱོན་པ་ཅིན་ཁོ་གིས་ལམ་ག་ཏེ་ལས་འགོ་བཏངམ་ཡོདཔ་ཨིན་ན་ག་ཏེ་ཕར་ཕྲང་བཏང་བཏངམ་ཡོདཔ་ཨིན་ན་ཁོ་ར་གིས་ཤེས་ནི་འདི་གིས་ཁོ་ར་བཟི་ནི་དང་ག་ཅི་གུ་ཅི་འབད་ནི་འདི་ག་ནི་མེད་པས་ཟེར། རྒྱབ་ཁར་བཞུགས་མི་འདི་ཚུ་དང་ག་ར་ནི་ཚུ་ར་བཟི་ཁ་ལས་བཅུག་འབད་མི་འདི་ར་ཨ་ནི་ཨིན་ཟེར་ལགས། ད་ཨ་ནི་བཟུམ་སྦེ་འབདཝ་ད་ད་ཨ་ནི་གི་དཔེ་དང་འདྲཝ་སྦེ་རང་གིས་ཤེས་མི་གི་རིག་རྩལ་འདི་ག་ཅི་ཡོདཔ་སྨོ་ལགས། ད་དཔེ་སྦེ་ཞུ་བ་ཅིན་ད་ཨ་ལུ་སོ་སོ་ཅིག་འདུག། དེ་ཁོ་གི་ཁྱད་ཆོས་འདི་ཨའི་ཊི་གི་ལཱ་ཅིག་ཏེ་ཨ་ནི་ཀམ་པིའུ་ཊར་གྱི་ལཱ་ཅིག་སྤྲོད་ནི་ནང་ལུ་ཁྱད་ཆོས་ཅིག་འདུག་ལགས་ཁོ་ལུ། དེ་འབདཝ་ད་ལུ་ཁོ་གི་ལཱ་འདི་ཚོང་གཞན་མི་ཅིག་ནང་ལུ་ལགས། ད་བཟོ་རིག་གི་ལཱ་ཅིག་ནང་ལུ་ཡང་ཅིན་ང་བཅས་ཀྱི་བཟོ་རིག་གི་ཨ་ནི་བཟུམ་བཟོ་དང་པ་ཏྲ་བརྐོ་ནི་གི་ལཱ་ཅིག་ནང་འཛུལ་སོང་པ་ཅིན་ཁོ་གི་ཚོང་གི་ལཱ་འདི་འགྱོ་འོང་ག་ལགས། མི་འགྱོ་བ་ཏེ་སྨོ་ཤིག་ལགས། ཏེ་ཁོ་གི་རིག་རྩལ་འདི་ཕར་མེད་པ་ཏེ། ཀམ་པིའུ་ཊར་གྱི་ལཱ་འབད་ས་ནང་ལུ་ཏེ་ཚུར་གྱི་ནང་འཛུལ་སོང་པ་ཅིན་ཏེ་ཁོ་མ་པ་ལས་སྟབས་མ་བདེཝ་ཐོན་འོང་ལགས། ཁོ་ར་གིས་མི་ཤེས་པས་གཞན་མི་ལུ་འབད་བཅུག་དགོ་པས་ལགས། གཞན་མི་ལུ་འབད་བཅུགཔ་ད་གཞན་མི་འདི་གིས་ཐད་རི་བ་རི་འབད་འོང་ག་ལགས། མི་འབད་བ་ཏེ། ད་ཁོ་ཁོ་རའི་གི་དངུལ་ཕོགས་དང་འཁྲིལ་འཁྲིལ་བའི་ལཱ་ཅིག་ལས་བརྒལ་ར་འབད་མི་བཏུབ་པས་མི་གིས་ལགས། ཨ་ནི་སྦེ་འབད་ནི་འདི་གིས་ད་རང་གིས་ཤེས་མི་གི་ལཱ་འདི་ག་ཅི་སྨོ། ཉམས་མྱོང་འདི་ག་ཅི་ཡོདཔ་སྨོ། རང་ག་ཅི་ནང་ལུ་ཉམས་མྱོང་ཏོག་ཏོ་གིས་སྦེ་ད་ལྟོ་ཚུན་ཚོད་ཀྱི་བར་ན་ཕམ་སྤུན་ཆ་དང་གཅིག་ཁར་འབྲེལ་བ་འཐབ་སྟེ་འབད་རུང་དེ་ལས་ཆ་རོགས་དང་གཅིག་ཁར་འབྲེལ་བ་འཐབ་སྟེ་འབད་རུང་ག་དང་གཅིག་ཁར་སྡོད་དེ་འབད་རུང་ཁོ་ལུ་ཉམས་མྱོང་ག་ཅི་ཡོདཔ་སྨོ། ཨ་ནི་ཉམས་མྱོང་འདི་ར་གཡོག་བཀོལ་བ་ཅིན་གོ་ལ་བཙོང་ནི་གི་ཉམས་མྱོང་ཅིག་རུང་ཆ་རོགས་ལས་འབད་རུང་སྤུན་ཆ་ལས་འབད་རུང་འདི་ཚུ་དང་གཅིག་ཁར་འབྲེལ་བ་འཐབ། ཁོང་གི་ཚོང་ཁང་ནང་འགྱོ། ཁོང་གི་གོ་ལ་གི་སྐོར་ལས་ཧ་གོ་སྦེ་འབད་མི་ཅིག་གིས་ཨིན་པ་ཅིན་ཚོང་འདི་ཏེ་འགོ་བཙུགས་ད་རུང་མ་ཐོབ་མིན་འདུག་པ་ལགས། ཨ་ནི་འབད་བ་ཅིན་འདི་ཏེ་ག་དེ་སྦེ་ར་ཐབས་ཤེས་ཅིག་སྟོན་ཚུགས་པས་པ་ལགས། ཨ་ནི་ནང་ལུ་ད་དེ་ཁར་གཅིག་ནང་ལས་མ་བྱུང་གཅིག་ནང་འགྱོ་བཏུབ་པས་པ། ཏེ་ཁོ་གིས་ཤེས་མི་འདི་ཀམ་པིའུ་ཊར་འདི་འབད་ནཱ་ལཱ་འདི་ཏེ་བཟོ་རིག་གི་ལཱ་ཅིག་འགོ་བཙུགས་པ་ཅིན་ད་ཨ་ནི་ནང་དཀའ་ངལ་ཐོན་མས་ཟེར། ཨ་ནི་ད་ཅིག་ཨ་ནི་ཞུ་དགོ་པས། ད་སྐྱིན་འགྲུལ་གྱི་སྐོར་ལས་ཅིག་ཞུ་དགོ་པས་ལགས། ད་རེས་ཚོང་ལཱ་གསརཔ་ག་ཅི་ར་འགོ་བཙུགས་ཏེ་གི་འབད་ཞུ་རུང་ཏེ་རང་ལུ་ཏེ་མ་དངུལ་ཅིག་མེད་པའི་སྒང་ལས་ཏེ་སྐྱིན་འགྲུལ་འདི་ང་བཅས་ར་ཏེ་གཞུང་ལུ་ར་ཏེ་འདི་ནང་ལུ་དངུལ་ཁང་ཚུ་ནང་ལུ་ར་ཏེ་བློ་གཏད་དེ་གི་སྦེ་འདི་ནང་ལས་ར་ལེན་དགོ་པས་ལགས། ད་ཨ་ནི་འབདཝ་ད་ལུ་ཚོང་ལཱ་ཅིག་གསརཔ་འགོ་བཙུགས་ནི་ཨིན་ཟེར་ཏེ་དེ་སྦེ་འབདཝ་ད་ལུ་སྐྱིན་འགྲུལ་གྱི་ཐད་ལས་འབད་རུང་འདི་ཚུ་ཏེ་ཐོབ་ཚུགས་མ་ཚུགས་པའི་གི་གནས་སྟངས་ཅིག་ག་དེ་སྦེ་འདུག་ལགས། བདེན་ལགས། ད་སྐྱིན་འགྲུལ་གྱི་ཐད་ཁར་ཨིན་པ་ཅིན་ཏེ་སྐྱིན་འགྲུལ་འདི་ནང་ལུ་ཏེ་གནམ་མེད་ས་མེད་སྟབས་མ་བདེཝ་ཡོད་ལགས། མར་ལུས་མི་འདི་མར་ར་ཨིན་ལགས། ཡར་འགྱོ་མི་འདི་ཡར་ར་མས་ཟེར་མནོཝ་མས་ལགས། ཨ་ནི་འདི་ད་ཐད་རི་བ་རི་སྦེ་ཞུ་ནི་མེད་མས་ལགས། ཏེ་ཨ་ནི་འབདཝ་ད་ལུ་ད་ག་དེ་སྦེ་སྨོ་ཟེར་བ་ཅིན་ཚོང་ཅིག་རྐྱབ་གེ་ཟེར་མནོ་སྟེ་གི་སྦེ་ད་ཚོང་གི་ལམ་འདི་ལེགས་ཤོམ་སྦེ་ཤེས་པས་ཁོ་ར་གིས་ལགས། དེ་གི་སྐོར་ལས་ཚོང་གི་སྐོར་ལས་འགྱོ་འོང་ཟེར་ཁོ་གི་ཉམས་མྱོང་འདུག་ལགས། དཔེ་རྩ་སྦེ་ཤེས་པས། དེ་འབདཝ་ད་ད་ཨ་ནི་ཏི་རུ་འདི་མེད་པའི་དཀའ་ངལ་འདི་མས་པ་ལགས། མ་དངུལ་འདི་མེད་པའི་དཀའ་ངལ་འདི། མ་དངུལ་འདི་སྐྱིན་འགྲུལ་ལས་ར་ལེན་དགོ་པས་ལགས། སྐྱིན་འགྲུལ་ལེནམ་ད་ལུ་སྐྱིན་འགྲུལ་འདི་མི་ཐོབ་ལགས། མ་ཐོབ་མི་འདི་ག་ཅི་སྨོ་ཟེར་བ་ཅིན་སྐྱིན་འགྲུལ་འདི་ལེན་དགོ་པ་ཅིན་ད་ཨ་ནི་ནང་ལུ་གཏམ་བཙུགས་དགོ་ལགས། ཏེ་སྐྱིན་འགྲུལ་འདི་ཐོབ་དགོ་ན་གཏམ་བཙུགས་དགོ་པས། གཏམ་བཙུགས་པའི་སྒང་ལས་ཏེ་ད་གཏམ་འདི་ད་ང་བཅས་ར་གཡུས་སྒོ་གི་ས་གོ་ནང་གི་ས་དང་ཁྱིམ་འདི་ཚུ་མི་བཏུབ་པས་ལགས། ཏེ་ད་ཁྲོམ་ཁ་དང་དེ་ལས་ཨ་ནི་བཟུམ་གྱི་ཉེ་འདབས་ཀྱི་ཡོད་མི་གི་ཏེ་ས་ཨིན་པ་ཅིན་ཏེ་རུང་ཏེ་ད་དངུལ་ཁང་གི་ཁ་ཐུག་ལས་ཏེ་དེ་ནང་ལུ་ངོས་ལེན་འབདཝ་མས་ལགས། དེ་རུང་ཁོང་རའི་གི་ཁྲིམས་ལུགས་ཅིག་འོང་། དེ་ནང་ལུ་ང་གིས་སྐྱོན་བརྗོད་ཞུ་ནི་མེད་ལགས། དེ་ཁོང་རའི་གི་ཁྲིམས་ལུགས་ཅིག་འོང་། ཁྲིམས་དང་འཁྲིལ་ཏེ་འབད་དོ་འོང་ཟེར་མནོཝ་མས་ལགས། ད་ཨ་ནི་འབདཝ་ད་ལུ་སྐྱིན་འགྲུལ་འདི་ལེན་དགོ་པ་ཅིན་ཚོང་འདི་བཙུགས་དགོ་པ་ཅིན་མ་དངུལ་དགོ་པས། མ་དངུལ་འདི་དགོ་པ་ཅིན་མ་དངུལ་འདི་དངུལ་ཁང་ནང་མས་པ་ལགས། དངུལ་ཁང་ནང་ལས་སྐྱིན་འགྲུལ་ལེན་དགོ་པ་ཅིན་སྐྱིན་འགྲུལ་འདི་གཏའ་མ་བཙུགས་དགོ་པས། ཏེ་གཏའ་མ་འདི་མེད་པ་ཅིན་ཏེ་དེ་ལས་ལཱ་འབད་ས་ར་མིན་འདུག་ལགས། ཏེ་ཨ་ནི་འབདཝ་ད་ལུ་གཏའ་མ་ཡོད་མི་གི་ཏེ་སྐྱིན་འགྲུལ་ཅིག་ལེན་སྦེ་ཏེ་ཚོང་ང་བཅས་བཟུམ་སྦེ་ཆུང་ཀུ་བཙུགས་ག་ལགས། མི་ཚུགས་པ་ཏེ་སྨོ་ཤ་ལགས་རོགས། ཏེ་མ་པ་ལས་ར་ད་གཏའ་མ་སྦོམ་ཡོད་ནི་དེ་གིས་སྐྱིན་འགྲུལ་སྦོམ་ཐོབ་པས། སྐྱིན་འགྲུལ་སྦོམ་ཐོབ་པའི་སྒང་ལས་ཏེ་ལཱ་ཡང་ཏེ་དེ་རུ་སྦོམ་སྦེ་འགྱོ་འོང་ཟེར་ར་མནོཝ་མས་ལགས། ཏེ་ཨ་ནི་འབདཝ་ད་ང་བཅས་བཟུམ་སྦེ་ཚོང་ལཱ་ཆུང་ཀུ་ལས་བཙུགས་འོང་མི་ཆ་ཁྱབ་ཀྱིས་ཏེ་ཨ་ནི་ནང་ལུ་ཏེ་སྐྱིན་འགྲུལ་གྱི་ཨ་ནི་ནང་ལུ་ཏེ་གནམ་མེད་ས་མེད་སྟབས་མ་བདེཝ་ཡོད་ལགས། ཏེ་ཨ་ནི་གཏའ་མ་ཡོད་མི་གི་གཏའ་མ་བཙུགས་དགོ་མི་སྐྱིན་འགྲུལ་འབད་སྒང་ལས་ཏེ་ང་བཅས་ཏེ་དེ་ལས་ཁ་གྱེས་ས་ར་མེད་ལགས། ལགས། ད་ནཱ་ལུ་ད་དྲི་བ་མཇུག་ཅིག་ཞུ་གེ་ལགས། དུས་ཚོད་ཅིག་ཏེ་བཟོ་བ་ལས་བརྟེན་ཏེ་གིས་སྦེ་ད་དྲི་བ་མཇུག་ཅིག་སྦེ་ཞུ་གེ་ལགས། ད་ད་རིས་ང་བཅས་ར་གི་ཚོང་འབྲེལ་པ་ད་འདི་ནང་ལུ་ད་གསརཔ་འདི་ཚུ་ཏེ་རང་ཚོང་ད་ནཱ་ལས་ཕར་ད་ཚོང་ཅིག་འགོ་བཙུགས་ནི་ཨིན་ཟེར་ཏེ་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་ད་འདི་ནང་ལུ་ཏེ་དང་པ་ཚོང་མ་རྐྱབ་པའི་གི་སྔོན་མ་ལུ་རང་གིས་འདི་ནང་ལུ་ཞིབ་འཚོལ་མཛད་དགོཔ་ག་ཅི་ཡོདཔ་ཨིན་ན། རང་ལུ་རིག་རྩལ་དགོཔ་ག་ཅི་ཡོདཔ་ཨིན་ན། དེ་ལས་ཅིག་ང་བཅས་ར་ཚོང་འདི་འགོ་བཙུགས་ཞིནམ་ལས་ཏེ་རྒྱབ་སྐྱོར་འདི་ཨ་ཙི་རེ་ཏེ་གཞུང་གི་ཁ་ཐུག་ལས་ཐོབ་སྟེ་གིས་སྦེ་དེ་སྦེ་ཞུ་རུང་གཙོ་འདི་ནང་ལུ་ཤུགས་བཏོན་ཏེ་གིས་སྦེ་གནས་སྐབས་བཏོན་ཏེ་གིས་སྦེ་ལཱ་འབད་དགོཔ་རྩ་འགེངས་ཏེ་གིས་སྦེ་འབད་དགོཔ་འདི་ཏེ་རང་ར་ཁག་ཆེ་བས་ལགས། ད་ཨ་ནི་འབདཝ་ད་ལུ་འདི་ཐོག་ཁ་ལུ་ནཱ་གིས་ག་ཅི་ར་གསུང་ནི་ཡོད་རུང་ཅིག་ལགས། ལགས། བཀའ་དྲིན་ཆེ་ལགས། ད་མ་གཞི་གིས་ཏེ་ད་ད་ལྟོ་གི་དྲི་བ་དང་འཁྲིལ་འཁྲིལ་བའི་གི་ལན་ཅིག་ཏེ་ད་ཅི་ལས་ར་ག་ར་ཏེ་ཚང་མ་མ་ཚང་ཚངམ་སྦེ་ད་ཅི་ལས་ར་ཏེ་ཞུ་ཚརཝ་བཟུམ་ཅིག་སྦེ་ཚོར་ཡི་ལགས། ཏེ་ཨིན་རུང་དོ་རུང་ཁ་སྐོང་བཟུམ་ཅིག་སྦེ་ཞུ་བ་ཅིན་ཏེ་ད་ནཱ་ལས་མར་ད་འདི་དོ་རུང་ལོག་ཚོང་ལེགས་ཤོམ་སྦེ་ཏེ་ཚོང་རྐྱབ་ནི་གི་ཏེ་འཆར་གཞི་བཀྲམ་དེ་ལས་ཉམས་མྱོང་ཡོད། ཨ་ནི་བཟུམ་སྦེ་འབད་མི་ཆ་ཁྱབ་ཚོང་གསརཔ་བཙུགས་ནི་གི་ཨིན་མི་ཆ་ཁྱབ་འདི་ཏེ་ད་ག་ཅི་སྦེ་ཟེར་བ་ཅིན་ཚོང་འདི་མ་བཙུགས་པའི་གི་ཧེ་མ་རང་གི་རིག་རྩལ་འདི་དང་འཁྲིལ་འཁྲིལ་བའི་གི་ཚོང་ཅིག་བཙུགས་ཟེར་མི་འདི་ར་ཨིན་ལགས། ངེ་གི་ཁ་ཐུག་ལས་འདི་ཏེ་མང་ཤོས་ཅིག་འདི་ཏེ་ད་འཐུས་ཤོར་སྟབས་མ་བདེཝ་ཐོན་མི་འདི་ར་ང་གིས་ད་ལྟོ་ཚུན་ཚོད་ཀྱི་བར་ན་ལྟཝ་ད་ཏེ་ཨ་ནི་བཟུམ་སྦེ་ར་མཇལཝ་མས་ཟེར་ཞུ་ནི་ལགས། ད་ག་ཅི་སྦེ་ཟེར་བ་ཅིན་ལ་ལུ་ཅིག་གིས་ཏི་རུ་ཡོད། ང་ཏི་རུ་ཡོད། ལྟ་སྦེ་སྡོད་དོ་དོ་ཡོད་ཟེར་བ་ཅིན་ཏེ་དེ་ལས་ང་བཅས་བཟུམ་སྦེ་བཟོ་གྲྭ་ཁང་ཅིག་སྒོ་ཕྱེཝ་མས་པ་ལགས། ད་ཕེཀ་ཊི་རི་ཅིག་སྒོ་ཕྱེཝ་མས་ལགས། ད་ཨ་ནི་སྒོ་ཕྱེ་བའི་སྒང་ལས་ལོ་གཉིས་གཅིག་གཉིས་ཀྱི་རྒྱབ་ཁ་ལས་ཏེ་དེ་ལུ་སྟབས་མ་བདེཝ་གནམ་མེད་ས་མེད་ཐོན་དེས་ལགས། ཐོན་མི་འདི་ག་ཅི་སྦེ་ཐོནམ་སྨོ་ཟེར་བ་ཅིན་ཨ་ནི་ནང་ལུ་ཁོང་ར་གིས་གནམ་མེད་ས་མེད་ཅིག་ཉམས་མྱོང་མིན་ནུག། ཁོང་ཏི་རུ་ཡོད་ནི་ཏི་རུ་ཁར་སྐད་བཏང་ཡར་སོང་ནུག་ལགས། དེ་འབདཝ་ད་ལུ་ཨ་ནི་ལཱ་འབད་མི་འདི་བཙུགས་པའི་སྒང་ལས་ཨ་ནི་ལཱ་འབད་མི་མི་མི་ཐོབ་པས་ཟེར། ལཱ་གི་རིག་རྩལ་ཡོད་མི་མི་མི་ཐོབ་པས་ཟེར། སྟབས་མ་བདེ་ཁག་ཁ་འདུག་ཟེར། ལཱ་ལེགས་ཤོམ་འབད་མི་བཏུབ་པས་ཟེར། ཨ་ནི་བཟུམ་མའི་དཀའ་ངལ་ཐོན་མི་འདི་ར་གཙོ་བོ་གཙོ་བོ་འདི་ར་ཏེ་ད་ཨ་ནི་འདི་རང་གི་ཤེས་ཚད་དང་འཁྲིལ་འཁྲིལ་བའི་གི་རང་གི་ཡོན་ཏན་དང་འཁྲིལ་འཁྲིལ་བའི་གི་ཚོང་འདི་མ་བཙུགས་པའི་གི་རྟགས་མཚན་ཅིག་མས་པ་ལགས། ཨ་ནི་འབད་འབད་ནི་གིས་ད་ནཱ་ལས་ཕར་ཅིག་བྱོན་མི་ཆ་ཁྱབ་ཨིན་པ་ཅིན་རང་གི་ཤེས་ཚད་ག་ཅི་ཡོདཔ་སྨོ། རང་གི་ལྕོགས་གྲུབ་ག་ཅི་ཡོདཔ་སྨོ། ཨ་ནི་དང་འཁྲིལ་ཏེ་ར་ཏེ་ཚོང་ཅིག་ཏེ་ཨ་ནི་སྦེ་བཙུགས་པ་ཅིན་མི་དྲག་ག་ཟེར་ངེ་གི་ཁ་ཐུག་ལས་ག་ར་ལུ་ད་ཨ་ནི་ཅིག་ཞུ་ནི་སྦེ་ཨིན་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཏེ་ཚོང་འབྲེལ་པ་ཆ་ཁྱབ་ལགས། ད་ང་བཅས་ར་ཚོང་འབྲེལ་རྐྱབ་མི་ཚུ་དང་གཅིག་ཁར་ལུ་ད་དྲི་ལན་གྱི་ལས་རིམ་འདི་ཚུ་ཏེ་འདི་ནང་ལུ་གཙོ་བོ་ར་ད་རིས་ང་བཅས་ར་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་འདི་ནང་ལུ་ཏེ་དཀའ་ངལ་འདི་ཚུ་ག་དེ་སྦེ་བྱུང་འདུག་ག། དེ་ལས་ཏེ་གཞུང་གི་ཁ་ཐུག་ལས་འབད་རུང་འདི་ནང་ལུ་ད་རིས་ང་བཅས་ར་ཚོང་ལཱ་རྐྱབ་མི་འདི་ཚུ་གི་ནང་ལུ་ཏེ་འདི་ནང་ལུ་རྒྱབ་སྐྱོར་མཛད་དགོཔ་ག་ཅི་ཡོདཔ་ཨིན་ན་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ད་རིས་དྲི་ལན་གྱི་ལས་རིམ་འདི་ཏེ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ་ནི། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་ཆུ་མཛོད་ཁང་ནང་ལུ་ཆུ་ལྷག་སོང་མི་ལུ་བརྟེན་ཆུ་བཏོན་དགོཔ་ལས་འབྲེལ་ཡོད་ཡོངས་ཀྱིས་ཝང་ཆུ་མཐའམ་བདའ་འགྱོ་ནི་དང་ཡང་ན་སྟབས་གཅིག་ཆུ་མཛོད་ཁང་གི་ཉེ་འདབས་ལས་ཕར་འགྱོ་ནི་ལས་འཛེམ་གནང་ཟེར་མས། གལ་རང་གིས་ཁྱབ་བསྒྲགས་འདི་ལུ་ངོས་ལེན་མཛད་དེ་གོང་འཁོད་ས་ཁོངས་ཉེ་འདབས་ལུ་འགྱོ་ནི་ལས་འཛེམ་གནང་ཟེར་ཨིནམ་ད་ག་དེ་ཅིག་སྦེ་འདི་ལུ་ངོས་ལེན་མེད་པར་སྟབས་མ་བདེཝ་རེ་བྱུང་པ་ཅིན་ཆུ་ཁ་དང་དྭགས་ལ་གློག་མེ་ལས་འགུལ་གྱི་ཉེན་ཁ་མེད་པ་ཟེར་མས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་རང་ཟླ་བཞི་པའི་ནང་ས་ག་ཟླ་བའི་དུས་ཆེན་དང་འབྲེལ་བོད་ལྷ་ས་བསམ་ཡས་ལྷ་ཁང་པོ་ཏ་ལ་ཕོ་བྲང་ཇོ་བོ་ལྷ་ཁང་དེ་ལས་ར་ལུང་ཚུ་བརྩིས་ཏེ་གནས་རྩ་ཅན་ལེ་ཤ་ཅིག་མཇལ་བར་འཁྱིད་ནི་ཟེར་ཨིན་མས། སྤུས་ཚད་དང་ལྡན་པའི་ཞབས་ཏོག་ཚུ་ཕུལ་ནི་གི་དོན་ལུ་གནས་སྐོར་གྱི་གྱངས་ཁ་ཡང་མཐོ་ཤོས་གྱངས་ཁ་15་རྐྱངམ་ཅིག་སྦེ་བཞག་ནི་དང་ཐོ་བཀོད་ཀྱི་དོན་ལུ་77757274 དང་17613901ཡང་ན་གློག་འཕྲིན་ཁ་བྱང་ booking@tigtat.com དང་ www.tigtat.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལཱ་གཡོག་དང་ལས་མི་བཅའ་ཁྲིམས་དང་བཅའ་ཡིག་གི་ལཱ་ཡིག་ཉེན་སྲུང་ངེས་གཏན་རྫོང་ཨིན། དེ་ཡང་ལཱ་འབད་མི་ཚུ་ལས་སྡེ་ནང་ཕན་ཐོགས་ཅན་སྦེ་བརྩི་མཐོང་བསྐྱེད་དོ་བཟུམ་གྱི་ཚོར་བ་དང་རྒྱབ་སྐྱོར་ཡོད་པའི་ཚོར་བ་ཚུ་བྱིན་ཚུགསཔ་ལས་ཧེང་སྐལ་ར་སེམས་ཤུགས་ཐོབ་སྟེ་ཐོན་ཁུངས་ཡར་དྲག་བཏང་ཚུགསཔ་ཨིན། ཉེན་སྲུང་དང་འཕྲོད་བསྟེན་ཅན་གྱི་ལཱ་འབད་ས་གི་ས་ཁོངས་ཀྱིས་ལཱ་འབད་མི་ཚུ་གི་ཚ་གྱང་མར་ཕབ་བཏང་ནི་དེ་གིས་སེམས་ཁམས་ཀྱི་ཞི་བདེ་བྱིན་ཚུགསཔ་ལས་ཐོན་ཁུངས་ཡར་འཕར་འགྱོ་ཚུགསཔ་ཨིན། ལཱ་འབད་ས་གི་ས་ཁོངས་ཚུ་ཉེན་སྲུང་དང་ལྡནམ་སྦེ་བཟོ་བ་ཅིན་དེ་གིས་ལཱ་འབད་མི་ཚུ་ཉེན་སྲུང་འབདཝ་མ་ཚད་ལས་སྡེ་དེ་ཡང་ཉེན་ཆེ་གྱོང་རྒུད་ཕོག་ནི་གི་ཉེན་ཁ་ལས་བཀག་ཚུགསཔ་ཨིན། ལཱ་འབད་ས་གི་ས་ཁོངས་དེ་ལཱ་གི་ཉེན་སྲུང་དང་འཕྲོད་བསྟེན་གྱི་ཁྲིམས་ལུགས་དང་ལམ་ལུགས་ལུ་རྐྱངམ་ཅིག་མེན་པར་གློ་བུར་གྱི་ལས་རིམ་ཉེན་སྲུང་སྦྱོང་བརྡར་དང་ཉེན་ཁ་དབྱེ་ཞིབ་ལ་སོགས་པའི་ལས་རིམ་ཚུ་ཡང་ཡར་དྲག་གཏང་དགོ། འབྲུག་གི་ལས་མི་དང་ལཱ་གཡོག་བཅའ་ཁྲིམས་སྤྱི་ལོ་2007་ཅན་མ་དང་དེའི་སྒྲིག་གཞི་ཚུ་དང་འཁྲིལ་བ་ཅིན་ལཱ་གཡོག་བྱིན་མི་ཡང་ན་ལཱ་གཡོགཔ་གང་རུང་ཅིག་གིས་བཅའ་ཡིག་དང་བཅའ་ཁྲིམས་དེ་ལས་འགལ་བ་ཡོད་པ་ཅིན་ཉེས་བྱ་དང་ཉེས་ཁྲིམས་ཚུ་ལུ་བསྙད་དགོཔ་མ་ཚད་ཁྲིམས་མཐུན་བསྟར་སྤྱོད་འབད་དགོ་ཟེར་བཀོད་དེ་ཡོདཔ་ཨིན། རང་གཞུང་ཐོན་སྐྱེད་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྱི་ལོ་2019ལས་23ཚུན་མཐོ་རིམ་སློབ་གྲྭ་སྦྱང་ཚར་མི་ཚུ་གི་དོན་ལུ་སྤྱི་ལོ་2024ལོའི་མཐར་འཁྱོལ་མཛད་སྒོ་དེ་མི་དབང་འབྲུག་རྒྱལ་བཞི་པ་ཁྲི་མངའ་གསོལ་མཛད་པའི་དུས་སྟོན་དང་འབྲེལ་སྤྱི་ཟླ་6པའི་སྤྱི་ཚེས་2ལུ་མཐོ་རིམ་སློབ་གྲྭའི་ས་གོ་ནང་ལུ་སྦེ་བརྩི་སྲུང་ཞུ་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་སློབ་ཕྲུག་ཚུ་གིས་སྤྱི་ཟླ་5པའི་སྤྱི་ཚེས་16གི་ནང་འཁོད་ཡོངས་འབྲེལ་འཆར་སྒོ་ cnr.edu.bt དང་ཡང་ན་ ཕེསི་བུཀ་པེཇ་གི་ཐོག་ལས་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་སྒྲུབ་ཆུ་བཟང་མོ་དང་གཅིག་ཁར་17862636་དང་dvzangmo.cnr@rub.edu.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཡ། ཨ་ཡ། ཨ་ཡ། ཟེ་ཝེ། ཨ་ནི་ཨ་ལུ་འདི་ག་ཅི་ཟེར་མི་འདི་འབདཝ་སྨོ་ཟེ། ཨ་པ། ང་འགྱོ་དགོ་པས། ཡ། ག་ཏེ་འགྱོ་ནི་ཟེ། ང་ཁག་ཆེ་ཏོག་ཏོ་ཅིག་ཏེ་འགྱོ་དགོ་པས། ཟ་ལ། ཝའི་ཟ་ལ། ལོག་ད་མི་འོང་ག། ལོག་ད་མི་འོང་ག། ཁྱོད་རའི་ཕམ་ཚུ་གིས་ཁྱོད་ཚུ་འགྲུལ་འཕྲིན་ནང་མཐོང་རུང་ཚོགས་བརྡ་མི་བཏང་། ག་ཅི་སྦེ་ཟེར་བ་ཅིན་ཨེ་ཌུ་ཀེར་སི་ཀིལ་གིས་ང་བཅས་ཨ་ལུ་ཚུ་ཤེས་རིག་གི་ནང་དོན་ལེ་ཤ་གི་སྒོ་ལས་སློབ་སྦྱོང་འབད་བཅུག་སྟེ་ང་བཅས་ཀྱི་རིག་པ་གོང་འཕེལ་བཏང་འོང་། དེ་འབདཝ་ལས་ཨེ་ཌུ་ཀེར་སི་ཀིལ་གི་མེམ་བར་ཤིཔ་ནང་ལུ་འཛུལ་ཞུགས་འབད་གནང་། Download the Educare Skill app and sign up today and make screen time for your little ones meaningful and entertaining. འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་13གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ག་ཏེ་འགྱོ་འགྱོ་གཤམ་གྱི་ཨང་གྲངས་ནང་ཐོ་བཀོད་འབད་གནང་ཟེར་མས། ཁྱོད་ཀྱིས་འབྲུག་རྒྱལ་ཁབ་ཀྱི་འགྲུལ་འཕྲིན་ཡོངས་འབྲེལ་གྱི་གནས་ཚད་སྙན་ཞུ་དང་མང་ཚོགས་སྤྲོད་ནི་ཅིག་ཡོད་ཟེར་ཤེས་ག། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་འབྲུག་སི་པིཌ་ཊེསཊ་ཨེཔ་ལག་ལེན་འདི་འགོ་བཙུགས་ཏེ་ཡོད། འབྲུག་སི་པིཌ་ཊེསཊ་ཨེཔ་འདི་རིན་མེད་སྟོང་པ་ཅིག་ཨིན། འབྲུག་སི་པིཌ་ཊེསཊ་ཨེཔ་ལག་ལེན་འདི་འབྲུག་རྒྱལ་ཁབ་ཀྱི་འགྲུལ་འཕྲིན་བོའི་སི་ཌེ་ཊ་ཞབས་ཏོག་ཚུ་གིས་འཇམ་ཏོང་ཏོ་སྦེ་དབང་འཛིན་ལུ་སྤུས་ཚད་ཀྱི་སྙན་ཞུ་འབད་ཚུགས་པའི་གི་རིམ་ལུགས་ཅིག་ཨིན། རིམ་ལུགས་འདི་གི་ཁེ་ཕན་ལེ་ཤ་ཡོད། ལག་ལེན་པ་ཚུ་གིས་བརྟག་དཔྱད་འབད་བའི་སྐབས་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་ཡོངས་འབྲེལ་གྱི་ཞབས་ཏོག་གི་སྤུས་ཚད་ཀྱི་ཚད་གཞི་ཚུ་རང་བཞིན་གྱིས་ར་སྙན་ཞུ་འབད་ཚུགསཔ་ཨིན། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་མང་ཚོགས་ལས་ཐོབ་པའི་གནད་དོན་གྱི་གནོད་སྐྱོན་ཕོག་པའི་ས་གོ་ཚུ་ཤེས་ནི་དང་ཁོང་གི་ཞབས་ཏོག་གི་དབྱེ་ཁག་འདི་གནོད་སྐྱོན་ཕོག་པའི་ས་གོ་ཚུ་ཡར་རྒྱས་དང་རྒྱུ་དངོས་ལག་ལེན་ལེགས་ཤོམ་བཟོ་ནི་ལུ་དམིགས་གཏད་འབད་ཚུགས། ལག་ལེན་པ་ཚུ་གིས་ཡོངས་འབྲེལ་གྱི་དབྱེ་ཁག་གི་ལྟ་རྟོག་ནང་བཅའ་མར་གཏོགས་ནི་འདི་གིས་གནད་དོན་ལག་ལེན་པ་དང་ཁྲིམས་རྩོདཔ་གི་གཅིག་མཐུན་གྱི་ཡོངས་འབྲེལ་ལྟ་རྟོག་ཡར་རྒྱས་གཏང་ནི་གི་གོ་སྐབས་སྦོམ་ཡོད། སྒྲུབ་བྱེད་དང་འཁྲིལ་ཏེ་ཡོངས་འབྲེལ་གྱི་ལྟ་རྟོག་འབད་ཚུགསཔ་བཟོཝ་ཨིན། རིམ་ལུགས་འདི་ལག་ལེན་འཐབ་པའི་སྐབས་དགོས་མཁོ་ཡོད་པའི་བརྡ་དོན་དཔེ་འབད་བ་ཅིན་བརྟག་དཔྱད་ཀྱི་དུས་ཚོད་དང་ཚེས་གྲངས། བི་མོ་བཱའིལ་ཡང་ཅིན་བཀྲ་ཤིས་གསལ་གྱི་ཞབས་ཏོག་3G 4G 5G ཨིན་ན་མེན་ན། Geo-coordinates of the testing device location. འགྲུལ་འཕྲིན་ཡོངས་འབྲེལ་གྱི་ཕབ་ལེན་དང་བཙུགས་ལེན་གྱི་མགྱོགས་ཚད། ལེ་ཊེན་སི། པེ་ཀེཊ་ཌོབ་ཚུ་བསྡུ་ལེན་འབདཝ་ཨིན། རིམ་ལུགས་ལག་ལེན་འཐབ་ནི་གི་དོན་ལུ་གུ་གཱལ་པི་ལེ་སི་ཊོར་ཡང་ན་ཨེཔ་སི་ཊོར་ནང་ལས་ཁྱོད་ཀྱིས་རིམ་ལུགས་འདི་ཕབ་ལེན་འབད་དེ་བཙུགས་དགོ། འདི་བཙུགསཔ་ད་ཐོ་བཀོད་ཡང་འབད་མི་དགོ། འདི་གིས་ས་གནས་ཀྱི་ཨང་མ་གཏོགས་ཁྱོད་རའི་སྒེར་གྱི་གནད་དོན་ཚུ་བསྡུ་ལེན་མི་འབད། བརྟག་དཔྱད་འབད་ནི་གི་དོན་ལུ་ནེཊ་ཝརཀ་སི་པིཌ་ཊེསཊ་ཨེབ་དགོ། ཡོངས་འབྲེལ་དང་འབྲེལ་བའི་བརྟག་དཔྱད་གྲུབ་འབྲས་དང་བརྡ་དོན་ཚུ་ཁྱོད་རའི་སི་ཀི་རིན་ནང་གསལ་སྟོན་འབད་འོང་། འདི་ཕབ་ལེན་དང་བཙུགས་ལེན་གྱི་མགྱོགས་ཚད་ཀྱི་གྲུབ་འབྲས། དེ་ལས་ལེ་ཊེན་སི་གྲུབ་འབྲས་དང་ཞབས་ཏོག་བྱིན་མིའི་བརྡ་དོན་ཨིན། བརྡ་དོན་གཞན་སིག་ནཱལ་སི་ཊེནཐ། ཌི་ཝའིསི་མོ་ཌེལ་དང་མོ་བཱའིལ་ཨོ་ཨེསི་ཝར་ཤཱན་ཚུ་བལྟ་ནི་གི་དོན་ལུ་བརྡ་དོན་གཞན་ནང་ཨེབ་གནང་། ཁྱོད་ཀྱི་ཞིབ་དཔྱད་ལོག་འབད་ནི་གི་དོན་ལུ་རི་ཊེསཊ་ནང་ཨེབ་གནང་། ཁྱོད་ཀྱི་བོའིསི་ཀོལ་སྤུས་ཚད་ཉམས་མྱོང་ལེགས་ཉེས་ཚད་རྟགས་བཀོད་ནི་གི་དོན་ལུ་ཀོལ་ཨེགསི་པི་རི་ཡེནསི་ཕིཌ་བེཀ་ནང་ཨེབ་སྟེ་ཁྱོད་རའི་ལེགས་ཉེས་ཚད་རྟགས་གདམ་ཁ་རྐྱབ་གནང་། བརྟག་དཔྱད་གྲུབ་འབྲས་ཚུ་རང་བཞིན་གྱིས་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱི་སར་ཝར་ནང་འཛུལཝ་ཨིན། དེ་ལས་འཆར་གཞི་ལྟ་རྟོག་དང་ཁྲིམས་ལུགས་བདེན་དཔྱད་ཀྱི་དོན་ལུ་འགོ་དཔོན་ཚུ་གིས་བརྟག་དཔྱད་ཀྱི་གྲུབ་འབྲས་ཚུ་བསྐྱར་ཞིབ་འབད་འོང་། གསོ་བ་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ལོ་2019/79ལུ་གཞི་བཙུགས་འབདཝ་བཞིན་དུ་ཟླ་ཚུན་གྱི་བར་ན་འབད་རུང་སྨན་ཁབ་འདི་ནད་གཞི་ཚུ་བཀག་ཐབས་ལུ་མེད་ཐབས་མེདཔ་ཅིག་ཨིནམ་ད་འབྲེལ་ཡོད་ཕམ་དང་ཨ་ལུ་གཅེས་སྐྱོང་པ་ཚུ་གིས་སྨན་ཁབ་ཚུ་གི་སྐོར་ལས་གོ་བརྡ་སྤེལ་ཏེ་རང་སོའི་ཨ་ལུ་ཚུའི་འཕྲོད་བསྟེན་ལུ་བརྩོན་ཤུགས་བསྐྱེད་དགོཔ་ཨིན་མས། རང་སོའི་ཨ་ལུ་ཚུ་དུས་ཚོད་དང་བསྟུན་སྨན་ཁབ་ཚུ་བཙུགས་ཏེ་གཟུགས་ཁམས་སྒྲིང་སྒྲིང་སྦེ་བཞག་ནི་འདི་ག་ར་གི་འགན་ཁུར་ཅིག་ཨིན་མས། དེ་འབདཝ་ལས་སྨན་ཁབ་ཚུ་ཚུལ་མཐུན་སྦེ་བཙུགས་ཞིནམ་ལས་ནད་གཞི་ཚུ་རྩ་མེད་བཏང་སྟེ་འགྲོ་ཡུལ་དེ་ནང་ལུ་དགའ་སྐྱིད་སྤྲོ་གསུམ་གྱི་ངང་ལས་སྡོད་ནི་ལུ་བརྩོན་ཤུགས་བསྐྱེད་གནང་ཟེར་ཞུ་བ་འབདཝ་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་འཕྲལ་ཁམས་ཅིག་ཁར་ངོས་འཛིན་མེད་པའི་ལས་སྡེ་དང་ངོ་བཅར་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་གི་སྐོར་ལས་ཁྱབ་བསྒྲགས་འབད་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། བཅའ་ཡིག་དང་སྒྲིག་གཞི་དང་འཁྲིལཝ་ད་རྒྱལ་ཁབ་ནང་ལུ་ཕྱིའི་རྒྱལ་ཁབ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་ཅིག་གིས་འབད་ཆོག་ནི་དང་གལ་སྲིད་ཆོག་ཐམ་མེད་པར་དེ་བཟུམ་མའི་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་ཨིན་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་ལཱ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་ཨིན་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, Wangchu Overseas Employment Agent ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལུ་ལཱ་གཡོག་འཚོལ་དགོ་ཟེར་ཨིན་མས། དེ་བཟུམ་སྦེ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་ལུ་དངུལ་སྤྲོད་ནི་ལས་འཛེམ་དགོ། དེ་འབདཝ་ལས་ད་ལྟོ་ཚུན་ཚོད་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་ལས་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་འབྲེལ་བ་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་232873དང་330788དེ་ལས་330787དང་ཡང་ན་གློག་འཕྲིན་ཁ་བྱང་overseas@moic.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་བསྡུས། མི་དབང་མངའ་བདག་རིན་པོ་ཆེ་གིས་ད་རིས་བཀྲ་ཤིས་ཆོས་རྫོང་ནང་སྦེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁྲི་འཛིན་དང་ལྷན་འཛིན་ཚུ་ལུ་གོ་གནས་གསར་བསྐོས་ཀྱི་དམ་གནང་ཡི། བློན་ཆེན་གྱིས་གསུངས་མི་ནང་ལུ་ཐིམ་ཕུག་ལྕང་བྱེ་ལུ་རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱི་ཁྱིམ་ཚུ་ཐོབ་ནི་གི་དོན་ལས་སྒྲིག་གཞི་ཚང་དགོཔ་ཡོད་ཟེར་ཨིན་མས། བོད་ཀྱི་གནས་ཚུལ་ཁ་གསལ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རིས་བཀྲ་ཤིས་ཆོས་རྫོང་ནང་སྦེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁྲི་འཛིན་དང་ལྷན་འཛིན་ཚུ་ལུ་གོ་གནས་གསར་བསྐོས་ཀྱི་དམ་གནང་ཡི། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་འོག་གི་མཐའ་འཁོར་གནས་སྟངས་དང་ས་གཞི་བསྒྱུར་སྒྲིག་ལས་ཁུངས་ཀྱིས་ཡོངས་ཁྱབ་མདོ་ཆེན་བཀྲ་ཤིས་དཔལམོ་འདི་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁྲི་འཛིན་སྦེ་བསྐོ་བཞག་གནང་ནུག། དེ་ལས་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ལྷན་འཛིན་བཞིཔ་འདི་ཡང་བཀྲ་ཤིས་གཡང་རྩེ་རྫོང་བདག་བ་བུ་རམ་ཤེར་པ་དང་སོ་ནམ་དང་སྒོ་ནོར་ལྷན་ཁག་འོག་གི་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱི་ཡོངས་ཁྱབ་མདོ་ཆེན་ཀུན་ལེགས་ཚེ་རིང་། དེ་ལས་གསར་སྤང་རྫོང་བདག་བློ་བཟང་རྡོ་རྗེ་དང་སེ་ལིས་བྷུ་ཊཱན་སྒེར་སྡེའི་བཀོད་ཁྱབ་གཙོ་འཛིན་འོགམ་དང་ཐིམ་ཕུག་བརྡ་དོན་འཕྲུལ་རིག་གླིང་ག་གི་ཧེ་མའི་བཀོད་ཁྱབ་གཙོ་འཛིན་འགོ་དཔོན་མཁས་དབང་ཚེ་རིང་རྡོ་རྗེ་ཚུ་ཨིན་མས། ཞི་གཡོག་ལྷན་ཚོགས་ཀྱི་ཁྲི་འཛིན་དྲག་ཤོས་ཀརྨ་ལྷ་མོ་རྡོ་རྗེ་གིས་འགོ་ཁྲིད་འབད་དེ་ཡོད་མི་ལྷན་ཚོགས་གསུམ་པའི་གནས་ཡུན་ལོ་ལྔ་པོ་འདི་སྤྱི་ཟླ་བཞི་པའི་སྤྱི་ཚེས་16ལུ་ཚང་ཡོདཔ་ཨིན་མས། འབྲུག་གི་རྩ་ཁྲིམས་ཆེན་མོའི་རྩ་ཚན་26པའི་དོན་ཚན་2དང་འཁྲིལ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁྲི་འཛིན་དང་ལྷན་འཛིན་ཚུ་ཡང་བློན་ཆེན་དང་འབྲུག་གི་ཁྲིམས་སྤྱི་བློན་པོ་དེ་ལས་ཚོགས་དཔོན་དང་རྒྱལ་ཡོངས་ཚོགས་སྡེའི་ཁྲི་འཛིན་ལྡོག་ཕྱོགས་ཚོགས་པའི་འགོ་ཁྲིདཔ་བཅས་ཀྱིས་གྲོས་མཐུན་ཐོག་ལས་གྲོས་འདེབས་ཕུལ་བའི་མི་ངོམ་གྱི་མིང་ཐོའི་ནང་གསེས་ལས་འབྲུག་རྒྱལ་པོ་མཆོག་གིས་བསྐོ་བཞག་གནངམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། གཞུང་གྲྭ་ཚང་གི་གཙུག་ལག་སློབ་དཔོན་གྱིས་ད་རེས་ལས་དར་དཀར་ན་གི་སྨོན་ལམ་ཆེན་མོ་ཐེངས་11པ་འདི་དབུ་བཞུགས་མཛད་དོ་ཡོདཔ་ཨིན། ཏེ་སྨོན་ལམ་ཆེན་མོ་འདི་ཡང་བླམ་གནས་བརྟན་གྱིས་གཙོས་པའི་དར་དཀར་རབ་སྡེ་ལས་དགེ་སློང་ཞལ་གྲངས་200དེ་ཅིག་གིས་གནང་དོ་ཡོདཔ་ཨིན་མས། ད་རུང་སྨོན་ལམ་ཆེན་མོ་གནང་ས་ལུ་དད་ཅན་གྱི་མི་སེར་700ལྷགཔ་ཅིག་ཡང་འཛོམས་ནུག། ཉིནམ་དྲུག་གི་རིང་གནང་མི་སྨོན་ལམ་ཆེན་མོ་འདི་གཟའ་སྤེནམ་གི་ཚེ་བཀའ་དབང་གནང་སྟེ་གྲོལ་ནི་གི་ལས་རིམ་འདུག། ད་རེས་འཛམ་གླིང་ལ་ས་ལུ་ཉེན་སྲུང་དང་འཕྲོད་བསྟེན་གྱི་ཉིནམ་ཨིན་མས། ཏེ་རྒྱལ་ས་ལུ་ཉིནམ་བརྩི་སྲུང་འབདཝ་དང་འབྲེལ་ཏེ་ལས་མི་ལས་ཁུངས་དང་བཟོ་གྲྭ་འབྲུག་བཟོ་སྐྲུན་ཚོགས་པ་གིས་བཟོ་སྐྲུན་གྱི་ས་གོ་ཚུ་ནང་ལུ་ཉེན་སྲུང་གི་ཐབས་ལམ་ཚུ་ལག་ལེན་དང་ལྟ་རྟོག་གི་དོན་ལས་གོ་བརྡ་ཡིག་ཆིངས་ཡིག་གུ་ལུ་མཚན་རྟགས་བཀོད་ཡོདཔ་ཨིན། ཉིནམ་བརྩི་སྲུང་འདི་གིས་ལཱ་འབད་ས་ལུ་ཉེན་སྲུང་དང་འཕྲོད་བསྟེན་ཁག་ཆེ་བའི་སྐོར་ལས་གཙོ་བོ་སྟོནམ་ཨིན་མས། ན་ཧིང་ལོ་གཅིག་ནང་ར་བཟོ་སྐྲུན་གྱི་ས་གོ་ཚུ་ནང་ལུ་ལཱ་འབད་ས་ལུ་བར་རྐྱེན་ཁག་38བྱུང་ས་ལས་གནད་དོན་ཁག་15ནང་ལུ་མི་ཚུ་ལུ་ཤི་རྐྱེན་བྱུང་ཡོདཔ་ཨིན་མས། ད་རུང་ད་རེས་ཉིནམ་བརྩི་སྲུང་དང་འབྲེལ་བཟོ་སྐྲུན་གྱི་ས་གོ་ཚུ་ནང་ལུ་ལྟ་རྟོག་འབད་བའི་སྐབས་ལུ་མི་སྟོབས་མ་ལང་མི་གི་དཀའ་ངལ་སེལ་ཐབས་ལུ་འཕྲུལ་ཆས་ཌོ་རོན་ཅིག་ལག་ལེན་འཐབ་ནི་སྦེ་ཡོད་མི་དེ་ཡང་སྒོ་འབྱེད་འབད་ཡོདཔ་ཨིན། ཏེ་ཐིམ་ཕུག་ལུ་ར་ཁྱིམ་དང་ཟམ་དེ་ལས་ལམ་སེལ་མི་ཚུ་བརྩིས་ཏེ་བཟོ་སྐྲུན་གྱི་ས་གོ་560དེ་ཅིག་ཡོདཔ་ཨིན། ཨ་ནི་ཌོ་རོན་འདི་ནམ་མཁའ་འཕུར་ཞིནམ་ལས་ཨ་ནི་ཀོན་སི་ཊ꯭ރག་ཤཱན་ནང་ལས་ཕར་ང་བཅས་ཀྱིས་ཏེ་ཁོང་གིས་ཕྱི་ཁར་འབད་རུང་འདྲ་ནང་ན་འབད་རུང་གཟིགས་སྦེ་ལྟ་ཆོགཔ་སྦེ་ཏེ་ང་བཅས་ཀྱིས་ཉེན་སྲུང་དང་ལྡན་པའི་ལཱ་འབད་མི་ཚུ་ལུ་ག་དེ་སྦེ་འདུག་ག། ཉེན་སྲུང་དང་ལྡན་པའི་ལཱ་འབད་དོ་ག། ཁོང་ལུ་ཉེན་ཁ་ག་དེ་སྦེ་འདུག་ག། ཁོང་ལུ་ཏེ་ཨ་ནི་སྦེ་ཉེན་ཁ་ག་དེ་སྦེ་འབྱུང་ནི་མས་ག། ཨ་ནི་ཉེན་སྲུང་འདི་ཚུ་ང་བཅས་ཀྱིས་དམ་དམ་བཟོ་ནི་གི་དོན་ལས་ཏེ་ང་བཅས་ཀྱིས་ཨ་ནི་བཟུམ་གྱི་འཕྲུལ་ཆས་ཅིག་ད་རིས་ལས་ང་བཅས་ཀྱིས་སྒོ་འབྱེད་རྟེན་འབྲེལ་འབད། ཏེ་ད་རིས་ལས་རྟེན་འབྲེལ་འབད་ཞིནམ་ལས་ད་ལས་ཕར་ང་བཅས་ཀྱིས་བཟོ་སྐྲུན་ནང་ལས་ཕར་ང་བཅས་མི་འགྱོ་མ་ཚུགས་མི་ནང་ལས་ཕར་ཨ་ནི་ཌོ་རོན་ཟེར་མི་བཏང་ཞིནམ་ལས་ང་བཅས་ཀྱིས་ཏེ་བཟོ་སྐྲུན་གྱི་ས་གོ་ནང་ལས་ཕར་དབྱེ་ཞིབ་འབད་ནི་ཨིན་ཟེར་ཞུ་དོ་ལགས། མ་ལང་ནི་གི་ཉེན་ཁ་ཡང་འདུག་པ་ལགས། ཏེ་མི་མ་ལང་པ་ཅིན་ཏེ་ཡར་ལས་ཁྲིམས་འདི་བཀལ་ཏེ་ར་འབག་འོང་པ་ཅིན་ཏེ་སྟབས་མ་བདེཝ་འདི་ཨ་ནཱ་ལུ་ཐོན་ནི་མས་ཟེར་མནོ་སྟེ་གིས་སྦེ་ཏེ་ང་བཅས་ཀྱི་ཕྱག་རྟགས་ནང་ལུ་ཏེ་དང་པ་ར་ང་བཅས་ཀྱི་མི་1000དེ་ཅིག་འདི་ག་དེ་སྦེ་འབད་རུང་ཏེ་ག་དེ་མགྱོགས་མགྱོགས་སྦེ་ང་བཅས་ཀྱིས་ཏེ་སྦྱོང་བརྡར་སྤྲོད། ཏེ་ཨ་ནཱ་ལས་ཕར་འདི་ཏེ་ཁྲིམས་ག་བཟུམ་ཨིན་ན་ལག་ལེན་འཐབ། ཏེ་ཨ་ནི་སྦེ་འབད་ནི་ཨིན་ཟེར་བཙུགས་ཏེ་ཡོདཔ་ཨིན་ལགས། འཇིགས་མེད་རྡོ་རྗེ་དབང་ཕྱུག་སྨན་མང་དཔེ་མཛོད་ཁང་འདི་ཐིམ་ཕུག་ཆུ་བར་ཆུ་ལས་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་འོག་གི་རྒྱལ་ཡོངས་དཔེ་མཛོད་དང་རྟེན་མཛོད་ཀྱི་ས་གོ་ནང་ལུ་སྤོ་ཡོདཔ་ཨིན་མས། ཏེ་དཔེ་མཛོད་ཁང་ས་གོ་གསརཔ་ནང་སྤོ་བའི་གི་ཤུལ་གཞུང་འབྲེལ་གྱི་སྒོ་འབྱེད་འདི་ད་རེས་འགོ་འདྲེན་འཐབ་ནུག། སྤྱི་ལོ་1978ལུ་འགོ་བཙུགས་ཏེ་ཡོད་མི་དཔེ་མཛོད་ཁང་འདི་ནང་ལུ་ད་རེས་ཀི་དེབ་60000དེ་ཅིག་ཡོདཔ་ད་དེ་གི་ཞབས་ཏོག་ལེན་མི་2000ལྷགཔ་ཅིག་ཡོདཔ་ཨིན་མས། ལྕང་བྱི་ཇི་ལུ་ཡོད་པའི་རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱི་སྡོད་ཁྱིམ་ནང་སྡོད་མི་ཆ་ཁྱབ་གཡོག་ནང་ལས་དགོངསམ་མ་ཞུ་ཚུན་ཚོད་ཁོང་ར་གི་ཁྱིམ་ནང་ར་སྡོད་ཆོག་ནི་ཨིན་མས། ཨིན་རུང་གཟའ་སྤེནམ་གི་ཚེ་ཟླ་འགེབས་ཚུ་དང་ཕྱད་ནི་ཟེར་བའི་ལས་རིམ་གྱི་སྐབས་ལུ་བློན་ཆེན་གྱིས་གསུངས་མི་ནང་ལུ་ཐིམ་ཕུག་ལྕང་བྱི་ཇི་ལུ་ལས་འཛིན་གྱི་ཁྱིམ་ཚུ་ཐོབ་ནི་གི་དོན་ལས་སྒྲིག་གཞི་ཚང་དགོཔ་ཡོད་ཟེར་ཨིན་མས། ཏེ་ད་རེས་ཀྱི་གཞུང་དབུ་བརྙེས་ཏེ་ཉིནམ་དང་པའི་ཚེ་ར་དངུལ་རྩིས་ལྷན་ཁག་ལུ་ལྕང་བྱི་ཇི་གི་སྡོད་ཁྱིམ་ནང་ལུ་སྡོད་མི་ཚུ་གི་དོན་ལས་ཁང་གླ་གི་གན་ཡིག་བསྐྱར་ཞིབ་འབད་དགོ་པའི་ཁར་འོང་འབབ་ཆུང་བ་ཚུ་གི་དོན་ལས་སྡོད་ཁྱིམ་ཚུ་རྐྱབ་དགོ་པའི་བཀོད་རྒྱ་གནང་ཡོདཔ་ཨིན། དེ་གི་ཀོན་ཌི་ཤཱན་ཚུ་ཐུགས་ཐག་བཅདཔ་ད་ལུ་མར་སྡོད་མི་ཚུ་ལཱ་གཡོག་འདི་ཐིམ་ཕུག་ལུ་ར་འབད་དགོ་ཟེར། ཨོ་ཁེ། ད་ལཱ་གཡོག་འདི་ཐིམ་ཕུག་ལས་སྦེ་ས་གནས་གཞན་ཁར་ཏེ་ང་བཅས་ཊེན་སི་ཕར་སྦེ་ཡར་སོང་པ་ཅིན་གནས་སྤོ་འདི་ཡར་སོང་པ་ཅིན་ཏེ་ཁོང་སྡོད་མི་ཆོག་ཟེར་ཞུ་ནི་མས། གཉིས་པ་ཟེརཝ་ད་ལུ་ད་ལྕང་བྱི་ཇི་ལུ་སྡོད་མི་ཆ་ཁྱབ་ཀྱིས་ཏེ་ཐིམ་ཕུག་ཁྲོམ་སྡེ་གི་ནང་འཁོད་ལུ་ཏེ་ཁོང་གི་མིང་ཐོག་ཁར་ཡང་ཁོང་གི་ཨམ་སྲུ་འབད་རུང་ཕོ་སྐྱེས་འབད་རུང་ཁོང་གི་མིང་ཐོག་ཁར་ནང་ཁོང་གི་སི་པའུསི་གི་མིང་ཐོག་ཁར་ནང་ལུ་ཏེ་ས་ཆ་འདི་མ་པ་ལས་མ་ཆོགཔ་སྦེ་ཨིན་ཟེར་ཞུ་ནི། དེ་གིས་མ་ཚད་ཏེ་ལོ་ལྟར་བཞིན་དུ་དངུལ་ཕོགས་ག་དེ་སྦེ་བཟོ་དོ་ག་ཨ་ནི་བཟོ་མི་འདི་དངུལ་ཕོགས་ཐོབ་མི་འདི་ཏེ་རྩིས་ཕབ་སྦེ་ཏེ་དབུལ་ཕོངས་དཀའ་ངལ་གྱིས་ཕོག་མི་ཚུ་གི་གྲལ་ཁར་ཨིན་པ་ཅིན་ཏེ་མར་སྡོད་ཆོགཔ་སྦེ་བཟོ་ནི་ཨིན། ཏེ་དེ་མེན་པ་ཅིན་ཏེ་དེ་མར་སྡོད་མ་ཆོགཔ་སྦེ་ཏེ་ཨ་ནི་སྦེ་ཏེ་སྒྲིག་གཞི་ཅིག་བཟོ་སྟེ་འདུག་ཟེར་ཞུ་ནི། ཏེ་ང་བཅས་ཀྱི་ཧོངས་ལས་འདི་ཨ་ནི་སྒྲིག་གཞི་ལུ་གནས་ཏེ་གིས་སྦེ་ལག་ལེན་འཐབ་ཆོགཔ་སྦེ་ཏེ་ང་བཅས་ཐུགས་ཐག་བཅད་ཚར་ཡི་ཟེར་ཞུ་ནི། འབྲུག་རྒྱལ་ཁབ་འདི་གངས་ལྗོངས་ཀྱི་ས་གོ་ནང་འབདཝ་ལས་ས་ཡོམ་དང་ས་རུད་ཆུ་རུད་དེ་ལས་ནགས་ཚལ་མེ་རྐྱེན་བཟོ་མི་གི་རྐྱེན་ངན་ཚུ་འབྱུང་ནི་གི་ཉེན་ཁ་ཆེ་སུ་ཡོདཔ་ཨིན་མས། ཏེ་མཁས་མཆོག་ཚུ་དང་འཁྲིལ་བ་ཅིན་རྐྱེན་ངན་དེ་ཚུ་ལས་བརྟེན་པའི་སྟབས་མ་བདེཝ་ཚུ་སེལ་ཐབས་ལུ་རྐྱེན་ངན་དེ་ཚུ་གནོད་མ་ཚུགས་པའི་གཞི་རྟེན་མཁོ་ཆས་རྐྱབ་དགོཔ་འདི་ཁག་ཆེ་ཟེར་ཨིན་མས། ཕུན་ཚོགས་གླིང་ལུ་སྦེ་ལོ་ལྟར་གི་རིན་ཊེཀ་ནོ་ལོ་ཇི་ཅེ་ལེནཇ་ཟེར་སྔོ་ལྗང་འཕྲུལ་རིག་གི་འགྲན་བསྡུར་ནང་ལུ་གྲལ་ཁར་གཏོགས་མི་ཆ་ཁྱབ་ཀྱིས་རྐྱེན་ངན་དེ་ཚུ་གིས་གནོད་མ་ཚུགས་པའི་གི་སྡོད་ཁྱིམ་རྐྱབ་ནི་གི་གནས་སྐབས་ཚུ་བཏོན་ཡོདཔ་ཨིན་མས། སྔོ་ལྗང་འཕྲུལ་རིག་གི་འགྲན་བསྡུར་དེ་ནང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་ནང་ལས་སློབ་ཕྲུག་སྡེ་ཚན་ལྔ་གིས་གྲལ་ཁར་གཏོགས་ནུག། ཏེ་འགྲན་བསྡུར་དེ་ཡང་རྒྱལ་ཁབ་ནང་གནམ་གཤིས་འགྱུར་བ་དང་རྐྱེན་ངན་ཚུ་གིས་གནོད་མ་ཚུགས་པའི་ཁྱིམ་བཟོ་བཀོད་འབད་ནི་ལུ་གཙོ་བོ་བཏོན་ཡོདཔ་ད་དེ་ནང་ཉེན་སྲུང་དང་སྟབས་བདེ་ཧིང་དེ་ལས་ཁྱིམ་དེ་ཚུ་ནང་སྡོད་མི་ཚུ་གི་ཕན་བདེ་ཚུ་ལུ་གཙོ་རིམ་བཟུང་ནུག། འགྲན་བསྡུར་འདི་ནང་ལས་རྒྱལ་ཁ་ཐོབ་མི་ཚུ་གིས་ལག་ཁྱེར་དང་འབྲེལ་དངུལ་ཀྲམ་25000་དང་ཨང་གཉིས་པ་ཐོབ་མི་དེ་གིས་དངུལ་ཀྲམ་20000་དེ་ལས་ཨང་གསུམ་པ་ཐོབ་མི་ཚུ་གིས་དངུལ་ཀྲམ་25000་ཐོབ་ནུག། རྒྱལ་ཁ་ཐོབ་མི་སྡེ་ཚན་ཚུ་གིས་བཏོན་ཡོད་པའི་ཐབས་ཤེས་དང་གནས་སྐབས་ཚུ་ཏཱ་ར་ཡ་ན་གཞི་ཚོགས་ཀྱིས་ཤུལ་ལས་ཁྱིམ་བཟོ་བཀོད་འབད་བའི་སྐབས་ལག་ལེན་འཐབ་ནི་ཨིན་མས། Change, and with the change of climate events, we have focused in གནམ་གཤིས་དེ་འགྱུར་བཅོས་འགྱོ་མི་དང་བསྟུན་ང་བཅས་ཀྱིས་ཡང་བཟོ་བཀོད་ཁག་གསུམ་ལུ་གཙོ་བོ་བཏོན། དེ་ཚུ་ཡང་གནམ་གཤིས་དང་མཐུན་ཏོག་ཏོ་དང་ས་ཆ་དང་བསྟུན་པའི་རྒྱུ་རྐྱེན་དེ་ལས་རྒྱུ་ཆ་གདམ་ཁ་རྐྱབ་ནི་ཚུ་ཨིན། ཨ་ནི་འདི་ང་བཅས་ཀྱིས་ཕྱག་ཞུ་མི་མི་སྡེ་ཚུ་ནང་ཉེན་ཁ་མར་ཕབ་ཀྱི་དོན་ལས་ཏཱ་ར་ཡ་ན་གི་གཙོ་རིམ་ལས་རིམ་ཅིག་ཨིན། Development program is a Tarayana's flagship initiatives to reduce vulnerabilities. Great significance in improving the rural livelihoods. གྲོང་གསེབ་ཀྱི་སྡོད་ཁྱིམ་ཚུའི་བཟོ་བཀོད་ཡར་དྲག་བཏང་ནི་འདི་གལ་གནད་ཆེ་དྲགས་ཅིག་ཨིན་མས། དེ་གིས་མི་ཚུ་ལུ་རང་ལུགས་ཀྱི་རྒྱུ་ཆ་ཚུ་ལག་ལེན་འཐབ་སྟེ་གནམ་གཤིས་དང་རྐྱེན་ངན་ཚུ་གིས་གནོད་མ་ཚུགས་པའི་ཁྱིམ་རྐྱབ་ནི་ལུ་ཕན་ཐོགས་ནི་མས། Climate resilient household or house structures. To conceive a building with exceptional qualities like cost effective, sustainable. ཡུན་ཐུབ་ཡོད་པའི་ཁར་ཟད་འགྲོ་འཇམ་དེ་ལས་ནུས་ཤུགས་ཀྱི་ཕན་ནུས་ཡོད་པའི་ཁར་མི་སྡེའི་ལམ་སྲོལ་དང་བསྟུན་པའི་གི་བཟོ་བཀོད་འབད་ནི་འདི་ལཱ་ཁག་འདུག། ཨིན་རུང་ང་བཅས་ཀྱི་མི་སྡེའི་ལམ་སྲོལ་དང་ཉེན་སྲུང་གི་ཁྱད་ཆོས་ཚུ་གི་བར་ན་འབྲེལ་བ་ཡོད་པའི་གི་བཟོ་བཀོད་ཅིག་འབད་ཨིན། Which proves the genuine relationship between occupants, culture, energy, method, cost and material. So, as a civil student, I have been studying upon this. ང་ར་ཞི་བའི་བཟོ་རིག་གི་སློབ་ཕྲུག་ཅིག་འབདཝ་ལས་གཞི་རྟེན་མཁོ་ཆས་ཀྱི་བཟོ་བཀོད་ཚུ་ལྷབ་ཅི། ཏེ་སློབ་ཁང་ནང་དང་ད་རེས་འགྲན་བསྡུར་འདི་ནང་ལས་ང་ལུ་ཐོབ་ཡོད་པའི་རིག་པ་དང་ཡོན་ཏན་ཚུ་གིས་ད་ལས་ཕར་ད་རེས་ཡོད་པའི་གཞི་རྟེན་མཁོ་ཆས་ཡར་དྲག་བཏང་ནི་ནང་གནས་སྐབས་གསརཔ་བཏོན་ནི་ཚུ་གི་སྐོར་ལས་ཧ་གོ་སྟེ་ཡོད། Of an existing structure or maybe come up with new ideas for an newer buildings. སློབ་ཕྲུག་ཚུ་གིས་སླབ་མིའི་ནང་དེ་བཟུམ་མའི་ལས་རིམ་ཚུ་གིས་ཁོང་ཆ་ཁྱབ་ཀྱིས་སློབ་ཁང་ནང་ལྷབ་སྟེ་ཡོད་པའི་རིག་པ་དང་ཡོན་ཏན་ཚུ་གཡོག་བཀོལ་ནི་གི་གོ་སྐབས་ཐོབ་པས་ཟེར་བཤད་ཅི། ལས་རིམ་དེ་ཡང་སློབ་སྦྱོང་དང་ཡོན་ཏན་ནུས་ཤུགས་གོང་འཕེལ་ལྟེ་བ་དང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭའི་གློག་མེ་བཟོ་རིག་ལས་ཁུངས་ཀྱིས་ཏཱ་ར་ཡ་ན་གཞི་ཚོགས་དང་ཆ་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། འགྲན་བསྡུར་ལས་རིམ་དེ་ཡང་སྤྱི་ལོ་2013ལས་ཚུར་འགོ་བཙུགས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། བཀྲ་ཤིས་མཁའ་འགྲུལ་ལས་སྡེ་བྷུ་ཊཱན་ཨེར་ལའིནསི་གིས་ཁ་ཙ་ལས་རྒྱ་གར་གྱི་ཁྲོམ་ཚོགས་བེང་ག་ལུ་རུ་ལས་སྤ་རོ་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཡོདཔ་ཨིན། ཏེ་བྷུ་ཊཱན་ཨེར་ལའིནསི་ལས་གནས་ཚུལ་གསར་ཐོན་ཅིག་བཏང་མི་ནང་ལུ་དེ་སྦེ་གནམ་གྲུ་འཕུར་འགྲུལ་གྱི་ལམ་གསརཔ་འགོ་བཙུགས་མི་དེ་ཡང་གཞུང་གིས་ལོ་ལྟར་བཞིན་དུ་ལྟ་བཤལཔ་འབུམ་གསུམ་རེ་འོང་བཅུག་ནི་གི་དམིགས་ཡུལ་བསྐྱེད་མི་དང་འཁྲིལ་ཏེ་ཨིན་ཟེར་བཀོད་ནུག། གནམ་གྲུ་འཕུར་འགྲུལ་དེ་ཡང་ནམ་དུས་དང་བསྟུན་ཏེ་འོང་ནི་ཨིནམ་ད་དེ་ཡང་ཕྱི་ཟླ་4པ་ལས་5པ་ཚུན་དང་ཕྱི་ཟླ་9པ་མཇུག་ཁམས་ལས་ཕྱི་ཟླ་11པ་ཟླ་ཕྱེད་ཚུན་ཚོད་ཞབས་ཏོག་བྱིན་ནི་སྦེ་ཨིན་མས། ཏེ་ཞབས་ཏོག་དེ་བདུན་ཕྲག་རེ་ནང་ལུ་ཚར་གཉིས་གཉིས་བྱིན་འོང་ཟེར་བཀོད་ནུག། སྤ་རོ་དང་བེང་ག་ལུ་རུ་གི་བར་ན་གནམ་གྲུ་ཕྲང་ཕྲང་ས་འཕུར་འགྲུལ་གྱི་ཞབས་ཏོག་བྱིན་མི་དེ་གིས་རྒྱ་གར་གྱི་ལྷོ་ཁ་ཐུག་ལས་འོང་མི་ལྟ་བཤལཔ་ཚུ་ལུ་སྟབས་བདེ་ནི་ཨིན་མི་ཁར་འགྲོ་འགྲུལ་གྱི་དུས་ཚོད་ཡང་མར་ཕབ་འབད་ཚུགས་པའི་ཁར་རེ་བ་འདུག། ཐའི་ལེནཌ་ལུ་དཔེ་ཆ་ལྟ་བའི་ཞོར་ཁར་བའི་ནེནསི་ཟེར་མི་ཚོང་འབྲེལ་གྱི་བརྒྱུད་ལམ་ནང་སྦེ་ཀྲིབ་ཊོ་གི་ཚོང་ལཱ་འབད་སྡོད་མི་འབྲུག་པའི་ཕོ་སྐྱེས་ཅིག་གིས་སླབ་མི་ནང་ལུ་བྱ་ངན་གྱི་ཐོག་ལས་ལེན་ཡོད་མི་དངུལ་ཀྲམ་འབུམ་ལྔ་དེ་ཅིག་ཁོ་གི་རྩིས་ཁྲ་ནང་ལུ་བཙུགས་ནུག་ཟེར་ཨིན་མས། ཏེ་ཕོ་སྐྱེས་དེ་གིས་འབད་བ་ཅིན་ཏི་རུ་དེ་ཀྲིབ་ཊོ་གི་ཚོང་འབྲེལ་ལས་ཐོབ་ཐོབ་ཨིན་ཟེར་མནོ་སྟེ་འབད་རུང་ཁོ་དང་ཆ་འབྲེལ་བ་འཐབ་མི་མི་ངོམ་དེ་གིས་འབྲུགཔ་ཆ་ཁྱབ་འཇིགས་སྐུལ་རྐྱབ་ཞིནམ་ལས་ཁོང་གི་དངུལ་ཁང་གི་རྩིས་ཁྲ་ནང་ལུ་གསང་འཛུལ་འབད་དེ་ཁོ་ལུ་ཏི་རུ་བསྐྱལ་དོ་ཡོདཔ་ཨིནམ་ཧ་མ་གོ་ཟེར་བཤད་ཅི། ཕོ་སྐྱེས་དེ་གིས་ཊེ་ཐར་ཟེར་སླབ་མི་ཀྲིབ་ཊོ་USDT ཟེར་མི་དེ་ཚོང་འབྲེལ་འཐབ་དོ་ཡོདཔ་ད་ཁོ་གིས་ཀྲིབ་ཊོ་གི་ཚོང་ལཱ་དེ་མི་སྡེ་བརྡ་བརྒྱུད་ཕེསི་བུཀ་དང་ཝཊསི་ཨེཔ་དེ་ལས་ཊེ་ལི་གརམ་བཟུམ་ཚུ་ལག་ལེན་འཐབ་སྟེ་སྦེ་འབད་དོ་ཡོདཔ་ཨིན་མས། ཁོ་གིས་ང་བཅས་རྒྱང་བསྒྲགས་ལུ་བཤད་མི་ནང་དུས་ཅི་སྤྱི་ཟླ་2པའི་ནང་ཁོ་གིས་ཕེསི་བུཀ་ནང་ཕོ་སྐྱེས་བསྟན་འཛིན་ཉི་མ་ཟེར་མི་ཅིག་དང་ཕྱད་ཅི་ཟེར་ཨིནམ་ད་ཕོ་སྐྱེས་དེ་ཊེ་ཐར་ཀྲིབ་ཊོ་ཐད་རི་བ་རི་ཉོ་མི་ཅིག་བཟུམ་སྦེ་མཐོང་ཅི་ཟེར་ཨིན་མས། ཁྱོད་ཀྲིབ་ཊོ་བཙོང་མི་ནང་ང་ཀྲིབ་ཊོ་ཅིག་དགོ་པས་ཟེར། སོ་ང་གིས་བཙོང་དོ་ཟེར་སླབ། ང་བཅས་གཉིས་རེཊ་ཅིག་ཕིགསི་འབད་སྦེ། དེ་ལས་ཁོ་ང་ལུ་ཏི་རུ་བཏང་དེས་པ་ལགས། ཏི་རུ་བཏང་སྟེ་ཏི་རུ་ཕརསཊ་ཏེ་ར་ཡོདཔ་ཅིག་28,000 something གི་ཏི་རུ་ཅིག་བཏང་དེས་ལགས། སོ་ཨ་ནི་བཏངམ་ད་ལུ་ད་ང་ཀྲིབ་ཊོ་བཙོང་མི་འབདཝ་ད་ལུ་ང་གིས་ད་ཝེ་རི་ཕའི་འདི་ག་དེ་སྦེ་འབད་འོང་ཟེར་བ་ཅིན་ ང་དང་པ་ར་ཁོ་གིས་ཀྲིབ་ཊོ་ང་ར་ལུ་པེ་མེནཊ་རི་སིབ་འབད་ནུག་ག་མ་འབད་ནུག་ག་ཅེཀ་རྐྱབ་སྨོ་ལགས། ཀྲིབ་ཊོ་པེ་མེནཊ་འདི་རི་སིབ་འབད་ནུག། པེ་མེནཊ་རི་སིབ་འབདཝ་ད་ལུ་ཏེ་ཕར་སི་ཀིརིན་ཤོཊ་འདི་ཁོ་གིས་ཨེམ་བོབ་ང་བཅས་བྷུ་ཊཱན་གྱི་ཨེམ་བོབ་ཀྱི་སི་ཀིརིན་ཤོཊ་ནང་ར་བཏང་སྟེ་སྨོ་ལགས། ཁོ་ལུ་ཏི་རུ་ཐོབ་ཚར་བའི་ཤུལ་ཁོ་གིས་ཡུ་ཨེསི་ཌོ་ལར་300་གནས་པའི་ཀྲིབ་ཊོ་ཚུ་བཙོང་ནུག། ཚོང་ལཱ་དང་པ་འབད་བའི་ཤུལ་ཁོ་གིས་ཕོ་སྐྱེས་འདི་དང་གཅིག་ཁར་ཏི་རུ་སྤྲོད་ལེན་ཚར་བཞི་འབད་ཡོདཔ་ད་དེ་ཡང་ཧེ་མ་ར་ཏི་རུ་ལེན་ཞིནམ་ལས་ཊེ་ཐར་ཀྲིབ་ཊོ་སྤྲོད་ཡོདཔ་ཨིན་མས། 28000། དེ་ལས་14000། དེ་ལས 72000། དེ་ལས 90000། དེ་ལས་208500་སྦེ་ལགས། སོ་ཕོར་ཊེན་ཛེག་ཤཱན་འོང་ནུག་ང་ལུ། སོ་ཨ་ནི་ཕོར་ཊེན་ཛེག་ཤཱན་འདི་ར་ཨ་ནི་སེམ་པར་སོན་འདི་ལས་དེ་འབདཝ་ད་ཁོ་གིས་ང་ལུ་ཨེ་ཀའུནཊ་གཉིས་གཅིག་འདི་ཨེམ་བོབ་ནང་ལས་གཅིག་འདི་ཊི་བེངཀ་ནང་ལས་བཏང་སྟེ་ལགས་ཏི་རུ་འདི། ཨིན་རུང་ཉོ་མི་དེ་གིས་བི་ཌིའོ་ཀོལ་ཚུ་འཐུ་མ་བཏུབ་པའི་སྒང་ལས་ཁོ་ཡང་དོགས་པ་ཆགས་ནུག། དེ་ལས་ཁོ་གིས་མི་སྡེ་བརྡ་བརྒྱུད་ཕེསི་བུཀ་ནང་བསྟན་འཛིན་ཉི་མ་ཟེར་མི་གི་ཆ་རོགས་དང་འབྲེལ་བ་འཐབ་ད་ལུ་བསྟན་འཛིན་ཉི་མ་གི་ཕེསི་བུཀ་ཨེ་ཀའུནཊ་འདི་ལག་ལེན་འཐབ་མ་ཚུགས་པར་ཟླཝ་གཅིག་དེ་ཅིག་ཡར་སོ་ཡི་ཟེར་ཧ་གོ་ནུག། དེ་ཅིག་གི་བར་ན་བཀྲ་ཤིས་སྒང་དང་ཐིམ་ཕུག་གི་འགག་སྡེ་ལས་ཁོ་ལུ་བརྒྱུད་འཕྲིན་ལྷོད་དེ་འབྲུགཔ་ལེ་ཤ་ཅིག་ཁོང་རའི་རྩིས་ཁྲ་ནང་ལས་ཏི་རུ་བྱང་ནུག་ཟེར་ཨིནམ་ད་ཏི་རུ་ཆ་མཉམ་ཁོ་གི་རྩིས་ཁྲ་ནང་བཙུགས་ནུག་ཟེར་བཤད་ཡོདཔ་ཨིན་མས། དེ་ལས་དོགས་པ་ཅན་ཀྲིབ་ཊོ་ཉོ་མི་དེ་ལས་བརྡ་དོན་ཁ་གསལ་ལེན་ནིའི་དོན་ལུ་ཁོ་གིས་ཀྲིབ་ཊོ་གི་ཚོང་འབྲེལ་སོ་སོ་ཅིག་འགོ་བཙུགས་ནུག། དེ་གི་སྐབས་ལུ་ཉོ་མི་དེ་གིས་ཁོ་གི་རྩིས་ཁྲ་ནང་དངུལ་ཀྲམ་1016,000་བཙུགས་ཡོདཔ་ཨིན་མས། ཨིན་རུང་ཁོ་གིས་ཀྲིབ་ཊོ་ཚུ་མ་བྱིན་པར་བཞག་ཞིནམ་ལས་ཉོ་མི་དེ་ལས་བརྡ་དོན་ཧེང་སྐལ་དགོཔ་སྦེ་སླབ་ནུག། དེ་སྒང་ཕེསི་བུཀ་གི་ཨེ་ཀའུནཊ་སོ་སོ་ཚུ་ལས་ཁོ་ལུ་འཇིགས་སྐུལ་གྱི་བརྡ་འཕྲིན་ཚུ་འོང་ཡོདཔ་ཨིན་མས། ད་ཆེ་བའི་ཁོང་གིས་རོགས་ཨིན་བེསི་ཊི་གེ་ཤཱན་འབད་དོ། ཏེ་ཁོང་གི་ཁ་ཐུག་ལས་ད་ཀ་རའིམ་པོརོ་སི་ཌིང་གི་ཏི་རུ་འདི་ཉིན་ནང་འཛུལ་སོང་། སོ་ཉིན་ནང་ལས་ར་རི་ཕཱནཌ་འབད་དགོ་ཟེར་ཨ་ནི་སྦེ་གསུངས་ཏེ་ལགས། ཏེ་ང་གིས་འདི་ད་ང་ར་གི་སི་ཊེནཌ་འདི་ང་ཕོར་ཊེན་ཛེག་ཤཱན་འདི་ང་ལུ་བསྟན་འཛིན་ཉི་མ་ཨ་ལུ་སླབ་མི་གི་མི་འདི་གིས་ཨེམ་བོབ་དང་ཊི་བེངཀ་ནང་ལས་ང་ལུ་པེ་མེནཊ་རྐྱབ་རྐྱབ་ཨིན། ཨ་ནི་གི་སེམ་ཨི་ཀུ་ཝེ་ལེནཊ་གི་ཀྲིབ་ཊོ་ང་བཙོང་ཚར་ཡི་ཁོང་ལུ། ཨ་ནི་འདི་ང་གིས་གུཌ་ཕེཐ་ནང་སྦེ་ང་ཊེ་རེཌ་འབད་ཚར་ནུག། ཨ་ནི་འབདཝ་ད་ལུ་ང་ཨ་ནི་འདི་ང་ལོག་བྱིན་མི་ཚུགས་ཟེར་ར་ཞུ་ཡི་ལགས། དེ་ལས་ཏེ་ལཱསཊ་གི་1,16,000་འདི་འབད་བ་ཅིན་ཏེ་ང་ནཱ་བུ་གཅིག་ཁར་ཀོ་མིའུ་ནི་ཀེ་ཤཱན་ནང་སྡོད་སྦེ་ཧེ་ཀར་ཨིན་པས་ཟེར་ཤེས་ཚརཝ་ད་ཊེན་ཛེག་ཤཱན་འབད་འབདཝ་གི་མས། ཨ་ནི་འདི་ཨེ་ནི་ཊའིམ་རོགས་ཕར་རའིཊ་ཕུལ་ཨོ་ནར་ལུ་རི་ཕཱནཌ་འབད། ཨིན་རུང་ཁོ་གི་རྩིས་ཁྲ་ནང་ལས་དངུལ་ཀྲམ་1016,000་གིས་མ་ཚད་པར་ད་རུང་དངུལ་ཀྲམ་72,000་འབད་མི་ཅིག་ཡང་བཏོན་འབག་ཡོདཔ་སྦེ་མཐོང་ནུག། ཏེ་ཨ་ནི་མ་དངུལ་གཉིས་ཀྱི་ཐད་ཁར་ལུ་ཐིམ་ཕུག་གི་ཁྲིམས་སྲུང་འབད་ས་མི་ངོ་རྐྱང་ཚུ་ལས་ཁོང་ཆ་ཁྱབ་ཕྱི་དངུལ་དང་སོ་ནི་གི་པ་ཅམ་དང་ཁོང་གི་ཏི་རུ་བྱང་ཡོད་པའི་སྐོར་ལས་སྙན་ཞུ་ལྷོད་མི་ཚུ་ཨིན་མས། ཐིམ་ཕུག་གི་འགག་སྡེ་གིས་ང་བཅས་རྒྱང་བསྒྲགས་ལུ་བཤད་མི་ནང་ཁོང་འབད་སར་ཏི་རུ་བྱང་ཡོད་མི་ཚུ་ཁོ་གི་རྩིས་ཁྲ་ནང་བཙུགས་ཡོད་པའི་སྒྲུབ་བྱེད་ཚུ་ཡོད་ཟེར་ཨིནམ་ད་ཉམས་རྒུད་བྱུང་མི་ཚུ་ལུ་ཏི་རུ་འདི་ཁོ་གི་རྩིས་ཁྲ་ནང་ལས་ར་ལོག་སྤྲོད་འོང་ཟེར་བཤད་ཅི། ད་རེས་འགག་སྡེ་གིས་གནད་དོན་འདི་གུ་ཞིབ་དཔྱད་ཚུ་འབད་བའི་བསྒང་ར་ཡོདཔ་ཨིན་མས། ཏེ་འབྲུག་གི་དངུལ་ཁང་དང་འཁྲིལ་བ་ཅིན་རྩིས་ཁྲ་དེ་ཚུ་ཇོ་བདག་གི་གནང་བ་མེད་པར་ཁྲིམས་འགལ་གྱི་མ་དངུལ་ཚུ་གཏོང་ལེན་འབད་ནིའི་དོན་ལུ་ལག་ལེན་འཐབ་འཐབ་འབདཝ་ལས་ཏི་རུ་ཚུ་བྱང་བྱངམ་བཟུམ་ཅིག་འདུག་ཟེར་ཨིན་མས། Bhutan Computer Incident Response Team ཟེར་མི་སྡེ་ཚན་གྱིས་མི་མང་ལུ་ཏི་རུ་སྤྲོད་ལེན་གྱི་ལཱ་ག་ཅི་ཨིན་རུང་མ་རྩ་བཙུགས་ནི་དང་ཚོང་མ་རྐྱབ་པའི་ཧེ་མ་དོན་དཔྱད་འབད་གནང་ཟེར་ཨུ་ཚུགས་བསྐྱེདཔ་ཨིན་མས། ཁོང་གིས་འབད་བ་ཅིན་མི་སྡེ་བརྡ་བརྒྱུད་ནང་བཙོང་མི་དང་ཉོ་མི་ཚུ་དོན་དཔྱད་འབད་མི་ཚུགས་དོ་ཡོདཔ་ལས་དམིགས་བསལ་གྱིས་མི་སྡེ་བརྡ་བརྒྱུད་ནང་སྦེ་མ་རྩ་བཙུགས་ནི་དང་ཚོང་ལཱ་འབད་ནི་ཚུ་ནང་གྲལ་ཁར་མ་གཏོགས་ཟེར་དྲན་གསོ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་འཆི་མེད་རིག་འཛིན་དང་གཅིག་ཁར་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། དབང་འདུས་ཕོ་བྲང་ལུ་ཐེད་ཚོ་རྒེད་འོག་མར་ཏ་ལུང་ཕྱོགས་སྤྱི་འོག་གི་མི་སེར་ཆ་ཁྱབ་ལུ་ད་ལས་ཕར་འཐུང་ཆུ་མ་ལང་མི་དཀའ་ངལ་མི་ཐོན་ནི་ཨིན་མས། ཧེ་མ་ཆུ་བཀྲམ་སྤེལ་ཚད་ཅིག་ལས་བརྒལ་མེདཔ་ལས་ཁོང་ཆ་ཁྱབ་ལོ་ལས་བཅད་དེ་ཆུ་དེ་ཀ་ལི་ཅིག་ཡོད་མི་ལས་བགོ་བཤའ་རྐྱབ་སྟེ་འཐུང་སྡོད་དགོཔ་ཐོན་ནུག། ཨིན་རུང་ཁ་ཙ་ཁ་ཉིནམ་སྤྱི་འོག་དེ་ནང་ལུ་ཆུ་བཀྲམ་སྤེལ་ལས་འགུལ་གསརཔ་ཅིག་སྒོ་འབྱེད་འབད་མི་དང་བསྟུན་ཏེ་དཀའ་ངལ་དེ་སེལ་ཚུགས་ཏེ་ཡོདཔ་ཨིན་མས། ད་རེས་ཁྱིམ་རེ་རེ་ནང་ཆུའི་ཀ་ལི་རེ་བཙུགས་ཏེ་ཡོདཔ་ལས་མི་ཚུ་ཡང་ཧེ་མ་བཟུམ་སྦེ་ཀ་ལི་གཅིག་ཡོད་མི་ནང་ལས་ཆུ་བཟི་ནིའི་དོན་ལུ་གྱལ་གནང་སྟེ་སྦེ་སྒུག་མི་དགོ་དོ་ཡོདཔ་ཨིན་མས། ཏེ་ཆུ་བཀྲམ་སྤེལ་གསརཔ་དེ་ཡང་སྤུ་ན་ཁ་གླིང་མུ་ཁ་རྒེད་འོག་ནང་གི་ཀ་ཅི་ལས་བཀལ་ཡོདཔ་ཨིན་མས། ཧེ་མ་ཆུ་ཚད་ཅིག་ལས་བརྒལ་མེདཔ་ལས་མི་ཚུ་གི་བར་ན་འགྲིག་མ་ཚུགས་པར་མི་སྡེའི་ནང་སྟབས་མ་བདེཝ་ཚུ་ཡང་ཐོན་པའི་ལོ་རྒྱུས་འདུག། འཐུང་ཆུའི་དཀའ་ངལ་འདི་ཏེ་ད་ང་བཅས་མི་གསུམ་གསུམ་བཞི་བཞི་བསྡོམས་སྤོ་ཟེར་རེ་སྦེ་མེད་ལགས། དེ་ནང་ལུ་གཅིག་བཀལཝ་ད་གཅིག་གིས་འབད་ཤེས། གཅིག་བཀལཝ་ད་གཅིག་གིས་འབད་ཤེས་སྦེ་ད་ཐོན་ཏེ་དཀའ་ངལ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཧེ་མ་འདི་གུ་ཁ་ཁ་སྦེ་འབད་དོ་བ་ལོ། ད་རེས་ཨིན་ཅི་གམ་ནི་ལགས། ཧེ་མ་ཡི་ས་འཐུང་མི་འདི་གུ་ཁ་ཁ་སྦེ་ཨིན། ཨ་ནི་འབདཝ་ད་ད་རེས་འདི་གིས་དེ་གི་ཧེང་སྐལ་སྦེ་འབདཝ་ད་ལང་མི་འགྱོ་ག་ཟེར་ཏེ་རེ་བ་བཅའ་ནི་སྦེ་བསྐྱེད་དེ་ཡོད། ཏེ་ལང་ག་མ་ལང་འདི་ཏོག་ཏོ་ཏན་ཏན་ཞུ་མི་ཤེས་པས་ཟེར་ཞུ་ནི། ཉི་མ་ལ་ས་འགྱོ་ཞིནམ་ལས་ཏེ་ང་བཅས་ར་ཆུ་འབག་མི་ཚུགས་པས་ལགས། ཏེ་དེ་ལས་ཕྱི་རུ་ཁྱིམ་ནང་ལས་མར་ལས་ལ་ས་ལས་ལྷོདཔ་ཅིག་ཆུ་འབག་ཨ་ནི་འབདཝ་ད་དེ་ལས་འདྲེ་འདྲེ་འབད་རུང་ཆུ་འབག་རྐྱབ་ད་ཊེམ་གུ་ཁྲིད་མ་ཚུགས་པས་དཀའ་ངལ་འདི་སྦོམ་ཡོད་ཟེར་ལགས། ད་ཧེ་མ་བཟུམ་མེན་ལགས། ད་ཨ་ནི་སྦེ་པོསཊ་གཅིག་ནང་ལས་རྩ་དགུ་སྡོད་མི་དགོ་པས་ལགས། ད་ད་རེས་སྦེ་རང་སོའི་སྒོ་ཁར་རེ་རེ་རྐྱབ་ཞིནམ་ལས་ཏེ་རང་ནམ་ར་འབག་རུང་རང་གི་དབང་ཚད་མེད་ཟེར་ཞུ་ནི་ཨིན་ལགས། སྤྱི་འོག་འདི་ནང་ཧེ་མ་གི་ཆུའི་རྐ་འདི་སྐམ་སོངམ་ལས་ཧེ་མའི་ལོ་དག་པ་ཅིག་གི་རིང་འཐུང་ཆུ་མ་ལང་པའི་དཀའ་ངལ་ཐོན་ཡོདཔ་ཨིན་མས། ཏེ་དཀའ་ངལ་སེལ་ནི་གི་དོན་ལུ་སྤྱི་འོག་གིས་ཆུ་འདི་མཛོད་ཁང་ཅིག་ནང་བསགས་བཞག་ཞིནམ་ལས་ཉིནམ་རེ་ནང་ལུ་མི་ཚུ་ལུ་ཆུ་འདི་དུས་ཡུན་ཆུ་ཚོད་དག་པ་རེ་བཏང་སྡོད་ནུག། ང་བཅས་ཆུ་འཐུང་ཆུ་འདི་དུས་ཚོད་དུས་ཚོད་མེད་པར་ཏེ་འཐུང་ནི་མ་ལང་། ཏེ་རང་གི་རྐངམ་ལགཔ་འཁྱུ་ནི་ཏེ་གཙང་སྦྲ་བཏོན་ནི་ག་ཅི་ལང་མས་ལགས། ད་རེས་ཆུ་འདི་ཐོན་ཞིནམ་ལས་དུས་ཚོད་དུས་ཚོད་ཏེ་ག་ལས་འཁྱུ་ཚུགས་པས། རྐང་ལག་ཡང་འཁྱུ་ཚུགས་པས་ལགས། རྐངམ་ལགཔ་ཡང་ལེགས་ཤོམ་སྦེ་འཁྱུ་ཚུགས་པས། ཏེ་ད་ད་ལས་ཆུ་འདི་ཏེ་མ་བཏུབ་བཏུབ་མ་དགའ་དགའཝ་སྦེ་ཏེ་གཞུང་བཀའ་དྲིན་ཆེ། ཏེ་ནཱ་བཏོན་བསྐྱལ་ཞིནམ་ལས་ཏེ་ད་ལས་ང་བཅས་ལུ་ཏེ་བཀའ་དྲིན་དགའ་ཚོར་གནམ་མེད་ས་མེད་ཡོད་ཟེར་ཞུ་ནི་ལགས། ཚོད་ཚོད་ར་འབད་རུང་ཆུ་འབག་ནི་མེད་པས་ལགས། གནམ་མེད་ས་མེད་དཀའ་ངལ་ཡོད་ལགས། ད་ཆུ་འདི་ཐོན་ཞིནམ་ལས་ང་བཅས་འོང་སྦེ་མནོ་སྟེ་ར་སྡོད་ལགས། ད་མེན་ད་ད་རེས་ཆུ་འདི་ཡོད་སེམས་དགའ་ཡི། ད་མེན་ང་བཅས་ར་འཐུང་མ་མི་དོ། ང་བཅས་ར་གཙང་སྦྲ་བཏོན་མ་མི་དོ། ཏེ་ད་ས་ཚུ་ཞིག་ནང་ལུ་ཡང་ཏེ་པ་སབ་ཅིག་དེ་ལས་ལངམ་སྦེ་ཟ་སྦེ་འབད་ནི་མནོ། ཕྱི་རུ་ལུ་བཙོང་ནི་མིན་ནུག། རང་ལུ་འཇོབ་འཇོབ་ལང་ནུག། འོ་ནི་སྦེ་ར་མནོ་བསམ་བཏང་དོ་ལགས། ཆུ་བཀྲམ་སྤེལ་དེ་གིས་སྤྱི་འོག་དེ་ནང་གི་ཁྱིམ་གུང་པ་25དེ་ཅིག་དང་མི་སྡེའི་ལྷ་ཁང་གཅིག་དེ་ལས་རྒྱ་སྐྱེད་སློབ་ཁང་གཅིག་ལུ་ཕན་ཐོགས་ནི་ཨིན་མས། ཆུ་བཀྲམ་སྤེལ་གྱི་ལས་འགུལ་གསརཔ་འདི་གཟའ་པ་སངས་ཀྱི་ཚེ་སྒོ་འབྱེད་འབད་ཡོདཔ་ད་ཀི་ལོ་མི་ཊར་ཕྱེད་དང་བརྒྱད་འབད་མི་ལས་འགུལ་འདི་ཡང་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེའི་འོག་ལུ་གྲོང་གསེབ་ཆུ་བཀྲམ་སྤེལ་ལས་རིམ་གྱིས་འགོ་འདྲེན་འཐབ་ནུག། ཏེ་དངུལ་ཀྲམ་ས་ཡ་2་གནས་མི་གི་ལས་འགུལ་དེ་ལུ་International Climate Initiative དང་འཇར་མ་ནི་གཞུང་གི་མཐའ་འཁོར་ལྷན་ཁག་ཚུ་ལས་ཡང་རྒྱབ་སྐྱོར་ཐོབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཞི་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁར་རྒྱལ་ཆེན་ཚུ་ལོག་སྟེ་ར་ཚར་ཅིག་ཕུལ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་བཀྲ་ཤིས་ཆོས་རྫོང་ནང་སྦེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁྲི་འཛིན་དང་ལྷན་འཛིན་ཚུ་ལུ་གོ་གནས་གསར་བསྐོས་ཀྱི་དར་གནང་ཡི། བློན་ཆེན་གྱིས་གསུངས་མི་ནང་ལུ་ཐིམ་ཕུག་ལྕང་བྱེ་ཅིག་ལུ་རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱི་ཁྱིམ་ཚུ་ཐོབ་ནི་གི་དོན་ལས་སྒྲིག་གཞི་ཚང་དགོཔ་ཡོད་ཟེར་ཨིན་མས། ད་གནམ་བཟང་ངན་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ས་གནས་ལ་ལུ་ཅིག་ནང་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་3པའི་21གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་དང་མགྱོནམ་བསྐྱལ་ནི་ལེན་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་3པའི་22གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་དབང་བསྐུར་འབད་ནི་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་གཉེན་རྐྱབ་ནི་དང་གོང་མའི་ཞབས་སར་བཅར་ནི་ལེགས་པའི་གི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་སྨན་བྱུག་ནི་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་དང་ཀླུའི་བུམ་གཏེར་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་ཆུ་མཛོད་ཁང་ནང་ལུ་ཆུ་ལྷག་སོང་མི་ལུ་བརྟེན་ཆུ་བཏོན་དགོཔ་ལས་འབྲེལ་ཡོད་ཡོངས་ཀྱིས་ཝང་ཆུ་མཐའམ་བདའ་འགྱོ་ནི་དང་ཡང་ན་སྟབས་གཅིག་ཆུ་མཛོད་ཁང་གི་ཉེ་འདབས་ལས་ཕར་འགྱོ་ནི་ལས་འཛེམ་གནང་ཟེར་མས། གལ་རང་གིས་ཁྱབ་བསྒྲགས་འདི་ལུ་ངོས་ལེན་མཛད་དེ་གོང་འཁོད་ས་ཁོངས་ཉེ་འདབས་ལུ་འགྱོ་ནི་ལས་འཛེམ་གནང་ཟེར་ཨིནམ་ད་ག་དེ་ཅིག་སྦེ་འདི་ལུ་ངོས་ལེན་མེད་པར་སྟབས་མ་བདེཝ་རེ་བྱུང་པ་ཅིན་ཆུ་ཁ་དང་དྭགས་ལ་གློག་མེ་ལས་འགུལ་གྱི་ཉེན་ཁ་མེད་པ་ཟེར་མས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་རང་ཟླ་བཞི་པའི་ནང་ས་ག་ཟླ་བའི་དུས་ཆེན་དང་འབྲེལ་བོད་ལྷ་ས་བསམ་ཡས་ལྷ་ཁང་པོ་ཏ་ལ་ཕོ་བྲང་ཇོ་བོ་ལྷ་ཁང་དེ་ལས་ར་ལུང་ཚུ་བརྩིས་ཏེ་གནས་རྩ་ཅན་ལེ་ཤ་ཅིག་མཇལ་བར་འཁྱིད་ནི་ཟེར་ཨིན་མས། སྤུས་ཚད་དང་ལྡན་པའི་ཞབས་ཏོག་ཚུ་ཕུལ་ནི་གི་དོན་ལུ་གནས་སྐོརཔ་གི་གྱངས་ཁ་ཡང་མཐོ་ཤོས་གྱངས་ཁ་15རྐྱངམ་ཅིག་སྦེ་བཞག་ནི་དང་ཐོ་བཀོད་ཀྱི་དོན་ལུ་77757274དང་17613961ཡང་ན་གློག་འཕྲིན་ཁ་བྱང་booking@tigtat.com དང་www.tigtat.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལཱ་གཡོག་དང་ལས་མི་བཅའ་ཁྲིམས་དང་བཅའ་ཡིག་གི་ལཱ་ཡིག་ཉེན་སྲུང་ངེས་གཏན་རྫོང་ཨིན། དེ་ཡང་ལཱ་འབད་མི་ཚུ་ལས་སྡེ་ནང་ཕན་ཐོགས་ཅན་སྦེ་བརྩི་མཐོང་བསྐྱེད་དོ་བཟུམ་གྱི་ཚོར་བ་དང་རྒྱབ་སྐྱོར་ཡོད་པའི་ཚོར་བ་ཚུ་བྱིན་ཚུགསཔ་ལས་ཧེང་སྐལ་ར་སེམས་ཤུགས་ཐོབ་སྟེ་ཐོན་ཁུངས་ཡར་དྲག་བཏང་ཚུགསཔ་ཨིན། ཉེན་སྲུང་དང་འཕྲོད་བསྟེན་ཅན་གྱི་ལཱ་འབད་ས་གི་ས་ཁོངས་ཀྱིས་ལཱ་འབད་མི་ཚུ་གི་ཚ་གྱང་མར་ཕབ་བཏང་ནི་དེ་གིས་སེམས་ཁམས་ཀྱི་ཞི་བདེ་བྱིན་ཚུགསཔ་ལས་ཐོན་ཁུངས་ཡར་འཕར་འགྱོ་ཚུགསཔ་ཨིན། ལཱ་འབད་ས་གི་ས་ཁོངས་ཚུ་ཉེན་སྲུང་དང་ལྡནམ་སྦེ་བཟོ་བ་ཅིན་དེ་གིས་ལཱ་འབད་མི་ཚུ་ཉེན་སྲུང་འབདཝ་མ་ཚད་ལས་སྡེ་དེ་ཡང་ཉེན་ཆེ་གྱོང་རྒུད་ཕོག་ནི་གི་ཉེན་ཁ་ལས་བཀག་ཚུགསཔ་ཨིན། ལཱ་འབད་ས་གི་ས་ཁོངས་དེ་ལཱ་གི་ཉེན་སྲུང་དང་འཕྲོད་བསྟེན་གྱི་ཁྲིམས་ལུགས་དང་ལམ་ལུགས་ལུ་རྐྱངམ་ཅིག་མེན་པར་གློ་བུར་གྱི་ལས་རིམ་ཉེན་སྲུང་སྦྱོང་བརྡར་དང་ཉེན་ཁ་དབྱེ་ཞིབ་ལ་སོགས་པའི་ལས་རིམ་ཚུ་ཡང་ཡར་དྲག་གཏང་དགོ། འབྲུག་གི་ལས་མི་དང་ལཱ་གཡོག་བཅའ་ཁྲིམས་སྤྱི་ལོ་2007ཅན་མ་དང་དེའི་སྒྲིག་གཞི་ཚུ་དང་འཁྲིལ་བ་ཅིན་ལཱ་གཡོག་བྱིན་མི་ཡང་ན་ལཱ་གཡོགཔ་གང་རུང་ཅིག་གིས་བཅའ་ཡིག་དང་བཅའ་ཁྲིམས་དེ་ལས་འགལ་བ་ཡོད་པ་ཅིན་ཉེས་བྱ་དང་ཉེས་ཁྲིམས་ཚུ་ལུ་བསྙད་དགོཔ་མ་ཚད་ཁྲིམས་མཐུན་བསྟར་སྤྱོད་འབད་དགོ་ཟེར་བཀོད་དེ་ཡོདཔ་ཨིན། རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྱི་ལོ་2019ལས་23ཚུན་མཐོ་རིམ་སློབ་གྲྭ་སྦྱང་ཚར་མི་ཚུ་གི་དོན་ལུ་སྤྱི་ལོ་2024ལོའི་མཐར་འཁྱོལ་མཛད་སྒོ་དེ་མི་དབང་འབྲུག་རྒྱལ་བཞི་པ་ཁྲི་མངའ་གསོལ་མཛད་པའི་དུས་སྟོན་དང་འབྲེལ་སྤྱི་ཟླ་དྲུག་པའི་སྤྱི་ཚེས་2ལུ་མཐོ་རིམ་སློབ་གྲྭའི་ས་གོ་ནང་ལུ་སྦེ་བརྩི་སྲུང་ཞུ་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་སློབ་ཕྲུག་ཚུ་གིས་སྤྱི་ཟླ་ལྔ་པའི་སྤྱི་ཚེས་16གི་ནང་འཁོད་ཡོངས་འབྲེལ་འཆར་སྒོ་cnr.edu.bt དང་ཡང་ན་ཕེསི་བུཀ་པེཇ་གི་ཐོག་ལས་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་སྒྲུབ་ཆུ་བཟང་མོ་དང་གཅིག་ཁར་17862636དང་dsangmo.cnr@rub.edu.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཡ། ཨ་ཡ། ཨ་ཡ། ཟེ་ཝེ། ཨ་ནི་ཨ་ལུ་འདི་ག་ཅི་ཟེར་མི་འདི་འབདཝ་སྨོ་ཟེ། ཨ་པ། ང་འགྱོ་དགོ་པས། ཡ། ག་ཏེ་འགྱོ་ནི་ཟེ། ང་ཁག་ཆེ་ཏོག་ཏོ་ཅིག་ཏེ་འགྱོ་དགོ་པས། ཟ་ལ། ཝའི་ཟ་ལ། ལོག་ད་མི་འོང་ག། ཁྱོད་རའི་ཕམ་ཚུ་གིས་ཁྱོད་ཚུ་འགྲུལ་འཕྲིན་ནང་མཐོང་རུང་ཚོགས་བརྡ་མི་བཏང་། ག་ཅི་སྦེ་ཟེར་བ་ཅིན་ཨེ་ཌུ་ཀེར་སི་ཀིལ་གིས་ང་བཅས་ཨ་ལུ་ཚུ་ཤེས་རིག་གི་ནང་དོན་ལེ་ཤ་གི་སྒོ་ལས་སློབ་སྦྱོང་འབད་བཅུག་སྟེ་ང་བཅས་ཀྱི་རིག་པ་གོང་འཕེལ་བཏང་འོང་། དེ་འབདཝ་ལས་ཨེ་ཌུ་ཀེར་སི་ཀིལ་གྱི་མེམ་བར་ཤིཔ་ནང་ལུ་འཛུལ་ཞུགས་འབད་གནང་། Download the Educare Skill app and sign up today and make screen time for your little ones meaningful and entertaining. འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་13གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་ མཇལ་འདོད་ཡོད་མི་ཚུ་གིས་ག་ཏེ་འགྱོ་འགྱོ་གཤམ་གྱི་ཨང་གྲངས་ནང་ཐོ་བཀོད་འབད་གནང་ཟེར་མས། ལས་རིམ་གཟིགས་མི་ག་ར་ལུ་ཀུན་བཟང་ལྷ་སྒྲོན་ང་གིས་སྦེ་སྐུ་གཟུགས་བཟང་པོ་ཟེར་ཞུ་གེ། ད་རིས་ང་བཅས་ཀྱི་ལས་རིམ་ནང་ལུ་འབད་བ་ཅིན་འཆར་གཞི་མེད་པར་ཨ་ལུ་སྐྱེ་མི་གི་གནས་སྟངས་དང་དེ་ཚུ་གི་ཐབས་ལམ་དེ་ལས་མི་སྡེ་ནང་ལུ་དེ་བཟུམ་གྱི་སྐོར་ལས་མནོ་བསམ་བཏང་ཐངས་དང་ལ་སོགས་པ་དེ་ཚུ་གི་སྐོར་ལས་གྲོས་བསྡུར་འབད་དེ་ཕུལ་ནི་ཨིན་ལགས། ཏེ་གྲོས་བསྡུར་འབད་དེ་ཕུལ་ནི་གི་དོན་ལུ་ད་རིས་ང་བཅས་ནང་ལུ་མཁས་དབང་མི་ནཱཀ་ཤི་རའི་ཨམ་སྲུ་འཆར་གཞི་དང་ལྕོགས་གྲུབ་ཡར་རྒྱས་ལས་སྡེ་གི་མདོ་ཆེན་ནང་བྱོན་ཏེ་སྦེ་ཡོད། དེ་ལས་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་གསོ་བའི་བསླབ་སྟོན་པ་ཕུན་ཚོགས་ལྷ་མོ་ཡང་ནཱ་ལུ་བྱོན་ཏེ་སྦེ་ཡོད་ཟེར་ཞུ་དོ་ལགས། ཏེ་ད་ནཱ་གཉིས་ཀྱིས་དུས་ཚོད་བཏོན་ཏེ་སྦེ་བྱོན་གནང་མི་དེ་ལུ་བཀའ་དྲིན་ཆེ་ལགས། ད་ནཱ་མཁས་དབང་གིས་ང་བཅས་ལུ་ད་འཆར་གཞི་མེད་པར་ཨ་ལུ་སྐྱེ་ནི་དང་དེ་ལས་ཨ་ནི་འདི་ག་ཅི་བཟུམ་ཅིག་ཨིན་ན་དེ་ལས་ང་བཅས་ར་རྒྱལ་ཁབ་ནང་ལུ་འབད་བ་ཅིན་གནས་སྟངས་ག་བཟུམ་ར་བྱུང་སྟེ་ཡོད་ག་ཅིག་གསུང་གནང་པ་ཅིན། ལགས་སོ་ལགས། བཀའ་དྲིན་ཆེ་ལགས། ད་ཨ་ནི་དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་མས་ཟེར་ཞུ་ནི་ཨིན་ལགས། ད་ད་རེས་ནཱ་ལུ་ང་བཅས་ཀྱི་ད་རེས་ཀྱི་གནད་དོན་འདི་ར་ད་ང་བཅས་ཀྱི་འཆར་གཞི་མེད་པའི་ཨ་ལུ་སྐྱེ་ཟེར་སླབ་པའི་སྐབས་ལུ་ཏེ་ཨ་ནི་ལུ་དོན་དག་སྦོམ་ཡོད་ཟེར་ཞུ་ནི་ལགས། ཏེ་ང་བཅས་ཀྱི་ཨ་ལུ་སྐྱེ་བའི་སྐབས་སུ་ལུ་ཏེ་ང་བཅས་འཆར་གཞི་འདི་མེདཔ་སྦེ་ཨ་ལུ་སྐྱེཝ་ད་འབདན་ཏེ་ཨ་ནི་གི་ཤུལ་མ་གནམ་མེད་ས་མེད་ང་བཅས་ལུ་དཀའ་ངལ་ལེ་ཤ་འདུག་ཟེར་ཞུ་ནི། ཏེ་ང་བཅས་ར་ཨམ་སྲུ་ཁོང་ར་འབད་དེ་འབད་རུང་ཁོང་ར་གི་སྐྱེ་འབྱུང་ཐོན་ཁུངས་ལུ་གནམ་མེད་ས་མེད་གནོད་སྐྱེལ་བའི་ཅིག་མ་གཏོགས་ད་རུང་ཁོང་ར་གི་ཨ་ལུ་གི་མི་འདི་ལས་ཨ་ལུ་ལས་གནམ་མེད་ས་མེད་ང་བཅས་ལུ་ཨ་ནི་སྐྱོན་སྦོམ་སྦེ་ར་བྱུངམ་མས་ཞུ་ནི། ཏེ་ཨ་ནི་འབད་ནི་འདི་གིས་ང་བཅས་ཀྱི་ཨམ་སྲུ་ཤི་མི་ཤི་རྐྱེན་བྱུང་མི་ལེ་ཤ་འདུག། དེ་མ་ཚད་ང་བཅས་ཀྱི་ཨ་ལུ་ཡང་ལུ་ཤི་རྐྱེན་བྱུང་མི་ལེ་ཤ་འདུག། དེ་མ་ཚད་ང་བཅས་ཀྱི་ནད་གཞི་མ་འདྲཝ་མ་འདྲཝ་སྤེལ་མི་སྤེལ་སྦེ་ལེ་ཤ་སྦེ་ར་འདུག་ཞུ་ནི། ཏེ་ཨ་ནི་ག་ར་བཀག་ཐབས་ལུ་བརྟེན་ཏེ་ཏེ་ང་བཅས་ཀྱི་འཆར་གཞི་མེད་པའི་འདི་ཨ་ལུ་སྐྱེ་མ་དགོཔ་ཅིག་ར་ཡོད་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་སླབ་ནི་འདི་གིས་ད་ད་རེས་ཀྱི་གནད་དོན་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ལགས། ད་གནས་སྟངས་ཀྱི་ཐད་ཁར་འབད་བ་ཅིན་ག་དེ་སྦེ་ཡོད་ལགས། གྱངས་ཁ་འདི་ཡར་སེང་འགྱོ་སྟེ་ཡོདཔ་ཨིན་ན་ད་མི་འདི་ཚུ་གིས་ད་གོ་བ་བརྡ་སྤྲོད་ལས་བརྟེན་ཏེ་སྦེ་ཧ་ལམ་ཧ་གོ་སྟེ་གིས་སྦེ་གྱངས་ཁ་མར་ཕབ་འགྱོ་འགྱོཝ་ཨིན་ན་འདི་ཚུ་ག་དེ་སྦེ་ཡོད་ལགས། མེན་མེན་ལགས། ང་བཅས་ར་གིས་ད་ནཱ་ལས་མར་ཟླ་ཐོ་དང་བལྟ་སྦེ་འབད་ཞིབ་དཔྱད་རྐྱབ་སྦེ་འབད་བའི་སྐབས་སུ་ནཱ་ལུ་ཏེ་ང་བཅས་ར་གིས་ད་འཆར་གཞི་མ་འབད་བར་ཨ་ལུ་སྐྱེ་མི་ལེ་ཤ་འདུག་ཟེར་ཞུ་ནི་ལགས། དེ་ནང་དོ་ལས་ཏེ་ང་བཅས་ར་གི་ན་གཞོན་ཨམ་སྨོ་ལགས། ཨམ་སྲུ་བུམོ་ན་གཞོན་དེ་ལས་ང་བཅས་ཀྱི་ཨམ་སྲུ་གཞོན་ཁོང་ར་གི་ནང་ལུ་ཁ་ཐུག་ནང་ལས་ཏེ་ལེ་ཤ་ར་འདུག་ཟེར་ཨིན་མས། ཏེ་ 2018 19 གི་ནང་ལུ་ད་ 372 དེ་ཅིག་གིས་ཁོང་གིས་ཐོ་རྐྱབ་ནུག་མས་ལགས། ཏེ་ད་ལྟོ་འབད་བའི་སྐབས་ལུ་ང་བཅས་ཀྱི་ 2021 དང་ 22 ཀྱི་བར་ན་ལུ་ད་རུང་ཡར་སེང་ 700 དེ་ཅིག་ལུ་ཡར་སོང་ནུག་ཟེར་སླབ་སྦེ་ཨ་ནི་སྦེ་བཀོད་དེ་འདུག་ཟེར་ཞུ་ནི་མས་ལགས། ཏེ་དེ་རུང་ཨ་ནི་སྦེ་བཀོད་དེ་འདུག་ཟེར་ཨིན་མས། དེ་འབདཝ་ད་དེ་ཏེ་ཉུང་རུང་ཉུང་ཡི་ཟེར་ཞུ་ནི་ལགས། ང་བཅས་ཀྱི་ད་རེས་ནཱ་ང་བཅས་ར་གི་ནཱ་ཁྲོམ་ཁ་ཐུག་ནང་ལས་འབདཝ་ད་འབད་ནི་འདི་ཏེ་ད་རུང་ཏེ་ཐོབ་མས། ཏེ་ང་བཅས་ར་གི་གཡུས་ཁ་ནང་ལས་ཕར་གཡུས་སྒོ་ནང་ལས་ཕར་ཐོ་རྐྱབ་མི་ག་ཨིན་མི་འབད་བའི་སྐབས་ལུ་ང་བཅས་ཀྱི་ན་གཞོན་ང་བཅས་ཀྱི་ཨམ་སྲུ་བུམོ་ན་གཞོན་འདི་ཚུ་གིས་ད་ཨ་ལུ་ག་དེམ་ཅིག་སྐྱེ་དོ་འོང་སྐྱེ་དགོ་ཨ་ནི་ཨ་ལུ་འཆར་གཞི་མེད་པར་ག་དེ་སྦེ་ག་དེམ་ཅིག་ར་སྐྱེ་དགོ་འོང་ཟེར་མི་འདི་ད་ཨ་ནི་ང་བཅས་ལུ་ཚ་གྱང་སྦོམ་སྦེ་ཡོད་ཟེར་ཞུ་ནི་ལགས། ལགས། ད་ནཱ་བསླབ་སྟོན་པ་གིས་འབད་བ་ཅིན་ད་ནཱ་གི་ད་ཕྱག་ལཱ་འདི་འབད་བ་ཅིན་ཨ་རྟག་ར་ད་ཁོང་ཨ་ནི་བཟུམ་འཆར་གཞི་མེད་པར་ཨ་ལུ་སྐྱེ་ནི་ཆགས་མི་འདི་ཚུ་དང་གཅིག་ཁར་འབྲེལ་བ་འཐབ་འཐབ་ས་སྡོད་དགོ་པས་པ་ལགས། ད་ཨ་ནི་འབདཝ་ད་ལུ་ད་ནཱ་གིས་འབད་བ་ཅིན་མང་ཤོས་ར་འདི་ཚུ་རྒྱུ་ག་ཅི་ལས་བརྟེན་ཏེ་སྦེ་བྱུངམ་ཨིན་པས་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། གོ་སྐབས་གནང་མི་འདི་ལུ། ད་ང་བཅས་ཀྱིས་ཨ་ནི་འཆར་གཞི་མེད་པའི་གི་ཨ་ལུ་སླབ་ད་ར་ང་བཅས་ཀྱིས་གོ་བ་འདི་ག་དེ་སྦེ་ལེན་དགོ་སླབ་པ་ཅིན་ད་ཨ་ནི་སྦེ་ད་དཔེ་འབད་བ་ཅིན་ཨ་ནི་རྣམ་པ་གཉིས་སྦེ་ཧ་གོ་དགོ་ཟེར་ཞུ་ནི། གཅིག་འདི་ང་བཅས་ཀྱི་ན་གཞོན་གྱི་ཁ་ཐུག་ལས་སྦེ་གཅིག་འདི་ང་བཅས་ཀྱི་ཨེ་ཌལཊ་སྨོ་ལགས། ཡང་ཨེ་ཌལཊ་ཨ་ནི་གི་མི་སྦོམ་གྱི་ཁ་ཐུག་ལས་སྦེ་ཨམ་སྲུ་སྦོམ་གྱི། ད་ག་དེ་སྦེ་ན་གཞོན་གྱི་འདི་ང་བཅས་ཀྱི་མངམ་ར་རོགས་ཨ་ལུ་ཨ་ནི་དཔེ་འབད་བ་ཅིན་ཨ་ནི་ཨིང་ལིཤ་ཨིང་སྐད་ནང་ཞུ་བ་ཅིན་ང་བཅས་ཀྱིས་ཨན་ཝོན་ཊེཌ་པི་རེག་ནེན་སི་སྦེ་ཞུ་མི། ཏེ་གཅིག་འདི་ང་བཅས་ཀྱིས་མིསི་ཊའིམ་པི་རེག་ནེན་སི་ལོ། ཏེ་ད་རེས་ནངས་པ་འབད་བ་ཅིན་ཨན་ཨིན་ཊེན་ཌེཌ་པི་རེག་ནེན་སི། ད་ཨ་ནི་འདི་ད་རྒྱུ་རྐྱེན་ག་ཏེ་ལས་ག་ཅི་ལས་བརྟེན་ཏེ་བྱུངམ་ཨིན་ན་ཟེར་བ་ཅིན་གཅིག་འདི་ང་བཅས་ཀྱིས་ཨ་ནི་ད་ཨིང་སྐད་ཀྱི་ཐོག་ལས་སྦེ་ཞུ་བ་ཅིན་ང་བཅས་ཀྱིས་ཨི་མར་ཇེན་སི་ཀོན་ཊ་སེཔ་ཊིབ་པིལསི་ཟེར་མི་འདི་ག་ཏེ་ཐེམ་ཐེ་ཁ་ལས་ཕར་དཔེ་འབད་བ་ཅིན་ས་ཐེམ་ཐེ་ཁ་ལས་ཕར་ས་ཟུར་མཐའ་ཟུར་ནང་ལས་ཕར་མི་དེ་ལས་ཁོང་གིས་ཨ་ནི་ད་ང་བཅས་ཀྱི་ནང་ལུ་ཨ་ནི་ཁྲོམ་ས་འབད་བ་ཅིན་འདི་ཉོ་ནི་གི་ཕར་མ་སི་ཟེར་སྨོ་ལགས། ཨ་ནི་ཚོང་ཁང་འདི་ཚུ་ལུ་ཕར་ཉོ་ཐོབ་པས། དེ་ལས་ཉེ་འདབས་ཀྱི་སྨན་ཁང་འདི་ཚུ་ནང་ལས་ཡང་ཐོབ་པས་ལགས། དེ་འབདཝ་ད་ལ་ལུ་ཅིག་མཐའ་ཟུར་ཁ་ལས་ཕར་ཡོད། དེ་ལས་ཧ་མ་གོ་ལགས། གཅིག་འདི་གོ་བ་བརྡ་སྤྲོད་འདི་ཚུ་མ་ཐོབ། ཨ་ནི་བཟུམ་འབད་མི་འདི་ཚུ་ད་ཀོན་ཊ་སེཔ་ཊིབ་ཕེ་ལི་ཡར་ཟེར་ལགས། གཅིག་ཕོ་མཚན་ཤུབས་འདི་ཨེག་སེ་སི་བཱལ་སྨོ་ལགས། ད་ལེགས་ཤོམ་སྦེ་ང་བཅས་ཀྱིས་ཐོབ་ས་གི་ས་གོ་ཅིག་མེད་འབདཝ་ད་ལུ་ད་གཅིག་ཨ་ནི་ལས་བརྟེན་ཏེ་བྱུང་ཟེར་ཞུ་ནི། གཅིག་འདི་ང་བཅས་ཀྱི་ ཨར་ལི་མེ་རེཇ་ཟེར་སྨོ་ལགས། ད་ཆུང་ཀུ་སྒང་ལས་ར་ང་བཅས་ཀྱིས་གཉེན་རྐྱབ་བཅུག། ད་ཨ་ནི་འབདཝ་ད་ལུ་ཁོང་ཐབས་ར་མེད་པ་ལགས། ད་ཨ་ལུ་ཆགས་འོང་ཟེར་ཞུ་ནི་ལགས། ད་ཨ་ལུ་ཆགས་ནི་གི་ཉེན་ཁ་ཡང་སྦོམ་ཡོད། ད་གཅིག་འདི་ང་བཅས་གོ་བ་བརྡ་སྤྲོད་ར་འབད་དགོ་ཟེར་ཞུ་ནི། གཅིག་འདི་ང་བཅས་ཀྱི་ཝའི་ལེནསི་ཟེར་སྨོ་ལགས། དབང་བཙོང་ལས་འབྲེལ་གྱི་ནང་ཡང་ཧ་གོ་དགོ་ཟེར་ཞུ་ནི། ད་རེཔ་སྨོ་ལགས། ད་ཨ་ནི་གི་ཐད་ཁར་ལུ་ཡང་ང་བཅས་ཀྱི་ཨན་ཝོན་ཊེཌ་པེརེག་ནེན་སི་འདི་ནམ་བར་ཝན་ཀོ་ཟེསི་ཨིན་ཟེར་ཞུ་ནི། ད་ཨ་ནི་ལུ་ཨ་ལུ་ལུ་གནམ་མེད་ས་མེད་ཉེན་ཁ་སྦོམ་ཡོད་ཟེར་ཞུ་ནི། ད་གཅིག་འདི་ཕེ་མི་ལི་པེ་རེ་ཤར་ལགས། ད་ལ་ལུ་ང་བཅས་ཀྱི་ཕམ་འདི་ཚུ་གིས་ཧ་མ་གོ་བར་སྦེ་ཨ་ལུ་ལོ་ན་ཚོད་ཆུང་ཀུ་སྒང་ལས་ར་ད་གནམ་མེད་ས་མེད་ཕོརསི་མེ་རེཇ་སྨོ་ལགས། གཉེན་རྐྱབ་བཅུག་ནི་གི་དབང་བཙོང་གི་ཐོག་ལས་སྦེ་གཉེན་རྐྱབ། ཏེ་ཐབས་མེད་པར་ཨ་ནི་སྦེ་ང་བཅས་ཀྱིས་པེ་རེ་ཤར་བྱིན་ཁོང་ལུ་ཨ་ནི་སྦེ་འབད་ད་པ་ཅིན་ད་ཨ་ནི་ལུ་ཡང་ཨན་ཝོན་ཊེཌ་ཀོ་ཟེསི་འདི་ཅིག་ཨ་ནི་ཨིན་ཟེར་ཞུ་ནི། ཏེ་གཅིག་འདི་ང་བཅས་ཀྱི་ད་རེས་ནངས་པ་གི་གནས་སྟངས་ནང་འབད་བ་ཅིན་ད་ཐུརུ་ཨ་ནི་ང་བཅས་ཀྱི་མི་སྡེ་ནང་ལས་ཕར་སྦེ་ཏེ་ཨ་ནི་སྦེ་ཕྱེ་སྦེ་དེ་ལས་ཨ་ལུ་གིས་ཧ་མ་གོ། དེ་ལས་ང་བཅས་ན་གཞོན་སྦེ་སྡོདཔ་ད་འདི་གནམ་མེད་ས་མེད་ཉེན་ཁ་ཨིན་ཟེར་ཞུ་ནི་ལགས། ཁོང་ཁོང་ར་གཟུགས་འདི་སྦོམ་སྦེ་གང་འབད་ནི་དེ་གིས་ཁོང་གི་ཨ་ནི་ལུས་དང་སེམས་གཉིས་ཆ་ར་ཡར་སྦོམ་སྦེ་གང་འབད་ནི་དེ་གིས་ད་ཁོང་གིས་ཨ་ནི་འདི་ཨིན་ན་སྨོ་ཟེར་མེན་ན་སྨོ་ཟེར་བའི་གི་ཁོང་གིས་ད་ཨིང་སྐད་ནང་ཞུ་བ་ཅིན་ཀོན་ཕིའུ་ཤཱན་པི་རི་ཡོཌ་ནང་སྡོད་འོང་པ་ལགས། ད་ཨ་ནི་འབདཝ་ད་ལུ་ཁོང་གིས་ཌི་སི་ཤཱན་ཊེ་ཀིང་ནང་གནམ་མེད་ས་མེད་ལཱ་ཁག་བྱུང་ཟེར་ཞུ་ནི་ལགས། ད་ག་འདི་ཨིན་ན་སྨོ་ཨ་ཕི་འདི་ཨིན་ན་སྨོ་ཟེར་ཨ་ནི་བཟུམ་གྱི་ཌི་སི་ཤཱན་མེདཔ་ད་ལུ་ཁོང་གིས་རོང་ལམ་འདི་འཛོལ་འགྱོ་ནི་ཉེན་ཁ་ཡོད། ད་དཔེ་འབད་བ་ཅིན་སབ་སི་ཊེནསི་ཨེ་བིའུསི་ནང་ལགས་ཆང་དང་ཏམ་ཁུ་འདི་ཚུ་འཐུང་། ཏེ་ཨ་ནི་སྦེ་ཆང་འཐུང་བའི་གི་ལམ་འདི་ནང་ལམ་འདི་མ་པ་ལས་འཛོལ་འགྱོ་འོང་ལགས། ད་ཨ་ནི་སྦེ་ད་རེས་ནངས་པ་གི་ཨ་ནི་གནས་སྟངས་ནང་འབད་བ་ཅིན་ཨ་ནི་སྦེ་ད་རེས་ནངས་པ་སོ་ཤལ་མི་ཌི་ཡ་སྨོ་ལགས། གདོང་དེབ་ནང་ལས་ཕར་ཕྱེ་ཨ་ནི་བཟུམ་འབད་མི་འདི་ཚུ་ད་ཆང་འཐུང་དེ་གི་ནངས་པ་ང་བཅས་ཀྱི་ཨ་པ་ངོ་མ་ཤེས། ད་ཨ་ནི་བཟུམ་གྱི་གནས་སྟངས་ལས་དེ་དཀའ་ངལ་དེ་ཨ་ནཱ་ལས་བརྟེན་ཏེ་བྱུང་ཟེར་ཞུ་ནི། ད་ནཱ་མཁས་དབང་གིས་གསུངས་གནང་པ་ཅིན་ལགས་ད་ང་བཅས་ར་རྒྱལ་ཁབ་ནང་འབད་བ་ཅིན་ད་ཨ་ནི་བཟུམ་གྱི་ད་འཆར་གཞི་མེད་པར་ཨ་ལུ་སྐྱེ་ནིའི་གྱངས་ཁ་འདི་མ་པ་ཡར་སེང་འགྱོ་དོ་བཟུམ་ཅིག་ཨིན་པས་པ་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་ནཱ་ཁྲོམ་ནང་ལུ་མངམ་སྦེ་ག་མཐའ་ཟུར་གྲོང་གསེབ་ཚུ་ནང་ལས་ཕར་གྱངས་ཁ་མངམ་སྦེ་ག་ད་ཨ་ནི་གཉིས་ཀྱི་བར་ན་ཁྱད་པར་ཚུ་ག་དེ་སྦེ་ར་འདུག་ལགས། ད་ང་བཅས་ཀྱི་ད་གྲོང་གསེབ་ནང་ལུ་མངམ་ག་ནི་ད་ང་བཅས་ཀྱི་ཨ་ནི་ད་ལྟོ་ལྟ་བའི་སྒང་ལུ་དེ་སྦེ་ད་ལྟོ་ཨ་ནི་སྦེ་གནམ་མེད་ས་མེད་མིན་ནུག་ཟེར་ཞུ་ནི། དེ་འབདཝ་ད་ང་བཅས་ཀྱིས་འབད་བ་ཅིན་ཏེ་ད་ཁྲོམ་ནང་ལས་ཕར་སྦེ་ཨ་ཙི་མང་སུ་ཡོདཔ་བཟུམ་ཅིག་གི་ལོ་རྒྱུས་མས་ལགས། སོ་ཨ་ནི་འབད་ནི་འདི་ད་ཅི་ང་ཞུ་དོ་བཟུམ་སྦེ་ར་ཨིན་ལགས། ཏེ་མཐའ་ཟུར་ནང་ལུ་འབད་ནི་འདི་ད་ད་རུང་རྐྱབ་མི་མེད། ཁོང་ར་མ་པ་ལས་ར་མ་ཞབས་ཏོག་ལེན་པར་ར་ལྷོད་མ་ཚུགས་མི་གིས་ཏེ་ད་ལྟོ་ཨ་ནི་ཁ་ཐོར་རྐྱབ་རྐྱབ་མེད་པ་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ནཱ་ལུ་ཁྲོམ་ནང་ལུ་ང་བཅས་ཀྱིས་གོ་བ་བརྡ་སྤྲོད་ག་དེམ་ཅིག་བྱིན་ཏེ་འབད་དེ་འབད་རུང་ང་བཅས་ར་གི་ཞབས་ཏོག་ག་དེམ་ཅིག་སྦོ་ལོགས་ཁར་ར་ཡོད་དེ་ཨིན་ཏེ་འབད་དེ་འབད་རུང་ཏེ་ང་བཅས་ཀྱིས་ཨ་ནི་བཟུམ་གྱི་འཆར་གཞི་མེད་པའི་གི་ད་ཨ་ལུ་སྐྱེ་ནི་གི་ཨ་ནི་བཟུམ་ཐོན་མི་ཡོད་ས་ཏེ་ང་བཅས་མཐའ་ཟུར་ནང་ལུ་ཏེ་ད་ཞབས་ཏོག་ར་ལྷོད་མ་ལྷོདཔ་འོང་། ཏེ་ད་ང་བཅས་ནཱ་སིས་ཊར་གྱིས་གསུང་དོ་བཟུམ་སྦེ་ར་མས། ཏེ་ང་བཅས་ར་གི་ད་ནི་བཀག་ཐབས་རྐྱབ་ནི་གི་སྨོ་ལགས། ཨ་ནི་ང་བཅས་ཀྱི་ཕོ་ཤུ་ལོ་དེ་ལས་ང་བཅས་ཀྱི་ད་ནི་ཀོན་ཊ་སེབ་ཊིབ་ཨི་མར་ཇེན་སི་ཀོན་ཊ་སེབ་ཊིབ་པིལསི་སླབ་མི་ག་ལགས་ང་བཅས་སྨན་ཅིག་ཟ་ནི་ཡོད་པ་ལགས། ད་སྨོ་ལགས་ཨ་ནི་ང་བཅས་རེཔ་གི་ཨ་ནི་འབདཝ་ད་ལུ་ཅིག་ཏེ་ཨ་ནི་བཟུམ་འདི་ཐོབ་ར་མི་ཐོབ་པ་ལགས། ཏེ་མ་ཐོབ་པའི་སྐབས་སུ་ནང་ལུ་ཏེ་འབད་ཐབས་ར་མེད་ནི་འདི་གིས་ཏེ་ང་བཅས་ཀྱི་མ་གཞི་གཡས་གཡོན་ནང་ལས་འབད་ང་བཅས་ཀྱི་མཐའ་ཟུར་ནང་ལས་ལེ་ཤ་ཡོདཔ་བཟུམ་ཅིག་ར་མནོཝ་མས་ཞུ་ནི། ད་ལྟོ་ང་བཅས་ཨ་ནི་གུ་ལུ་ཞིབ་དཔྱད་རྐྱབ་དགོཔ་ཡོད་ལགས། ཞིབ་དཔྱད་རྐྱབ་ར་མ་རྐྱབ་པས་ཞུ་ནི། ག་ཅི་སྦེ་ཨིན་ན་ཏེ་ག་ཏེ་ལུ་ལེགས་ཤོམ་ཨ་ནི་སྦེ་ག་ཏེ་ལུ་མངམ་མས་ག་ཏེ་ག་དེ་འབད་བ་ཅིན་ཐབས་ཤེས་ག་དེ་བསྟེན་དྲག་ག་ཟེར་མི་འདི་ད་ལྟོ་ཞིབ་དཔྱད་ལེགས་ཤོམ་སྦེ་རྐྱབ་རྐྱབ་མིན་ནུག་ཟེར་ཞུ་ནི། ཏེ་ཨ་ནི་ཞིབ་དཔྱད་འདི་རྐྱབ་འོང་ཟེར་མི་ཅིག་ཏེ་རེ་ཞིག་རྐྱབ་སྟེ་ཡོད་ཟེར་ཞུ་ནི། ལགས། ད་ནཱ་བུ་གིས་ད་ཨམ་སྲུ་འཆར་གཞི་དང་ལྕོགས་གྲུབ་ཡར་རྒྱས་ལས་སྡེ་གི་ཡིག་ཚང་གིས་ད་གོ་བ་བརྡ་སྤྲོད་ཚུ་སྤེལཝ་སྦེ་ཟེར་ར་འདུག་སྨོ་ལགས། ཨ་ནི་བཟུམ་གྱི་སྐོར་ལས་ཏེ་ད་རྫོང་ཁག་གཞན་མི་ནང་ལས་ཕར་བྱོན་གཞན་ཁ་ལས་ཕར་བྱོན་འབདཝ་ད་ཨ་ནི་བཟུམ་ང་བཅས་ར་རི་པོརོ་ཌག་ཊིབ་ཧེལཐ་ལགས། ཨ་ནི་གི་ག་དེ་སྦེ་ལོ་ད་གོ་བ་བརྡ་སྤྲོད་ཚུ་སྤེལཝ་ད་ལུ་ཕར་ས་གནས་གཞུང་དང་དེ་ལས་ཕར་གྱི་མི་སེར་དེ་ཚུ་གིས་ག་དེ་སྦེ་རྒྱབ་སྐྱོར་འདུག་ལགས་དེ་ཚུ་ལུ། ལགས་ལགས། ད་ལྟོ་ང་བཅས་ཀྱི་ད་སྦྱང་བརྡར་སླབ་རུང་ར་ད་ང་བཅས་ཀྱི་གོ་བ་བརྡ་སྤྲོད་འདི་ད་ང་བཅས་ཀྱིས་ད་ཕུལ་ཕུལ་ས་ཨིན་ཟེར་ཞུ་ནི། དེ་འབདཝ་ད་ད་ལ་ལུ་གིས་འདི་ཏེ་ར་ང་བཅས་ལུ་ལགས་ཁས་ལེན་མས། ད་ལ་ལུ་གིས་འདི་ཏེ་ད་གནམ་མེད་ས་མེད་ནི་ལུ་གནམ་མེད་ས་མེད་ཁོང་གིས་གནམ་མེད་ས་མེད་དོན་དག་མ་ཆེ་མི་བཟུམ་ཅིག་ཚོར་ཡི་ཟེར་ཞུ་ནི་ལགས། ཏེ་དེ་འབདཝ་ད་ད་ཨ་ནི་འདི་རང་བཞིན་ཨིན་ཟེར་སྦེ་བཞགཔ་མས་པ་ལགས། ད་ཨ་ནི་རང་བཞིན་འདི་ར་ད་གོ་ཨ་ནི་གནམ་མེད་ས་མེད་ཁག་ཆེ་བས་ད་ལགས་ང་བཅས་རང་བཞིན་ཨིན་པས་ད་ལགས། ང་བཅས་སྐྱེ་ཆེན་ཐོས་སྒྲོན་ཟེར་མི་འདི་ཏེ་ད་ཆུང་ཀུ་སྒང་ལས་ར་ཏེ་ང་བཅས་ར་གི་ད་ང་བཅས་ཀྱི་མི་ཚེ་འདི་ར་ག་ར་ད་ཨ་ནི་གུ་ར་ཨ་ནི་གུ་ལུ་ར་ཨིན་མས་པ་ཏེ། ཏེ་ཨ་ལུ་སྐྱེཝ་ཅིག་ཏེ་ང་བཅས་ལུ་ཡར་ལོ་ཡར་གཟུགས་སྦོམ་འགྱོ་སྨོ་ལགས། གཟུགས་ཡར་སྦོམ་འགྱོ་འགྱོ་ར་ང་བཅས་ར་གི་སེམས་ང་བཅས་ཀྱི་ཚོར་སྣང་འདི་ཚུ་ར་ཨ་ནི་ཐིག་དེ་སྦེ་ར་འགྱོ་འགྱོ། ཏེ་ཨ་ནི་འབད་བའི་སྒང་ལུ་ནི་ནི་རྐྱབ་དགོ་པས། ཨ་ལུ་ནི་སྐྱེ་དགོ་པས། ཚུ་འབད་བའི་སྐབས་སུ་ནང་ལུ་ཏེ་རང་བཞིན་ཨིན་ཟེར་སླབ་བཀོ་བཞག་ནི་མེན་མས། ཨ་ནི་དང་འཁྲིལ་ཏེ་སྦེ་ང་བཅས་ཀྱིས་ལེགས་ཤོམ་སྦེ་བརྟག་དཔྱད་མ་འབད་ང་བཅས་ཀྱིས་ལེགས་ཤོམ་སྦེ་ཨ་ནི་གི་ཐབས་ལམ་དང་ཏེ་ང་བཅས་ར་ག་དེ་སྦེ་སྐྱེ་ཆེན་ཐོས་སྒྲོན་འདི་ག་དེ་སྦེ་ང་བཅས་ར་གིས་སྒྲིང་སྒྲིང་སྦེ་བཞག་དགོཔ་ཨིན་ན་ཨ་ནི་སྐོར་ལས་ལམ་སེང་ལེགས་ཤོམ་སྦེ་མ་ཤེས་པ་ཅིན་དེ་ལས་འབདན་ཏེ་ང་བཅས་ར་གི་ད་ལྟོ་ནཝ་ཚཝ་དུམ་མེ་ནང་ལུ་ཏེ་ ལུས་འབྲེལ་ལས་འབད་བའི་ནད་གཞི་ལོ་ང་བཅས་ཨམ་སྲུ་གི་ནང་ང་བཅས་ཀྱི་ཀེན་སར་ན་བའི་ལོ་ཏེ་ང་བཅས་ཀྱི་ཨ་ལུ་འདི་ཨ་པ་མེད་པའི་ཨ་ལུ་ཆགས་ཏེ་སྦེ་ཨ་ལུ་མ་ང་བཅས་ཀྱི་མ་ལས་མ་ཨ་ནི་ང་བཅས་ཀྱི་ཡ་ནི་ཧོ་ལོ་ཕྱགས་སྙིགས་ཀྱི་སྒྲོམ་ནང་ལུ་ཕར་བཀོ་ལ་ཤི་ཀ་སྦེ་ཡ་ང་བཅས་ཀྱི་ཡ་གི་ཁ་ཙ་ཅིག་ང་བཅས་ཕུན་ཚོགས་གླིང་གི་ཡ་གི་གུ་ཨ་ག་ལ་ང་བཅས་ཡ་ཨི་གུ་ནང་ལས་ཕར་མ་ལས་མར་རོགས་ཨ་ལུ་འདི་བཀོ་སྦེ་དགོ་མི་འདི་ཚུ་ག་ར་ནི་ཏེ་ང་བཅས་ཨམ་སྲུ་མང་ཤོས་ར་མ་རྒྱ་གར་མ་གི་མ་རྗེ་གོང་གི་ཕར་ལས་ཕར་འགྱོ་སྦེ་རོགས་ང་བཅས་ཀྱི་ཨ་ལུ་གཤགས་མི་གི་ལོ་རྒྱུས་འདི་ཚུ་ཧ་ལམ་ཐོན་མི་འདི་ཏེ་ཨ་ནི་རང་བཞིན་ཨིན་ཟེར་སྦེ་བཀོ་བཞག་ད་པ་ཅིན་ཏེ་ཨ་ནི་བཟུམ་གྱི་ང་བཅས་ཀྱི་གནས་སྟངས་འདི་ཨ་ནི་བཟུམ་གྱི་ང་བཅས་ཀྱི་ཨ་ནི་བཟུམ་གྱི་གནས་སྟངས་འདི་ཚུ་ཏེ་ང་བཅས་ཀྱིས་ད་ཐབས་ལམ་ཅིག་འཚོལ་དགོ་པས་ལགས། ཐབས་ཤེས་ཅིག་འཚོལ་དགོ་པས་ལགས། ཨ་ནི་འབད་ནི་འདི་གིས་ཏེ་ ད་ནཱ་བསླབ་སྟོན་པ་གིས་གསུང་གནང་པ་ཅིན་ལགས། ད་ཨ་ནི་ག་ཅི་ལོ་ད་ནཱ་གིས་ད་ཅི་འཆར་གཞི་མེད་པར་ཨ་ལུ་སྐྱེ་ནི་གི་རྒྱུ་མཚན་འདི་ཚུ་ངོ་མ་ར་ག་ཅི་ཨིན་ན་ནཱ་གིས་ཁ་གསལ་སྦེ་གསུང་གནང་དེས་པ་ལགས། ད་ཨ་ནི་ཚུ་ངོ་མ་ར་བཀག་དགོ་པ་ཅིན་ད་ཐབས་ལམ་ག་བཟུམ་ར་བསྟེན་དགོཔ་ཨིན་ན། ཁོང་ཁོང་ར་གི་ཧོངས་ལས་དེ་ལས་ང་བཅས་ར་མི་སྡེ་ནང་འབད་རུང་ཡང་ཐབས་ལམ་མི་གི་མནོ་བསམ་བཏང་ཐངས་ཚུ་ག་བཟུམ་ར་དགོཔ་འདུག་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་ང་བཅས་ཀྱིས་ཨ་ནི་འགོ་དང་པ་ར་ག་ཅི་འབད་དགོ་པས་ཟེར་བ་ཅིན་ད་གོ་བ་བརྡ་སྤྲོད་འདི་ར་འབད་དགོ་པས་ཟེར་ཞུ་ནི་ལགས། གོ་བ་བརྡ་སྤྲོད་འདི་མི་སྡེ་ལུ་འབད་དགོ་པས། དེ་ལས་ང་བཅས་ར་སི་ཨེ་སོ་སྨོ་ལགས། ཨོར་ག་ནའི་ཟེ་ཤཱན་ལའིཀ་རི་ནིའུ་དང་ད་སློབ་གྲྭ་ཁག་གི་སློབ་དཔོན་རྣམས་དང་ག་ར་དེ་ལས་མ་རྒེད་འོག་གི་ང་བཅས་ཀྱི་རྒཔོ་དང་འདི་ཚུ་མི་སྡེ་དང་འབྲེལ་བའི་གི་ལཱ་ཕྱག་ལཱ་གནང་མི་འདི་ཚུ་ང་བཅས་ག་ར་ལགཔ་མཐུད་སྦེ་ལཱ་འབད་དགོ་པས་ཟེར་ཞུ་ནི། གོ་བ་བརྡ་སྤྲོད་ཀྱི་ནང་ལུ་འབད། དེ་ལས་ཏེ་ང་བཅས་ཀྱི་ཨ་ནི་ཨེསི་ཨར་ཨེཆ་ཨར་སྨོ་ལགས། Sexual Reproductive Rights གི་ད་སི་ཀུལ་ནང་ལུ་འབད་བ་ཅིན་སློབ་གྲྭ་ནང་འབད་བ་ཅིན་འདུག་ཟེར་ཞུ་ནི། དེ་འབདཝ་ད་ལུ་ཨ་ཙི་ཅིག་གནམ་མེད་ས་མེད་ཅིག་ཨ་ནི་སྦེ་མིན་འདུག་ཟེར་ཞུ་ནི་ལགས། ད་ཨ་ནི་འདི་ཨ་ཙི་གིས་ང་བཅས་ཀྱིས་ལེགས་ཤོམ་སྦེ་བལྟ་སྦེ་ད་འཕྲོ་མཐུད་སྦེ་ང་བཅས་ཀྱིས་ལཱ་འབད་དགོཔ་འདུག་ཟེར་ཞུ་ནི་ལགས། ད་འབད་བ་ཅིན་གནམ་མེད་ས་མེད་ཕན་ནི་མས་ཟེར་ཞུ་ནི། ད་རོགས་འདི་འདི་ཨ་ལུ་འདི་ཚུ་གི་བསམ་འཆར་ཨིན་མས་ཟེར་ཞུ་ནི་ལགས། ད་གཅིག་འདི་ང་བཅས་ཀྱིས་ད་གོ་བ་བརྡ་སྤྲོད་ཀྱི་ཐོག་ལས་སྦེ་ད་ལཱ་འབད་བ་ཅིན་ང་བཅས་ཀྱིས་ཨ་ལུ་འདི་ཚུ་གཅིག་ཁར་ཁ་སླབ་ནི་གི་ལའིཀ་ཡུཐ་གི་ང་བཅས་ཀྱིས་ཁོང་གི་བོའིསི་འདི་ཚུ་ཉན་ནི་གི་ས་གོ་ཅིག་དགོ་པས་ཟེར་ཞུ་ནི། དཔེ་འབད་བ་ཅིན་ང་བཅས་ཀྱི་ཡར་ཀོ་མིའུ་ནི་ཊི་ཧེལཐ་ནང་འབད་བ་ཅིན་འདི་ཨེ་ཨེཕ་ཨེཆ་ཨེསི་སྨོ་ལགས། Adolescent Friendly Health Service Center ཟེར་ཨ་ནི་བཟུམ་གྱི་ས་གོ་གི་སེན་སི་ཊའིཛ་ཅིག་ཨིན་པས། ཁོང་ལུ་བློ་སླབ་ནི་གི་ས་གོ་ཅིག་ལེགས་ཤོམ་ཅིག་བྱིན་དགོ་པས་ཟེར་ཞུ་ནི། ད་དཔེ་འབད་བ་ཅིན་པ་རའི་ཝེ་སི་འབད་བ་ཅིན་ང་བཅས་ཀྱི་གསང་བ་གི་ལོ་རྒྱུས་བཤད་ནི་གི་འབད་བ་ཅིན་གསང་བ་གི་ལོ་རྒྱུས་བཤད་ནི་གི་ས་གོ་དགའ་ཏོག་ཏོ་བདེ་ཏོག་ཏོ་ཅིག་དགོ་པས་ཟེར་ཞུ་ནི་ལགས། ད་ཨ་ནི་འབད་བ་ཅིན་ཁོང་ལུ་ཁོང་གིས་རང་ལུ་བློ་གཏད་ཚུགས་པའི་བློ་འབད་རུང་གསང་བ་གི་བློ་ལེ་ཤ་སླབ་ནི་འདུག་ཟེར་ཞུ་ནི། ད་ཨ་ནེམ་ཅིག་ཨིན་པས་ཟེར་ཞུ་ནི། ལགས། ད་མཁས་དབང་གིས་ནཱ་ཅིག་གསུང་གནང་པ་ཅིན་ལགས། ད་ང་བཅས་ར་མི་སྡེ་ནང་ལུ་འབད་བ་ཅིན་ད་ཨ་ནི་བཟུམ་སྦེ་ད་ད་རེས་ནངས་པ་གནས་ཚུལ་ཚུ་བལྟ་སྟེ་འབད་རུང་ཡང་ད་ཨ་ལུ་འདི་ཚུ་ན་གཞོན་བུམོ་འདི་ཚུ་ལགས་མང་ཤོས་ར་ཁོང་ད་ཁོང་ཨ་ནི་པིའུ་བར་ཊི་ཟེར་ཁོང་མགྱོགས་པ་ར་ཨ་ནི་ན་ཚོད་ཁུགཔ་ཨིན་པས་ཟེར་ཨིན་པས་པ་ལགས། ལགས། ཏེ་ཨ་འདི་བཞེས་སྒོ་བཅུད་ཅན་འདི་ཚུ་ལུ་བརྟེན་ཏེ་སྦེ་ཨིན་ཟེར་ཨ་ནི་སྦེ་ཨིན་པས་ལགས་གནས་ཚུལ་འབད་བ་ཅིན། ལགས། ད་ཨ་ནི་འབདཝ་ད་ལུ་ད་ལོག་ཅི་ཧོངས་ལས་ཨ་ནི་འབདཝ་ད་ལུ་ད་ང་བཅས་ར་གོ་བ་བརྡ་སྤྲོད་འདི་ག་དེ་དྲག་དྲག་ད་ཧ་སུ་ཅིག་སྦེ་སྤེལ་དགོཔ་འདི་ཁག་ཆེ་བས་ལགས་ཆེ་ནི་འདི། ཏེ་དེ་འབདཝ་ད་ད་མི་ཚུ་གིས་ཁ་ཡང་བཏངམ་ཨིན་པས་ལགས། ད་ཨ་ནི་བཟུམ་སྦེ་ཁོང་ན་གཞོན་ཆུང་ཀུ་ལས་ར་ད་ཨ་ནི་བཟུམ་སྐྱེ་འབྱུང་འཕྲོད་བསྟེན་འདི་ཚུ་གི་སྐོར་ལས་ཨ་ནི་སྦེ་གོ་བ་བརྡ་སྤྲོད་སྤེལ་ད་པ་ཅིན་དེ་ལས་ཁོང་གི་ལུས་འབྲེལ་འདི་ཚུ་ལུ་དང་འདོད་སྐྱེ་བཅུག་ནི་གི་ཨ་ནི་བཟུམ་གྱི་རྒྱུ་ཅིག་འོང་ནི་བཟུམ་སྦེ་འདུག་ཟེར་ཨ་ནི་སྦེ་སླབ་ཨིན་པས་ལགས། ད་ཨ་ནི་གུ་ནཱ་གིས་ཅིག་གསུང་གནང་པ་ཅིན། ཨ་ནི་ལགས་ལགས་བཀའ་དྲིན་ཆེ་ལགས། ཏེ་ད་ལྟོ་ང་གིས་ད་རུང་ནཱ་ད་ཅི་ང་ཞུ་དོ་བཟུམ་སྦེ་ར་ཨ་ནི་ལགས་མི་འདི་ཚུ་ག་ར་གིས་འབད་བ་ཅིན་ང་བཅས་ག་ར་གིས་འབད་བ་ཅིན་ཏེ་ད་ཨ་ནི་འདི་རང་བཞིན་ཨིན་ཟེར་སླབ་དགོ་བཞག་མས་པ་ལགས། རང་བཞིན་ཨིན་སླབ་སྦེ་འབད་རུང་ད་དོན་དག་གནམ་མེད་ས་མེད་ང་བཅས་ཀྱི་ཨ་ནི་ལུ་ཁག་ཆེ་ཤོས་འདི་ཏེ་ང་བཅས་ཀྱིས་ཨ་རྟག་ར་ད་སྣང་མེད་སྦེ་བཞག་མས་པ་ལགས། ཏེ་ཨ་ནི་འདི་ནཱ་ཐད་ཀར་ལྷོད་པའི་སྒང་ལུ་ད་ནཱ་དྲི་བ་འདི་ཏེ་ཨ་ནི་ད་ཐད་ཀར་བཟུམ་ཅིག་ཚོར་ཡི་ཟེར་ཞུ་ནི་ལགས། ཏེ་ང་བཅས་ཀྱི་ཨ་ལུ་ཚུ་ད་ཁོང་ར་གི་ལོ་ཡང་ད་སྦོམ་འགྱོ་འགྱོ་བའི་སྐབས་སུ་ནཱ་གི་རྐྱངམ་གཅིག་གི་ལོ་རྒྱུས་ཨིན་མས། ང་བཅས་འབད་བ་ཅིན་འདི་ཨ་ལུ་ཆུང་ཀུ་སྒང་ལས་ར་ཏེ་ཨ་ལུ་ང་བཅས་ཀྱིས་ཨ་ནི་བཟུམ་གོ་བ་འདི་ཁོང་ལུ་ཨ་ནི་སླབ་དགོཔ་འདི་བཤད་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ད་ལྟོ་ང་བཅས་ག་ཅི་འབད་དོ་ཟེར་སླབ་པ་ཅིན་ཨ་ལུ་ཆུང་ཀུ་སྒང་ལས་ར་ཏེ་ང་བཅས་ཀྱི་ཨ་ནི་ང་བཅས་ཀྱི་རོགས་མི་གིས་ང་བཅས་ལུ་དཀྲོག་ད་ཏེ་ཨ་ནི་དཀྲོག་མི་འདི་རེ་ཆེ་འདི་ལེགས་ཤོམ་ཨིན་མས་ག་མེན་མས་ག་ཟེར་མི་འདི་གི་གུཌ་ཊཆ་བེཌ་ཊཆ་སླབ་མི་ཅིག་ཡོད་པ་ལགས། ཨ་ནི་ཚུ་ཆུང་ཀུ་སྒང་ལས་སྟོན་མི་ལགས་ཨ་ལུ་ཚུ་ལུ། ཏེ་ཁྱོད་ལུ་མ་དགའ་བ་ཅིན་ཁྱོད་ཀྱིས་མ་འབད་ཟེར་སླབ་ཤེས་དགོ་ཟེར་མི་འདི་ཚུ་དང་། ཏེ་ཁྱོད་ཀྱིས་ཨ་ནི་བཟུམ་འཐེན་པ་ཅིན་ཁྱོད་དེ་འཕྲོ་ལས་ར་ཁྱོད་ཀྱིས་ཁྱོད་ར་ག་འབད་རུང་ཁྱོད་ཨའི་འབད་རུང་ཨ་པ་འབད་རུང་ཁྱོད་ར་གི་ད་རྒན་ཤོས་ག་ཨིན་འདི་འབད་རུང་སླབ་དགོ་ཟེར་མི་འདི་ཆུང་ཀུ་སྒང་ལས་ར་ང་བཅས་ཨ་ནཱ་ལས་ར་འགོ་བཙུགས་པས་ལགས། དེ་ལས་ང་བཅས་ཀྱི་ཨ་ལུ་ན་གཞོན་འདི་སྦོམ་འགྱོ་འགྱོ་ར་ད་ད་རིས་འདི་འབདཝ་ད་འདི་ལོ་80ནང་ལས་ད་ད་ཐེམ་པའི་ཟེར་གྱི་ལོ་རྒྱུས་མས། ཏེ་ཨ་ནི་སྐབས་སུ་ནང་ལུ་པིའུ་བར་ཊི་ཟེར་ཨ་ནི་མས་པ་ལགས། ང་བཅས་ཀྱི་ན་གཞོན་ གཟུགས་ཀྱི་ཁ་ལུ་ ན་ཚ་ཁུ་ནི། ན་ཚ་ཁུ་ནི་ཟེར་མི་འདི་ད་ཨ་ནི་འབད་སྐབས་སུ་ནང་ལུ་དེ་འབདན་ཏེ་ཨ་ནི་ག་ལུ་ཏེ་ང་བཅས་ཨ་ལུ་ཚུ་གིས་ཁོ་ཁོ་ར་གི་གཟུགས་ཁ་ལུ་འགྱུར་བཅོས་རྐྱབ་རྐྱབ་སྦེ་འགྱུར་བཅོས་འོང་མི་འདི་གི་ཚོར་བ་འདི་ཏེ་ཚོར་དོ་ཟེར་ཞུ་ནི། ང་བཅས་བུམོ་འབད་བ་ཅིན་ཏེ་དེ་ལས་ཟླ་ར་འཐོན་ནི་གི་འགོ་བཙུགས་སྨོ་ཤིག་ལགས། ཏེ་ང་བཅས་ཀྱི་ཕོ་འབད་རུང་བུཚ་འབད་རུང་ཏེ་བུཚ་ཁོང་ར་ལས་ཏེ་ཁོང་ར་གི་ཚོར་བ་ཅིག་ཚོར་སྦེ་སྡོདཔ་མས་པ་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ཁོང་ལུ་གོ་བ་བརྡ་སྤྲོད་བྱིན་དགོཔ་འདི་གནམ་མེད་ས་མེད་ཁག་ཆེ། དེ་འབདཝ་ད་ཨ་ནི་སྐབས་སུ་ནང་ལུ་སླབ་དགོ་པའི་གི་དུས་ཚོད་འདི་ནང་ར་ཏེ་ང་བཅས་ཀྱིས་ཁ་བཙུམ་སྡོད་ལོ་མ་སླབ་ལོ་ངོ་ཚ་ཡི་ལོ་ཟེར་སླབ་སྡོད་དེ་ཨ་ནི་གིས་ཏེ་ང་བཅས་ཨ་ལུ་འདི་ཚུ་གིས་སླབ་དགོ་མནོ་མི་འདི་ལུ་དྲི་དགོ་མནོ་མི་འདི་ལུ་དྲི་མ་ཚུགས། སླབ་དགོ་མནོ་མི་འདི་སླབ་མ་ཚུགས། ཏེ་ཨ་ནི་འབད་ནི་འདི་ད་རེས་ང་བཅས་ཀྱི་གནས་སྟངས་ག་དེ་སྦེ་མཐོངམ་མས་གོ་ལགས། ཨ་ནཱ་འཛུལ་ནི་གི་ཉེན་ཁ་འདུག་ཟེར་ཞུ་ནི་སྦེ་ལགས། ཟེར་ད་ལ་ལུ་གིས་སླབ་མས། ཏེ་ང་བཅས་ཀྱིས་ཨ་ནི་གི་སྐོར་སླབ་པ་ཅིན་ཏེ་ང་བཅས་ཀྱིས་ཨ་ལུ་ལུ་མ་ཤེས་མི་འདི་སྟོནམ་མས་ཟེར་གྱི་མས། ཏེ་མེན་ཞུ་ནི་ལགས། ད་དུས་དང་བསྟུན་ཏེ་སྦེ་ར་ང་བཅས་འགྱུར་དགོ་པས་ལགས། ད་ད་རེས་འབདཝ་ད་ཨ་ལུ་ག་ར་གི་ལགཔ་ཁ་ལུ་མོ་བཱའིལ་འབག་སྟེ་འདུག་ཞུ་ནི་ལགས། ད་མོ་བཱའིལ་འདི་ནང་ལུ་ག་གིས་ཀོན་ཊོལ་འབད་ནི། ག་གིས་ད་ཁྱོད་ད་སྨོ་ད་ཨ་ནི་ལྟ་ཆོག་ཁྱོད་ད་ཨ་ནི་ལྟ་མི་ཆོག་ཟེར་མི་ནི་མིན་ནུག་ལགས། ཨ་ནི་འདི་ཁ་ཨ་ནི་ང་བཅས་ཀྱི་མོ་བཱའིལ་འདི་ཁ་ཕྱེཝ་ཅིག་ནི་ནང་ལུ་ག་ཅི་འདྲ་མ་འདྲ་པུ་ར་ག་ཅི་ཡང་འདུག་ཟེར་ཞུ་ནི། ཨ་ནི་འབད་ནི་འདི་ད་ང་བཅས་ཀྱིས་ད་ཨ་ནི་ད་ཨ་ལུ་གིས་མི་ཤེས་ཟེར་སླབ་ནི་མི་འོང་ལགས། ཨ་ལུ་འདི་ཨ་ནི་འབདཝ་ད་ལུ་འདི་ཨ་ལུ་ཚུ་གིས་ང་བཅས་བ་མངམ་ཨ་ལུ་གིས་ཤེས་པས་ཞུ་ནི་ལགས། ཨ་ནི་འབད་ནི་འདི་ད་རེས་ར་ད་ལྟོ་ལས་ར་འགོ་ལས་འགོ་ལས་ར་ཏེ་ང་བཅས་ཀྱིས་ལེགས་ཤོམ་སྦེ་གོ་བ་ཕར་སླབ་ཚུགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་འོང་ནི་ཞུ་ནི་ལགས། ལགས། ད་ནཱ་བསླབ་སྟོན་པ་གིས་གསུང་གནང་པ་ཅིན་ད་ག་དེམ་ཅིག་སྦེ་ད་མ་པ་ལས་ར་འཆར་གཞི་མེད་པར་ཨ་ལུ་སྐྱེ་ནི་ཆ་ཁྱབ་འབད་བ་ཅིན་ཁོང་ཨམ་སྲུ་འདི་ཚུ་གིས་ག་ཅི་འབད་དགོཔ་སྨོ་ལགས། ཁོང་ར་གཟུགས་ཁ་ལུ་ཨ་ལུ་ཆགས་ནུག་ཟེར་མི་འདི་ཁོང་ཁོ་ར་གིས་ཧ་གོ་དགོ་ཟེར་ཞུ་ནི། ད་ཨ་ལུ་འདི་འཆར་གཞི་མེད་པར་ཆགས་ནུག་པ་ལགས། ད་ཨ་ནི་འབདཝ་ད་ལུ་མི་ངོམ་མོ་ར་གིས་ར་ག་དེ་སྦེ་ཧ་གོ་དགོ་ཟེར་བ་ཅིན་མོ་ར་གིས་ཡང་ཨ་ཙི་ཅིག་འགན་ཁུར་ཅིག་འབག་དགོ་པས་ལགས། ད་མོ་ར་ཆ་རོགས་དགོ་པས་པ་ལགས། ད་ཧེལཐ་གསོ་བ་གི་ཁ་ཐུག་ལས་མོ་ར་ཆ་རོགས་དགོ་པས། ཅེཀ་རྐྱབ་པར་འགྱོ་དགོ་སྨོ། དེ་ལས་གཅིག་འདི་མོ་ར་མ་དངུལ་གྱི་སྨོ་ལགས། མ་དངུལ་གྱི་རྒྱབ་སྐྱོར་དགོ་པས། ཨ་ནཱ་འབདཝ་ད་ལུ་མོ་མོ་ར་རྒྱབ་ཁར་མ་སྡོད་པར་སྦེ་ཏེ་མོ་ར་གི་རོགས་ཧས་བེནཌ་སྨོ་ལགས། གཉེན་དང་གྲོགས་གཅིག་ཁར་བསྟུན་གྲོས་ལེགས་ཤོམ་སྦེ་འབད་སྦེ་དེ་ལས་ཕམ་དང་གཅིག་ཁར་ཡང་གདོང་ཁ་རྐྱབ་སྦེ་བསྟུན་གྲོས་ལེགས་ཤོམ་སྦེ་འབད་སྦེ་དེ་ལས་ཏེ་གསོ་བ་གི་ནང་ལུ་ད་ANC་བུ་ཀིང་ནང་ལུ་ག་དེ་དྲག་དྲག་ཧེ་མ་སྦེ་འོང་ཚུགས་པ་ཅིན་ད་ཨ་ནི་གནམ་མེད་ས་མེད་མོ་ལུ་ཕན་ཐོགས་འོང་ཟེར་ཞུ་ནི་ལགས། ད་ག་ཅི་སྦེ་ཟེར་བ་ཅིན་ད་མོ་གིས་སྨན་འདི་དུས་ཚོད་ཁར་མ་བཟའ། ད་ཨ་ནི་བཟུམ་འབད་བ་ཅིན་མོ་ར་གི་སྲོག་དང་ཏེ་ཨ་ལུ་གི་སྲོག་གཉིས་ཆ་ར་མི་ངོམ་གཉིས་ལུ་གནམ་མེད་ས་མེད་ཉེན་ཁ་ཕོག་མི་ཟེར་ཞུ་ནི་ལགས། ད་ནཱ་མཁས་དབང་གིས་གསུང་གནང་པ་ཅིན་ད་ཨ་ནི་བཟུམ་གྱི་ད་སྐྱེ་འཆིའི་འཕྲོད་བསྟེན་གྱི་སྐོར་ལས་གོ་བ་བརྡ་སྤྲོད་སྤེལ་ནི་གི་དོན་ལུ་འབྲེལ་བ་ཡོད་མི་གསོ་བ་གི་ཁ་ཐུག་ལས་དེ་ལས་མི་སྡེ་ལས་ཚོགས་དེ་ཚུ་གཞུང་མིན་ལས་ཚོགས་དེ་ཚུ་ག་དེ་སྦེ་ར་མཉམ་འབྲེལ་འབད་དེ་ཕྱག་ལཱ་མཛད་དོ་ལགས། ལགས་ལགས། ད་ང་བཅས་ཨ་ནི་གི་ཐད་ཁར་འདི་ང་བཅས་ད་ང་བཅས་མཉམ་འབྲེལ་སྦེ་ར་ལཱ་འབད་དགོ་པས་ལགས། ག་ར་ཅིག་ལཱ་འབད་ཏེ་ང་བཅས་འདི་ད་གསོ་བ་དང་གཅིག་ཁར་ལཱ་འབད་བའི་ཏེ་ང་བཅས་རའི་ཤེས་རིག་ལྷན་ཚོགས་གཅིག་ཁར་ཡང་ང་བཅས་ཀྱིས་ཆ་རོགས་ལཱ་འབད་དོ་ཟེར་ཞུ་ནི། འདི་མ་ཚད་ང་བཅས་རའི་གི་མར་ས་གནས་འགོ་ཁྲིདཔ་དེ་ལས་ང་བཅས་རའི་གི་རྫོང་ཁག་ནང་ལས་ང་བཅས་རའི་གི་ཁས་བླངས་པ་ང་བཅས་རའི་གི་མི་སྡེ་ནང་ལས་ཕར་ཕམ་དང་གཅིག་ཁར་ད་ང་བཅས་ག་དང་གཅིག་ཁར་ལཱ་འབད་དོ་ལགས། ད་ཨ་ནི་འདི་དེ་བ་ག་ཅི་སྦེ་སླབ་པ་ཅིན་ཏེ་སྐྱེ་འཆིའི་འཕྲོད་བསྟེན་ཟེར་མི་འདི་གསོ་བ་རྐྱངམ་ཅིག་གི་ཨིན་ལོ། ཤེས་རིག་རྐྱངམ་ཅིག་གི་ཨིན་ལོ། རིག་ནུས་རྐྱངམ་ཅིག་གི་ཟེར་མེན་མས་པ་ལགས། ད་ཨ་ནི་ང་བཅས་མི་རེ་རེ་ག་ར་ལུ་ང་བཅས་ག་ར་འགན་ཁུར་ཕོག་སྡོད་ནུག་པ་ལགས། ཏེ་ང་བཅས་ག་ར་འབད་དགོ་མི་འདི་གིས་ཏེ་ང་བཅས་རྐྱངམ་ཅིག་སྦེ་ཏེ་ལཱ་འབད་ར་མི་ཚུགས་ཞུ་ནི། ད་ཨ་ནི་ང་བཅས་ར་ག་དང་གཅིག་ཁར་ལཱ་འབད་འབད་ཟེར་ཞུ་ནི་ལགས། ཏེ་ད་ལྟོ་ང་བཅས་ཀྱི་གསོ་བའི་འདི་ཏེ་ད་ང་བཅས་རའི་ད་ཁོང་ར་གི་ང་བཅས་ཁོང་གི་ཁྱད་ཆོས་འདི་འབདན་ཏེ་ཁོང་ལུ་ཞབས་ཏོག་འདི་ཕུལ་དགོ་མི་གི་ཞབས་ཏོག་ཁྱད་ཆོས་འདི་ཁོང་རྐྱངམ་ཅིག་ལུ་ཡོད་པས་ལགས། གསོ་བའི་ལུ། ཏེ་ང་བཅས་རའི་གི་སི་ཀུལ་ནང་ང་བཅས་རའི་གི་ཡར་སློབ་གྲྭ་ལུ་འབད་བ་ཅིན་ཡར་ང་བཅས་རའི་གི་སློབ་གྲྭ་ནང་ལས་ཕར་འབད་བ་ཅིན་ཏེ་ང་བཅས་རའི་གི་ད་ཨ་ལུ་ཚུ་མང་ཤོས་ཕར་ཨིན་མས་པ་ལགས། བརྒྱ་ཆ་42་དེ་ཅིག་ང་བཅས་རའི་གི་མི་རློབས་འདི་ག་ར་ན་གཞོན་ཨིན་ཟེར་མས་ལགས། ད་ང་བཅས་ཀྱི་ན་གཞོན་གནམ་མེད་ས་མེད་ང་བཅས་ཀྱི་མི་རློབས་ལྟ་བ་ཅིན་ང་བཅས་ཀྱི་ན་གཞོན་མངམ་མས་པ་ལགས། ད་ཨ་ནི་ན་གཞོན་འདི་ལུ་བདག་འཛིན་མ་འབད་བ་ཅིན་ཏེ་ང་བཅས་གནམ་མེད་ས་མེད་ནངས་པ་ལཱ་ཁག་བཏང་ཚུགས་ནི་ལགས་རྒྱལ་ཁབ། ད་ཨ་ནི་འབད་ནི་འདི་ད་ལྟོ་ལས་ར་ང་བཅས་ཀྱི་ད་ང་གསོ་བའི་ང་བཅས་ཀྱི་ཡར་ཤེས་རིག་དང་གཅིག་ཁར་ར་ཏེ་ང་བཅས་ཀྱིས་ང་བཅས་ལཱ་འབད་དོ་ཞུ་ནི། ཏེ་ཤེས་རིག་གི་ཁ་ཐུག་ནང་ལས་ཏེ་ཁོང་གིས་སྦེ་ད་ད་རིས་ང་བཅས་ཀྱི་འདོད་སྤྱོད་ཤེས་ཡོན་ཟེར་སླབ་སྦེ་ཏེ་ཁོང་ར་གིས་ང་བཅས་ཀྱི་ཨ་ནི་ཁོང་ར་གི་སྦྱོང་བརྡར་སྟོན་ཏེ་འདུག་ཞུ་ནི་ལགས། གནམ་མེད་ས་མེད་ཁག་ཆེ་ཡང་གནམ་མེད་ས་མེད་ལེགས་ཤོམ་སྦེ་བཟོ་དོ་ཞུ་ནི་ལགས། ཨ་ནཱ་ལས་འབདཝ་ད་འབདན་ཏེ་ཕམ་གྱིས་གནམ་མེད་ས་མེད་ཚ་གྱང་ཅིག་འདུག་པ་ལགས། ཆུང་ཀུ་སྒང་ལས་ར་ང་བཅས་ཀྱིས་ཨ་ནི་བཟུམ་སྐོར་སླབ་པ་ཅིན་ང་བཅས་ཨ་ལུ་འདི་ཚུ་ལུ་ཏེ་ང་བཅས་ཀྱིས་ཁོང་ལུ་སེམས་ཤུགས་མེན་ན་ལགས། ད་ཁྱོད་ར་ལུ་འདྲེ་འབད་རུང་འབད་ག་ཅི་འབད་རུང་འབད་ཟེར་མི་གི་ནང་ང་བཅས་སེམས་ཤུགས་ཁོང་ལུ་ང་བཅས་ཀྱིས་ཨ་ནི་བཟུམ་ཅིག་སྟོནམ་མས་ཟེར་མི་གི་ཁོང་ལུ་ཨ་ནི་ཅིག་ཚ་གྱང་ཅིག་འདུག་པ་ལགས། ཨ་ནི་མ་པ་ལས་མི་འཐོན་ཞུ་ནི་ལགས། ཨ་ནི་ད་ལྟོ་འདོད་སྤྱོད་ཤེས་ཡོན་ཟེར་མི་འདི་གིས་ང་བཅས་ཀྱི་ཨ་ནི་སྦྱོང་བརྡར་འདི་ནང་ལུ་ང་བཅས་ཀྱི་སྡེ་ཚན་དགུ་འདུག་པ་ལགས། སྡེ་ཚན་དགུ་ནང་ལས་ཏེ་ ད་ཨ་ནཱ་ལས་ང་བཅས་ཀྱིས་ད་ཅི་འབྲེལ་བ་ཟེར་མི་མཐུན་ལམ་ཟེར་མི་འདི་ག་ཅི་སྨོ་ཟེར་མི་གི་སྐོར་ལས་དེ་ལས་ང་བཅས་ར་ཨ་ནཱ་ལས་བརྩི་མཐོང་ཟེར་མི་འདི་ཁྱོད་ར་གི་དབང་ཆ་ཟེར་མི་འདི་ལུ་ག་ཅི་བཟུམ་ཅིག་ལུ་སླབ་སྨོ་ཟེར་སྨོ་ལགས། རང་བཞིན་གྱི་ལམ་ལུགས་ཟེར་འདི་ག་ཅི་སྨོ་ཟེར་མི་འདི་ཚུ། དེ་ལས་ང་བཅས་ར་གི་ད་ཕོ་མོ་ལོ་ཕོ་མོ་ཙམ་ཅིག་མེན་མས། ད་ར་ང་བཅས་ཀྱི་ད་རུང་ཕོ་མོ་མེན་མི་ང་བཅས་ར་གི་ཆ་རོགས་ལེ་ཤ་འདུག་སྨོ་ལགས། ཏེ་ང་བཅས་ཁོ་LGBTQI་སླབ་པ་ལགས། ཏེ་ཁོང་གིས་སྦེ་ཁོང་ཧ་གོ་ནི། དེ་ལས་རྩུབ་སྤྱོད་ཀྱི་སྐོར་ལས་ཧ་གོ་ནི། རང་རྩུབ་སྤྱོད་ཡོད་པ་ཅིན་ང་བཅས་ར་རྩུབ་སྤྱོད་ནང་ལས་ཨ་ནི་ས་གོ་ནང་ལས་ང་བཅས་ངལ་གསོ་ག་དེ་སྦེ་འབད་ན་ཟེར་མི་ཅིག་ཚུ། ཏེ་ང་བཅས་ར་བཀོལ་སྤྱོད་མཐུད་འཕྲིན་འདི་ག་དེ་སྦེ་སྒྲིང་སྒྲི་བཟོ་ན་ཟེར་མི་འདི་ཚུ། དེ་ལས་ཨ་ནཱ་ལས་ང་བཅས་ཀྱི་མི་ང་བཅས་ར་གི་གཟུགས་ཁམས་ང་བཅས་ཀྱི་གཟུགས་འདི་ཡར་སྦོམ་འགྱོ་འགྱོ་ར་ང་བཅས་ར་གི་འགྱུར་བཅོས་ག་ཅི་སྦེ་ཐོབ་པས་ག་ག་ཅི་ཨིན་ན་ག་ཅི་སྦེ་འགྱུར་བཅོས་རྐྱབ་རྐྱབ་སྨོ་ཟེར་མི་འདི་ཚུ། ད་ཨ་ནི་ཏེ་དེ་ལས་ད་ལས་ང་བཅས་ར་གི་སེམས་ཁམས་ཀྱི་ནད་གཞི་ཚུ་ཨ་ནི་ཚུ་ག་རའི་སྐོར་ལས་ཨ་ནི་གི་སྦྱོང་བརྡར་གྱི་ཀི་དེབ་ནང་ལས་དཔེ་ཚ་སྦེ་བཙུགས་ཏེ་འདུག་ཞུ་ནི་ལགས། ད་ཨ་ནི་འདི་ང་བཅས་ཀྱི་ཤེས་རིག་གི་སྦེ་ད་རིས་སྤྱི་ལོ་2021ནང་ལུ་སྦེ་ཁོང་གིས་བཏོན་ཏེ་ཡོད་ཞུ་ནི། ཏེ་ཨ་ནི་འདི་རུ་སི་ཀུལ་ག་ར་ལུ་ར་ད་ཨ་ནི་མ་ཨ་ལུ་འདི་ཚུ་ལུ་གོ་བ་ཅིག་བྱིན་ནི་སྦེ་ད་ཨ་ནཱ་ཁྲིད་དེ་སྦེ་ཏེ་ང་བཅས་ར་གི་སློབ་དཔོན་འདི་ཚུ་ག་ར་ལུ་ཏེ་ཨ་ནི་གི་སྦྱོང་བརྡར་ཅིག་རོགས་བྱིན་སྦེ་འདུག་ཞུ་ནི། ད་ཨ་ནི་བཟུམ་འབདཝ་ད་ཏེ་ང་བཅས་ཀྱིས་འབད་བ་ཅིན་རོགས་སློབ་ང་བཅས་ཀྱི་ཤེས་རིག་གི་རོགས་སི་ཀུལ་ནང་ལུ་ཁོང་ར་གི་སྨོ་ལགས་ཨ་ནི་སི་ཀུལ་ནང་ལས་ཕར་ཁོང་གིས་ཨ་ནི་གོ་བ་ད་ཏེ་སྤེལ་བའི་སྐབས་ལུ་ཏེ་ང་བཅས་རིག་ནུས་བཟུམ་འདི་ཚུ་གིས་ཏེ་ང་བཅས་ཀྱི་ནཱ་མི་སྡེ་ནང་ལུ་ཕར་སྦེ་ཕམ་འདི་ཚུ་ལུ་ཏེ་ཕམ་མས་ཧ་གོ་དགོ་པས་ལགས། ཨ་ལུ་ཙམ་ཅིག་ཧ་གོ་མི་བཏུབ་པས་སྨོ་ཤིག་ལགས། དེ་ལས་ཕམ་འདི་ཚུ་ལུ་ཧ་གོ་བའི་སྐབས་ལུ་ད་ང་བཅས་ག་ར་གཅིག་རུབ་སྦེ་ཏེ་ང་བཅས་ར་ཨ་ནེ་སྦེ་ར་ད་གོ་བ་ད་ཏེ་ད་རྩ་འགེངས་དོ་ཟེར་ཞུ་ནི་ལགས། འཆར་གཞི་མེད་པར་ཨ་ལུ་སྐྱེ་ནི་གི་ཐད་ཁར་ལྷོདཔ་ད་ལུ་དེ་གི་ཕན་ནུས་ཚུ་ག་དེ་སྦེ་ར་ཡོད་ལགས། ད་ཨའི་དང་ཨ་ལུ་ལུ་ཨ་ནི་སྦེ་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་ཨ་ལུ་ཨམ་སྲུ་ལུ་ད་འཆར་གཞི་མེད་པའི་གི་ཨ་ལུ་འདི་ཆགས་ད་པ་ཅིན་ལགས། ད་ཧེ་མ་ར་མོ་ར་ལུ་ག་དེ་སྦེ་ནི་འོང་ཟེར་བ་ཅིན་ད་མོ་ར་གདོང་ཁར་ཐོན་མི་ཚུགས་ཟེར་ཞུ་ནི་ལགས། ཕར་ར་འགོ་དང་པ་ར་མོ་འདྲོག་བྱེལ་འཐབ་འོང་པ་ལགས། གནམ་མེད་ས་མེད་འདྲོག་སེམས་ཁམས་ལུ་གནམ་མེད་ས་མེད་ཐོ་ཕོག་འོང་ལགས། ཨེན་ཛའི་ཊི་དང་དེ་ལས་གནམ་མེད་ས་མེད་འདྲོག་བྱེལ་འཐབ་སྦེ་དེ་ལས་ཁོང་གདོང་ཁར་ཐོན་མ་ཚུགསཔ་ད་ལུ་དེ་ལས་ཅེཀ་ཨཔ་ནང་ཏེ་དུས་ཚོད་ཁར་ལྷོད་མི་ཚུགས་པས་ཟེར་ཞུ་ནི། ད་ད་རེས་ནངས་པ་གི་གནས་སྟངས་ནང་ག་དེ་སྦེ་འགྱོཝ་མས་ཟེར་བ་ཅིན་ད་ཁོང་ཅེཀ་རྐྱབ་འོངམ་ད་ལུ་ལེཊ་བུ་ཀིང་འོངམ་མས་ཟེར་ཞུ་ནི། ཟླཝ་འབད་བ་ཅིན་ཟླཝ་དྲུག་ཨ་ནེམ་ཅིག་ནང་ལུ་འོངམ་མས། དེ་ལས་ཟླཝ་དྲུག་ལ་ལུ་ཟླཝ་བདུན་ལ་ལུ་སྐྱེས་རནམ་ད་ཨ་ནི་སྦེ་འོངམ་མས་ཟེར་ཞུ་ནི། གནམ་མེད་ས་མེད་ལཱ་ཁག་རྐྱབ་མས་ཟེར། ཁོང་ཨིན་ཌི་བི་ཇུ་ཝལ་ཁོང་ཁོང་ར་མི་ངོམ་ཁོང་ར་ལུ་ཏེ་གནམ་མེད་ས་མེད་ལཱ་ཁག་རྐྱབ་འོང་ལགས། ཏེ་ང་བཅས་ཀྱི་ཕྱི་ཁ་གི་ཨ་ནི་ང་བཅས་ཀྱི་བལྟ་མི་འདི་ཚུ་གིས་ཏེ་གནམ་མེད་ས་མེད་མི་མཐོང་ཟེར་ཞུ་ནི། ཏེ་མོ་ར་ལུ་ར་གནམ་མེད་ས་མེད་མེན་ཊ་ལི་སེམས་ཁམས་དང་ལུས་དེ་ལས་ཨ་ནི་ག་ར་ལུ་ཐོ་ཕོག་སྟེ་འོང་ལགས། དེ་ལས་ཅིག་འདི་མོ་གིས་ཨ་ནི་སྦེ་ཅེཀ་རྐྱབ་ནི་གི་ཨ་ཙི་ཕྱི་སུ་ཅིག་སྦེ་འོངམ་ད་ལུ་སྨན་འདི་ལེགས་ཤོམ་སྦེ་ལེ་ཤ་ར་བྱིན་འོང་ལགས། ད་ཕོ་ལིཀ་ཨེ་སིཌ་ཟེར་བཟའ་ནི་དེ་ལས་བའི་ཊ་མིནསི་དང་དེ་ལས་ཀེལ་ཤི་ཡམ་ལོ་ཨ་ནི་བཟུམ་སྦེ་རྣམ་པ་མ་འདྲཝ་ལེ་ཤ་བཟའ་ནི་ཡོད་པ་ལགས། དེ་འདི་ཨ་ལུ་དང་མོ་ར་གི་དོན་ལས་ཨིན་པ་ལགས། ད་ང་བཅས་ཀྱི་ཨ་ནི་ཡང་མ་དརསི་ལགས། ལོ་ན་ཚོད་མ་སྨིནམ་ལས་ཨ་ལུ་ཆགས་ཨ་ནི་བཟུམ་འབད་བ་ཅིན་མོ་མོ་ར་ཧེ་མ་ལས་གཟུགས་མ་སྦོམ་མས་ས། ད་རུང་དེ་གུ་ཨ་ལུ་ཆགས་ད་པ་ཅིན་མི་ངོམ་གཉིས་ཀྱིས་བཞེས་སྒོ་བཟའ་དགོ་པས་ལགས། ད་དེ་འདི་ནིའུ་ཊི་རི་ཤཱན་ཌེ་ཕི་ཤེན་སི་ཟེར་བཞེས་སྒོ་བཅུད་ཅན་དང་འབྲེལ་བའི་གི་ནད་གཞི་འདི་ཚུ་ཐོབ་ནི་ཉེན་ཁ་ཡོད་ཟེར་ཞུ་ནི། ཏེ་ད་རེས་ནངས་པ་གི་གནས་སྟངས་ནང་འབད་བ་ཅིན་ཨེ་ནི་མི་ཡ་ཟེར་སྨོ་ལགས། ཁྲག་མེད་པའི་གི་ཨ་ནི་ཨེ་ནི་མི་ཡ་རེཊ་འདི་གནམ་མེད་ས་མེད་ཧའི་འགྱོ་དོ་ཟེར་ཞུ་ནི། གཅིག་འདི་ཁོང་ལུ་ཉེན་ཁ་ཆེ་ཤོས་ར་ག་ཅི་ཟེར་བ་ཅིན་ད་ཨ་ལུ་སྐྱེ་བའི་སྐབས་སུ་ལུ་ད་ཨ་ལུ་ང་བཅས་ཀྱི་ཨམ་སྲུ་ང་བཅས་སྦོམ་དང་ཕྱདཔ་ད་ལུ་ཁོང་གི་ཨིང་སྐད་ནང་ཞུ་བ་ཅིན་5 times high risk of dying than a normal woman ཟེར་ཞུ་ནི། ཁོང་གི་ཤི་ནི་གི་ཉེན་ཁ་འདི་ལོག་ལྟབ་གསུམ་ལྟབ་ལས་ཡོད་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ཨམ་སྲུ་མོ་ར་ལུ་ཉེན་ཁ་ཡོདཔ་གིས་མ་ཚད་པར་སྦེ་ད་ཨ་ལུ་ལུ་ཉེན་ཁ་ག་དེ་སྦེ་ཡོད་སླབ་པ་ཅིན་ད་ཨ་ལུ་འདི་ག་དེམ་ཅིག་སྦེ་སྐྱེས་ད་རུང་ཡང་ཟླཝ་མ་ཚངམ་སྦེ་སྐྱེ་ཉེན་ཁ་ཡོད་ལགས། ད་ཨ་ལུ་གནམ་མེད་ས་མེད་ཆུང་ཀུ་སྦེ་ཏེ་སྐྱེས་ཚར་རུང་ལྗིད་ཚད་འདི་གནམ་མེད་ས་མེད་ཉུང་སུ་ཅིག་སྦེ་སྐྱེ་འོང་ལགས། ད་ལྗིད་ཚད་འབད་བ་ཅིན་ནོར་མཱལ་འདི་2.5 kg ཨིན་པ་ལགས། ད་ཨ་ནི་ཨེམ་ཅིག་མེད་པར་སྦེ་ཆུང་ཀུ་སྦེ་སྐྱེས། དེ་ལས་ཨ་ལུ་ལུ་ཚེ་སྲོག་ལུ་ཉེན་ཁ་ཡོད་ཟེར་ཞུ་ནི། དེ་ལས་མོ་ར་གི་སེམས་ཁམས་ལུ་གནམ་མེད་ས་མེད་ཐོ་ཕོག་འོང་ལགས། ད་ང་ར་གི་ཉམས་མྱོང་སྦེ་ཞུ་བ་ཅིན་ད་ང་བཅས་འབད་ས་གནམ་མེད་ས་མེད་འོང་ནི་ཡོད་ཟེར་ཞུ་ནི། ཨ་ནི་བཟུམ་ཀེསི་འདི་ཚུ་ཊིན་ཨེཇ་པེ་རེག་ནེན་སི་སྨོ་ལགས། ད་ཨ་ནི་བཟུམ་འོངམ་ད་ལུ་ཁོང་གིས་གནམ་མེད་ས་མེད་ད་ཨ་ལུ་འདི་ད་ཆགས་པའི་སྒང་ལས་ཁོང་ག་ཅི་འབད་ན་མ་ཤེས་པར་ད་ཁོང་གིས་ཨ་ལུ་བཏོན་ད་ཨ་ནི་ཟེར་ཨ་ནི་སྦེ་འོངམ་མས་ཟེར་ཞུ་ནི། ད་ང་བཅས་ལས་འབད་ཐབས་འདི་ག་ནི་ཡང་མིན་འདུག། ང་བཅས་ཀྱིས་འདི་ཁོང་ལུ་ཀའུན་སི་ལིང་སྨོ་ལགས། བསླབ་སྟོན་པ་བྱིན་ར་ང་བཅས་ཀྱིས་བསླབ་སྟོན་འབད་ར་ཁོང་སེཕ་ཌེ་ལི་ཝ་རི་ནང་ལུ་བཏང་དོ་ཟེར་ཞུ་ནི་ལགས། ད་འབད་ཐབས་མིན་འདུག་པ་ལགས། ད་ང་བཅས་ཀྱི་གཞུང་གི་ཁྲིམས་ལུགས་ལུ་ཡང་ཆ་བཞག་དགོ་པས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ང་བཅས་ག་ར་གིས་ཧ་གོ་དགོ་པས་ཟེར་ཞུ་ནི། ང་བཅས་ག་ར་གིས་ཐུགས་བསམ་བཞེས་དགོ་པས། ད་ཨ་ནི་བཟུམ་གྱི་དཀའ་ངལ་སྦོམ་འདུག་ལགས། ད་སེམས་ཁམས་དང་འབྲེལ་བའི་གི་ནད་གཞི་འདི་ཕར་འབད་ར་བཞག། ད་མོ་ར་ལུ་ རང་སྲོག་རང་གིས་བཅད་ནི་ཟེར་ཨ་ནི་སྦེ་འོང་མི་ལེ་ཤ་ཐོནམ་མས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ག་ཏེ་ལས་བལྟ་རུང་ཡང་ང་བཅས་ཀྱིས་ཨ་ནི་འཆར་གཞི་མེད་པའི་གི་ཨ་ལུ་འདི་ཟུར་ཁར་ཆ་ད་པ་ཅིན་ག་ཏེ་ལས་བལྟ་རུང་ཡང་ཨ་ལུ་དང་ཨའི་དེ་ལས་ཕམ་ཁོང་ར་ལུ་བཟའ་ཚང་དང་འབྲེལ་བའི་གི་མི་ངོམ་ག་ཨིན་རུང་ག་ར་ལུ་དཀའ་ངལ་ཅིག་འོང་ཟེར་ཞུ་ནི་ལགས། ཨ་ནི་ཅིག། ལགས་སོ། ད་ང་བཅས་ད་རེས་དུས་ཚོད་ཚང་སོངམ་ལས་ད་རེས་ནཱ་གཉིས་ཀྱི་ནང་ལུ་བྱོན་སྦེ་ང་བཅས་ལུ་འཆར་གཞི་མེད་པར་ཨ་ལུ་སྐྱེ་བ་ཅིན་དེ་གི་ཕན་པ་དང་གནོད་པ་དེ་ཚུ་ཏེ་དེ་ལས་མི་སྡེ་གི་ཧོངས་ལས་འབད་རུང་ག་དེ་སྦེ་མནོ་བསམ་བཏང་དགོཔ་ཨིན་ན་རང་རང་སོ་གི་འགན་ཁུར་ཚུ་ག་དེ་སྦེ་འབག་དགོཔ་ཨིན་ན་གི་སྐོར་ལས་ཁ་གསལ་སྦེ་གསུང་གནང་མི་དེ་ལུ་བཀའ་དྲིན་ཆེ་ལགས། ཆོས་ཀྱི་འབྲུག་རྒྱལ་ཁབ་ཀྱི་འགྲུལ་འཕྲིན་ཡོངས་འབྲེལ་གྱི་གནས་ཚད་སྙན་ཞུ་དང་མང་ཚོགས་སྤྲོད་ནི་ཅིག་ཡོད་ཟེར་ཤེས་ག། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་འབྲུག་སྤིཌ་ཊེསཊ་ཨེཔ་ལག་ལེན་འདི་འགོ་བཙུགས་ཏེ་ཡོད། འབྲུག་སྤིཌ་ཊེསཊ་ཨེཔ་འདི་རིན་མེད་སྟོང་པ་ཅིག་ཨིན། འབྲུག་སྤིཌ་ཊེསཊ་ཨེཔ་ལག་ལེན་འདི་འབྲུག་རྒྱལ་ཁབ་ཀྱི་འགྲུལ་འཕྲིན་བོའིསི་ཌེ་ཊ་ཞབས་ཏོག་ཚུ་གིས་འཇམ་ཏོང་ཏོ་སྦེ་དབང་འཛིན་ལུ་སྤུས་ཚད་ཀྱི་སྙན་ཞུ་འབད་ཚུགས་པའི་གི་རིམ་ལུགས་ཅིག་ཨིན། རིམ་ལུགས་འདི་གི་ཁེ་ཕན་ལེ་ཤ་ཡོད། ལག་ལེན་པ་ཚུ་གིས་བརྟག་དཔྱད་འབད་བའི་སྐབས་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་ཡོངས་འབྲེལ་གྱི་ཞབས་ཏོག་གི་སྤུས་ཚད་ཀྱི་ཚད་གཞི་ཚུ་རང་བཞིན་གྱིས་ར་སྙན་ཞུ་འབད་ཚུགསཔ་ཨིན། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་མང་ཚོགས་ལས་ཐོབ་པའི་གནད་དོན་གྱི་གནོད་སྐྱོན་ཕོག་པའི་ས་གོ་ཚུ་ཤེས་ནི་དང་ཁོང་གི་ཞབས་ཏོག་གི་དབྱེ་ཁག་འདི་གནོད་སྐྱོན་ཕོག་པའི་ས་གོ་ཚུ་ཡར་རྒྱས་དང་རྒྱུ་དངོས་ལག་ལེན་ལེགས་ཤོམ་བཟོ་ནི་ལུ་དམིགས་གཏད་འབད་ཚུགས། ལག་ལེན་པ་ཚུ་གིས་ཡོངས་འབྲེལ་གྱི་དབྱེ་ཁག་གི་ལྟ་རྟོག་ནང་བཅའ་མར་གཏོགས་ནི་འདི་གིས་གནད་དོན་ལག་ལེན་པ་དང་ཁྲིམས་རྩོདཔ་གི་སྤྱི་མཐུན་གྱི་ཡོངས་འབྲེལ་ལྟ་རྟོག་ཡར་རྒྱས་གཏང་ནི་གི་གོ་སྐབས་སྦོམ་ཡོད། སྒྲུབ་བྱེད་དང་འཁྲིལ་ཏེ་ཡོངས་འབྲེལ་གྱི་ལྟ་རྟོག་འབད་ཚུགསཔ་བཟོཝ་ཨིན། རིམ་ལུགས་འདི་ལག་ལེན་འཐབ་པའི་སྐབས་དགོས་མཁོ་ཡོད་པའི་བརྡ་དོན་དཔེ་འབད་བ་ཅིན་བརྟག་དཔྱད་ཀྱི་དུས་ཚོད་དང་ཚེས་གྲངས། བི་མོ་བཱའིལ་ཡང་ཅིན་བཀྲ་ཤིས་སེལ་གྱི་ཞབས་ཏོག་3G 4G 5G ཨིན་ན་མེན་ན། Geo-coordinates of the testing device location. འགྲུལ་འཕྲིན་ཡོངས་འབྲེལ་གྱི་ཕབ་ལེན་དང་བཙུགས་ལེན་གྱི་མགྱོགས་ཚད། ལེ་ཊེན་སི། པེ་ཀེཊ་ཌོབ་ཚུ་བསྡུ་ལེན་འབདཝ་ཨིན། རིམ་ལུགས་ལག་ལེན་འཐབ་ནི་གི་དོན་ལུ་གུ་གཱལ་པི་ལེ་སི་ཊོར་ཡང་ན་ཨེཔ་སི་ཊོར་ནང་ལས་ཁྱོད་ཀྱིས་རིམ་ལུགས་འདི་ཕབ་ལེན་འབད་དེ་བཙུགས་དགོ། འདི་བཙུགསཔ་ད་ཐོ་བཀོད་ཡང་འབད་མི་དགོ། འདི་གིས་ས་གནས་ཀྱི་ཨང་མ་གཏོགས་ཁྱོད་རའི་སྒེར་གྱི་གནད་དོན་ཚུ་བསྡུ་ལེན་མི་འབད། བརྟག་དཔྱད་འབད་ནི་གི་དོན་ལུ་ནེཊ་ཝརཀ་སི་པིཌ་ཊེསཊ་ཨེཔ་དགོ། ཡོངས་འབྲེལ་དང་འབྲེལ་བའི་བརྟག་དཔྱད་གྲུབ་འབྲས་དང་བརྡ་དོན་ཚུ་ཁྱོད་རའི་སི་ཀི་རིན་ནང་གསལ་སྟོན་འབད་འོང་། འདི་ཕབ་ལེན་དང་བཙུགས་ལེན་གྱི་མགྱོགས་ཚད་ཀྱི་གྲུབ་འབྲས། དེ་ལས་ལེ་ཊེན་སི་གྲུབ་འབྲས་དང་ཞབས་ཏོག་བྱིན་མིའི་བརྡ་དོན་ཨིན། བརྡ་དོན་གཞན་སིག་ནཱལ་སི་ཊེནཐ། ཌི་ཝའིསི་མོ་ཌེལ་དང་མོ་བཱའིལ་ཨོ་ཨེསི་ཝར་ཤཱན་ཚུ་བལྟ་ནི་གི་དོན་ལུ་བརྡ་དོན་གཞན་ནང་ཨེབ་གནང་། ཁྱོད་ཀྱི་ཞིབ་དཔྱད་ལོག་འབད་ནི་གི་དོན་ལུ་རི་ཊེསཊ་ནང་ཨེབ་གནང་། ཁྱོད་ཀྱི་བོའིསི་ཀོལ་སྤུས་ཚད་ཉམས་མྱོང་ལེགས་ཉེས་ཚད་རྟགས་བཀོད་ནི་གི་དོན་ལུ་ཀོལ་ཨེགསི་པི་རི་ཡེནསི་ཕིཌ་བེཀ་ནང་ཨེབ་སྟེ་ཁྱོད་རའི་ལེགས་ཉེས་ཚད་རྟགས་གདམ་ཁ་རྐྱབ་གནང་། བརྟག་དཔྱད་གྲུབ་འབྲས་ཚུ་རང་བཞིན་གྱིས་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱི་སར་ཝར་ནང་འཛུལཝ་ཨིན། དེ་ལས་འཆར་གཞི་ལྟ་རྟོག་དང་ཁྲིམས་ལུགས་བདེན་དཔྱད་ཀྱི་དོན་ལུ་འགོ་དཔོན་ཚུ་གིས་བརྟག་དཔྱད་ཀྱི་གྲུབ་འབྲས་ཚུ་བསྐྱར་ཞིབ་འབད་འོང་། གསོ་བ་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ལོ་2019་79་ལུ་གཞི་བཙུགས་འབདཝ་བཞིན་དུ་ད་ཚུན་གྱི་བར་ན་འབད་རུང་སྨན་ཁབ་འདི་ནད་གཞི་ཚུ་བཀག་ཐབས་ལུ་མེད་ཐབས་མེདཔ་ཅིག་ཨིནམ་ད་འབྲེལ་ཡོད་ཕམ་དང་ཨ་ལུ་གཅེས་སྐྱོང་པ་ཚུ་གིས་སྨན་ཁབ་ཚུ་གི་སྐོར་ལས་གོ་བརྡ་སྤེལ་ཏེ་རང་སོའི་ཨ་ལུ་ཚུའི་འཕྲོད་བསྟེན་ལུ་བརྩོན་ཤུགས་བསྐྱེད་དགོཔ་ཨིན་མས། རང་སོའི་ཨ་ལུ་ཚུ་དུས་ཚོད་དང་བསྟུན་སྨན་ཁབ་ཚུ་བཙུགས་ཏེ་གཟུགས་ཁམས་སྒྲིང་སྒྲིང་སྦེ་བཞག་ནི་འདི་ག་ར་གི་འགན་ཁུར་ཅིག་ཨིན་མས། དེ་འབདཝ་ལས་སྨན་ཁབ་ཚུ་ཚུལ་མཐུན་སྦེ་བཙུགས་ཞིནམ་ལས་ནད་གཞི་ཚུ་རྩ་མེད་བཏང་སྟེ་འགྲོ་ཡུལ་དེ་ནང་ལུ་དགའ་སྐྱིད་སྤྲོ་གསུམ་གྱི་ངང་ལས་སྡོད་ནི་ལུ་བརྩོན་ཤུགས་བསྐྱེད་གནང་ཟེར་ཞུ་བ་འབདཝ་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་འཕྲལ་ཁམས་ཅིག་ཁར་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་གི་སྐོར་ལས་ཁྱབ་བསྒྲགས་འབད་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། བཅའ་ཡིག་དང་སྒྲིག་གཞི་དང་འཁྲིལཝ་ད་རྒྱལ་ཁབ་ནང་ལུ་ཕྱིའི་རྒྱལ་ཁབ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་ཅིག་གིས་འབད་ཆོག་ནི་དང་གལ་སྲིད་ཆོག་ཐམ་མེད་པར་དེ་བཟུམ་མའི་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་ཨིན་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་ལཱ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་ཨིན་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་Rumi Overseas Employment Agent, Bhutan Overseas Chinzai, Employ Bhutan Overseas Employment Agent, Wangchuck Overseas Employment Agent ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལུ་ལཱ་གཡོག་འཚོལ་དགོ་ཟེར་ཨིན་མས། དེ་བཟུམ་སྦེ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་ལུ་དངུལ་སྤྲོད་ནི་ལས་འཛེམ་དགོ། དེ་འབདཝ་ལས་ད་ལྟོ་ཚུན་ཚོད་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་ལས་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་འབྲེལ་བ་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2338730དང་330788དེ་ལས་330787དང་ཡང་ན་གློག་འཕྲིན་ཁ་བྱང་overseas@moic.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བུམ་ཐང་རྒྱ་གར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་སྟག་རྫོང་ཨིན། སྟག་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo and welcome to the English segment of the BBS News. I am Kezang Wangmo. Let's take a look at today's headlines. His Majesty confers Dha to new RCSC chairperson and commissioners. And Prime Minister says residents with high income and land in Thimphu have to leave Changjiji housing colony. His Majesty the King granted Dha to appoint the chairperson and commissioners of Royal Civil Service Commission at the Tashichho Dzong today. Tashi Pem, the Director General of the Department of Environment and Climate Change under the Ministry of Energy and Natural Resources, has been appointed the chairperson of the Royal Civil Service Commission. The four RCSC commissioners are Trashiyangtse Dzongda Babu Ram Sherpa, Kinley Tshering, the Director General of Agricultural Marketing and Cooperatives under the Ministry of Agriculture and Livestock, Sarpang Dzongda Lobzang Dorji, and Tshering Sege Dorji, who was the Executive Vice President of Celis Bhutan Private Limited and the former CEO of Thimphu Tech Park. The 5-year term of the third commission, headed by Chairperson Dasho Karma Lhamo Dorji, completed its term on the 16th of April. In accordance with Article 26.2 of the Constitution, the chairperson and commissioners of the RCSC are appointed by the Druk Gyalpo from a list of names recommended jointly by the Prime Minister, the Chief Justice of Bhutan, the Speaker, and the chairperson of the National Council and the leader of the opposition party. Sherab Dorji, BBS News. The Tsulwa Lopen of the Central Monastic Body is presiding over the 11th Moenlam Chenmo of Dagana starting today. Lam Neten, along with around 200 monks from the Daga Rabdey, are performing the prayer ceremony, which is being attended by over 700 devotees. The 6-day prayer ceremony will conclude on the 3rd of next month with Gawang. Today is World Day for Safety and Health at Work. Commemorating the day in the capital, the Department of Labour and the Construction Association of Bhutan signed a memorandum of understanding for effective collaboration in monitoring and executing safety measures at construction sites. The day emphasized safety and health in the workplace. Last year alone saw 38 workplace accidents at construction sites, 15 of which resulted in loss of lives. To address manpower shortage issues during construction site inspections, a drone, which will be used to monitor construction sites, was also launched at the event. Thimphu alone has about 560 construction sites, including buildings, bridges, and road constructions. So this drone will fly meters, about 100, 200 meters. Then it will fly over the construction areas and it will inspect the outer constructions, the inner constructions, and it will give us the record of saying that whether the construction peoples, both the employer, the employees, whether they are using the proper personal equipment, safety equipments, whether they are following the clean environment, whether they are doing construction in a right way, where there are no hazards. Initially, we will train people, minimum of 1,000 people, to be the supervisor for safety at work site. And only after that, we will have the teeth to make the compliance effective, compliance of the rules and regulations effective in the construction sector. So this is one of the aspect, the main aspect of the memorandum of understanding that we have signed with the Department of Labour. The Jigme Dorji Wangchuck Public Library has been relocated from Chubachu to the National Library and Archives campus under the Department of Culture and Dzongkha Development in Thimphu. The official opening of the new location took place this morning. The library, which started in 1978, now houses around 60,000 books and serves 2,000 active members. It remains open to the public all year round. Residents of the Changjiji housing colony can occupy their houses until they retire. However, during Friday's Meet the Press session, the Prime Minister said that certain conditions must be met to occupy the NHDCL's affordable houses in Changjiji, Thimphu. On its first day in office after being elected, the government issued a directive to the Ministry of Finance to revise the tenancy agreement for residents of the Changjiji housing colony and to formulate plans to develop additional low-income housing. དེ་གི་ཀོན་ཌི་ཤཱན་ཚུ། The conditions are residents must be employed in Thimphu. If they are transferred out of Thimphu, they will not be allowed to continue occupying the house. Secondly, individuals residing in the Changjiji housing colony or if their spouse owns land within Thimphu Thromde are also ineligible. Furthermore, we will evaluate the household's annual gross income. If the household income is low, then they can continue to stay. Otherwise, they will not be allowed to occupy the house. ཏེ་ང་བཅས་ཀྱི་ཧོངས་ལས་འདི་ཨ་ནི་སྒྲིག་གཞི་ལུ་གནས་ཏེ་གི་སྦེ་ལག་ལེན་འཐབ་ཆོགཔ་སྦེ་ཏེ་ང་བཅས་ཐུགས་ཐག་བཅད་ཚར་ཡི་ཟེར་ཞུ་ནི། Bhutan is vulnerable to various disasters such as earthquakes, floods, landslides, forest fires, and other hazards due to our mountainous terrain. According to experts, to ensure resilience against these calamities, it is important to have infrastructures that can handle these hazards. At the 11th Annual Green Technology Challenge in Phuentsholing, participants came up with ideas to build residential buildings that can withstand different hazards, going beyond the existing building designs. Five student groups from the College of Science and Technology participated in the annual Green Technology Challenge. The theme focused on designing houses that are resilient to climate change and disasters in the country, prioritizing safety, comfort, and well-being of the people living in them. The winner received a cash prize of 25,000 ngultrum, while the first runners-up and second runners-up received 20,000 and 15,000 respectively, along with certificates. The ideas and designs from the winning teams will be incorporated into future house designs by the Tarayana Foundation. Change, and with the change of climate events, we have focused in three specific designs methodology, that is climate responsive. Second one is considerations for location specific factors, and third one is selection of materials. Housing improvement is a very significant program under the social development program. As a Tarayana's flagship initiatives to reduce vulnerabilities. Great significance in improving the rural livelihoods, especially with regard to the designing of the rural household structures, whereby the people will be benefited with the use of traditional materials for building disaster and climate resilient household or house structures. To conceive a building with exceptional qualities like cost effective, sustainable, energy efficient, and reflection of occupants' culture is kind of very difficult. This can be just a nightmare for the designers, but however, we have come up with the Harmonia dwelling, which proves the genuine relationship between occupants, culture, energy, method, cost, and material for the guiding light of dwelling welfare. So, as a civil student, I have been studying upon these designs of an building. So, with the knowledge of my class and the opportunity from this Tarayana, this has helped me to understand that how I can develop or maybe improve the condition of an existing structure, or maybe come up with new ideas for newer buildings. Students said that such initiatives allows them to apply their classroom learning to real-life situations. The event was organized by the Center for Renewable and Sustainable Energy Development and the College of Science and Technology's Electrical Engineering Department in collaboration with the Tarayana Foundation. The Green Technology Challenge was initiated in 2013 with the aim of supporting the country's national goal of carbon neutrality and to provide a platform for future engineers to showcase their innovation and creativity. Kinley Dem for BBS News, Chukha. The Bhutan Airlines Tashi Air Private Limited took off on its maiden seasonal flight from the Indian city of Bengaluru to Paro yesterday. According to a news release from Bhutan Airlines, the new route is in line with the government's vision to attract 300,000 tourists annually. Starting in April and continuing until May, the seasonal flight will operate twice a week. The news release states that the following season will resume from the end of September to mid-November. The direct flights between Paro and Bengaluru are expected to ease and shorten travel time for tourists traveling from the south of India. A Bhutanese man studying in Thailand who trades cryptocurrency on the trading platform Binance says about 500,000 ngultrum of criminal proceeds were deposited into his account. According to the man, while he thought the money was proceeds from selling cryptocurrency, he was not aware that the person he was dealing with was scamming and hacking into the bank accounts of Bhutanese individuals to send him the money. The man, who did not want to be named, trades stable cryptocurrency USDT, also known as Tether. Tether's price does not fluctuate, unlike other cryptocurrencies such as Bitcoin or Ethereum. He also trades cryptocurrencies using social media platforms like Facebook, WhatsApp, and Telegram. Speaking to BBS, he said that in early February this year, he met a man named Tenzin Nyima on Facebook, whom he thought was a genuine Tether buyer. During our conversation, we agreed on trading rate for the crypto. Initially, he sent me 28,000 ngultrum. As the seller, my method of verifying the transaction was to check if I had received the payment. He made the payment using mBob app. Upon receiving the payment, he released crypto worth 300 US dollars. Following the first transaction, he made four other transactions with the same supposedly Bhutanese man, each time receiving the money first and then releasing Tether cryptocurrency. The amounts were 28,000, 14,000, 72,000, 90,000 and 285,000 ngultrum. I received payments from the same person. However, he made his payment from mBob and T-Pay apps. Account གཉིས་གཅིག་འདི་ཨེམ་བོབ་ནང་ལས་གཅིག་འདི་ཊི་བེངཀ་ནང་ལས་བཏང་སྟེ་ལགས་ཏི་རུ་འདི། However, when the buyer did not receive video calls, he became skeptical. Then he contacted some of Tenzin Nyima's Facebook friends, only to find out that Tenzin Nyima lost access for about a month. During this time, he also received calls from the Trashigang and Thimphu police stating that several Bhutanese people who have lost money from their accounts and that all the money were ultimately deposited into his account. Meanwhile, to get more details from the suspected buyer, he initiated another crypto sale. The buyer, like always, transferred 116,000 ngultrum to his account, but this time he did not release crypto, instead asking the buyer for more information. That is when he started getting live threats from different Facebook accounts after the buyer deactivated his account. ད་ཆེ་བའི་ཁོང་གིས་རོགས་ཨིན་བེསི་ཊི་གེ་ཤཱན་འབད་དོ། ཏེ་ On Monday, I went to meet Thimphu Police OC. They said the amount through crime proceedings have got into my account and I have to refund. But my stand is that when it comes to the four transactions, I have traded crypto in good faith with Tenzin Nyima, who made his payments through mBob and T-Pay. So I would not be able to refund it. However, I did the last transaction amounting to 116,000 ngultrum after knowing that he was a hacker and when I was in touch with the police. Therefore, I am ready to refund that to the rightful owner. ཨ་ནི་འདི་ཨེ་ནི་ཊའིམ་རོགས་ཕར་རའིཊ་ཕུལ་ཨོ་ནར་ལུ་རི་ཕཱནཌ་འབད། However, he found out that apart from the 116,000 ngultrum, another 72,800 ngultrum was deducted from his account. For the two amounts, Thimphu police received cases from individuals who claimed to have lost their money while seeking foreign currencies in exchange for ngultrum. The Thimphu police told BBS that they have evidence of the lost money entering his account, so the amount will be refunded to victims from his account. Police are currently investigating the case. Meanwhile, according to the Bank of Bhutan, people might have lost their money as accounts might be used as a channel for illicit funds without account holders' direct involvement or lack of vigilance in monitoring their account activity or unintentionally facilitating transactions. The Bhutan Computer Incident Response Team urges public to verify investments or trades before proceeding. They are reminding individuals not to engage in trading outside of legitimate investment or trading platforms, particularly on social media, as buyers and sellers cannot be verified. With camera person Chimi Rinzin, this is Kinzang Lhaden, BBS News. The residents of Tetso Gewog's Matalungchu Chiwog in Wangdue Phodrang will no longer have to struggle with drinking water shortage. Previously, due to limited water supply, they had to share water from a common water tap, disrupting their daily lives for years. However, this problem has been resolved with the recent inauguration of an additional water supply scheme in the Chiwog. People no longer wait for their turn to fetch water from the common water tap. Each household now has its own water tap thanks to the new water supply scheme. The additional water comes from a source in Lingmukha Gewog in Punakha, as the previous supply was inadequate. Earlier, the limited water supply often led to community disharmony due to misunderstanding among residents. འཐུང་ཆུའི་དཀའ་ངལ་འདི་ཏེ་ད་ང་བཅས་ Earlier, three to four people had to share one water tap. This often led to conflicts as people would disconnect the tap and take it to their homes while others were fetching water. With the additional water supply, we hope this will provide enough water. However, we cannot assure about its sufficiency in the future. ཏེ་ལང་ག་མ་ལང་འདི་ཏོག་ཏོ་ཏན་ཏན་ཞུ་མི་ཤེས་པས་ཟེར་ཞུ་ནི། ཉི་མ་ལ་ས་འགྱོ་ཞིནམ་ལས་ཏེ་ང་བཅས་ར། Before, it was difficult for us to get water in the evening because we were busy with work during the day. And often the water would run out before we could fetch in the evening after returning from work. This caused problems for us. ཏེ་རང་ནམ་ར་སྤ་རོ་རང་གིས་འོང་ས་མེད་ཟེར་ཞུ་ནི་ཨིན་ལགས། The previous water source in the Chiwog started to dry up, causing drinking water shortages over the past few years. To address this, the Chiwog stored water in a reservoir tank and released it to the people for a few hours each day. ང་བཅས་འཐུང་ཆུ་འདི་དུས་ཚོད་དུས་ཚོད་མེད་པར། Before, it was challenging to maintain a kitchen garden due to lack of water. We have eagerly awaited the water supply's arrival. Now that we have it, we are not only happy about having enough drinking water, but also excited to start our kitchen gardens and focus on maintaining cleanliness. ཏེ་དེ་ལས་ང་བཅས་ལུ་ཏེ་བཀའ་དྲིན་དགའ་ཚོར་གནམ་མེད་ས་མེད་ཡོད་ཟེར་ཞུ་ནི་ལགས། ཚོད་ཚོད་ར་འབད་རུང་ཆུ་འབག་ནི་མེད་པ་ལགས། གནམ་མེད་ས་མེད་དཀའ་ངལ་ཡོད་ལགས། Depending on a specific schedule for water was difficult for us to manage our needs, which affected our health and hygiene. With this new water supply, we can now wash our clothes and ourselves regularly. We are deeply thankful for this invaluable support. The water supply will benefit around 25 households, a community lhakang, and an extended classroom in the Chiwog. The additional water supply scheme was inaugurated on Thursday. The 7.5-kilometer long water supply project was completed under the Rural Water Supply Scheme, part of the Royal Society for Protection of Nature's initiative to manage biodiversity landscapes in the country. The 2 million ngultrum worth project received support from the International Climate Initiative and the German government's Federal Ministry for the Environment, Nature Conservation, Nuclear Safety and Consumer Protection. For Changa Dorji and Wangdi Phoda, Sonam Pem for BBS News. Now a recap of the headlines. His Majesty confers Dhar to new RCSC chairperson and commissioners. And Prime Minister says residents with high income and land in Thimphu have to leave Changjiji housing colony. And in weather updates from the National Centre for Hydrology and Meteorology, partly to mostly cloudy weather is expected over the country during the next 72 hours, with light rain over the isolated parts of the country towards evening and night hours. Gusty winds are also very likely over western, northern, eastern and isolated places of southern and central parts of the country during the same period. And this is all we have in today's news bulletin. For details and updates, visit our website bbs.bt, our Facebook page, YouTube, X and Instagram. Thank you for watching. Goodbye. With the possibility of heavy rainfall and early arrival of the monsoon season, when the Wangchu River inflow upstream of the diversion dam below the CHP Trail Race Tunnel, TRT, Tala is greater than that required by the turbines at the Tala Underground Powerhouse, the dam gates will be operated to discharge the excess water from the dam. Water will also be required to discharge from the dam gates when machines are shut down under outage or for maintenance works. Going near the banks of the Wangchu River from THP Dam down the lines till the outfall of the tail race tunnel, Tabji under Dala Gewog is very risky. Therefore, in order to avoid accidents, all are requested not to go near along the river banks or its sides and not to attempt to cross the river or the mainstream in between THP Dam and the areas around the outfall of the trail race tunnel at Tabji. The THP Rinchintse and CHP Chukha hereby kindly informs the general public that it will not be held responsible for any mishaps arising from above. The College of Natural Resources announces that the convocation of the year 2024 for the graduates of 2019 to 2023 will be held at college campus on 2nd of June 2024, coinciding with the auspicious day of the fourth Druk Gyalpo's coronation anniversary. As such, the graduates of C&R for the above year range are asked to register for the said event until 16th of May through Google Form, link available on cnr.edu.bt and Facebook page. For more information, please contact Drupchu Zangmo at 17862636 or email at dzangmo.cnr@rub.edu.bt. ཟེ་ཝེ། ཨ་ནི་ཨ་ལུ་འདི་ག་ཅི་ཟེར་མི་འདི་འབདཝ་སྨོ་ཟེ། ཨ་པ། ང་འགྱོ་དགོ་པས། ཡ། ག་ཏེ་འགྱོ་ནི་ཟེ། ང་ཁག་ཆེ་ཏོག་ཏོ་ཅིག་ཏེ་འགྱོ་དགོ་པས། ཟ་ལ། ཝའི་ཟ་ལ། ལོག་ད་མི་འོང་ག། ལོག་ད་མི་འོང་ག། ཁྱོད་རའི་ཕམ་ཚུ་གིས་ཁྱོད་ཚུ་འགྲུལ་འཕྲིན་ནང་མཐོང་རུང་ཚོགས་བརྡ་མི་བཏང་། ག་ཅི་སྦེ་ཟེར་བ་ཅིན་ཨེ་ཌུ་ཀེར་སི་ཀིལ་གིས་ང་བཅས་ཨ་ལུ་ཚུ་ཤེས་རིག་གི་ནང་དོན་ལེ་ཤ་གི་སྒོ་ལས་སློབ་སྦྱོང་འབད་བཅུག་སྟེ་ང་བཅས་ཀྱི་རིག་པ་གོང་འཕེལ་བཏང་འོང་། དེ་འབདཝ་ལས་ཨེ་ཌུ་ཀེར་སི་ཀིལ་གྱི་མེམ་བར་ཤིཔ་ནང་ལུ་འཛུལ་ཞུགས་འབད་གནང་། Download the Educare Skill app and sign up today and make screen time for your little ones meaningful and entertaining. The Government Technology Agency is undertaking a nationwide digital literacy training program with the objective to enhance the digital skills of citizens to increase ICT adoption for social inclusion and economic empowerment. The foundational level digital literacy training will be conducted at community service centers in 200 gewogs across the country in collaboration with Bhutan Development Bank Limited from the month of February till May 2024. Training will be conducted for 1 to 2 days depending on the literacy level. They invite all interested citizens to avail this training from your nearest community centers. For registration, kindly reach out to the nearest gewog administration or please contact at 77765361 and email to vishnugrg2014@gmail.com. སྐུ་གཟུགས་བཟང་པོ་ལགས། Here is our highlighted program lineup for April. The brand new series Crash Course Botany unravels the essential process of photosynthesis and how it sustains plant life, as well as the innovative techniques of plant breeding and gene editing that are shaping the future of agriculture and conservation. On air from 5th April, every Monday to Friday at 5 p.m. Explore the awe-inspiring beauty and biodiversity of the Amazon forest in this captivating documentary produced by Unearthium. Immerse yourself in the beauty and importance of this vital ecosystem. On air on 19th April at 7:30 p.m. Join us on a fun journey through time with the history of dinosaurs, a three-part documentary produced by Reuniverse. Experience the thrill of discovery as this program uncovers the mysteries of these prehistoric giants and their ultimate demise. On 10th, 17th, and 24th April at 7 p.m. And Sergi Tama, written by Khenpo Ugyen Norbu and illustrated by Wang Rana Gurung, is our newest episode of Ngalu Sunchita, on air on 11th April at 2 p.m. And on the auspicious day of Zhabdrung Kuche, the documentary Zhabdrung Ngawang Namgyal, the Founding Father, produced by Royal Textile Academy, will be aired on 18th April at 7:30 p.m. Lastly, we are excited to share that the pilot episode of History of Tibet will be making its premiere. Produced by Armchair Academics, this series explores the ancient history of Tibet and the profound impact that Buddhism had in shaping the early imperial state in stunning animation. On air on 25th April at 7:30 p.m. For more information and an archive of our home production, do visit our social media pages and YouTube channel. BBS Channel 3, learn something. Throughout history, unintended pregnancy has met with various responses, ranging from societal condemnation to compassionate support. Yet, amidst these diverse reactions, one truth remains constant: the need for open dialogue and comprehensive understanding. Unintended pregnancy is a topic that touches the lives of millions globally, yet often remains shrouded in stigma and misconception. Today we have Doctor Meenakshi Rai, the Program and Service Director of Renew. Together we will explore the root causes of unintended pregnancy, dissect its far-reaching implications, and chart a course towards effective solutions. Thank you so much for joining us, Doctor, tonight. Thank you. Now, let us first dive into what unintended pregnancy is first. Okay. So, of course, the word itself, unintended pregnancy, it only, I mean, like, tells us that. It means you are not planned. You become pregnant, but it was not planned. You never desired to have a baby. So that's unintended pregnancy. Right. Now, if a woman, for example, if a woman who is financially, you know, fit, who is physically fit, in her 20s maybe, mid-20s or late 20s or early 30s, even if they have not planned for a baby and still pregnant, so does that also consider a unintended pregnancy or? Yes, whenever, if they are not prepared and if they have never planned, so it is unintended pregnancy. Yes, that's why it's unintended, you know. So that's why we have to be very careful in using words like unwanted pregnancy and unintended pregnancy. So when you say unwanted, so what people usually say is, sometimes couple, you know, like what you said, like they well off, but then by mistake, of course, unintended, of course, they didn't plan, but they have baby. So if you say unwanted, the baby might later on say that, "You know, I was unwanted." So to be very careful with the words, you know, so that we say unintended pregnancy, yes. Right. So that unintended pregnancy, is it on the rise or is it declining? How's the trend as of now? It is increasing. I think it's increasing trend. That's what the study reveals. And especially among the, of course, the teenage pregnancy, among the young women and, you know, the teenagers, the pregnancy, unintended pregnancy is increasing la. It was 372 in between 2018 to 2019, and has increased to 700 in 2021, 2022. So looks like it's increasing, ever increasing la. Okay, so what are the primary factors contributing to such pregnancies in this situation? I mean, like, there are various, what you call, reasons for that, causes of this unintended pregnancy. Of course, we always talk about gender inequality, talk about gender-based violence, and then, of course, lack of education, you know, and lack of awareness of the services that is there available for them, social stigma, social norms, and then I sometimes also say that it is because of the ignorance, especially now, especially in the urban, we get all those contraceptions, the advocacy, the awareness, everything is there, but yet we still see that, you know, our young people in the urban area also facing the problem of unintended pregnancy. So we say sometimes it's also an ignorance. So there are various factors la, why our young girls go into this, like, you know, face this problem of unintended pregnancies. So, but what should a woman, or let me stress this, a partner, her partner, male, and her family do in order to, you know, in order to know about or to know about unintended pregnancy? It's so very important. So that's why sexual reproductive health is that what we always talk about. And sexual reproductive health is something that every individual should know la, because it is very much integral part of every individual. We all have to get, we all grow up, we change, our bodies change, we get married, we have children, no la. So then this is something that everybody needs to know la. It's not only about a woman, it's not only about a man, but everyone from, you know, from, I mean, like, young to the old, and man and woman, and then we have now diverse genders, right? I think sexual reproductive health and rights is all about, it's a very much integral part la. So therefore, I think we all need to know what is it la. But the thing is, the challenge right now is, like, you know, some people don't want, some section of the society don't want to talk about it. It is like, they shy away to talk about, you know, sexuality, talk about the sex, talk about the, what you call, the sexual reproductive health as a whole. So that's why, that's where I think we are really going wrong, remember? So we really need to create awareness, advocate, and to everyone across the, what you call, the age, across gender, across the country, schools, institutions, I think we'll have to talk about it, la, because it's very much integral part of us, so much part of us. Right. So that's the thing, la. Right. Now, interestingly, BBS also reported recently that, you know, young adults hitting puberty early because they are taking rich nutrients these days, and so it calls for sexuality education. So if you could, because this is a very interesting topic, young generations hitting puberty soon. Okay. It's a very interesting topic, which is why, please elaborate more on this topic, because I think a lot of people out there is also unaware of, you know, such thing existing right now. So when we again going back to again, oh no, because we're talking about unintended pregnancy and of course on the whole we are talking about sexual reproductive health and rights here. So it's not only about, you know, when you talk about like sexual reproductive health when the puberty hits, but as early as possible. You'll see young children as young as 1 month, 2 months old are being raped, sexually abused, you know, no? So we need to be taking it right, you know, as early, the earlier we talk about this, the better it is, no? And so therefore, the puberty is like when, of course, a girl starts menstruating, the boys sort of start getting, you know, start understanding the feelings that is coming in them. I'm not only boys, but also girls and boys. As you grow, it's a very much part of your biological development, no la? Your body starts changing, your hormones start changing, and then you get to see so many things around you through movies, from the books, from the people around you, talking and all, doing things. So they get to learn everything la. So, that's why we feel like, you know, when you say hit the puberty, nothing to do that. When you hit the puberty means the start now, the children have started feeling things, understanding, getting to understand. So that time is the time when they are so curious to know about what's happening to them, and that is the time we adults say, "Shh, don't talk about it. It's not the right age for you to understand." So that was a very wrong thing that I think we've been doing right from the beginning. But now we've understood, we've also developed. I think adults also have learned along the way. And with this digitalization, modernization, urbanization, whatever, the world became very small, the borders became very porous. I think that's where, like, now, I think it's an issue, and I think we have to come up with, we also have to meet the pace. I think we'll have to also, you know, build our momentum to meet those needs. So that's what we feel. Right. Now, Doctor, you said that it's good to give, you know, sex education to a child, let's say, as early as possible. But don't you think that it will also bring in opposite repercussion? Yeah. Because, you know, when you give out sex education, they will also know about sex, you know, or sexuality, or anything related to that specific topic. So what do you have to say about that? No, that's why we have age appropriated. We have to design the SRH, you know, what you call, the advocacy materials and all. So what to talk, what not to talk. Like, for example, for the very small children, we'll start talking to them about good touch, bad touch, who do you believe, who do you trust, who do you don't believe, you trust. And then if you're in a problem, who do you talk to, who do you run to, you can say no. You know, all those, we start teaching that la to our children. And as they grow up, like, say, 8 o'clock, 8 or 10 years old, you just getting, we know the girls start menstruating, then we'll have to then talk about menstruation. So, you know, there is an age appropriate, what you call, like, lessons la. So that's what we are exactly, I think we are doing right now, and very proud to, you know, like, to say that the Ministry of Education, Skill Development have launched this, what you call, comprehensive sexuality education in 2021, and that has now been incorporated in from PP, class PP to class 12 la. So it is also in a very age appropriated way. So there is no way, like, it's about now how we deliver the lessons. So it's very important la. You know, this comprehensive sexuality education, I think since we are here in a BBS here right now, and we want everybody to know that comprehensive sexuality education is one module, I think one of the strategies that is really going to help the children, the target group down there, and also the service providers like us in the schools, in the hospitals, everywhere across, even the parents. Like, you know, that comprehensive sexuality education has nine modules la. We talk about the relationship. See, relationship is something that we have to live with, right la? Values, the rights, and the culture, the sexuality. Who am I attracted to? You know, how am I attracted to? And how do I respond to those attractions? You know, the orientations. So this is all there in that. And we also talk about understanding gender. Now, what is gender? We also understand about the violence and how do we keep ourselves safe. And there is another, like, skills of health and well-being, you know. And then there also, like, human body and development, how our human body is changing and developing and all those. We talk also about sexuality and sexual behavior, you know, and then the sexual and reproductive health. Then finally, of course, in Bhutan, that's a unique to Bhutan, is the mental health that we have incorporated. When the comprehensive sexuality education is there in around the world, we also have adopted that CSE, but we have an extra added, and that's mental health. Because that's what I think in our local context, mental health is being now quite an issue. Right. So you see, so that's why we have all of this. Right. But by the way, how does the issue of unintended pregnancy differ from, you know, Bhutan to other parts of the country? I mean, is there a difference? It is different in the sense, of course, it's the same. It's a global issue, lah. Yeah, right. Everywhere it has. And then, of course, the study says that usually this unintended pregnancies, teenage pregnancies, they all happen in the poorer countries where, and then marginalized communities where there's education, they lack education, there's this poverty, and there's this no accessibility to those contraceptions, the medical services, and all those. So I think usually these are the, and you know, it is in those areas, in those places, those countries, the issue is even more, like, serious, you know, lah. But saying that, of course, Bhutan is also not very safe, lah, in that way. I think we really need to gear up with this expertise, the skills and, you know, the services. Because of the geographic, like, we have this difficult terrain. We have been talking, whatever the data which is now, right now, we say, like, 372 to thing, you know. These are the reported cases we have, right? And I'm sure it must be from, you know, nearby. What about those rural areas where we have not reached? Who has actually recorded? I'm sure even those young women, the young teenagers don't even know that they are actually facing this unintended pregnancy problem, issues and all. So therefore, like, I think, so that's the difference, lah. I mean, like, outside, but if you really look at from the social point of view, in the outside countries, they have more, like, social norms, like, you know, the early, you know, the girl preference law. They get married, the girls married, the daughters married early. They don't encourage girls to go to schools, you know. So there are so many factors in other countries, which, of course, we are lucky that we don't have that, lah. So that's the only difference that we feel, but otherwise, issue is the issue, and everybody is facing the same kind of impact and consequences. Right. Lah. So, Doctor, you also said that earlier, you said the unintended pregnancy issues are on rise, also specifically rise in rural areas. What is, you know, ministries or government agencies or, you know, organizations like ReNEW doing in order to, you know, reach your awareness or make contraceptives available in rural area? What are the efforts put in by the organizations? We do a lots of advocacy, awareness, education, trainings. We go to schools, we go to, not to schools, but also trying to reach out to out of school young people, youth. And we try to also be very, you know, we try to build this, what you call, a very good networking with the Ministry of Health, Ministry of Education, Skills Development, CSOs, with the local leaders, with the, you know, with the, what you call, the district administrations, you know. So we are trying to, you know, trying our best to build that network, because each agencies, we all have our own strength, lah. Like, Ministry of Health is very good in providing services. They are the only authorized, authentic service provider. Whereas we, as a service provider, we try to facilitate these services, facilitate access to services. We try to create awareness to the people around as to the issues are there, what kind of services are available and all. And that similarly, then with the agencies where they have their, like, you know, the schools, the Ministry of Education, Skills Development have a pool of our young people. The study says that we have around 42% to 41 to 42% of our population is all young people. You know, I mean, they are like young people below 25, and 42% are all adolescents. See, it's a huge population. So where are they? They are all, majority of them are all in the schools. So we have to work with the schools. And then, of course, with the community, we have to work with the community as well, because then there are lots of, again, our young people, adolescents, out of school youth. So that's how we have been trying to work, lah. We have to work together, lah. We cannot work in silos, not at all. Because, again, I reiterate, sexual reproductive health is not a problem or issue of one, but it Right. is for individuals ལགས། Every individuals, it is very much integral part of their lives. So we have to reach out to everyone Right. ལགས. Right, so which is why I think we need to also talk about the long-term consequences of unintended pregnancy to an individual level, families, and society Yes, in a general, across doctor, the country, yeah, ལགས, across. So what could be some of the consequences, doctor? Consequences, like, for example, say, we can have it from the economic, health. So there are a lot of consequences, like from, say, from the health perspective, we don't grow ཏེ་ལགས། We are stopped from somewhere else, right ལགས? Then you don't get education. Right. When you don't get education, there's no employment. When you have no employment, of course, economically, like, you are dependent on somebody else. And then you get into the cycle of, vicious cycle of violence. That's what it happens ལགས. As far as, what you call, social is concerned, you are not accepted in the community. Most ལགས. And then you don't have that self-esteem is very low. And then from the health point of view, you look at HIV AIDS, rising HIV AIDS, STI, cervical cancer. I mean, like, and then there are lots and lots of fatherless children with no, all invisible. They are not registered. Where will these children go? I mean, like, it's, Right. my God, that's where to start, where to end ལགས. And if you talk, we can go on and on. And these are the social issues which we have to address. And if you have this, what you call, the issues of social around this, what you call, social reproductive health and rights, I think you enjoy everything that is there with you. You are a BBS, what you call, an anchor here today. And as long as you are very fine with your sexual reproductive health and rights, I think you enjoy being who you are right now, isn't it ལགས? Right. And otherwise, so that's why we're saying it's a bottom. It is the foundation of one person's well-being, remember? Right. So the problem here is our people, community, they shy away to talk about this ལགས. Don't talk low. If you talk about the sexuality in the school, children, we are encouraging children to, you know, to talk about, it is about, again, the delivery, how you deliver the ལགས. So that's the thing ལགས. Doctor, is there some kind of age range where unintended pregnancy happens mostly? Like, for example, because we have been connecting, you know, children and unintended pregnancy in our conversation right now. So I am assuming that, you know, unintended pregnancies usually happens in teen girls. Yeah. Yeah, what the study shows, it is between the age of 16, 17 to 19. But we have had a lot of cases where a child as young as 12 years old, you know, giving birth to a child. So you can say, because of course the study has not been done. That's why I think we really need to do a study ལགས, a research as to the main cause of, you know, our young people getting into this kind of a, you know, a problem. So I think a research needs to be done ལགས. That's what I think we are actually want to go for it ལགས. Like you said, there are so many cases, especially in Thimphu. We are not really sure about cases in other districts because we haven't been talking about it much. But in Thimphu, like in Taba, where, you know, a girl just dumped her child, and then there were cases in the past where, you know, the mother just dumped her baby in the toilet pot and everything. So, I mean, this is basically due to unintended pregnancy, like you said. Yes. Now, this brings us to this issue of adoption now. What about it, Doctor? Like, how is the situation here in the country? Challenges. So then, you know, we have had ལགས, in Renew, we have had so many cases ལགས, where our young mothers coming in, saying they are pregnant, and then their partner is not willing to now take responsibility. They want to actually go for abortion, but then in the country we do not provide this. And when they come to us, of course, it's got an advanced stage. When they even in the medical, even we refer them to hospital, even the hospitals are also, like, cannot go for that, because as long as mother's health and mother is fine, so that is not allowed. No, medical termination is not, cannot happen. So what she can at the least, most do is to now go through all this pregnancy. Right. And then so many women come and they say, "After, as soon as I give birth, I want to give it on adoption," ཟེར་སླབ་མས་པ། And then there are a lot of, many people, couples who want to adopt children. Now the problem is again, in order to, as far as I know, as according to my knowledge, okay la, that if we have to now give this baby for an adoption, now that adoption གི་ procedure, you'll have to go a long procedure. And in that procedure, one very important, I mean, like, a very, what you call, a very difficult, very difficult barrier there is that you have to produce baby's father also. Oh. She that wants to give baby to somebody else in adoption is because she doesn't have a partner, and she feels, "I not be able to give that, you know, a life to my baby, so I would like to look for a very good parents for my baby." So that's why she is ready to give the baby to her for adoption. But then the adoption whole procedure says one barrier is that even if the couple, the foster parents might say, "We will do whatever we," of course, it's all in the best interest of the child, which is very important. But the procedure is then you need to produce a father, and the father is nowhere. So then there is where the problem happens in the adoption cases la. So there are so many children who are waiting to be adopted, but then the father is nowhere. So father becomes very important meh la. So that's why I think there's something that we really need to do, ཟེར་མནོཝ་མས་ལགས། So we need to do a lot in these cases. Is there a huge number of baby waiting on a list? I'm sure hospitals have law. We also have now down in the shelter. But then the 아빠་ར་མེད་ད་ང་아빠་འཚོལ་དགོ་ཡི་ལགས་ད་སྨོ་ལགས། We're looking for 아빠. Because then 아빠 has to sign also meh པ. Yes, we are ready to do things ལགས་སྦེ. So there are so many things that we need to work in meh, because the baby is voiceless. Baby cannot speak. Baby doesn't know what's happening སྨོ་ལགས. So then that's where, so there are a lot of issues like this ལགས. So now, how is the ministries and organizations or CSOs involved in such issues, trying to get perspective from, you know, young people, young male, young women, female, about this whole issue, unintended pregnancy? So we have been doing, like, it's been very much important component in our training packages, awareness packages, advocacy and all. So this is the area where we have been working ལགས. And that's why it's a very good opportunity. So that's why even BBS is our partner ལགས. Because then it's through BBS we be able to reach out to even wider སྨོ་ལགས. ང་བཅས་ཀྱི་ wider, I mean, like, mass, the people. So that's why, at the end we've been doing it ལགས. So we've been doing a lot of awareness trainings, packages. We engaging our young people. We have a lot of programs where we engage, involve young people themselves to talk about all the sexual reproductive health and rights. So now we have started doing that, but now we also need to now, you know, do it more and more. Whenever we make plans, we make policies and all this, I think we have to have involved all young people also to come and, you know, hear their voice as to what is that they really want and all those things. So that's what we are trying to think. And then to reach, you know, the, what you call, services to the rural areas, and especially the BHUs, the basic health units, that's what they call the outreach clinics in the villages and all. They should all be there taking this as one of the priority agenda when they go to the visits and all. And some says, like, we also have to make sure that we have a very appropriate, favorable places where, you know, places where we can meet the young people and all for this kind of services. So there are some little strategies, the delivery. I think we have to now move away from that conventional, you know, delivery, what you call, methods to many others, like, you know, taking the mobile clinics. We have to have the places where young people are, you know, more, like, feel comfortable to come to talk about. So we have actually adolescents friendly, what do you call, adolescent, AFH, friendly, what is that? Adolescents friendly health services, yeah. In the JDR ནང་ལུ་འདུག་པ་ལགས། So they have this clinic there. They've been waiting for that. And of course, people come there ལོ. There are a lot of students, college students coming there. And I think majority are students, female. There are boys also going there to get, to teach, what you call, the services. And there are also, what you call this, LGBTQI community. But so why I'm saying this here is that to have, you know, the services in the delivery, you know, in service in a very appropriate places. That's what I'm trying to say. Now see, in that we have more of them are our students and colleges. More are like, more are for the, I'll just give you some data here. Like, you know, the total clients availing the services at that medical CHD, Community Health Department, adolescents friendly health services ནང་ལུ། Out of 1,135, okay ལགས, 74.8% were all female and 23.23 are male and 0.88 by the transgenders ལགས. So you can imagine the, you know, imagine who is going to get that services ལགས. So since we are running out of time, Doctor, any last message you want to pass on to our viewers? Last one. So that I think I reiterate that sexual reproductive health right is nothing to shy away from. It is something that we all need to talk about. We need to sensitize ourselves, educate ourselves, and find a best way to deliver. And then, you know, like some of our educationists, when we were doing this consultation meeting and all, they said there has to be an aggressive sensitization which goes beyond the community. Because the teachers, the educationists, they felt that we teach our children, we talk about this in the schools, but then when they go back to at home, that the parents have another different mula. So that's why we are still working with the, we need to work with the students, we need to work with the community, the parents. So therefore, of course, CSC is again a very nice, well-made ལགས, framework where this is in a curriculum or method ནང་ལས, one is, another one is from the program. So program-based is more where we also take a lot of stake there. So we work with the communities, the parents and all talk about this, and the schools, of course, talk about all in for the children. So we are trying to make sure that there's a matching understanding, you know, the common concern, common understanding about the whole issues ལགས. So this is the message that I want to pass on to everyone here, to please kindly accept and then to embrace it, and let's move forward ལགས. Right, no, happy, Doctor, like, you know, and like you said, I think it's, you said earlier, it's not an individual's problem, but it's a problem that affects our society in the long run. Yes, which is why it should be a shared commitment to, you know, prevent unintended pregnancy. And if it happens, then there should be a supportive measure from the society also. Yes, ma'am. Yes. Thank you so much for joining us, Doctor. Yes, thank you. With the possibility of heavy rainfall and early arrival of the monsoon season, when the Wangchu River inflow upstream of the diversion dam below the CHP Trail Raised Tunnel, TRT, Tala is greater than that required by the turbines at the Tala Underground Powerhouse, the dam gates will be operated to discharge the excess water from the dam. Water will also be required to discharge from the dam gates when machines are shut down under outage or for maintenance works. Going near the banks of the Wangchu River from THP Dam down the lines till the outfall of the Trail Raised Tunnel, Tabji under Dala Gewog is very risky. Therefore, in order to avoid accidents, all are requested not to go near along the river banks or its sides and not to attempt to cross the river or the mainstream in between THP Dam and the areas around the outfall of the Trail Raised Tunnel at Tabji. The THP Rinchintse and CHP Chukha hereby kindly informs the general public that it will not be held responsible for any mishaps arising from above. The College of Natural Resources announces that the convocation of the year 2024 for the graduates of 2019 to 2023 will be held at college campus on 2nd of June 2024, coinciding with the auspicious day of the fourth Druk Gyalpo's coronation anniversary. As such, the graduates of CNR for the above year range are asked to register for the said event until 16th of May through Google Form, link available on cnr.edu.bt and Facebook page. For more information, please contact Drupchu Zangmo at 17862636 or email at dzangmo.cnr@rub.edu.bt. ཡ། ཨ་ལ། ཨ་ཡ། ཟེ་ཝེ། ཨ་ནི་ཨ་ལུ་འདི་ག་ཅི་ཟེར་མི་འདི་འབདཝ་སྨོ་ཟེ། ཨ་པ། ང་འགྱོ་དགོ་པས། ཡ། ག་ཏེ་འགྱོ་ནི་ཟེ། ང་ཁག་ཆེ་ཏོག་ཏོ་ཅིག་ཐོན་འགྱོ་དགོ་པས། ཟ་ལ། ཝེ་ཟ་ལ། ལོག་ད་མི་འོང་ག། ཁྱོད་རའི་ཕམ་ཚུ་གིས་ཁྱོད་ཚུ་འགྲུལ་འཕྲིན་ནམ་མཐོང་རུང་ཚོགས་བརྡ་མི་བཏང་། ག་ཅི་སྦེ་ཟེར་བ་ཅིན་ ཨེ་ཌུ་ཀེར་སི་ཀིལ་གིས་ང་བཅས་ཨ་ལུ་ཚུ་ཤེས་རིག་གི་ནང་དོན་ལེ་ཤ་གི་སྒོ་ལས་སློབ་སྦྱོང་འབད་བཅུག་སྟེ་ང་བཅས་ཀྱི་རིག་པ་གོང་འཕེལ་བཏང་འོང་། དེ་འབདཝ་ལས་ཨེ་ཌུ་ཀེར་སི་ཀིལ་གྱི་མེམ་བར་ཤིཔ་ནང་ལུ་འཛུལ་ཞུགས་འབད་གནང་། Download the Educare Skill app and sign up today and make screen time for your little ones meaningful and entertaining. The Government Technology Agency is undertaking a nationwide digital literacy training program with the objective to enhance the digital skills of citizens to increase ICT adoption for social inclusion and economic empowerment. The foundational level digital literacy training will be conducted at community service centers in 200 gewogs across the country in collaboration with Bhutan Development Bank Limited from the month of February till May 2024. Training will be conducted for 1 to 2 days depending on the literacy level. They invite all interested citizens to avail this training from your nearest community centers. For registration, kindly reach out to the nearest gewog administration or please contact at 77765361 and email to vishnugrg2014@gmail.com. སྐུ་གཟུགས་བཟང་པོ་ལགས། Here is our highlighted program lineup for April. The brand new series Crash Course Botany unravels the essential process of photosynthesis and how it sustains plant life, as well as the innovative techniques of plant breeding and gene editing that are shaping the future of agriculture and conservation. On air from 5th April, every Monday to Friday at 5 p.m. Explore the awe-inspiring beauty and biodiversity of the Amazon forest in this captivating documentary produced by Unearthium. Immerse yourself in the beauty and importance of this vital ecosystem. On air on 19th April at 7:30 p.m. Join us on a fun journey through time with the history of dinosaurs, a three-part documentary produced by Reuniverse. Experience the thrill of discovery as this program uncovers the mysteries of these prehistoric giants and their ultimate demise. On 10th, 17th, and 24th April at 7 p.m. And Sergi Tama, written by Khenpo Ugyen Norbu and illustrated by Wang Rana Gurung, is our newest episode of Ngalu Sunchita, on air on 11th April at 2 p.m. And on the auspicious day of Zhabdrung Kuche, the documentary Zhabdrung Ngawang Namgyal, the Founding Father, produced by Royal Textile Academy, will be aired on 18th April at 7:30 p.m. Lastly, we are excited to share that the pilot episode of History of Tibet will be making its premiere. Produced by Armchair Academics, this series explores the ancient history of Tibet and the profound impact that Buddhism had in shaping the early imperial state in stunning animation. On air on 25th April at 7:30 p.m. For more information and an archive of our home production, do visit our social media pages and YouTube channel. BBS Channel 3, learn something. སྐུ་གཟུགས་བཟང་པོ and welcome to the English segment of the BBS News. I am Kezang Wangmo. Let's take a look at today's headlines. His Majesty confers Dha to new RCSC chairperson and commissioners. And Prime Minister says residents with high income and land in Thimphu have to leave Changjiji housing colony. His Majesty the King granted the to appoint the chairperson and commissioners of Royal Civil Service Commission at the Tashichho Dzong today. Tashi Pem, the Director General of the Department of Environment and Climate Change under the Ministry of Energy and Natural Resources, has been appointed the chairperson of the Royal Civil Service Commission. The four RCSC commissioners are Trashiyangtse Dzongda Babu Ram Sherpa, Kinley Tshering, the Director General of Agricultural Marketing and Cooperatives under the Ministry of Agriculture and Livestock, Sarpang Dzongda Lobzang Dorji, and Tshering Sige Dorji, who was the Executive Vice President of Celis Bhutan Private Limited and the former CEO of Thimphu Tech Park. The 5-year term of the third commission, headed by Chairperson Dasho Karma Lhamo Dorji, completed its term on the 16th of April. In accordance with Article 26.2 of the Constitution, the chairperson and commissioners of the RCSC are appointed by the Druk Gyalpo from a list of names recommended jointly by the Prime Minister, the Chief Justice of Bhutan, the Speaker, and the chairperson of the National Council and the leader of the opposition party. Sherab Dorji, BBS News. The Tsulwa Lopen of the Central Monastic Body is presiding over the 11th Moenlam Chenmo of Dagana starting today. Lama Neten, along with around 200 monks from the Daga Rabdey, are performing the prayer ceremony, which is being attended by over 700 devotees. The 6-day prayer ceremony will conclude on the 3rd of next month with Gawang. Today is World Day for Safety and Health at Work. Commemorating the day in the capital, the Department of Labour and the Construction Association of Bhutan signed a memorandum of understanding for effective collaboration in monitoring and executing safety measures at construction sites. The day emphasized safety and health in the workplace. Last year alone saw 38 workplace accidents at construction sites, 15 of which resulted in loss of lives. To address manpower shortage issues during construction site inspections, a drone, which will be used to monitor construction sites, was also launched at the event. Thimphu alone has about 560 construction sites, including buildings, bridges, and road constructions. So this drone will fly meters, about 100, 200 meters. Then it will fly over the construction areas and it will inspect the outer constructions, the inner constructions, and it will give us the record of saying that whether the construction peoples, both the employer, the employees, whether they are using the proper personal equipment, safety equipments, whether they are following the clean environment, whether they are doing construction in a right way, where there are no hazards. Initially, we will train people, minimum of 1,000 people, to be the supervisor for safety at work site. And only after that, we will have the teeth to make the compliance effective, compliance of the rules and regulations effective in the construction sector. So this is one of the aspect, the main aspect of the memorandum of understanding that we have signed with the Department of Labour. The Jigme Dorji Wangchuck Public Library has been relocated from Chubachu to the National Library and Archives campus under the Department of Culture and Dzongkha Development in Thimphu. The official opening of the new location took place this morning. The library, which started in 1978, now houses around 60,000 books and serves 2,000 active members. It remains open to the public all year round. Residents of the Changjiji housing colony can occupy their houses until they retire. However, during Friday's Meet the Press session, the Prime Minister said that certain conditions must be met to occupy the NHIDCL's affordable houses in Changjiji, Thimphu. On its first day in office after being elected, the government issued a directive to the Ministry of Finance to revise the tenancy agreement for residents of the Changjiji housing colony and to formulate plans to develop additional low-income housing. དེ་གི་ཀོན་ཌི་ཤཱན་ཚུ། The conditions are residents must be employed in Thimphu. If they are transferred out of Thimphu, they will not be allowed to continue occupying the house. Secondly, individuals residing in the Changjiji housing colony or if their spouse owns land within Thimphu Thromde are also ineligible. Furthermore, we will evaluate the household's annual gross income. If the household income is low, then they can continue to stay. Otherwise, they will not be allowed to occupy the house. ཏེ་ང་བཅས་ཀྱི་ཧོངས་ལས་འདི་ཨ་ནི་སྒྲིག་གཞི་ལུ་གནས་ཏེ་གི་སྦེ་ལག་ལེན་འཐབ་ཆོགཔ་སྦེ་ཏེ་ང་བཅས་ཐུགས་ཐག་བཅད་ཚར་ཡི་ཟེར་ཞུ་ནི། Bhutan is vulnerable to various disasters such as earthquakes, floods, landslides, forest fires, and other hazards due to our mountainous terrain. According to experts, to ensure resilience against these calamities, it is important to have infrastructures that can handle these hazards. At the 11th Annual Green Technology Challenge in Phuentsholing, participants came up with ideas to build residential buildings that can withstand different hazards, going beyond the existing building designs. Five student groups from the College of Science and Technology participated in the annual Green Technology Challenge. The theme focused on designing houses that are resilient to climate change and disasters in the country, prioritizing safety, comfort, and well-being of the people living in them. The winner received a cash prize of 25,000 ngultrum, while the first runners-up and second runners-up received 20,000 and 15,000 respectively, along with certificates. The ideas and designs from the winning teams will be incorporated into future house designs by the Tarayana Foundation. Change, and with the change of climate events, we have focused in three specific designs methodology, that is climate responsive. Second one is considerations for location specific factors, and third one is selection of materials. Housing improvement is a very significant program under the social development program, as a Tarayana's flagship initiatives to reduce vulnerabilities. Great significance in improving the rural livelihoods, especially with regard to the designing of the rural household structures, whereby the people will be benefited with the use of traditional materials for building disaster and climate resilient household or house structures. To conceive a building with exceptional qualities like cost effective, sustainable, energy efficient, and reflection of occupants' culture is kind of very difficult. This can be just a nightmare for the designers, but however, we have come up with the Harmonia dwelling, which proves the genuine relationship between occupants, culture, energy, method, cost, and material for the guiding light of dwelling welfare. So, as a civil student, I have been studying upon these designs of a building. So, with the knowledge of my class and the opportunity from this Tarayana, this has helped me to understand that how I can develop or maybe improve the condition of an existing structure, or maybe come up with new ideas for newer buildings. Students said that such initiatives allows them to apply their classroom learning to real-life situations. The event was organized by the Center for Renewable and Sustainable Energy Development and the College of Science and Technology's Electrical Engineering Department in collaboration with the Tarayana Foundation. The Green Technology Challenge was initiated in 2013 with the aim of supporting the country's national goal of carbon neutrality and to provide a platform for future engineers to showcase their innovation and creativity. Kinley Dem for BBS News, Chukha. The Bhutan Airlines Tashi Air Private Limited took off on its maiden seasonal flight from the Indian city of Bengaluru to Paro yesterday. According to a news release from Bhutan Airlines, the new route is in line with the government's vision to attract 300,000 tourists annually. Starting in April and continuing until May, the seasonal flight will operate twice a week. The news release states that the following season will resume from the end of September to mid-November. The direct flights between Paro and Bengaluru are expected to ease and shorten travel time for tourists traveling from the south of India. A Bhutanese man studying in Thailand who trades cryptocurrency on the trading platform Binance says about 500,000 ngultrum of criminal proceeds were deposited into his account. According to the man, while he thought the money was proceeds from selling cryptocurrency, he was not aware that the person he was dealing with was scamming and hacking into the bank accounts of Bhutanese individuals to send him the money. The man, who did not want to be named, trades stable cryptocurrency USDT, also known as Tether. Tether's price does not fluctuate, unlike other cryptocurrencies such as Bitcoin or Ethereum. He also trades cryptocurrencies using social media platforms like Facebook, WhatsApp, and Telegram. Speaking to BBS, he said that in early February this year, he met a man named Tenzin Nyima on Facebook, whom he thought was a genuine Tether buyer. During our conversation, we agreed on trading rate for the crypto. Initially, he sent me 28,000 ngultrum. As the seller, my method of verifying the transaction was to check if I had received the payment. He made the payment using mBoB app. Upon receiving the payment, he released crypto worth 300 US dollars. Following the first transaction, he made four other transactions with the same supposedly Bhutanese man, each time receiving the money first and then releasing Tether cryptocurrency. The amounts were 28,000, 14,000, 72,000, 90,000 and 285,000 ngultrum. I received payments from the same person. However, he made his payment from mBoB and T-Pay apps. ཨེ་ཀའུནཊ་གཉིས་གཅིག་འདི་ཨེམ་བོབ་ནང་ལས་གཅིག་འདི་ཊི་བེངཀ་ནང་ལས་བཏང་སྟེ་ལགས་ཏི་རུ་འདི། However, when the buyer did not receive video calls, he became skeptical. Then he contacted some of Tenzin Nyima's Facebook friends, only to find out that Tenzin Nyima lost access for about a month. During this time, he also received calls from the Trashigang and Thimphu police stating that several Bhutanese people who have lost money from their accounts and that all the money were ultimately deposited into his account. Meanwhile, to get more details from the suspected buyer, he initiated another crypto sale. The buyer, like always, transferred 116,000 ngultrum to his account, but this time he did not release crypto, instead asking the buyer for more information. That is when he started getting live threats from different Facebook accounts after the buyer deactivated his account. ད་ཆེ་བའི་ཁོང་གིས་རོགས་ཨིན་བེསི་ཊི་གེ་ཤཱན་འབད་དོ། ཏེ་ On Monday, I went to meet Thimphu Police OC. They said the amount through crime proceedings have got into my account and I have to refund. But my stand is that when it comes to the four transactions, I have traded crypto in good faith with Tenzin Nyima, who made his payments through mBoB and T-Pay. So I would not be able to refund it. However, I did the last transaction amounting to 116,000 ngultrum after knowing that he was a hacker and when I was in touch with the police. Therefore, I am ready to refund that to the rightful owner. ཨ་ནི་འདི་ཨེ་ནི་ཊའིམ་རོགས་ཕར་རའིཊ་ཕུལ་ཨོ་ནར་ལུ་རི་ཕཱནཌ་འབད། However, he found out that apart from the 116,000 ngultrum, another 72,800 ngultrum was deducted from his account. For the two amounts, Thimphu police received cases from individuals who claimed to have lost their money while seeking foreign currencies in exchange for ngultrum. The Thimphu police told BBS that they have evidence of the lost money entering his account, so the amount will be refunded to victims from his account. Police are currently investigating the case. Meanwhile, according to the Bank of Bhutan, people might have lost their money as accounts might be used as a channel for illicit funds without account holders' direct involvement or lack of vigilance in monitoring their account activity or unintentionally facilitating transactions. The Bhutan Computer Incident Response Team urges public to verify investments or trades before proceeding. They are reminding individuals not to engage in trading outside of legitimate investment or trading platforms, particularly on social media, as buyers and sellers cannot be verified. With camera person Chimi Rinzin, this is Kinzang Lhaden, BBS News. The residents of Tetso Gewog's Matalungchu Chiwog in Wangdue Phodrang will no longer have to struggle with drinking water shortage. Previously, due to limited water supply, they had to share water from a common water tap, disrupting their daily lives for years. However, this problem has been resolved with the recent inauguration of an additional water supply scheme in the Chiwog. People no longer wait for their turn to fetch water from the common water tap. Each household now has its own water tap thanks to the new water supply scheme. The additional water comes from a source in Lingmukha Gewog in Punakha, as the previous supply was inadequate. Earlier, the limited water supply often led to community disharmony due to misunderstanding among residents. འཐུང་ཆུའི་དཀའ་ངལ་འདི་ཏེ་ད་ང་བཅས་ Earlier, three to four people had to share one water tap. This often led to conflicts as people would disconnect the tap and take it to their homes while others were fetching water. With the additional water supply, we hope this will provide enough water. However, we cannot assure about its sufficiency in the future. ཏེ་ལང་ཀ་མ་ལང་འདི་ཏོག་ཏོ་ཏན་ཏན་ཞུ་མི་ཤེས་པས་ཞུ་ནི། ཉི་མ་ལ་ས་འགྱོ་ཤུལ་ལས་ཏེ་ང་བཅས་ར། Before, it was difficult for us to get water in the evening because we were busy with work during the day. And often the water would run out before we could fetch in the evening after returning from work. This caused problems for us. ཏེ་རང་ནམ་ར་སྤ་རོ་རང་གིས་འོང་ས་མེད་ཟེར་ཞུ་ནི་ཨིན་ལགས། The previous water source in the Chiwog started to dry up, causing drinking water shortages over the past few years. To address this, the Chiwog stored water in a reservoir tank and released it to the people for a few hours each day. ང་བཅས་འཐུང་ཆུ་འདི་དུས་ཚོད་དུས་ཚོད་མེད་པ། Before, it was challenging to maintain a kitchen garden due to lack of water. We have eagerly awaited the water supply's arrival. Now that we have it, we are not only happy about having enough drinking water, but also excited to start our kitchen gardens and focus on maintaining cleanliness. ཏེ་དེ་ལས་ང་བཅས་ལུ་ཏེ་བཀའ་དྲིན་དགའ་ཚོར་གནམ་མེད་ས་མེད་ཡོད་ཟེར་ཞུ་ནི་ལགས། ཚེ་ཚེ་ར་ཨ་བེ་རུ་ཆུ་པ་ནི་མེད་པ་ལགས། གནམ་མེད་ས་མེད་དཀའ་ངལ་ཡོད་ལགས། Depending on a specific schedule for water was difficult for us to manage our needs, which affected our health and hygiene. With this new water supply, we can now wash our clothes and ourselves regularly. We are deeply thankful for this invaluable support. The water supply will benefit around 25 households, a community lhakha, and an extended classroom in the Chiwog. The additional water supply scheme was inaugurated on Thursday. The 7.5 kilometer long water supply project was completed under the Rural Water Supply Scheme, part of the Royal Society for Protection of Nature's initiative to manage biodiversity landscapes in the country. The 2 million ngultrum worth project received support from the International Climate Initiative and the German government's Federal Ministry for the Environment, Nature Conservation, Nuclear Safety and Consumer Protection. For Changa Dorji in Wangdue Phodrang, Sonam Pem for BBS News. Now a recap of the headlines. His Majesty confers Dha to new RCSC chairperson and commissioners. And Prime Minister says residents with high income and land in Thimphu have to leave Changjiji housing colony. And in weather updates from the National Centre for Hydrology and Meteorology, partly to mostly cloudy weather is expected over the country during the next 72 hours, with light rain over the isolated parts of the country towards evening and night hours. Gusty winds are also very likely over western, northern, eastern and isolated places of southern and central parts of the country during the same period. And this is all we have in today's news bulletin. For details and updates, visit our website bbs.bt, our Facebook page, YouTube, X and Instagram. Thank you for watching. Goodbye. With the possibility of heavy rainfall and early arrival of the monsoon season, when the Wangchu River inflow upstream of the diversion dam below the CHP Trail Race Tunnel, TRT, Tala is greater than that required by the turbines at the Tala Underground Powerhouse, the dam gates will be operated to discharge the excess water from the dam. Water will also be required to discharge from dam gates when machines are shut down under outage or for maintenance works. Going near the banks of the Wangchu River from THP Dam down the lines till the outfall of the tail race tunnel, Tabji under Dala Gewog is very risky. Therefore, in order to avoid accidents, all are requested not to go near along the river banks or its sides and not to attempt to cross the river or the main stream in between THP Dam and the areas around the outfall of the trail race tunnel at Tabji. The THP Rinchintse and CHP Chukha hereby kindly informs the general public that it will not be held responsible for any mishaps arising from above. The College of Natural Resources announces that the convocation of the year 2024 for the graduates of 2019 to 2023 will be held at college campus on 2nd of June 2024, coinciding with the auspicious day of the fourth Druk Gyalpo's coronation anniversary. As such, the graduates of CNR for the above year range are asked to register for the said event until 16th of May through Google Form, link available on cnr.edu.bt and Facebook page. For more information, please contact Drupchu Zangmo at 17862636 or email at dzangmo.cnr@rub.edu.bt. ཟེ་ཝེ། ཨ་ནི་ཨ་ལུ་འདི་ག་ཅི་ཟེར་མི་འདི་འབདཝ་སྨོ་ཟེ། ཨ་པ། ང་འགྱོ་དགོ་པས། ཡ། ག་ཏེ་འགྱོ་ནི་ཟེ། ང་ཁག་ཆེ་ཏོག་ཏོ་ཅིག་ཏེ་འགྱོ་དགོ་པས། ཟ་ལགས། ཝའི་ཟ་ལགས། ལོག་ད་མི་འོང་ག། ལོག་ད་མི་འོང་ག། ཁྱོད་རའི་ཕམ་ཚུ་གིས་ཁྱོད་ཚུ་འགྲུལ་འཕྲིན་ནང་མཐོང་རུང་ཚོགས་བརྡ་མི་བཏང་། ག་ཅི་སྦེ་ཟེར་བ་ཅིན་ཨེ་ཌུ་ཀེར་སི་ཀིལ་གིས་ང་བཅས་ཨ་ལུ་ཚུ་ཤེས་རིག་གི་ནང་དོན་ལེ་ཤ་གི་སྒོ་ལས་སློབ་སྦྱོང་འབད་བཅུག་སྟེ་ང་བཅས་ཀྱི་རིག་པ་གོང་འཕེལ་བཏང་འོང་། དེ་འབདཝ་ལས་ཨེ་ཌུ་ཀེར་སི་ཀིལ་གི་མེམ་བར་ཤིཔ་ནང་ལུ་འཛུལ་ཞུགས་འབད་གནང་། Download the Educare Skill app and sign up today and make screen time for your little ones meaningful and entertaining. The Government Technology Agency is undertaking a nationwide digital literacy training program with the objective to enhance the digital skills of citizens to increase ICT adoption for social inclusion and economic empowerment. The foundational level digital literacy training will be conducted at community service centers in 200 gewogs across the country in collaboration with Bhutan Development Bank Limited from the month of February till May 2024. Training will be conducted for 1 to 2 days depending on the literacy level. They invite all interested citizens to avail this training from your nearest community centers. For registration, kindly reach out to the nearest gewog administration or please contact at 77765361 and email to vishnugrg2014@gmail.com. སྐུ་གཟུགས་བཟང་པོ་ལགས། Here is our highlighted program lineup for April. The brand new series Crash Course Botany unravels the essential process of photosynthesis and how it sustains plant life, as well as the innovative techniques of plant breeding and gene editing that are shaping the future of agriculture and conservation. On air from 5th April, every Monday to Friday at 5 p.m. Explore the awe-inspiring beauty and biodiversity of the Amazon forest in this captivating documentary produced by Unearthium. Immerse yourself in the beauty and importance of this vital ecosystem. On air on 19th April at 7:30 p.m. Join us on a fun journey through time with the history of dinosaurs, a three-part documentary produced by Reuniverse. Experience the thrill of discovery as this program uncovers the mysteries of these prehistoric giants and their ultimate demise. On 10th, 17th, and 24th April at 7 p.m. And Sergi Tama, written by Khenpo Ugyen Norbu and illustrated by Wang Rana Gurung, is our newest episode of Ngalu Sunchita, on air on 11th April at 2 p.m. And on the auspicious day of Zhabdrung Kuche, the documentary Zhabdrung Ngawang Namgyal, the Founding Father, produced by Royal Textile Academy, will be aired on 18th April at 7:30 p.m. Lastly, we are excited to share that the pilot episode of History of Tibet will be making its premiere. Produced by Armchair Academics, this series explores the ancient history of Tibet and the profound impact that Buddhism had in shaping the early imperial state in stunning animation. On air on 25th April at 7:30 p.m. For more information and an archive of our home production, do visit our social media pages and YouTube channel. BBS Channel 3, learn something. Kuzuzangpo, you are watching Bhutan This Week, our weekly news magazine program with me, Pupkem. Our top stories this week. Her Majesty the Gyaltsuen graces opening of Sustainable Finance for Tiger Landscapes Conference. Dorji Lopen confers Dar to new Tashiyangtse Lamnete and other appointees. And 180 trainers trained for Gyalsung, Bhutan's national service. Her Majesty the Gyaltsuen graced the opening of the Sustainable Finance for Tiger Landscapes Conference, a globally significant summit co-organized by the Royal Government of Bhutan and the Tiger Conservation Coalition at the Dungka Dzong in Pangbisa of Paro on Monday. In the inaugural address, Her Majesty, under whose patronage the conference has been organized, highlighted the critical importance of protecting tigers and tiger landscapes for the well-being of our planet and thanked all the people whose efforts have enabled tiger populations to increase in Bhutan and other tiger range countries, while reiterating the vital need for sustainable funding to support the work of conservationists. The conference venue also hosted an informational display of the Gelephu Mindfulness City project and an exhibition of tiger artworks by local artists put together by Vast Bhutan. The two-day conference brings together tiger range countries, private and public sector donors, thought leaders, international development agencies, and conservation NGOs to foster dialogue, collaboration, and innovative solutions for the conservation of tigers and tiger habitats. It will have expert panels leading insightful discussions on sustainable finance, linkages with the United Nations Global Biodiversity Framework, and the role of public-private partnerships in safeguarding tiger landscapes. The conference will culminate with a commitment from all partners to mobilize 1 billion US dollars in new funding over 10 years for the preservation of tiger landscapes, which are vital to maintaining biodiversity, sequestering carbon, supplying resources to over 100 million people, and ensuring the overall health of the planet. Prime Minister Tshering Tobgay, His Royal Highness Tengku Hassanal Ibrahim Alam Shah, Crown Prince of Pahang, Malaysia, Carter Roberts, President and CEO of WWF US, and Carlos Manuel Rodriguez, CEO of Global Environment Facility, were among the speakers at the opening session of the conference. The Tiger Conservation Coalition is a diverse group of organizations formed ahead of the 2022 Year of the Tiger, which includes the Environmental Investigation Agency, Fauna and Flora International, International Union for Conservation of Nature, Natural State, Panthera, TRAFFIC, United Nations Development Programme, the World Wide Fund for Nature, and the Zoological Society of London. Bhutan is one of 13 tiger range countries in the world and home to 131 tigers, a 27% increase since the last survey in 2015. Bhutan has also recorded the highest altitude in the world at which tigers have been found, at over 4,000 meters. Sonam Pem for BBS News. Her Majesty Queen Mother Dorji Wangmo Wangchuck graced a reception on 28th April to mark the occasion of Bangladesh's Independence and National Day. Members of the royal family, the Foreign Secretary of Bangladesh, senior Bhutanese government officials and diplomats were also present. The Bangladesh Embassy in Thimphu organized the event. Her Majesty Queen Mother Dorji Wangmo Wangchuck, Foreign Secretary of Bangladesh and Bangladesh Ambassador to Bhutan, addressed the gathering on the strong diplomatic relationship between Bhutan and Bangladesh. As a gesture of goodwill, the Bangladeshi ambassador presented Her Majesty the Queen Mother with the Bangladesh-Bhutan Friendship Crest. As a symbol of cultural exchange between the two countries, artists from the Traditional Performing Arts and Music Division, formerly known as the Royal Academy of Performing Arts, presented Bangladeshi and Bhutanese songs and dances, adding a festive touch to the evening. The event concluded with a dinner. Bangladesh celebrates its independence and National Day on 26th March every year. This is Deki Lhazom for BBS News. Coinciding with the International Olympic Day, the Bhutan Olympic Committee launched the Sports Science Initiative in Phuentsholing. The initiative will be piloted in Phuentsholing Thromde and will then be taken to other districts in the future. It is to nurture a strong sporting culture in the country and develop future athletes. His Royal Highness Prince Jigyel Ugyen Wangchuck graced the event. The sports science team is collecting data of the youths like information on body type, fitness level, genetic factors, dietary habits, and their involvement in sports activities. This is aimed towards providing personalized recommendations for each student, guiding them towards sports they are naturally suited for, thereby improving their health and potential for athletic excellence. བདུན་ཕྲག་གཅིག་གི་ཧེ་མ་ལས་ར་ང་བཅས་ནཱ་ཕུན་ཚོགས་གླིང་ལུ་ཏེ་ང་དང་ཏེ་ངེའི་ཆ་རོགས་སྡེ་ཚན་ཅིག I, along with a few friends from Sports Science Initiative, came here to Phuentsholing 1 week prior to the Olympic Day and collected students' data on fitness, health and sports. We then identify their capability and recommend what is best for them. གཟུགས་ཀྱི་སྟོབས་ཤུགས་དང་འཁྲིལཝ་ད་ལུ་ཏེ་ཨ་ནི་ང་བཅས་ཀྱིས་སི་པོརཊསི་རི་ཀོ་མེནཌ་འབད་སྦེ། We've tried to incorporate into their training regimen so that it will help the coaches plan their training schedule better for the athletes, teach them to eat better, use food as fuel, and maybe also take care of themselves so that they do not get injured. Sports science is a milestone project considering its potential to positively impact youth across the nation. The project will assess the level of fitness among all Bhutanese youth in schools, and accordingly, recommendations and strategic interventions will be made. Officials said this would help develop clear and focused pathways for talent identification and development, which will lead to a vibrant sporting culture. It is also expected to develop talents from a young age. More than 1,000 students from schools in Phuentsholing Thromde took part in the celebration. For Kinley Dema in Phuentsholing, this is Sonam Yuden for BBS News. The Dorji Lopen of the Central Monastic Body conferred Dar to the newly appointed Lamnete Sungkhop and Vice Principal of various religious centers. They were conferred Dar at the Punakha Dzong on Monday. 46-year-old Lam Tshering Dorji from Nyisho Gewog in Wangdue Phodrang is the new Lamnete of Trashiyangtse Rabdey. He was enrolled in monastic school at the age of 12 and graduated from the Tango University of Buddhist Studies. Prior to his present post, he served as a Lam at Dongkola Lhakhang in Paro and as a Deputy Secretary of Examination in the Zhung Dratshang. He underwent his 3-year retreat at Pegiri Drupde in Thimphu. Tashi Wangchuk from Bab Gewog in Punakha is the new Sungkhop of His Majesty the King at Kalimpong in India. The 44-year-old became a monk at the age of 10. He completed his 6-year retreat. Prior to his present post, he underwent a retreat at Hongtso Gemba in Thimphu. He also served as a teacher in Zhung Bude and mask dance instructor. And Gembo Dorji from Phanyu Gewog in Wangdue Phodrang is the new Sungkhop of Royal Bhutan Army Wing 9 in Gelephu. He was enrolled in monastic school at the age of 8. He completed his studies from the Tango University of Buddhist Studies. He underwent his 3-year retreat at the Tango Dzongkhag. Prior to his present post, the 36-year-old served as a teacher at the Tango Institute for Advanced Vajrayana Studies. Similarly, Sonam Dorji from Nyisho Gewog in Wangdue Phodrang is the new vice principal of Gyalpozhing Kunphen Yosel Choling Monastic School in Mongar. The 33-year-old became a monk at the age of 14. He graduated from Dorden Tashithang Buddhist University in Thimphu. He underwent his 3-year retreat at Nalendra and Cheri Drupde in Thimphu. For Changa Dorji in Punakha, Kinzang Lhaden, BBS News. Bhutan signed an agreement with the European Investment Bank, EIB, on Thursday for a loan of 150 million euros. This marks the first ever EIB project on supporting reliable green energy for communities in Bhutan. The amount will be used to support the development of solar, photovoltaic and hydropower plants in Bhutan. The agreement was signed by Finance Secretary Leki Wangmo and Acting EIB Global Managing Director Markus Berndt in the presence of Nadia Calviño, the EIB President in the United States. According to a press release from the Ministry of Finance, the amount will be used in constructing small to medium-sized run-of-the-river hydropower plants and solar photovoltaic installations, which in turn is expected to diversify Bhutan's renewable energy generation. According to the press release, the president of the European Investment Bank talked about the dynamic importance of such agreements. She said that bringing green, reliable and affordable energy to communities around the world, especially in more remote regions, has huge benefits not just in environmental terms but also by improving access to health, education and economic activity. Meanwhile, the press release says that Finance Minister Leki Dorji highlighted the importance of the agreement for Bhutan in maintaining its carbon neutrality. He said that as Bhutan strives to maintain its carbon negative status amidst rising global challenges, this partnership not only strengthens Bhutan's renewable energy sector, but also contributes to the broader regional and global efforts in combating climate change. According to PV Magazine, a global solar and storage media platform, the loan with a tenure of 30 years will support the generation of around 310 megawatts of new renewable energy to help remote regions in Bhutan. According to the magazine, Druk Green Power Corporation will be tasked with the implementation of the new projects. Karma Samten Wangda, BBS News. The United Nations in Bhutan has committed almost 40 million US dollars to the government for this year. The UN will work on four key areas of social service, economy, environment and governance, which aligns with the country's 13th five-year plan. According to the United Nations annual results report for Bhutan, which was released recently, the UN's development assistance amounted to a little over 35 million US dollars last year. According to a news release from the country office, the office will facilitate Bhutan's transition from least developed country status, advance the implementation of Convention on the Rights of Persons with Disabilities, and offer tailored assistance for effectively managing the LDC graduation process. The news release further states that the UN will support the government to achieve shared developmental goals and priorities. In 2023, the UN support centered on enhancing data management and governance for inclusive development with the establishment of the Bhutan Statistical Database System. The platform facilitates evidence-based decision-making and enhances disaster preparedness and emergency coordination. According to the news release, the UN-supported initiatives aimed at ensuring equitable access to quality social services for the vulnerable population, addressing areas such as child protection, education, health, and nutrition. In a context marked by dramatic shifts and emerging challenges, our collaboration has been guided by a shared commitment to leave no one behind and build a more resilient, inclusive, and sustainable future for all Bhutanese. Our support has been anchored in aligning our initiatives with the national priorities and development frameworks of Bhutan, including the 12th Five-Year Plan and the United Nations Sustainable Development Partnership Framework. According to the report, the UN's Football for the Goals initiative in 2023 touched thousands of lives, which drove positive social change and significantly contributed in achieving the Sustainable Development Goals. Similarly, frontline and emergency workers were also trained on emergency preparedness and response last year. Bhutan became the 120th member to the United Nations in 1971. This is Tashi Dekar for BBS News. After almost 5 years of construction, the new Takti Bridge along the Thimphu-Phuentsholing Highway was inaugurated on Wednesday. The bridge has a carrying capacity of 70 metric tons. The Infrastructure and Transport Minister Chandra Bahadur Gurung and the Indian Ambassador to Bhutan, Sudhakar Dalela, inaugurated it. Project Dantak constructed the new 100-meter cantilever bridge. It was constructed after spending approximately 200 million ngultrum. The new bridge is expected to significantly improve the flow of traffic, allowing for smoother and safer journeys for commuters. On an average, 3,000 vehicles travel between Thimphu and Phuentsholing every day. According to Project Dantak, the bridge has successfully passed all quality control checks, adhering to the highest standards of construction and engineering. The bridge, which is situated away from the Takti stream and comparatively taller, was constructed after carrying out a study. During monsoons, when the Takti Nala was in spate, the boulders and the muck would come on the bridge and disrupt the traffic. So we carried out a study of the catchment area which is further upstream of the Takti Nala, and then it came out that the bridge has to be made little away from the stream and at a particular height. He added that it also signifies the vibrant Indo-Bhutan friendship in infrastructure's development. With the new bridge now open to traffic, commuters said they feel safer while crossing the stream. अब आज चाहिँ अब नयाँ bridge open भएर The bridge opened today and we are happy about it. It is good news and it will be beneficial for all of us. Hereafter, it will be convenient for us to commute as well. केही पनि भएन, अब हुँदैन। Previously, the water would overflow the bridge and would often get blocked, especially during summer. So with the opening of the new bridge today, I'm hopeful that such inconveniences get resolved. The construction, which commenced in 2019, was due for completion in 2021, was halted for 2 years due to the pandemic. According to Project Dantak, constructing the two abutments due to the height of the river, mountainous terrain, and transportation of materials during the pandemic were the main challenges faced during the construction. The actual construction of the bridge was completed in November last year, but it was not opened to traffic to carry out load tests and ensure quality control. This is Tashi Dekar for BBS News. As the nation prepares for the much-awaited Gyalsung, Bhutan's national service, about 180 trainers were trained at the National Search and Rescue Training Center in Tashi Gatsal of Chukha. The Chief of Police attended the closing ceremony of the Gyalsung Community Security Skilling's Training of the Trainers program last week. The Gyalsung training program comprises of components that seeks to impart knowledge and leadership skills. The training will have basic military training and many other skills development programs. With the commencement of the program nearing, preparations are in full swing. Seven police officers and 100 police personnel completed the instructors' training of Gyalsung Search and Rescue. Another five officers and about 70 police personnel got trained as Gyalsung structural firefighting instructors. Gyalsung Community Security Skilling ཟེར་མི་གི། There is a component in Gyalsung called the Gyalsung Community Skilling. Search and rescue and firefighting falls under this component. More than these two, the instructors need instructional practices because we cannot teach the children like the armed forces. We also focus on ILQ, which means instructor-like quality. In this, code of conduct and communication skills, among others, are taught. ཁོ་ར་གི་ code of conduct ཁ་སླབ་ཐངས་གོ་ལ་གྱོན་ཐངས། ཨིན་སི་ཊྲག་ཊར་འདི་ཚུ་ལུ་ཏེ་སྦྱང་བ་མ་བཏུབ་བཏུབ་སྦེ་བྱིན་ཏེ་ཡོད། ད་ནཱ་ལས་ཕར་ད་ཏེ། We have trained the trainers well. Now they are ever ready to start teaching. There are many things to learn in firefighting, like how to extinguish the flames when the flames are small and how to handle LPG cylinders. We also taught them how fire brigades are used. ཏེ་ལེགས་ཤོམ་སྦེ་ར་སྟོན་ཏེ་ཡོད་ཟེར་ཞུ་ནི་ཨིན་ལགས། The training for the instructors of search and rescue was for 45 days. And for the Gyalsung structural firefighting instructors, it was a 30-day training program. ང་སར་ཊེ་ནིང་རྐྱབ་ནི་གི་གོ་སྐབས་ཐོབ། I'm blessed to have got this training opportunity. I hope that I can teach the Gyalsups well from all the knowledge I got from here. ད་དེ་བཞིན་སྦེ་ར་ཏེ་ཚུ་ནི་ཞུ་ནི་ཨིན་ལགས། ད་ང་བཅས་ནི་སརޗ་ཨེནཌ་རེསི་ཀིའུ་གི་སྦྱོང་བརྡར་འདི་ཐོབ་ཞིནམ་ལས་དེ་ནང་ལུ་ང་ The training of search and rescue is something that will benefit us for lifetime. From here on, we can do any kind of search and rescue at any time. དེ་ནང་ལས་འདི་འཕྲོ་ལས་ར་ང་བཅས་ཀྱིས་གདོང་ལེན་འབད་ཚུགས་ནི་ཕན་ཐོགས་ནི་མས་ཟེར་ཞུ་ནི་ལགས། Meanwhile, the Chief of Police said that all commandants of all the four Gyalsung academies have been identified along with officials from Royal Bhutan Army, Royal Bodyguards and the Royal Bhutan Police. For Killidum in Chukha, this is Kipchu for BBS News. Child sexual violence is on the rise in the capital. The number of reported cases have been consistently increasing. Since 2021, more than 130 such cases have been recorded with the National Referral Hospital. And this year already saw 15 cases related to child sexual violence from January to March. Child sexual violence is a type of child abuse, including physical violence, emotional violence, neglect, and exploitation. The one-stop crisis center for victims of violence and abuse at the National Referral Hospital, which provides an easy-to-access and private space for medical treatment and forensic investigation, saw increasing number of cases over the years. In 2021, the department recorded 39 cases of child sexual violence. The number of reported cases slightly increased to 40 in 2022. And last year, a significant increase was seen with 53 cases reported. This year, already 15 cases have been reported in just the first three months. As per the research done by the UNICEF nationwide, they have said, their finding says that every six out of 10 child has experienced any form of physical violence, and then 12% of children has experienced sexual violence. So that is the nationwide data, ཨིན་མས། But in our case, where we have the one-stop crisis center, we only manage the cases where the patient are in Thimphu region, and then we do get cases which are referred from districts. The center has received cases where children as young as 5 years old up to 18 years old were brought for medical examination. Most of the victims are female students. If you look at the international literature, what they say is usually the perpetrator is somebody who is known to a child. So even in our case, usually it is somebody within the family or neighbor. It's not a published data, but we do see the rise in sexual violence when there is winter break, when the children are not engaged in various activities. According to the center, children arrive with injuries that vary in age. Some are healing and others are fresh or healed, suggesting ongoing abuse. The sexual violence is a very sensitive issue which most of the parents might hesitate to come forward. What we would like to say to the public is, if you see any of these cues and findings, then I think parents should come forward and then have examined. We have 24-hour service in One Stop Crisis Center. To address the rising number of cases, the National Referral Hospital is planning to expand the services of the One Stop Crisis Center in regional hospitals. It also intends to identify forensic focal persons in all districts to train in handling cases of child abuse and sexual violence. For Sonam Pelki, this is Deki Lhazom for BBS News. That's all we have for this week. Thank you for joining us. With the possibility of heavy rainfall and early arrival of the monsoon season, when the Wangchu River inflow upstream of the diversion dam below the CHP Trail Race Tunnel, TRT, Tala is greater than that required by the turbines at the Tala Underground Powerhouse, the dam gates will be operated to discharge the excess water from the dam. Water will also be required to discharge from dam gates when machines are shut down under outage or for maintenance works. Going near the banks of the Wangchu River from THP Dam down the line till the outfall of the Tail Race Tunnel, Tabji under Dala Gewog is very risky. Therefore, in order to avoid accidents, all are requested not to go near along the river banks or its sides and not to attempt to cross the river or the main stream in between THP Dam and the areas around the outfall of the Trail Race Tunnel at Tabji. The THP Rinchintse and CHP Chukha hereby kindly informs the general public that it will not be held responsible for any mishaps arising from above. The College of Natural Resources announces that the convocation of the year 2024 for the graduates of 2019 to 2023 will be held at college campus on 2nd of June 2024, coinciding with the auspicious day of the fourth Druk Gyalpo's coronation anniversary. As such, the graduates of CNR for the above year range are asked to register for the said event until 16th of May through Google Form, link available on cnr.edu.bt and Facebook page. For more information, please contact Drupchu Zangmo at 17862636 or email at dzangmo.cnr@rub.edu.bt. ཟེ་ཝེ། ཨ་ནི་ཨ་ལུ་འདི་ག་ཅི་ཟེར་མི་འདི་འབདཝ་སྨོ་ཟེ། ཨ་པ། ང་འགྱོ་དགོ་པས། ཡ། ག་ཏེ་འགྱོ་ནི་ཟེ། ང་ཁག་ཆེ་ཏོག་ཏོ་ཅིག་ཏེ་འགྱོ་དགོ་པས། ཟ་ལ། ཝའི་ཟ་ལ། ལོག་ད་མི་འོང་ག། ལོག་ད་མི་འོང་ག། ཁྱོད་རའི་ཕམ་ཚུ་གིས་ཁྱོད་ཚུ་འགྲུལ་འཕྲིན་ནང་མཐོང་རུང་ཚོགས་བརྡ་མི་བཏང་། ག་ཅི་སྦེ་ཟེར་བ་ཅིན་ཨེ་ཌུ་ཀེར་སི་ཀིལ་གིས་ང་བཅས་ཨ་ལུ་ཚུ་ཤེས་རིག་གི་ནང་དོན་ལེ་ཤ་གི་སྒོ་ལས་སློབ་སྦྱོང་འབད་བཅུག་སྟེ་ང་བཅས་ཀྱི་རིག་པ་གོང་འཕེལ་བཏང་འོང་། དེ་འབདཝ་ལས་ཨེ་ཌུ་ཀེར་སི་ཀིལ་གྱི་མེམ་བར་ཤིཔ་ནང་ལུ་འཛུལ་ཞུགས་འབད་གནང་། Download the Educare Skill app and sign up today and make screen time for your little ones meaningful and entertaining. The Government Technology Agency is undertaking a nationwide digital literacy training program with the objective to enhance the digital skills of citizens to increase ICT adoption for social inclusion and economic empowerment. The foundational level digital literacy training will be conducted at community service centers in 200 gewogs across the country in collaboration with Bhutan Development Bank Limited from the month of February till May 2024. Training will be conducted for 1 to 2 days depending on the literacy level. They invite all interested citizens to avail this training from your nearest community centers. For registration, kindly reach out to the nearest gewog administration or please contact at 77765361 and email to vishnugrg2014@gmail.com. སྐུ་གཟུགས་བཟང་པོ་ལགས། Here is our highlighted program lineup for April. The brand new series Crash Course Botany unravels the essential process of photosynthesis and how it sustains plant life, as well as the innovative techniques of plant breeding and gene editing that are shaping the future of agriculture and conservation. On air from 5th April, every Monday to Friday at 5 p.m. Explore the awe-inspiring beauty and biodiversity of the Amazon forest in this captivating documentary produced by Unearthium. Immerse yourself in the beauty and importance of this vital ecosystem. On air on 19th April at 7:30 p.m. Join us on a fun journey through time with the history of dinosaurs, a three-part documentary produced by Reuniverse. Experience the thrill of discovery as this program uncovers the mysteries of these prehistoric giants and their ultimate demise. On 10th, 17th, and 24th April at 7 p.m. And Ser Gi Tama, written by Khenpo Ugyen Norbu and illustrated by Wang Ratna Gurung, is our newest episode of Nga Lu Sung Chi Ta, on air on 11th April at 2 p.m. And on the auspicious day of Zhabdrung Kuche, the documentary Zhabdrung Ngawang Namgyal, the Founding Father, produced by Royal Textile Academy, will be aired on 18th April at 7:30 p.m. Lastly, we are excited to share that the pilot episode of History of Tibet will be making its premiere. Produced by Armchair Academics, this series explores the ancient history of Tibet and the profound impact that Buddhism had in shaping the early imperial state in stunning animation. On air on 25th April at 7:30 p.m. For more information and an archive of our home production, do visit our social media pages and YouTube channel. BBS Channel 3, learn something. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time it turned to the best and it was so yummy. The customer was so happy that it makes me happy. So in the morning, my wife cooked aludam and puri breakfast for me. So that's my favorite dish. And she also made me a cup of coffee. So that made me really happy. My cat is very playful, and every morning I play with her. That make me happy. Recently, I have composed my own songs, and it is released yesterday la. And I've gone in my social media, and I saw many viewers and likes and shares in my social account la. And that makes me really happy today la. ལུ་